ཙན་དན་བཀོད་པའི་གྱལ་ཁ་ན། བོད་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་ཞིནམ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་ལས་ལྷུན་རྩེ་ཨའུ་མཚོ་ལུ་ཡོད་པའི་རྣམ་གྲོལ་གླིང་དགེ་འདུན་གྲྭ་ཚང་ནང་སྦེ་སངས་རྒྱས་སྨན་བླའི་སྒྲུབ་ཆེན་ཐེངས་དྲུག་པ་དེ་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་བདུན་ཕྲག་གཅིག་གི་རིང་ལུ་གནང་ནི་ཨིན་མི་སྒྲུབ་ཆེན་དེ་ནང་ལུ་དགེ་སློང་ཞལ་གྲངས་200་དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། སྒྲུབ་ཆེན་དེ་ཡང་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་ལོ་ལྟར་བཞིན་དུ་ར་གནང་སྲོལ་ཡོདཔ་ཨིན་མས། ཏེ་སྒྲུབ་ཆེན་དེ་ཡང་གཟའ་ལྷག་པའི་ཚེ་སངས་རྒྱས་སྨན་བླ་གི་མཐོང་གྲོལ་དེ་མི་མང་ལུ་མཇལ་ཁ་གནང་སྟེ་གྲོལ་གནང་ནི་གི་ལས་རིམ་འདུག། བསམ་གྲུབ་ལྗོངས་མཁར་ལུ་འཐུང་ཆུ་གི་དཀའ་ངལ་ཐོན་ཏེ་སྦེ་ཡུན་རིངམོ་སོང་སྟེ་ཡོད་མི་དེ་ཧ་ལམ་ཅིག་སེལ་ཚུགས་པའི་རེ་བ་ཡོདཔ་ཨིན་མས། ཏེ་དེ་ཡང་འཐུང་ཆུ་བཀྲམ་ནི་གི་ལས་འགུལ་གསརཔ་ཅིག་འཕྲལ་ཁམས་ཅིག་ཁར་མཇུག་བསྡུ་སྟེ་ཡོདཔ་ལས་ད་ལས་ཕར་ས་གནས་ཀྱི་མི་ཚུ་གིས་འཐུང་ཆུ་གཙང་ཏོག་ཏོ་དང་བརྟན་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། ཏེ་ད་ལྟོ་ཚུན་ཚོད་འཐུང་ཆུ་དེ་ཧེ་མའི་ཆུ་དུང་ནང་ལས་བཀྲམ་ཡོདཔ་ད་ཧེ་མའི་ཆུ་དུང་ཚུ་ཡང་ཆུ་འཛག་དོ་ཡོདཔ་ལས་འཐུང་ཆུ་གི་དཀའ་ངལ་ཐོན་ནུག། བསམ་གྲུབ་ལྗོངས་མཁར་ཁྲོམ་ཁར་འཐུང་ཆུ་མ་ལང་པའི་དཀའ་ངལ་སེལ་ནི་གི་དོན་ལུ་ཁྲོམ་སྡེ་གིས་ཆུ་དུང་གསརཔ་དེ་བཙུགས་ཡོདཔ་ཨིན་མས། ཁྲོམ་སྡེ་གིས་འཐུང་ཆུ་ཚུ་ལེགས་བཅོས་ཁང་ཅིག་རྐྱབ་མི་དེ་ནང་ལས་བཀྲམ་ཡོདཔ་རུང་ཁྲོམ་སྡེ་གི་ས་གནས་མང་ཤོས་ཅིག་ནང་ལུ་འཐུང་ཆུའི་དཀའ་ངལ་བྱུང་སྟེ་སྦེ་སྡོད་ནུག། དེ་ཡང་ཆུ་དུང་ཚུ་རྙིངམ་ཐལ་ཏེ་ཆུ་འཛག་འགྱོ་དོ་ཡོདཔ་ལས་འཐུང་ཆུ་ལངམ་སྦེ་ཐོབ་མ་ཚུགས་པའི་ཁར་འཕྲལ་འཕྲལ་ར་ཆུ་ཆད་དོ་ཡོདཔ་ཨིན་མས། ཨིན་རུང་ཁྲོམ་སྡེ་གིས་ད་རེས་འཐུང་ཆུ་གསརཔ་དེ་ཀི་ལོ་མི་ཊར་18་ལྷགཔ་ཅིག་གི་ས་ཁར་ཆུ་ལི་ཊར་འབུམ་བཞི་ལྷགཔ་ཅིག་ཤོང་པའི་ཆུའི་མཛོད་ཁང་རྐྱབ་སྟེ་ཆུ་བཏོན་ཡོདཔ་ལས་ད་ལས་ཕར་འཐུང་ཆུ་མ་ལང་པའི་དཀའ་ངལ་དེ་སེལ་ཚུགས་པའི་རེ་བ་ཡོད་ཟེར་བཤད་ཅི། ད་རེས་ཀྱི་ཆུ་དུང་གསརཔ་དེ་ཡང་ཧེ་མའི་ཆུ་རྐ་ཡོད་ས་ལས་ར་བཏོན་ཡོདཔ་ཨིན་མས། དེ་དང་གཅིག་ཁར་བསམ་གྲུབ་ལྗོངས་མཁར་ཁྲོམ་དཔོན་གྱིས་སླབ་མི་ནང་ད་རེས་ཆུ་དུང་གསརཔ་དེ་ནང་ཆུ་བཏང་ནི་གི་འགོ་བཙུགས་ཡོད་རུང་ཆུ་འཛག་འགྱོ་ནི་དང་ཆུའི་དུང་འབག་འགྱོ་ནི་གི་ཉེན་ཁ་ཡོད་ཟེར་ཨིན་མས། ཨིན་རུང་ཁག་འབགཔ་དང་གཅིག་ཁར་དཀའ་ངལ་བྱུང་མི་ཚུ་དུས་འཕྲལ་ལས་སེལ་ཚུགས་ཟེར་བཤད་ཅི། ཌིསི་ཊི་བིའུ་ཤཱན་ནེཊ་ཝརཀ་གསརཔ་ལས་ད་གཅིག་འདི་ད་ལྟོ་ད་འབད་དགོཔ་འདི་ད་ཐད་ཀར་དུ་འབད་དགོཔ་འདི་ད་ང་བཅས་ཀྱིས་ཨ་ནི་པའིཔ་ལའིན་གསརཔ་བྱིན་མི་འདི་ད་ང་བཅས་ཀྱིས་ཨ་ནི་ད་ཨ་ནཱ་ཚུན་ཚོད་ར་ལགས། ང་བཅས་ཀྱིས་ཨ་ནི་ཝ་ཊར་མི་ཊར་ཚུན་ཚོད་ཅེམ་བར་ད་ཅེམ་བར་ལས་ཨ་ནཱ་མི་ཊར་ལས་འདི་རང་རང་ས་ཧའུསི་ཧོལ་གྱི་སྦེ་ཀ་ནེག་ཤཱན་འབད་དགོཔ་ཨིན་ལགས། ད་ཨ་ནི་འབད་ནི་འདི་གིས་ད་འདི་ལ་ལུ་ཅིག་ད་ལྟོ་མ་འབདཝ་སྦེ་ད་ལུས་ཏེ་གི་འདུག། ད་ཨ་ནི་འཕྲལ་མགྱོགས་སྦེ་ཨ་ནི་འབད་དགོཔ་སྦེ་ད་ང་བཅས་ཀྱིས་ད་ཁྱབ་བསྒྲགས་ཡང་ད་འབད་དེ་གི་ལགས། ད་རུང་ཁྲོམ་དཔོན་གྱིས་སླབ་མི་ནང་ད་ལྟོ་གི་ཆུའི་རྐ་འདི་གནམ་སྐམ་པའི་དུས་ཚོད་ཁར་སྐམ་འགྱོ་དོ་ཡོདཔ་ལས་ད་རུང་ཆུའི་རྐ་གསརཔ་ཅིག་བཏགས་དོ་ཟེར་ཨིན་མས། ངོས་འཛིན་འབད་དེ་གི་ཡོད་པས་ལགས། ཏེ་རྐ་འདི་ད་ལྟོ་ད་ང་བཅས་ཀྱི་ད་རྒེད་འོག་གི་མངའ་འོག་ནང་ཨིན་ལགས། ད་མར་དང་ གི་ལྟག་ལས་ད་གྷན་ཊ་འབད་བ་ཅིན་གྷན་ཊ་གསུམ་དེ་ཅིག་ལངམ་འགྱོ་དགོ་ལགས། མེ་སྒང་སླབ་ས་ལས། ཏེ་ཨ་ནཱ་ལས་ཏེ་ཆུ་འབག་ནི་གི་ད་ལྟོ་ད་ང་བཅས་ཀྱིས་མ་པ་ཨ་ནི་ཕི་སི་བི་ལི་ཊི་སི་ཊ་ཌིས་འདི་ཚུ་དེ་ལས་ག་ཏེ་ལས་འབག་ནི་ཨིན་ན་ང་བཅས་ཀྱིས་སར་ཝེ་འདི་ཚུ་ཡང་ག་ར་རྐྱབ་ཚར་ཡི། ད་གཙོ་བོ་ར་མ་དངུལ་ཏེ་ང་བཅས་འདི་ཅིག་མ་པ་ཏེ་ཨ་ནི་ཕརསཊ་ཕེསི་ HDP ཏེ་50་མི་ལི་ཡོན་འདི་ཅིག་ཏེ་ང་བཅས་ཀྱིས་པོརོ་པོསི་འབད་དེ་ཡོད་པས། ད་ཨ་ནི་འདི་ཚུ་ཡང་ང་བཅས་ཀྱིས་འཕྲལ་མགྱོགས་སྦེ་ད་ཀིག་སི་ཊཱཊ་འབད་ནི་གི་འགོ་བཙུགས་དོ་ལགས། ཨིན་རུང་ཁྲོམ་ཁར་སྡོད་མི་ཚུ་ཆུ་དུང་གསརཔ་བཙུགས་མི་འདི་ནང་ལས་འཐུང་ཆུ་བརྟན་ཏོག་ཏོ་སྦེ་ཐོབ་ཚུགས་པའི་གི་རེ་བ་བསྐྱེད་དོ་ཟེར་བཤད་ཅི། ཆུ་འདི་ཏན་ཏན་རྩ་དང་ཕུ་ལས་ར་མེད་པར་སྐབས་སྐབས་འོང་དོ་བཟུམ་སྐབས་སྐབས་མི་འོང་དོ་བཟུམ། དེ་ལས་ཊེང་ཀར་ཡོད་དེ་འབད་སོང་ཊེང་ཀར་གྱིས་ཨ་ནི་ང་བཅས་ཀྱི་ད་མི་མང་མི་སྒང་ལས་དུས་ཚོད་ཁར་འབད་མ་ཚུགས་སྐྱེལ་མ་ཚུགས་ཨ་ནི་བཟུམ་འབད་འབད་དེ་ཏེ་ཧེ་མ་འདྲ་བ་ཅིན་གནམ་མེད་ས་མེད་དཀའ་ངལ་འདི་སྦོམ་སྦེ་ར་འདི་ཨིན་ཟེར་ཞུ་དོ་ལགས། ད་འགོ་དང་པ་ཊམ་པ་ལས་འབདཝ་ད་འདི་ཆུ་ཡང་སྦོམ་སྦེ་འོང་མས། ད་འདི་ལས་ཕར་འགྱུར་བཅོས་མེད་པར་འབད་ཞིན་ན་ཨམ་ཅིག་སྦེ་ར་སྡོད་པ་ཅིན་ཏེ་ད་ཨ་ནཱ་ལས་ད་ག་ཅི་ལོ་དཀའ་ངལ་ལས་ཆད་འགྱོ་ནི་ལོ་ག་ཅི་ལོ་མ་འབད་བར་ཨ་ནེམ་ཅིག་སྦེ་ར་འོང་སྡོད་པ་ཅིན་ཏེ་གནམ་མེད་ས་མེད་ཏེ་ཧེ་མ་དང་ཕྱདཔ་ད་འདི་ལོག་ཐབས་འབད་དེ་ར་ང་བཅས་དཀའ་ངལ་འདི་སེལ་ཚུགས་ནི་མས་ཟེར་ཞུ་དོ་ལགས། ཆུ་དུང་གསརཔ་བཙུགས་མི་འདི་ནང་ལས་འཐུང་ཆུ་མ་ཆད་པར་ཐོབ་ཚུགས་པའི་རེ་བ་ཡོད། ནཱ་ལུ་མི་གཙོ་བོ་10་སྡོད་མི་ཡོདཔ་ལས་འཐུང་ཆུ་མ་ལངམ་པར་སྡོད། ཨིན་རུང་ད་དཀའ་ངལ་འདི་སེལ་ཚུགས་པའི་རེ་བ་ཡོད། ད་ལྟོ་བཟའ་འཐུང་གི་དོན་ལས་ཆུ་འཐུང་ལངམ་སྦེ་ཡོད་རུང་གོ་ལ་འཁྱུ་ནི་དང་གཞན་མི་ལཱ་ཚུ་འབད་དགོཔ་ཐོནམ་ད་ལང་མི་ཚུགས་པས། ཨིན་རུང་ཆུ་གསརཔ་བཙུགས་མི་འདི་གིས་དཀའ་ངལ་མི་འབྱུང་འོང་ཟེར་མནོཝ་མས། འཐུང་ཆུ་བཀྲམ་སྤེལ་གསརཔ་འདི་ཡང་ཨེ་ཤ་ཡན་གོང་འཕེལ་དངུལ་ཁང་གིས་དངུལ་ཀྲམ་ས་ཡ་69་རྒྱབ་སྐྱོར་འབད་དེ་རྐྱབ་ཡོདཔ་ད་དེ་གིས་བསམ་གྲུབ་ལྗོངས་མཁར་ཁྲོམ་ཁར་སྡོད་མི་མི་10000་ལྷགཔ་ཅིག་ལུ་ཕན་ཐོགས་ཚུགས་པའི་རེ་བ་འདུག། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་ལུ་ཨམ་སྲུ་40་ལྷགཔ་ཅིག་གིས་བདུན་ཕྲག་གཅིག་གི་རིང་འགོ་འདྲེན་འཐབ་མི་ཆུ་ཤོག་གི་ཕྱགས་སྙིགས་འཛིན་སྐྱོང་གི་སྦྱོང་བརྡར་ལས་རིམ་ཅིག་ནང་གྲལ་ཁར་གཏོགས་པའི་བསྒང་ར་འདུག། ཏེ་སྦྱོང་བརྡར་དེ་ནང་ལུ་ཕྱགས་སྙིགས་ཕྱི་སེལ་རྐྱབ་ཐངས་དང་ཆུ་ཤོག་ཚུ་ལག་ལེན་འཐབ་སྟེ་སྦེ་ཐོན་སྐྱེད་མ་འདྲཝ་བཟོ་ཐངས་ཀྱི་རིག་རྩལ་ཚུ་སྟོན་བྱིན་དོ་ཡོདཔ་ཨིན་མས། སྐྱེས་ལོ་35་ལང་མི་པདྨ་ལྷ་སྒྲོན་གྱིས་དེ་བཟུམ་གྱི་སྦྱོང་བརྡར་ནང་ད་རིས་འགོ་དང་པ་གྲལ་ཁར་གཏོགས་དོ་ཡོདཔ་ད་མོ་གིས་ཆུ་ཤོག་གི་ཕྱགས་སྙིགས་ཚུ་ལག་ལེན་འཐབ་སྟེ་ཐོན་སྐྱེད་མ་འདྲཝ་བཟོ་ཐངས་ཚུ་ལྷབ་པའི་བསྒང་ར་འདུག། ཏེ་མོ་གིས་སླབ་མི་ནང་སྦྱོང་བརྡར་འདི་ནང་ལས་རིག་རྩལ་ཚུ་ལྷབ་སྟེ་འོང་འབབ་བཟོ་ནི་ནང་ཕན་ཐོགས་ནི་མས་ཟེར་ཨིན་མས། ཨ་ལུ་གཉིས་ཀྱི་ཨའི་ཨིན་མི་པདྨ་གིས་ཆུ་ཤོག་གི་ཕྱགས་སྙིགས་ལས་བཟོ་ཡོད་མི་ཐོན་སྐྱེད་མ་འདྲཝ་ཚུ་བཙོང་སྟེ་བཟའ་ཚང་ཚུ་ལུ་རྒྱབ་སྐྱོར་འབད་ནི་གི་རེ་བ་འདུག། ད་ལས་ཕར་འབད་བ་ཅིན་ཏེ་ཕྱགས་སྙིགས་འདི་ཨ་ནི་སྦེ་བཀོ་ནི་མེན་པས་ལགས། ཏེ་རིལ་བཏུབ་མི་འདི་ཚུ་སོ་སོ་སྦེ་ར་བཞག། ཏེ་མ་བཏུབ་འདི་ད་ལྟོ་འདི་ག་ཅི་ཡང་མིན་འདུག་པ་ལགས། ག་ཅི་ཐ་ན་ཆུ་ཤོག་ཅིག་ལས་འགོ་བཙུགས་ཏེ་བཏུབ་པས་ལགས། ཨ་ནི་འབདཝ་ད་ལུ་ད་འདི་ང་བཅས་ཀྱིས་རང་རང་སོ་སོ་གི་ཐོན་མི་ཨ་ལུ་འདི་ཚུ་གིས་ཁ་ཟས་འདི་ཚུ་བཟའཝ་མས་སྨོ་ལགས། ཁ་ཟས་འདི་ཚུ་བཟའ་འབདཝ་ད་ཁ་ཟས་ཀྱི་ཆུ་ཤོག་གིས་བཏུབ་པས་ལགས། ཨ་ནི་ཐ་ནི་འདི། ཨ་ནི་འབདཝ་ད་ལུ་ད་ང་བཅས་ཀྱིས་བཀོ་ནི་མེན་པར་འབད་ཞིནམ་ན་རང་རང་སོ་སོ་སྦེ་དབྱེ་ཁག་ཕྱེ་སོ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 ་སྦེ་བཞག་ཞིནམ་ན་རང་གིས་འཐུ་བཞག། ཏེ་ཨ་ནི་སྦེ་རོགས་ཀྱིས་བཀོ་སྟེ་འབད་རུང་ཡང་ཨ་ནི་སྦེ་མ་བཀོ་ཟེར་སླབ། ང་བཅས་ཀྱིས་བསྡུ། ཏེ་ཨ་ནི་སྦེ་འབད་སྦེ་ཆུ་འཁྱུ། དེ་ལས་ལོག་སྟེ་ར་ཨ་ནི་ལག་ལེན་འཐབ་པ་ཅིན་ཏེ་ང་བཅས་ཀྱིས་ད་ང་བཅས་ལུ་འོང་འབབ་ཡང་བཟོ་ཚུགསཔ་མ་ཚད་ཏེ་ཕྱགས་སྙིགས་ཀྱི་ཨ་ནི་ཡང་ཉུངམ་སྦེ་ཐོན་ནི་མས་པ་ལགས། དེ་བཟུམ་སྦེ་གཞན་མི་ཚུ་ཡང་ས་ལང་སྟེ་ཡོད་མི་དང་བསྟུན་མི་སྡེ་ནང་ཆུ་ཤོག་གི་ཕྱགས་སྙིགས་ཚུ་འཛིན་སྐྱོང་འབད་དེ་འོང་འབབ་བཟོ་ནི་གི་འཆར་གཞི་འདུག། ང་བཅས་ར་མི་སེར་གྱིས་འབད་རུང་འདྲ་ང་བཅས་ར་སློབ་གྲྭ་ཁག་གིས་འབད་རུང་འདྲ་ཏེ་ཕྱགས་སྙིགས་འདི་ཏེ་འཛོམས་ནི་སྦེ་ཟེར་འཛོམས་ད་སྦེ་ཏེ་འབདཝ་ད་གཡོག་བཀོལ་ཚུགས་ཟེར་མི་འདི་ད་ལྟོ་ཧ་ར་མ་གོ་ཟེར་ཞུ་དོ་ལགས། ཏེ་ང་བཅས་ག་ར་ཕྱགས་སྙིགས་འདི་འཛོམས་མི་བཏང་ནི་མ་གཏོགས་ཅིག་ལུ་ཏེ་ད་ལྟོ་ཚུན་ལག་ལེན་འཐབ་དོ་འདི་མེད། ཨིན་དེ་ར་འབད་རུང་ད་ནི་ལས་ཕར་ལས་འགོ་བཙུགས་ཏེ་འབད་བ་ཅིན་ཏེ་ང་བཅས་ར་ག་ར་ཏེ་ཕྱགས་སྙིགས་འདི་ག་དེ་དྲག་དྲག་ཅིག་ད་རིལ་བཏུབ་འདི་བཀོ་རིལ་མ་བཏུབ་འདི་ག་དེ་དྲག་དྲག་ཅིག་བཏང་ཟེར་སྦེ་འབད་བ་ཅིན་ཏེ་ང་བཅས་ར་ལུ་གནམ་མེད་ས་མེད་ཕན་ཐོགས་སྦོམ་འདུག་ཟེར་ཞུ་དོ་ལགས། Every week ནང་ཝེ་ནེསི་ཌེ་ལྟ་བུ་ར་ང་བཅས་འབད་དོ་ལགས། ཀི་ལི་ནིང་ཀེམ་པེན་ལགས། དེ་ཚུ་གིས་ཧེལཔ་འབད་འབད་ལགས། ད་ཨ་ནི་འབདཝ་ད་ལུ་ཝིཀ་ལི་འབད་དེ་འབད་རུང་ར་ཝན་ཊོན་དེ་ཅིག་ཏེ་ཐོབ་ར་ཐོབ་ལགས། པ་ལཱསི་ཊིཀསི་དེ་ལས་ང་བཅས་བོ་ར་འདི་ཚུ་པ་ལཱསི་ཊིཀ་བོ་ཊལསི་ཨ་ནི་ཐོབ་ནི་ལགས། ཏེ་ཐོབ་སྦེ་འཛོམས་སྦེ་ག་ར་ང་བཅས་ཨ་ནི་ཡུསི་ཟེར་མི་ཤེས་པ་ལགས་སྨོ་ལགས། ཚུན་ཚོད་མ་ལྷབ་ནི་འདི་གིས་ལགས། ག་ར་འཛོམས་སྦེ་ཌསཊ་བིན་ནང་ར་བཀོ་དོ་པ་ལགས། ཏེ་ད་ལྟོ་ནཱ་ཊེ་ནིང་ཨ་བཟུམ་ཅིག་ནང་འོང་འབདཝ་ད་ལུ་ཏེ་ཧ་གོ་ཡི་ལགས། པ་ལཱསི་ཊིཀ་གིས་ག་དེམ་ཅིག་ཡུསི་ཟེར་སྦེ་ག་དེམ་ཅིག་ཕན་ཐོགས་ཡོདཔ་ཨིན་ན། ཏེ་ད་ནངས་པ་ཏེ་པ་ལཱསི་ཊིཀ་གིས་གནམ་མེད་ས་མེད་པོརོབ་ལེམ་ཐོན་མི་འོང་ཏེ་སྨོ་ལགས་སར། ཧེ་མ་འབད་བ་ཅིན་ང་བཅས་མི་འདི་ཚུ་གིས་མ་ཤེས་པར་ཕྱགས་སྙིགས་འདི་ཚུ་ག་ཧེ་བཀོ་སྟེ་སྡོདཔ་མས་ཞུ་ནི་ལགས། ཏེ་ད་རིས་ང་བཅས་ནཱ་ཨ་ནཱ་གི་སྦྱོང་བརྡར་ནང་འོང་འབད་ནི་འདི་ག་ཅི་ཧ་གོ་ཡི་ཟེར་བ་ཅིན་ཆུ་ཤོག་འདི་ཚུ་གི་ཨ་ནི་ཆུ་ཤོག་འདི་ཚུ་ག་ཅི་འབད་མ་བཏུབ་སྟེ་འབད་རུང་ང་བཅས་ཀྱིས་སེམས་ཤུགས་བསྐྱེད་དེ་འབད་བ་ཅིན་ཅ་ལ་ཅིག་མ་པ་ལས་བཟོ་ཚུགས་པས་ཞུ་ནི་ལགས། ཏེ་དེ་དང་འདྲཝ་སྦེ་ཤུལ་ལས་ང་ར་གིས་ཨ་ནི་སྦྱོང་བརྡར་འདི་འབད་ཚརཝ་ད་ལུ་ང་ར་ཆ་རོགས་དེ་ལས་མ་འོངས་པ་ནང་ལུ་ང་ར་ཆ་རོགས་ཕམ་སྤུན་ཆ་ཏོག་ཙ་དེ་དང་འདྲཝ་སྦེ་མི་གཞན་མི་ཚུ་ལས་ ཨ་ནི་སྦྱོང་བརྡར་ཨ་ནི་གི་སྦྱོང་བརྡར་བྱིན་ཚུགས་པའི་རེ་བ་ཡོད་ཟེར་ཞུ་ནི་ལགས། དབང་འདུས་ཕོ་བྲང་ལུ་ཡོད་པའི་ཨི་ཀོ་ཝེསཊ་སོ་ལུ་ཤཱན་ཟེར་མི་ལས་སྡེ་དང་འཁྲིལཝ་ད་ཉིནམ་ཨ་རྟག་ར་ཕྱགས་སྙིགས་ཊོན་7ལྷགཔ་རེ་བསྡུ་མི་ལས་ཕྱེད་ཀ་དེ་ཅིག་ར་ཆུ་ཤོག་གི་ཕྱགས་སྙིགས་ཚུ་འོངམ་མས་ཟེར་བཤད་ཅི། ཏེ་སྒེར་གྱི་ལས་སྡེ་འདི་གིས་དབང་འདུས་ཕོ་བྲང་དང་སྤུ་ན་ཁ་ལུ་ཡོད་པའི་ཕྱགས་སྙིགས་བཀོ་སའི་ས་གོ་ནང་ཕྱགས་སྙིགས་ཕྱིར་སེལ་རྐྱབ་ནི་གི་ལཱ་འབད་དོ་ཡོདཔ་ཨིན་མས། ད་ལྟོ་ཚུན་ཚོད་ག་ར་ཕྱགས་སྙིགས་ནཱ་ལས་དབང་འདུས་ནང་ལས་ཐོན་མི་ཕྱགས་སྙིགས་ག་ར་ཡར་ལེནཌ་ཕིལ་ནང་ཡོད་པ། ད་ལེནཌ་ཕིལ་ནང་ཌམཔ་འབད་ས་ས་གོ་འདི་ལེནཌ་ཕིལ་ནང་ར་འབད་ནི་འདི་གིས་ལགས། ད་ཡར་ཤོག་ཀུ་ལུ་མ་གི་ཕྱགས་འབག་ག་ཏེ་གུ་ཏེ་དེ་ལས་ང་བཅས་རང་བཞིན་གནས་སྟངས་ལུ་ཡང་ཕན་མི་ཐོགས་ཡོད་པ་ལགས། ཏེ་ཤོག་ཀུ་འདི་ཚུ་ཡར་ཕྱགས་འབག་ཏེ་ད་རིས་འབད་སྦྱོང་བརྡར་གྱི་འདི་ནང་ལས་བརྟེན་ཁོང་ཆ་ཁྱབ་མ་དངུལ་ཅིག་བཟོ་ནི་གི་གོ་སྐབས་ཅིག་དེ་ལས་ཤོག་ཀུ་འདི་ཚུ་ཡར་ཕྱིར་སེལ་ཡར་ལས་ར་ཁྱིམ་ནང་ལས་ར་འབད་ཚུགས་ནི་གི་རེ་བ་ཅིག་ཨིན་པས། སྦྱོང་བརྡར་འདི་ཡང་ཨི་ཀོ་ཝེསཊ་སོ་ལུ་ཤཱན་གྱིས་ཤི་སའི་ཀལ་སོ་ལུ་ཤཱན་ཟེར་མི་སྒེར་གྱི་ལས་སྡེ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་འདི་འཛམ་གླིང་དངུལ་ཁང་དང་འཛམ་གླིང་སྤྱི་ཚོགས་ཀྱི་ལས་འགུལ་ཡིག་ཚང་གིས་འབད་དོ་ཡོདཔ་ཨིན་མས། ཏེ་དཔལ་འབྱོར་མཉམ་འབྲེལ་ལས་སྡེ་དང་འཁྲིལཝ་ད་སྤྱི་ལོ་2040ལས་འཛམ་གླིང་ནང་ཆུ་ཤོག་གི་ཕྱགས་སྙིགས་འདི་བརྒྱ་ཆ་70ལུ་ཡར་སེང་འགྱོ་ནི་ཨིནམ་ལས་དེ་བཟུམ་མའི་སྦྱོང་བརྡར་ཚུ་གིས་ཆུ་ཤོག་གི་ཕྱགས་སྙིགས་ཚུ་འཛིན་སྐྱོང་འཐབ་ནི་ནང་ཕན་ཐོགས་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབས་ཏེ་གནམ་བཟང་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་11པའི་ཚེས་18གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། དགའ་སྟོན་རྟེན་འབྲེལ་བརྩི་ནི། གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི། དེ་ལས་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ན་དང་ཟླ་ན་གི་བཟློག་ཐབས་ལུ་བརྩོན་དགོཔ་འདི་ཁག་ཆེ་ནི་ཨིན་མས། ཨིན་རུང་རབ་གནས་འབད་ནི་དང་གཉེན་རྐྱབ་ནི་དེ་ལས་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་བརྡབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་19གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ས་གཞི་ཕྱི་ཁར་བཙོང་ནི་གཤིན་པོའི་མོ་རྩིས་བལྟ་ནི་དང་གཤིན་པོའི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་རྣམས། དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་རྣམས་ཀྱི་སྐུ་ཚེ་རིང་ཞིང་མཛད་འཕྲིན་དར་ཞིང་རྒྱས་ནི་དེ་བཟུམ་སྦེ་འབྲུག་གི་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་འབྲུག་གསོ་བའི་ལུགས་བདེ་མ་དངུལ་གྱི་འགོ་འདྲེན་ཐོག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྤྱི་ཟླ་དང་པའི་སྤྱི་ཚེས་24ལས་28ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དང་སློབ་དཔོན་བགྲེསཔ་དེ་ལས་བླམ་གནས་བརྟན་ཚུ་དབུ་བཞུགས་ཐོག་འབྱུང་བའི་སྤྱི་མདོས་ཆེན་མོ་ཚོགས་གནང་ནི་ཨིནམ་ལས་དད་ཅན་འབྲུག་མི་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེའི་སྐབས་གསོལ་ཚོགས་དང་གསོལ་ཇ་དེ་ལས་ཕྱག་འགྱེད་རེ་དྲང་ནི་ཐུགས་འདོད་ཡོད་པ་ཅིན་773-14-3དང་17713508དེ་ལས་17644154གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་སྡིངས་གནས་སྐོར་གྱི་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་8ལས་18ཚུན་པདྨ་སྐོར་གྱི་སྦས་ཡུལ་དེ་བི་ཀོ་ཊ་དང་བྱ་ཁྱུང་སྐོར་ར་བཀྲ་ཤིས་སྒང་དཀར་བརྗིད་ལྷ་མཚོ་རྟ་ཕ་ཡབ་ཡུམ་ཨོ་རྒྱན་བཞུགས་ཁྲི་དཀྱིལ་ཡ་རྫོང་དེ་ལས་དགེ་གླིང་ལུ་ཡོད་པའི་ཨམ་ཨེ་ཀ་ཛ་ཏི་གནས་དང་གཞན་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དེ་ལས་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་དགེ་སློང་ཞལ་གྲངས་30ལྷག་ཙམ་གྱིས་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་25ལས་31ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཞིང་སྒྲུབ་ཐེངས་བདུན་པ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རང་སོའི་ཞལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17888124ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངེ་གི་སེམས་ཁ་ལུ་རེ་བ་འདི་ར་ངེའི་གནས་ཡུལ་འདི་ད་ལྟོ་རྐྱངམ་ཅིག་མེན་པར་མ་འོངས་པ་ལུ་ཡང་སྟབས་བདེ་ཏོག་ཏོ་སྦེ་བཞག་ནི་འདི་ཨིན། ང་ར་ཕམ་ཡང་ཅིག་ཨིན་པའི་ཁར་སྒེར་སྡེ་ནང་ལཱ་འབད་མི་ཨིནམ་ལས་ང་ར་ལུ་དངུལ་འབྲེལ་གྱི་ཉེན་སྲུང་གཞན་ལུ་ཡོད་དོ་བཟུམ་སྦེ་མེད། དེ་འབདཝ་ལས་ང་ར་དང་ངེའི་གནས་ཡུལ་གྱི་མ་འོངས་པ་གི་དོན་ལུ་རང་མགོ་རང་འདྲོངས་དངུལ་འབྲེལ་གྱི་ཉེན་སྲུང་འཕྲོ་མཐུད་དེ་ཡོདཔ་ཅིག་བཟོ་ནི་ཨིན། ང་བཅས་ཀྱི་NPPF Private Provident Fund གི་སྐོར་ལས་ཏེ་ང་ར་ནཱ་ལས་ཕར་ཏེ་ཞུ་ནི་གི་གོ་སྐབས་ཐོབ་པས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ད་Private Provident Fund འདི་གིས་ཏེ་ང་བཅས་ར་དགོངསམ་ཞུ་བའི་ཤུལ་ལུ་ཏེ་རང་གི་དངུལ་འབྲེལ་གྱི་དཀའ་ངལ་ཚུ་ག་ར་སེལ་ཚུགས་ཟེར་ཞུ་ནི་ལགས། རང་གི་དངུལ་གསོག་འཇོག་འབད་བཞག་མི་འདི་ཏེ་སྐྱིད་དང་བཅས་པའི་ཁྲལ་མེད་པར་སྦེ་ཁྱོད་ར་ལུ་ལོག་ཐོབ་ཟེར་ཞུ་ནི་ལགས། དེ་གིས་མ་ཚད་པར་ཤུལ་ལས་རང་ལུ་སྟབས་མ་བདེཝ་ག་ཅི་ར་བྱུང་ནི་འབད་རུང་དཀའ་ངལ་ག་ནི་ཡང་མེད་པར་སྦེ་ཏེ་སྡོད་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་གིས་ཤེས་ངེའི་གནས་ཡུལ་ལུ་ང་ཨིན་ཅི་མིན་ཅི་དགོ་ཟེར། ཨིན་རུང་ཚ་གྱང་ལང་དགོཔ་ག་ནི་ཡང་མེད། མི་ཚེ་ནང་ལུ་དཀའ་ངལ་ག་ཅི་བཟུམ་བྱུང་རུང་ཏེ་ང་གིས་ཁོ་ལུ་Private Provident Fund གི་གོ་སྐབས་ལེན་ཏེ་ཆ་རོགས་འབད་ཚུགས། Private Provident Fund གི་བཀའ་དྲིན་ལས་བརྟེན་ང་ར་གི་མ་འོངས་པའི་མི་ཚེ་ནང་ང་ར་དང་ང་ར་ཁག་ཆེ་མི་མི་ཚུ་ལུ་ཚ་གྱང་ག་ནི་ཡང་མེད་པར་རྒྱབ་སྐྱོར་འབད་ཚུགས། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 02 72 or visit our office located at Chubachu, Thimphu. ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་སྤྱིར་བཏང་གཟའ་སྐར་གྱི་སྐོར་ལས་དང་ཏེ་དེ་གི་ནང་ལས་ཏེ་དུས་ཅི་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་འདི་ཏེ་ལོ་ནག་ཆེ་བ་ཕོགཔ་ཨིནམ་ལས་བརྟེན་ཏེ་གིས་སྦེ་ད་དེ་ནང་ལུ་ང་བཅས་ར་རྩིས་ཀྱི་ཁ་ཐུག་ལས་འབད་བ་ཅིན་ད་ལོ་ནག་དང་དེ་གི་བཟློག་ཐབས་ཚུ་ཏེ་ག་དེ་སྦེ་ར་ཡོད་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི་ཨིན་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་སྤང་རི་ཛམ་བྷ་ཏེ་དགེ་ལྡན་རྩིས་གཞུང་མཐོ་རིམ་སློབ་གྲྭ་ནང་ལས་ཏེ་སློབ་དབུ་འཛིན་འོགམ་བསོད་ནམས་རིན་ཆེན་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་ཏེ་གཟའ་སྐར་བཟང་ངན་དང་འཁྲིལ་ཏེ་གིས་སྦེ་ལགས། ད་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལཱ་འབད་བ་ཅིན་ཁེ་ཕན་ཅིག་ག་ཅི་ཡོད་ག་ཟེར་མི་ཅིག་དང་ད་ག་དེམ་ཅིག་སྦེ་འདི་ནང་ལུ་ང་བཅས་ཀྱིས་ད་གཟའ་སྐར་ལུ་ཏེ་མ་བལྟ་བར་སྦེ་འདི་ནང་ལུ་གནམ་མེད་ས་མེད་མ་གནས་པར་སྦེ་ལཱ་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་གནོད་པ་ཅིག་ག་ཅི་བྱུང་ག་ཟེར་མི་ཅིག་ལགས། ལགས་སོ་ལགས། ད་དང་པ་ར་ད་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ར་ཏེ་ཡར་སྤང་རི་ཛམ་བྷ་རྩིས་གཞུང་སློབ་གྲྭ་དང་དེ་བཟུམ་སྦེ་ང་བཅས་གཞུང་སྒེར་སྡེ་གྲྭ་ཚང་གི་ཏེ་ངོ་ཚབ་སྦེ་ཏེ་ད་རིས་ང་གིས་ནཱ་ལས་མར་ཏེ་ང་བཅས་ར་ལོ་ནག་དང་འབྲེལ་བའི་གི་ད་ལོ་རྒྱུས་དང་དེ་བཟུམ་སྦེ་ཏེ་ད་ང་བཅས་ར་གཟའ་སྐར་བཟང་ངན་དང་འབྲེལ་བའི་གི་ལོ་རྒྱུས་ཚུ་གི་སྐོར་ལས་གོ་བ་གསལ་ཞིབ་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་ད་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས། ད་སྤྱིར་བཏང་ད་ང་བཅས་ར་གཟའ་སྐར་གྱི་རིགས་ཚུ་ད་ལྟ་བ་ཅིན་ཕན་པ་དང་མ་བལྟ་བ་ཅིན་གནོད་པ་ཟེར་ད་དེ་སྦེ་གསུངམ་མས། ད་འདི་ཚུ་ཏེ་ང་བཅས་ར་ད་གཟའ་སྐར་ཟེར་མི་ཚུ་ཡང་ཏེ་ང་བཅས་ར་སྤྱིར་བཏང་ད་འདི་ཚུ་རྟིང་མའི་རྟིང་ལས་བྱུང་བྱུངམ་མེན་པར་ང་བཅས་ར་ཧེ་མ་ད་སངས་རྒྱས་བཅོམ་ལྡན་འདས་ཀྱིས་ཆོས་གསུངས་པའི་སྐབས་ལས་ར་ད་ང་བཅས་ར་གཟའ་སྐར་གྱི་གཟའ་དང་སྐར་མའི་གི་རྣམ་གཞག་ད་ཕྱི་རོལ་དུ་གཟའ་དང་སྐར་མའི་གི་རྣམ་གཞག་ནང་རང་གི་ལུས་ གནས་རྩ་འཁོར་གྱི་ནང་དུ་གཟའ་དང་སྐར་མའི་གི་རྣམ་གཞག་བརྗོད་ཚུལ་འདི་ཚུ་རྒྱས་ཤིང་རྒྱས་པ་སྦེ་ང་བཅས་ར་སངས་རྒྱས་ཀྱི་ད་ང་བཅས་ར་རྒྱུད་སྡེ་ཚུ་ནང་ལུ་ད་དེ་སྦེ་གསུངས་ཏེ་ཡོད། ལྷག་པར་དུ་ཡང་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱིས་ཆོས་འཁོར་རིམ་པ་གསུམ་བསྐོར་བའི་གི་ནང་ལས་ཆོས་འཁོར་ཐ་མ་ད་ང་བཅས་ར་ལེགས་པར་རྣམ་པར་ཕྱེ་བའི་ཆོས་ཀྱི་འཁོར་ལོ་བསྐོར་བའི་གི་གསུངས་མི་གི་གནས་སྐབས་ནང་ལུ་ཡང་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱི་ཞལ་ཆེམས་བཟུམ་ཅིག་སྦེ་ད་ང་བཅས་ར་རྩིས་ཀྱི་དཔལ་དུས་ཀྱི་འཁོར་ལོ་གི་དགོངས་དོན་རྩིས་ཀྱི་ལྡེམ་འདི་ད་ང་བཅས་ཞལ་ཆེམས་བཟུམ་ཅིག་སྦེ་གསུངས་གསུངསམ་ཨིན་པས་ཟེར་ཞུ་ནི་ཨིན་ལགས། དེ་ཡང་གཙོ་བོ་ད་ང་བཅས་ར་མི་གི་ད་ང་བཅས་ར་ལ་ལུ་ད་བཀའ་དང་པ་བདེན་པ་བཞིའི་ཆོས་ཀྱི་འཁོར་ལོ་དང་བཀའ་བར་པ་ད་མཚན་ཉིད་མེད་པའི་ཆོས་ཀྱི་འཁོར་ལོ་ཁོང་གིས་བསྡུ་མ་ཚུགས་མི་ཚུ་ད་ང་བཅས་ར་རྩིས་ཀྱི་ཐོག་ལས་སྦེ་ད་བཟང་ངན་བསྟན་ཏེ་གིས་སྦེ་ད་ཨ་ནི་སྦེ་བསྡུ་བའི་གི་ཐབས་ལུ་དགོངས་ཏེ་གིས་སྦེ་དེ་སྦེ་གསུངས་གསུངསམ་ཨིན་པས་ཟེར། ད་ཕྱི་འབད་བ་ཅིན་ནམ་མཁའ་ལུ་གཟའ་སྐར་གནས་ཚུལ་ནང་རང་གི་ལུས་གནས་རྩ་འཁོར་ནང་གཟའ་གནས་ཚུལ་ཚུ་ཨ་ནི་སྦེ་ཡོད་ཟེར། ད་དུས་ཀྱི་འཁོར་ལོ་ཚུ་ནང་ལུ་རྒྱས་ཤིང་རྒྱས་པ་སྦེ་གསུངས་ཡོད་པ་ལས་བརྟེན་ཏེ་གིས་སྦེ་འདི་གི་རྗེས་སུ་འབྲངས་ཏེ་གིས་སྦེ་ད་ང་བཅས་ར་ད་རེས་གཟའ་སྐར་རྩི་ཚུལ་བྱུང་མི་དེ་ཡང་དེ་ལས་བརྟེན་ཏེ་བྱུང་བྱུངམ་ཨིན་པས་ཟེར་ཞུ་ནི། ད་ཨ་ནི་གཟའ་སྐར་འདི་ང་བཅས་ར་ད་ག་ཅི་སྨོ་ཟེར་བ་ཅིན་ད་མ་བརྩི་བ་ཅིན་ད་སྐྱོན་ག་ཅི་ཡོད་ག་ཟེར་བ་ཅིན་སྤྱིར་བཏང་ང་བཅས་ར་མི་འདི་གཟའ་དང་སྐར་མའི་གི་རྣམ་གཞག་ལུ་བརྟེན་ཏེ་སྡོད་སྡོདཔ་འབད་ནི་འདི་གིས་ད་རང་གི་གཟུགས་ཁ་ལུ་ཡང་གཟའ་དང་སྐར་མའི་གི་རྣམ་གཞག་ག་ར་ཚང་སྟེ་ཡོད་ལགས། ད་རང་གི་མ་ཐོབ་སྨོ། ད་ནང་ན་མ་ཐོབ་ལས་བརྟེན་ཏེ་གིས་ཕྱིའི་ནམ་མཁའ་ལུ་གཟའ་དང་སྐར་མའི་གི་གནས་ཚུལ་འདི་ཚུ་ད་གཏན་ལ་ཕབ་སྟེ་གིས་སྦེ་ང་བཅས་ས་རིས་ཀྱི་རི་མོ་གི་ལམ་ལས་བརྟེན་ཏེ་གིས་སྦེ་གཟའ་ཨ་ནི་ཕོགཔ་མས་སྐརམ་ཨ་ནི་ཕོགཔ་མས་ཟེར་མི་འདི་ད་རང་གི་ད་ཕར་འཕྲོད་སྦྱོར་འདི་ཚུ་སྟོན་ཏེ་གིས་སྦེ་ཏེ་བརྩིཝ་ད་ལུ་ཕྱི་ཁ་གི་གཟའ་སྐར་རྐྱངམ་ཅིག་མེན་པར་ནང་གི་རང་གི་ལུས་ཀྱི་འབྱུང་བ་བཞི་ལུ་ཡང་གནམ་མེད་ས་མེད་ད་ཕན་པ་ཡོད་པས། ཏེ་འདི་མ་བརྩིཝ་འདྲཝ་ཅིག་འབད་བ་ཅིན་ནང་ན་གི་འབྱུང་བཞི་ཚུ་ཡང་འཁྲུགས་ཏེ་གིས་སྦེ་ཏེ་ནངས་པ་ང་བཅས་ར་འདོད་ཆགས་ཞེ་སྡང་གཏི་མུག་ང་རྒྱལ་འདི་ཚུ་ཡར་འཕེལ་མི་འདི་ཡང་གཙོ་བོ་ནང་ན་གི་གཟའ་དང་སྐར་མའི་གི་རྣམ་གཞག་འདི་ཚུ་འཁྲུགས་པ་ལས་བརྟེན་ཏེ་སྦེ་དེ་སྦེ་འབྱུངམ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་རྩིས་ཀྱི་གཞུང་ཚུ་ནང་ལས་ཏེ་རྒྱུད་པའི་ཞལ་ལུང་མན་ངག་ཡི་གེར་སྤེལ། དེ་ཡང་རྩིས་ཀྱི་ཡོན་ཏན་མ་བརྩི་སྐྱོན་ཟེར། གཟའ་སྐར་བརྩིས་པས་བྱེད་སྒོ་ཐམས་ཅད་གྲུབ་ཟེར། ད་ཨ་ནི་ལྟ་བ་ཅིན་ཏེ་ཕན་པ་འདི་ད་ང་བཅས་ར་སྤྱིར་བཏང་གི་ད་ང་བཅས་ར་གཟའ་སྐར་འདི་བརྩིཝ་འདྲཝ་ཅིག་འབད་བ་ཅིན་ཏེ་ལཱ་འབད་ས་ཅིག་ག་ར་ཐམས་ཅད་གྲུབ་གྲུབ་སྦེ་ཡར་འགྱོ། ལགས། གྲུབ་མི་འདི་ག་ཅི་ལས་བརྟེན་གྲུབ་སྨོ་ཟེར་བ་ཅིན་ཕྱི་ནམ་མཁའ་གི་གཟའ་སྐར་འདི་ལས་བརྟེན་ཏེ་གིས་སྦེ་ནང་ན་རང་གི་ལུས་གནས་རྩ་འཁོར་གྱི་ནང་དུ་འདོད་ཆགས་ཀྱི་གཉེན་པོ་ཞེ་སྡང་གཏི་མུག་འདི་ཚུ་ག་ར་ཏེ་ཞི་སྟེ་གིས་སྦེ་ད་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་རང་གི་བྱ་བ་ལམ་འགྲོ་འབད་དེ་ར་འབད་ས་ཅིག་རུང་གྲུབ་འགྱོ་མི་ཅིག་ད་ང་བཅས་ཨ་ནི་ཨིན་ཟེར། ད་ལྟོ་ད་ལས་རྒྱུ་འབྲས་དང་འབྲེལ་བ་ཡོད་པས། དེ་སྦེ་ད་གཟའ་སྐར་འདི་བརྩིཝ་འདྲཝ་ཅིག་འབད་བ་ཅིན་ད་རང་གི་ལས་དང་ལས་རྒྱུ་འབྲས་དང་གཅིག་ཁར་ཡང་ད་འབྲེལ་བ་སྦོམ་སྦེ་ར་ཡོད་ཟེར། ད་ལྷག་པར་དུ་ད་ང་བཅས་ར་དང་སྔོན་གྱི་དུས་ལུ་འབད་བ་ཅིན་གཟའ་དང་སྐར་མའི་རྣམ་གཞག་ཟེར་མི་ཚུ་ད་ནམ་མཁའ་ལུ་དེ་སྦེ་མཐོང་ནི་མེད་ཟེར་སྨོ་པ་ལགས། ད་བསྐལ་པ་བཟང་པོའི་བསྐལ་པ་རྫོགས་ལྡན་གྱི་སྐབས་ལུ་ད་དེ་ནང་ང་བཅས་ར་གཟའ་སྐར་འདི་ག་དེ་སྦེ་བྱུངམ་སྨོ་ཟེར་བ་ཅིན་ང་བཅས་ར་མི་གི་ལས་དང་ཉོན་མོངས་པ་འདི་ཚུ་ཤུགས་ཆེ་སུ་ཆེ་སུ་འགྱོཝ་ད་ད་ང་བཅས་ར་ནང་ན་གི་གཟུགས་ཀྱི་ད་འོད་མདངས་འདི་ཚུ་ཡང་ད་ཉམས། ད་འདི་བཟུམ་སྦེ་ནང་ན་གི་རང་གི་ད་བསོད་ནམས་འདི་ཚུ་ཡང་འགྲིབ་སྟེ་གིས་སྦེ་ཏེ་ཨ་ནི་སྦེ་ཏེ་ཕྱི་ནམ་མཁའ་ལུ་གཟའ་ཉི་མ་ལོ་ཟླ་བ་ལ་སོགས་པ་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར། ཧེ་མ་གི་བསྐལ་པ་བཟང་པོའི་གི་སྐབས་ལུ་འབད་བ་ཅིན་མི་འདི་ཚུ་ཡང་ཏེ་རང་གི་ད་འོད་འདི་ཚུ་ཡང་རང་ལུས་ལས་འཕྲོས་ཏེ་གིས་སྦེ་དེ་སྦེ་བྱུངམ་ཨིན་ཟེར། དེ་བཟུམ་སྦེ་ཉི་མ་དང་ཟླཝ་འདི་ཚུ་ཡང་ཏེ་རང་གི་ནང་ཁམས་དཀར་དམར་གཉིས་ལས་འཕྲོས་ཏེ་གིས་སྦེ་ད་མི་དགོ་ཟེར་ད་ཨ་ནི་སྦེ་བཤདཔ་ཨིན་མས། ཏེ་ལོག་སྟེ་མར་ཏེ་ཨ་ནི་ཚུ་འགྲིབ་སྟེ་གིས་སྦེ་ཏེ་རིམ་པ་བཞིན་དུ་འགྲིབ་སྟེ་འོངམ་ད་དེ་ལས་གནམ་མེད་ས་མེད་མུན་པ་ལུ་འགྱོ། མུན་པ་ལུ་འགྱོ་ཞིནམ་ལས་དེ་ལས་གནམ་མེད་ས་མེད་མི་འདི་ཚུ་ག་ཅི་འབད་ན་མ་ཤེས་པར་ད་ཨ་ནི་སྦེ་སྡོདཔ་ད་ལུ་དེ་ལས་ད་རང་གི་མི་གི་རང་སྲིད་ལས་དང་སྐལ་བ་ཅིག་གིས་སྦེ་ཏེ་ཉིམ་ཅིག་ད་ཨ་ནི་སྦེ་ཐོན་ཐོནམ་ཨིན་ཟེར་མས་ལགས། ད་ཉིམ་ཐལ་ཁོག་ཁོག་ཡོད་མི་འདི་ད་ཨ་ནི་ཐོན་ཏེ་གིས་སྦེ་ད་འབདན་ནུབ་མོ་མུན་པ་མེན་པས་ཉི་མ་ཡར་སོ་ཡི་ཟེར། ད་ཨ་ནི་འབད་ནི་འདི་གིས་ནམ་མཁའ་གི་ཐལ་ཁོག་ཁོག་ད་ཉི་མ་ཤར་མི་འདི་ཉིམ་འདི་ལུ་ཉི་མ་ཟེར་སླབ་དགོ་མི་རྒྱུ་མཚན་ཨ་ནི་ཨིན་ཟེར། དེ་ལས་ཉིམ་འདི་ཕར་འཛུལ་ཏེ་གིས་སྦེ་ལོག་དེ་སྦེ་ཉིམ་འདི་ཕར་འཛུལ་ཏེ་གིས་སྦེ་ད་རུང་ཚར་གཅིག་ཕྱི་རུ་ཡར་སོ་མས་ལགས། མུན་པ་ལུ་ད་རུང་ལོག་མུན་པ་ལུ་ཡར་སོཝ་ད་དེ་ལས་ཕར་ལས་མར་ད་རུང་སྐྱ་གོ་གོ་ཅིག་ཐོན་ཡི་ཟེར་མས་ལགས། ད་ཨ་ནི་འདི་ཟླཝ་ཟེར། ད་ལྟོ་ང་བཅས་གཟའ་ལ་ད་ཟླ་ཟེར་མི་འདི་ངོ་མ་འདི་ཆ་རོགས་ཅིག་ལུ་སླབ་མས་ལགས། ད་ཨ་ནི་ཉིམ་འདི་གི་ཆ་རོགས་ཨིན་པས་ཟེར། ཡ་ད་ཨ་ནི་འདི་ད་ཅི་ཕར་ལས་མར་འཛུལ་མི་འདི་གི་ཆ་རོགས་ཨིན་པས་ཟེར། ད་ཨ་ནི་ལུ་ཁོ་ད་འདོད་རྒྱལ་སྦེ་ད་ཟླ་བ་ཨིན་པས་ཟེར། ད་ཨ་ནི་ཟླ་བ་ཟེར་མི་འདི་ང་བཅས་ཆ་རོགས་ཅིག་ལུ་སླབ་མས། ཉིམ་གི་ཆ་རོགས་ཅིག་ལུ་ཟླ་བ་ཟེར། ད་ཨ་ནི་འབད་ནི་ཟླ་བ་ཟེར། ཏེ་དེ་སྦེ་ད་དེ་ལས་རིམ་པ་བཞིན་དུ་ང་བཅས་ར་ད་གཟའ་ད་མིག་དམར་ལྷག་པ་ཕུར་བུ་ལ་སོགས་པ་རིམ་པ་བཞིན་དུ་སྐྱེ། དེ་ལས་སྐར་མའི་གི་རྣམ་གཞག་འདི་ཚུ་ཡང་སྐྱེ་སྟེ་གིས་སྦེ་ཏེ་ཨ་ནཱ་ལས་བརྟེན་ཏེ་གིས་སྦེ་ཏེ་ཕྱི་རོལ་གྱི་ནམ་མཁའ་གི་གཟའ་སྐར་འདི་ཚུ་ལུ་བརྟེན་དགོ་མི་འདི་རྒྱུ་ཨ་ནཱ་ལས་བརྟེན་ཏེ་ཏེ་ང་བཅས་ར་དེ་སྦེ་བྱུང་བྱུངམ་ཨིན་པས་ཟེར་ཞུ་ནི་ལགས། དེ་མ་ཚད་ང་བཅས་ར་གི་དུས་ཚོད་སྙིགས་མ་སྙིགས་མ་འགྱོཝ་ད་ལུ་ད་རུང་འདི་ཚུ་གི་ཡང་འཕྲོད་སྦྱོར་འདི་ཚུ་ཡང་ཏེ་ལེགས་ཤོམ་སྦེ་མ་ཤེསཔ་འདྲཝ་ཅིག་འབད་བ་ཅིན་དེ་གིས་ད་རུང་གནོད་པ་སྦོམ་ཡོད་ཟེར། སྔ་ཕྱི་ཐ་མ་འདི་ལ་ནི་དེ་དག་གི་ནི་ནུས་པ་ཡོད་ཟེར། ད་ད་ལྔ་བརྒྱའི་མཐའ་མ་ད་དུས་མ་སྙིགས་མ་སྙིགས་མ་ལུ་འགྱོ་བའི་གི་གནས་སྐབས་ནང་ལུ་གཟའ་སྐར་འདི་ཚུ་ནུས་པ་ཆེ་རུ་ཆེ་རུ་འགྱོ་ཡི། དེ་ལས་མི་གི་འདོད་ཆགས་ཞེ་སྡང་གཏི་མུག་འདི་ཚུ་ཡང་ཆེ་རུ་ཆེ་རུ་འགྱོ་ཡི། ད་ཨ་ནི་སྒང་ལས་ཏེ་ང་བཅས་ར་བསྐལ་པ་ནུབ་པའི་གི་རྟགས་ཨིན་ཟེར། ད་ང་བཅས་ར་བསྐལ་པ་འདི་ནུབ་དགོ་པ་ཅིན་དང་པ་ར་གཟའ་དང་སྐར་མའི་རྣམ་གཞག་ཚུ་ནུབ་དགོ། ད་ཨ་ནི་བཤདཔ་ཨིན་པས་ཞུ་ནི། ཨ་ནི་འབད་ནི་གཟའ་སྐར་བརྟག་དང་མ་བརྟག་གི་ཁྱད་པར། འཕྲོད་སྦྱོར་འདི་ཚུ་ད་ལེགས་ཤོམ་བརྟག་དང་མ་བརྟག་གི་ཁྱད་པར། ང་བཅས་ར་ད་ལྟོ་འཇིག་རྟེན་གྱི་ཁམས་འདི་ཡུན་རིངམོ་གནས་དགོ་པ་ཅིན་ཅིག་གཟའ་སྐར་བརྟག་པའི་གི་ཏེ་ཕན་པ་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་རང་ལུགས་ཀྱི་ཐོག་ལས་སྦེ་འདི་ནང་ལུ་ཏེ་ལོ་གསརཔ་འདི་ནམ་བརྩིཝ་ཨིན་ན་ཟེར་མི་ཅིག་ཞུ་དགོ་པས་ལགས། ད་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ད་ང་བཅས་ར་ཤར་ཕྱོགསཔ་འདི་ཚུ་གི་ཁ་ཐུག་ལས་འབད་བ་ཅིན་ད་ང་བཅས་ར་12པའི་གི་ལོ་གསར་ནང་ལུ་ལོ་གསརཔ་ཨིན་ཟེར། ཏེ་ཧཱ་དང་སྤ་རོ་ནང་ལས་ཕར་བཟུམ་ཅིག་འབད་བ་ཅིན་ཏེ་ལོ་འབག་དང་འདི་ཚུ་དུས་སྟོན་བརྩི་བའི་གི་ནམ་དུས་ལས་འགོ་བཙུགས་ཏེ་གིས་སྦེ་ལོ་གསརཔ་ཟེར་བརྩིཝ་ཨིན་མས་ལགས། ད་རིས་ང་བཅས་ར་གི་ན་གཞོན་འདི་ཚུ་གིས་ཏེ་ག་དེ་སྦེ་བརྩིཝ་སྨོ་ཟེར་བ་ཅིན་ད་ང་བཅས་ར་ནིའུ་ཡར་ཟེར་ད་དབྱིན་ཟླ་དང་པ་ལས་འགོ་བཙུགས་ཏེ་གིས་སྦེ་ད་འདི་ནང་ལུ་ང་བཅས་ར་གི་ལོ་གསརཔ་ཟེར་ཏེ་དེ་སྦེ་བརྩིཝ་མས། ད་ཨ་ནི་འབདཝ་ད་ལུ་ངོ་མ་ངོ་མ་ད་རང་ལུགས་ཀྱི་ཐོག་ལས་འབད་བ་ཅིན་ཏེ་ང་བཅས་ར་གི་ལོ་གསརཔ་འདི་ནམ་ལས་བརྩི་ནི་འགོ་བཙུགསཔ་སྨོ་ཟེར་མི་ཅིག་ལགས། ལགས་སོ་ལགས། གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་མས་ལགས། ད་ད་རེས་ནངས་པའི་གི་དུས་ཚོད་ནང་ལུ་ག་ཅི་ར་འབད་རུང་གཅིག་གྱུར་གྱི་དུས་ཚོད་ནང་ལུ་ག་ར་གཅིག་སྦེ་འོང་དགོཔ་འདི་གནམ་མེད་ས་མེད་གལ་ཆེ་ཏོག་ཏོ་ཨིན་པས། ད་ཨ་ནི་འབདཝ་ད་ང་བཅས་ར་གི་ད་ལོ་གསར་གྱི་རྣམ་གཞག་འདི་ཚུ་ཡང་ད་ཁག་གཉིས་གསུམ་དེ་ཅིག་སྦེ་དེ་སྦེ་ཐོན་ཏེ་འདུག་ལགས། ནཱ་གིས་གསུངས་དོ་བཟུམ་སྦེ་ད་ཟླཝ་11པ་ནང་ལུ་གཅིག་འདུག། ཟླཝ་12པ་ནང་ལུ་གཅིག་ཐོནམ་མས། དེ་ལས་ཟླཝ་དང་པའི་ནང་ལུ་གཅིག་ཐོནམ་མས། དེ་ལས་རྩིས་ཀྱི་སྐར་རྩིས་ཀྱི་ལུགས་ལས་འབད་བ་ཅིན་ཟླཝ་གསུམ་པ་ཡང་ད་རུང་ད་ལོ་གསར་སྦེ་དེ་སྦེ་བཞག་ནི་ཡོད་ཟེར་ཞུ་ནི་ལགས། ད་ཏེ་འདི་ར་འབད་ཟེར་རུང་ད་ངོ་མ་ཁག་ཆེ་ཤོས་འདི་ད་ང་བཅས་རྩིས་ཀྱི་ཁ་ཐུག་ལས་འབད་བ་ཅིན་ལོ་གསརཔ་འདི་ནམ་བརྩིཝ་སྨོ་ཟེར་བ་ཅིན་ཟླཝ་11པའི་ཚེས་1ལས་འགོ་བཙུགས་ཏེ་གིས་སྦེ་དེ་སྦེ་བརྩིཝ་ཨིན་ཟེར་ཞུ་ནི་ལགས། ད་ང་བཅས་རྩིས་ཀྱི་གཞུང་ནང་ལས་ཧོར་ལུགས་ཟླ་བ་11པ་དཔྱིད་ཟླ་ར་བ་རྟག་ཏུ་འདོད། ལོ་གསར་ཚེས་པ་1ནས་འཛིན་ཟེར། ད་ཨ་ནི་ལོ་གསར་འདི་ཟླཝ་11པའི་ཚེས་1ལས་ད་ང་བཅས་ཀྱི་ད་མི་ཤི་དེ་བཟུམ་སྦེ་ཨ་ལུ་སྐྱེས་ད་ག་ཅི་ར་འབད་དེ་ར་འབད་ཟེར་རུང་རྩིས་འཕྲོ་འདི་གནམ་ལོ་གསརཔ་འདི་ད་ཨ་ནི་ཟླཝ་11པའི་ཚེས་1ལུ་ད་ཨ་ལུ་སྐྱེཝ་འདྲཝ་ཅིག་འབད་བ་ཅིན་ཨ་ནི་གནམ་ལོ་གསརཔ་སྦེ་དེ་སྦེ་རྩིས་ཨ་ནི་སྦེ་བཏབ་ཨིན། ལགས། འདི་ང་བཅས་ནཱ་རྐྱངམ་ཅིག་མེན་ལགས། ད་རུང་བོད་ཀྱི་རྩིས་གཞུང་ཁ་ཐུག་ལས་བོད་ཀྱི་རྩིསཔ་ཚུ་གིས་ཡང་དེ་སྦེ་ར་རྩིས་འོང་། ཟླཝ་11པའི་ཚེས་1ལས་ར་རྩིས་འོང་ལགས། ལགས། ད་ཨ་ནི་ད་ང་བཅས་ཟླཝ་ད་12པའི་གི་ནང་ལས་འབད་བ་ཅིན་ཟླཝ་11པའི་འདི་ང་བཅས་ནག་རྩིས་ཀྱི་ལུགས་ལས་ད་སྤྱིར་བཏང་ང་བཅས་ར་ལོ་བྱི་བ་གླང་སྟག་ཟེར་རྩིས་འགོ་རྩིས་མི་འདི་རྣམ་གཞག་འདི་ད་ང་བཅས་ཡོངས་གྲགས་སྦེ་ཡོདཔ་ལགས། ལགས། ད་ཨ་ནི་གི་ལྟར་དུ་འབད་བ་ཅིན་ཟླཝ་11པ་འདི་ཏེ་ད་དེ་ར་འབད་རེ་ཟླཝ་11པའི་ཚེས་1ལས་ར་དེ་སྦེ་རྩིས་དགོ་ཟེར་ཞུ་ནི་ལགས། ལགས། ང་བཅས་གནམ་ལོ་གི་ཁམས་འདི་ཡང་ད་དཔེར་ན་ད་རེས་ད་གནམ་ཧེ་མ་གི་གནམ་ལོ་ཤིང་སྨོ་ལགས། ལགས། ཏེ་ད་ཧེ་མ་གི་འདི་གནམ་ལོ་ཤིང་མ་ཆུ་ཆུ་བཟུམ་ཅིག་ཨིན་པ་ཅིན་ད་ཨ་ནི་ཤིང་འདི་ཟླཝ་10པའི་གི་ཚེས་ག་ཅི་ལོ་30ལས་རྫོགས་པས་ལགས། ལགས། དེ་ལས་ཚེས་1ལས་གནམ་ལོ་ཁམས་འདི་ཆུ་སྦེ་ད་ཨ་ནི་སྦེ་སོང་སྟེ་གནམ་ལོ་འདི་གསརཔ་སྦེ་དེ་སྦེ་སྐྱེ་ནི་ཡོད་ཟེར་ཞུ་ནི། དེ་ལས་ཟླཝ་12པ་འདི་ད་ང་བཅས་ར་སྤྱིར་བཏང་དགོངས་འདུས་རྩིས་གཞུང་གི་ལྟར་དུ་ལུ་ད་དེ་སྦེ་ག་ཅི་ལོ་ལོ་གསར་སྦེ་དེ་སྦེ་བཞགཔ་ཨིན་པས། དེ་ད་གནམ་མེད་ས་མེད་ཁྱབ་ཆེ་བ་གནམ་མེད་ས་མེད་ཅིག་མེད་ཟེར་ཞུ་ནི་ལགས། ལགས། ཏེ་ད་སྤྱིར་བཏང་དེ་ཡང་ད་ལ་ལུ་གིས་ང་བཅས་ར་སྤུ་ན་ཁ་གི་ད་ང་བཅས་ར་རྫོང་ནང་གི་གཉེན་ལེ་ཚན་དང་དེ་བཟུམ་སྦེ་འབུལ་བ་ཕུལ་གྱི་སྔ་སེ་འབུལ་བ་ཕུལ་གྱི་ལོ་གསར་སྦེ་རྩིསཔ་མས། དེ་འབདཝ་ད་ད་ང་བཅས་ཀྱི་ལོ་དང་འཁྲིལ་བ་ཅིན་ཏེ་ལོ་གསར་ངོ་མ་འདི་ཟླཝ་12པ་ནང་ཡང་མི་ཕོགཔ་ཟེར་ཞུ་ནི། ལགས། དེ་ལས་ཟླཝ་དང་པ་འདི་ཡང་ཟླཝ་དང་པ་འདི་ཡང་ཏེ་ང་བཅས་གནམ་མེད་ས་མེད་ཡོངས་གྲགས་ཡར་སོ་ནུག་ལགས། ཨ་ནི་ཚུ། ལགས། གནམ་མེད་ས་མེད་ཨ་ནི་བདེན་པའི་ཡར་སོ་ནུག། ཏེ་ཟླཝ་དང་པ་འདི་ཡང་ཏེ་ཧོར་ཟླ་དང་པ་ཟེར་གི་ནུག། ད་ང་བཅས་ར་ཡང་བོད་འདི་ད་ཧོར་གྱི་ད་ཁམས་མི་ཉག་དང་ཧོར་ཇིང་གིར་གྱི་རྒྱལ་པོ་འཐབ་སྟེ་གིས་སྦེ་ད་ཁམས་མི་ཉག་གི་རྒྱལ་པོ་ལས་ཧོར་ཇིང་གིར་གྱི་རྒྱལཔོ་འདི་གིས་ད་རྒྱལ་ཁ་ཐོབ་པའི་གི་ལོ་གསར་སྦེ་གནམ་མེད་ས་མེད་རྩིས་གཞུང་རྒྱས་ཤིང་རྒྱས་སྦེ་ཞུ་ནུག་པ་ལགས། ཞུ་ནུག་པ་ལགས། ད་ཨ་ནཱ་ལས་བརྟེན་ཏེ་གིས་སྦེ་ཏེ་ཁོ་ཤུལ་ཨ་ནི་ལས་བརྟེན་ཏེ་གིས་སྦེ་ཏེ་ད་ཧོར་ཟླ་དང་པའི་ཚེས་1ལུ་ཟླཝ་དང་པའི་ལོ་གསར་ཟེར་ཨ་ནི་ཏེ་ལ་ལུ་གིས་རྒྱལ་པོའི་ལོ་གསར་ཟེར་སླབ་མས། རྒྱལ་པོའི་ལོ་གསར་ཟེར་མི་འདི་ང་བཅས་ར་གི་རྒྱལཔོ་མེན་པ་ལགས། རོགས་ཧོར་ཇིང་གིར་གྱི་རྒྱལ་པོའི་ལོ་གསར་མས། ལགས། ད་ཨ་ནི་འབདཝ་ད་ད་དེ་ཡང་གནམ་མེད་ས་མེད་ཅིག་ང་བཅས་ར་ནཱ་རྩིས་ནི་འདི་མ་པ་ལས་ར་མི་ཐེབས་མ་ཐེབས་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ད་སྤྱིར་བཏང་གི་ལོ་གསར་གྱི་དུས་སྟོན་དང་དགའ་སྟོན་རྩི་བ་ལུ་ཁྱད་མིན་འདུག། དེ་འབདཝ་ལུ་གནམ་ལོ་གསར་ཚེས་ངོས་འཛིན་འབད་ནི་འདི་ཟླཝ་11པའི་ཚེས་1ལས་ར་འོང་དགོ་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ད་དུས་ཚོད་གནམ་མེད་ས་མེད་ཅིག་མིན་འདུག་ལགས། ཨ་ནི་འབདཝ་ད་ལུ་ང་དྲི་བ་འདི་ཚུ་ཨ་ནི་སྦེ་ལོག་མངམ་སྦེ་བཀོད་དེ་གིས་སྦེ་ཏེ་ག་དེམ་ཅིག་ང་བཅས་ར་མི་འདི་ཚུ་ལུ་གོ་བ་བརྡ་སྤྲོད་འབད་ཚུགས་ཚུགས་ཅིག་འབད་གེ་ཟེར་ཞུ་ནི་ལགས། ད་ལོ་ན་གི་སྐོར་ལས་ཅིག་ཞུ་དགོ་པས་ལགས། ད་ལོ་ན་ཆེ་བ་ཟེར་དུས་ཅི་ང་བཅས་ར་ཏེ་གནམ་ལོ་ཤིང་མོ་སྦྲུལ་ལོ་འདི་ཏེ་ལོ་ན་ཆེ་བ་ཕོགཔ་ཨིན་ཟེར་ཏེ་དེ་སྦེ་བཀོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལོ་ན་ཆེ་བ་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་གོ་བ་ལེན་ནི་ཨིན་ན་ཟེར་མི་ཅིག་ལགས། ལགས་སོ་ལགས། ད་སྤྱིར་བཏང་གི་ད་ང་བཅས་ཀྱི་ལོ་ན་ཆེ་བ་ཟེར་མི་འདི་ད་སྤྱིར་བཏང་ལོ་དགུ་དགུ་བར་ན་ཚར་རེ་ཐོནམ་ཨིན་ལགས། ལགས། དེ་ནང་ལུ་སྨེཝ་གཉིས་ནག་ཕོགཔ་ཨིན་ལགས། སྟག་སྤྲེལ་ཕག་སྦྲུལ་ལོ་བཞི་ལ། རེས་སྐོར་བབས་མི་གཉིས་ནག་སྟེ་ཟེར། ད་ཨ་ནི་རེ་དེ་ནང་ལུ་ གནམ་ལོ་སྟག་སྤྲེལ་ཕག་སྦྲུལ་ཨ་ནི་གི་ལོ་བཞི་འདི་ལུ་མི་གཉིས་ནང་འབབ་པའི་གི་གནས་སྐབས་ནང་ལུ་དེ་ལས་ད་ལོ་ནག་ཚར་རེ་ཐོནམ་ཨིན་ཟེར། ད་ནི་ལོ་ནག་འདི་ང་བཅས་ལོ་དགུ་དགུ་བར་ན་ཚར་རེ་ཐོནམ་ཨིན་ལགས། ད་མི་གིས་ད་རེས་ང་བཅས་གནམ་མེད་ས་མེད་ད་ཡོངས་གྲགས་བྱུང་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ད་ཡོངས་འབྲེལ་དང་དེ་བཟུམ་སྦེ་ད་ང་བཅས་ར་གི་ད་སོ་ཤལ་མི་ཌི་ཡ་ཟེར་སླབ་མས། ཨ་ནི་ཚུ་གནམ་མེད་ས་མེད་དར་ཁྱབ་ཅིག་ནི་འདི་གིས་མི་གིས་གནམ་མེད་ས་མེད་ད་རེས་གསརཔ་ཅིག་བཟུམ་སྦེ་མི་གི་སྣང་བ་ལུ་ཨ་ནི་འདུག་པ་ལགས། ད་ང་བཅས་ན་ཧིང་གཞེས་གནམ་ལོ་2016ལུ་ཡང་ལོ་ནག་ཅིག་ཡོད། དེ་བཟུམ་སྦེ་2007ལུ་ཡང་ཏེ་ལོ་ནག་ཡོད། ད་ཨ་ནི་བཟུམ་སྦེ་ལོ་དགུ་དགུ་བར་ན་ཚར་རེ་ཡོད་ལགས། ད་འདི་ཚུ་དར་ཁྱབ་མ་བྱུང་མི་འདི་ཨ་ནི་སྦེ་ད་རེས་དར་ཁྱབ་བྱུང་མི་འདི་ད་ནང་གི་ང་བཅས་ཧེ་མ་མི་རྗེ་དར་རྒྱས་ལས་བརྟེན་ཏེ་གིས་སྦེ་ད་ཨ་ནི་སྦེ་དར་ཁྱབ་བྱུང་བྱུངམ་མས། སྤྱིར་བཏང་གི་ང་བཅས་ར་ལོ་དགུ་དགུ་བར་ན་ལོ་ནག་ཚར་རེ་ཐོན་ཏེ་ར་སྡོད་འོང་ཟེར་ད་ཨ་ནི་སྦེ་ཞུ་ནི་ཨིན། ལགས། ད་ལོ་ནག་ཕོག་པའི་གི་སྐབས་ལུ་ད་ང་བཅས་ར་གི་ད་ལོ་ནག་གི་སྐབས་ལུ་ད་ག་ཅི་ག་ཅི་ཟེར་མི་འདི་ར་འབད་མ་བཏུབ་སྨོ་ལགས། ད་ལོ་གཅིག་མ་པ་ལས་འདི་ནང་ལུ་ཕྱག་ལཱ་ང་བཅས་ར་གིས་ག་ཅི་ཟེར་ནི་འདི་སྦེ་ཞུ་རུང་ཁག་ཆེ་ཏོག་ཏོ་ཚུ་འབད་མ་བཏུབ་ཨིན་ན། དེ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ལོ་ནག་གི་སྐབས་ལུ་གཞན་ད་བཟློག་ཐབས་ཀྱི་དོན་ལས་རིམ་གྲོ་རེ་ཡོད་ག། འདི་ཚུ་ག་དེ་སྦེ་ཨིན་ན་ཅིག་ལགས། ལགས་སོ་ལགས། ད་ང་བཅས་ཀྱིས་ཨ་ནི་ད་ལོ་ནག་སྐབས་ལུ་ཡང་ད་མང་ཤོས་ཅིག་གིས་ད་ཅི་ཞུ་དོ་བཟུམ་སྦེ་ད་ལོ་ནག་འདི་ཁོང་ར་རྩིསཔ་ཚུ་གིས་ཨ་ནི་སྦེ་བཏོན་བཏོནམ་མས་ཟེར། ད་དེ་སྦེ་ཐད་ཀར་དུ་ང་བཅས་ར་སླབ་མི་དེ་སྦེ་ཐོན་ཡི་ལགས། ད་འདི་ཚུ་ད་རང་ད་ང་བཅས་ར་ཅིག་ཟེར་ཁག་མིན་འདུག། རྩིས་ཀྱི་ད་དེམ་ཚུ་ད་རྒྱུད་ལུ་མ་སྦྱངས་པའི་གི་ད་རྟགས་མཚན་མས། ཐ་ན་ལྷག་པར་དུ་ཡང་ད་ང་བཅས་ར་གི་ཆོས་གྲོགས་ཚུ་གིས་ཡང་ད་ཨ་ནི་སྦེ་ཤེས་མི་ལེ་ཤ་ཅིག་ར་ཡོད་ལགས། ད་འདི་ཚུ་ད་ང་བཅས་ཀྱིས་ད་རེས་གསརཔ་བཟོ་བཟོཝ་ཅིག་མ་པ་ལས་མེན་ལོ། སངས་རྒྱས་བཅོམ་ལྡན་འདས་ཀྱིས་གསུངས་པའི་གི་ཆོས་འཁོར་ནང་ལས་ར་དེ་སྦེ་གསུངས་ཏེ་ཡོད་ཟེར། ད་ཨ་ནི་འབད་ནི་འདི་རེས་གསརཔ་བཟོ་བཟོཝ་ཅིག་མེན། ད་ལོ་ནག་གི་སྐབས་ལུ་ད་ང་བཅས་ར་འབད་མ་བཏུབ་འདི་སྤྱིར་བཏང་གི་ད་ཁ་ལས་ས་བརྐོ་རྡོ་སློག་ལ་སོགས་པ། དེ་བཟུམ་སྦེ་ད་རབ་གནས་དབང་བསྐུར་འབད་ནི་ལ་སོགས་པ། ད་ཨ་ནི་ཚུ་ག་དེ་དྲག་ར་འཛེམ་དགོ། ལྷག་པར་དུ་རང་གི་གལ་ཆེན་གྱི་ལཱ་གསརཔ་བརྩམ་ནི་ལ་སོགས་པ། ད་བྱ་བ་ད་གསརཔ་བརྩམ་ནི་འདི་ཚུ་ད་མ་པ་ལས་ར་ད་སྤང་འཛེམ་དགོཔ་ཨིན་མས་ཟེར་ཞུ་ནི། ཏེ་ཨིན་དེ་གི་ར་འབད་ཞུ་རུང་འདི་ནང་ལུ་མ་པ་ལས་འཛེམ་དགོ་ག་ཟེར་བ་ཅིན་ད་འདི་གི་ག་ཅི་ལོ་བཟློག་ཐབས་འབད་དེ་གིས་སྦེ་ད་ང་བཅས་ར་ལཱ་འབད་བཏུབ་སྦེ་ཡོད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ནང་ལུ་ད་སངས་རྒྱས་བཅོམ་ལྡན་འདས་ཁོང་ཐབས་མཁས་ལ་ཐུགས་རྗེ་མཚུངས་པ་དང་བྲལ་བ་འབད་ནི་དེ་གིས་ཁོང་གིས་མ་བཏུབ་མི་བཏུབ་པས་ཟེར་ཞིནམ་ལས་དེ་ལུ་མ་བཏུབ་པའི་གི་ག་ཅི་ལོ་མ་བཏུབ་མི་དེ་བཏུབ་སྦེ་བཟོ་ནི་གི་དོན་ལས་ཐབས་རིམ་གྲོ་ཅིག་དེ་སྦེ་སྟོན་འདུག་པ། ད་ཨ་ནི་འབད་ནི་དེ་གིས་ད་ང་བཅས་ཀྱིས་ལོ་ནག་གི་སྐབས་ལུ་ད་ལོ་ནག་གི་སྒྲིབ་བྱེད་འདི་ཚུ་ད་རྒྱས་འབྲིང་བསྡུས་གསུམ་སྦེ་དེ་སྦེ་མཛད་དེ་ཡོད་ལགས། ད་ཨ་ནི་ཚུ་ད་ང་བཅས་སྐྱབས་རྗེ་རིན་པོ་ཆེ་ལུ་སྙན་ཞུ་ཕུལཝ་ད་སྐྱབས་རྗེ་རིན་པོ་ཆེ་གིས་བཟློག་ཐབས་འདི་འབད་བ་ཅིན་བཏུབ་ཟེར་ད་ཨ་ནི་སྦེ་བཀའ་གནང་འབད་ཞིནམ་ལས་ད་ད་རེས་ང་བཅས་ཀྱིས་ཡར་ལས་བཟློག་ཐབས་འདི་ཚུ་འབད་དེ་གིས་སྦེ་ད་ལོ་ནག་ཆེ་བ་ཨིན་རུང་ཆུང་བ་ཨིན་རུང་ད་བཟློག་ཐབས་འབད་དེ་གིས་སྦེ་དེ་འབད་བ་ཅིན་ཏེ་མ་བཏུབ་ག་ནི་ཡང་མེད་ཟེར་ཞུ་ནི་ལགས། ད་འདི་གིས་ཧ་ལམ་ཅིག་ང་བཅས་ལོ་ནག་མེདཔ་བཟུམ་སྦེ་ར་ཨིན་ཟེར། ད་ཨ་ནི་ཚུ་ག་ར་མི་གིས་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། གནམ་མེད་ས་མེད་རྣམ་རྟོག་སྦོམ་སྦེ་ག་ནི་ཡང་ལང་དགོཔ་མེད། ད་ཐབས་མེད་པ་ཅིན་བཟློག་ཐབས་འབད་དེ་གིས་སྦེ་ཏེ་འཛེམ་ཚུགས་པ་ཅིན་ལེགས་ཤོམ་ཨིན་ལགས། ལགས། ད་ཨ་ནི་ཞུ་ནི་སྦེ་ཏེ་ལགས། ད་ཅི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ར་གི་ད་ཁག་ཆེ་ཤོས་ལཱ་འཇིག་རྟེན་པའི་གི་ནང་ལུ་བཟུམ་ཅིག་འབད་བ་ཅིན་ག་ཅི་འདུག་ཟེར་བ་ཅིན་དང་པ་མི་འདི་ཚུ་གིས་ཁྱིམ་རྐྱབ་ཨིན་པས་ལགས། གཉིས་པ་དེ་ལས་རང་གི་གཉེན་འདི་ཚུ་རྐྱབ་ནི་འདི་ཚུ་འདུག་ལགས། གསུམ་པ་འབད་བ་ཅིན་ད་རང་ཚོང་ལཱ་འདི་ཚུ་གསརཔ་འགོ་བཙུགས་ཨ་ནི་བཟུམ་མའི་གི་ལཱ་ཚུ་ཏེ་འདི་ད་ཁོང་གི་ལཱ་འདི་ཚུ་དེ་སྦེ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ལོ་ནག་གི་སྐབས་ལུ་འདི་འབད་བ་ཅིན་ཏེ་ཤུལ་ལས་མ་འོངས་པ་ནང་ལུ་འདི་ཏེ་ང་བཅས་ར་དཀའ་ངལ་ཅིག་འབྱུང་ནི་བཟུམ་ཅིག་དེ་སྦེ་ཚོརཝ་ཨིན་པས་ལགས། ག་ཅི་སྦེ་ཟེར་བ་ཅིན་ད་རིས་ལོ་ནག་ཨིན་ཟེར་མ་པ་ལས་ད་ཨ་ནི་བཟུམ་ཅིག་གི་དུས་ཚོད་ནང་ལུ་སངས་རྒྱས་ཀྱི་གསུང་ནང་ལས་བརྟེན་ནི་གི་སྦེ་ར་འདི་མ་བཏུབ་པའི་གི་ད་ང་བཅས་ར་རྩིས་ནང་ལས་དེ་སྦེ་བསྟན། ཨིན་རུང་འདི་ནང་ལུ་ང་བཅས་ར་གི་ད་མི་འདི་ཚུ་གི་ཁ་ཐུག་ལས་འདི་ཚུ་འབད་འབདཝ་ད་ལུ་འདི་ཚུ་ག་དེ་སྦེ་བཟློག་ཐབས་འབད་བ་ཅིན་སོ་སོ་སྦེ་ར་ཨ་ནི་བཟུམ་གྱི་ནང་ལུ་སོ་སོ་སྦེ་ར་འབད་ནི་གི་ས་གོ་ཅིག་ཡོད་ག་ལགས། ག་དེ་སྦེ་ཨིན་ན་ཅིག། ལགས་སོ་ལགས། ད་ཨ་ནི་གི་དོན་ལས་ད་ད་ཅི་ཞུ་མི་འདི་ང་ཨ་ནི་ལགས། ད་ང་བཅས་ཀྱི་མི་གི་ད་འདི་རང་གི་སེམས་ཀྱི་རྣམ་རྟོག་འདི་རྣམ་རྟོག་ཅིག་ཆགས་ཞིནམ་ལས་ད་དེ་ག་དེ་སྦེ་ཨིན་ན་ཟེར་དེ་སྦེ་ཐུགས་བཞེད་གནང་། ད་ཨ་ནི་ལུ་བཟློག་ཐབས་ལུ་ལོགས་སུ་སྦེ་ར་ད་ང་ཁོ་ར་རྩིས་གཞུང་ནང་ལས་ར་དེ་སྦེ་སྟོན་ཏེ་གི་སྦེ་ཡོད། ད་ཨ་ནི་འབད་འབད་ནི་འདི་གིས་འདི་ལུ་ཐེ་ཚོམ་ག་ནི་ཡང་ཆགས་མི་དགོ། གཙོ་བོ་བཟློག་ཐབས་འབདཝ་ད་ལུ་བཟློག་ཐབས་འདི་ཚུལ་བཞིན་དུ་འབད་དགོ་ཟེར་ཞུ་ནི་ལགས། ད་ལགས་ད་ནངས་པ་ག་བཟློག་ཐབས་འདི་ད་ཧ་ལམ་ཅིག་མི་གིས་རང་རང་སོ་སོའི་བདེ་སྡུག་དང་འཁྲིལ། དེ་བཟུམ་སྦེ་ད་བླམ་ཆོསཔ་ཚུ་གིས་རང་རང་སོ་སོ་གི་སྟབས་བདེ་ཏོག་དང་འཁྲིལ་ད་གང་བྱུང་མང་བྱུང་སྦེ་ལེ་ཤ་ཅིག་ར་མཛད་མི་འདུག། ད་ཨ་ནི་མེན་པར་རུང་རྩིས་གཞུང་ནང་ལས་ག་ཐོན་མི་ལྟར་དུ་སྦེ་ཚུལ་བཞིན་དུ་འབདཝ་འདྲཝ་ཅིག་འབད་བ་ཅིན་དཔེར་ན་ང་བཅས་ར་ནདཔ་ཅིག་ལུ་དྲུང་འཚོ་གིས་སྨན་བྱིན་པ་ཅིན་ཨ་ནི་སྨན་འདི་ད་ཚུལ་བཞིན་དུ་ཉི་མ་ཟ་དགོ་པ་ཅིན་ཉི་མ་སྦེ་ར་ཟ་དགོ་པས། ཕྱི་རུ་འབད་བ་ཅིན་ཕྱི་རུའི་སྨན་འདི་ར་ཟ་དགོ་པས། ད་ཨ་ནི་བཟུམ་སྦེ་ང་བཅས་ཀྱི་ལོ་ནག་གི་བཟློག་ཐབས་འདི་ཡང་ད་ཁོ་ར་རྩིས་གཞུང་ནང་ལས་ག་ཐོན་མི་རྩིས་གཞུང་གི་དྲུང་འཚོ་འདི་གིས་ག་གསུངས་མི་ལྟར་དུ་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་དུས་གནོད་པ་ག་ནི་ཡང་མེད་ཟེར། ད་ནཱ་མང་ཤོས་ཅིག་གིས་ད་ར་བཟློག་ཐབས་འདི་ཧ་ལམ་ཅིག་ཚུལ་མ་ཉམས་ཅིག་སྦེ་དེ་སྦེ་འབད་སྡོདཔ་མས། ད་དེ་སྦེ་མེན་པར་ད་ཁོ་ར་རྩིས་གཞུང་དང་འཁྲིལ་ཏེ་གིས་སྦེ་ད་རུང་ ད་རྩིས་དཔོན་སློབ་དཔོན་ཅིག་རོགས་ཏེ་ཉམས་མྱོང་ཡོད་མི་ཅིག་ཞུ་སྟེ་གི་སྦེ་ར་ཏེ་འབད་ཚུགས་པ་ཅིན་ད་འདི་གནམ་མེད་ས་མེད་སྐྱོན་ག་ནི་མེད་ཟེར་ཞུ་ནི་ཨིན་ལགས། ད་བཟློག་ཐབས་ཀྱི་རིམ་གྲོ་ཟེརཝ་ད་ལུ་འདི་བྱ་སྦོམ་སྦེ་ར་འབད་དགོ་ག་ག་དེ་སྦེ་ཟེར་མི་ཅིག་ད་ཟེར་འདི་དགོ་ལགས། བཟློག་ཐབས་འདི་རྒྱས་འབྲིང་བསྡུས་གསུམ་སྦེ་ཡོད་ལགས། ལགས། ད་སྤྱིར་བཏང་གི་ད་རེས་ང་བཅས་ད་མི་ག་ར་གིས་སྟབས་བདེ་ཏོག་ཏོ་ད་ང་བཅས་ལོ་ན་གི་བུམ་པ་ཟེར་ད་ལགས། དེ་སྦེ་བཙུགས་ཏེ་གི་སྦེ་དེ་འབད་ནི་ཅིག་ཡོད་ལགས། ད་ཨ་ནི་གནམ་མེད་ས་མེད་སྦོམ་ག་ནི་མེད། མི་ག་གིས་འབད་མ་ཚུགསཔ་མེད། ལགས། ད་ལམ་ག་ར་གིས་ར་འབད་ཚུགསཔ་ཨིན། ཏེ་ད་རྒྱས་ཤིང་རྒྱསཔ་འབད་བ་ཅིན་ད་རྡོ་དང་ལུད་བཟོ་སྟེ་གི་སྦེ་ར་དེ་སྦེ་བསྐྱལ་དགོཔ་སྦེ་ཏེ་ཨ་ནི་སྦེ་འདུག། ད་འདི་ཚུ་འདི་ཨ་ཙི་རྒྱས་ཡང་རྒྱས་པས། དེ་རུང་ད་ང་བཅས་ར་མི་ལུ་ད་དགོཔ་འདི་ད་ད་རུང་རྩིས་གཞུང་ནང་ལས་ད་རྒྱས་པ་ཅིན་རྒྱས་ཏེ་གི་སྦེ་ལེགས་ཤོམ་ཆ་ཚང་མི་ཚུགས། བསྡུས་པ་ཅིན་བསྡུས་ཏེ་གི་སྦེ་ཏེ་འདི་ནང་ལུ་གནམ་མེད་ས་མེད་གནས་ཁ་ལུ་ལྷོད་མི་ཚུགས། ད་ཨ་ནི་འབད་ནི་འདི་འབྲིང་པོ་འདི་ད་ཨ་ནི་བུམ་གཏེར་བཙུགས་ཏེ་སྦེ་འབད་བ་ཅིན་འདི་གིས་ད་ཉེས་པའི་གི་ཕྱོགས་ག་ར་བཟློག་ཐུབ་ཚུགས་ཟེར་ཏེ་ཨ་ནི་སྦེ་ཐོན་ཏེ་ཡོད་ཟེར་ཞུ་ནི། ལགས། ད་ཅི་ཨ་ནི་འཕྲོ་མཐུད་དེ་ཞུ་དགོ་པས་ལགས། དུས་ཅི་ང་བཅས་ར་ད་ལོ་ན་ཆེ་བ་འདི་ཕོག། ད་དེ་ནང་དོན་ནི་ལས་ཅིག་ང་བཅས་ར་རྩིས་ཀྱི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ད་ཆར་ཆུ་འདི་ཚུ་ཡང་དཀོན་ཟེར་ཏེ་དེ་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཆར་ཆུ་འདི་ལས་བརྟེན་ཏེ་གི་སྦེ་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གིས་ལྕང་ལཱ་འདི་ཚུ་རྐྱབ། ཏེ་ཆར་ཆུ་འདི་ལས་བརྟེན་ཏེ་གི་འབབ་ཁུངས་འདི་ཚུ་ཡང་འཚོ་བའི་གནས་སྟངས་ཡང་འདི་ལུ་བརྟེན་ཏེ་གི་སྦེ་དེ་སྦེ་ཨིན་ཟེར་ཞུ་ནི་ལགས། རྒྱལ་ཁབ་ཀྱི་འོང་འབབ་ལས་བརྟེན་ཏེ་གི་སྦེ་དེ་སྦེ་ཞུ་རུང་ཏེ་ང་བཅས་ར་གློག་མེ་འཕྲུལ་ཁང་འདི་ཚུ་ཏེ་ཆུ་ལས་བརྟེན་ཏེ་གི་སྦེ་བཟོ་བ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་རྒྱལ་ཁབ་འདི་ཏེ་ཆར་ཆུ་ལུ་གནས་པའི་གི་རྒྱལ་ཁབ་ཅིག་ར་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་རྩིས་ཀྱི་ཁ་ཐུག་ལས་ཆར་ཆུ་འདི་ཚུ་དཀོན་ཟེར་དེ་སྦེ་གསུངས་འབདཝ་ད་ལུ་འདི་ཚུ་ཡང་ཏེ་བཟློག་ཐབས་དང་དེ་ལས་རིམ་གྲོ་འདི་ཚུ་ཡང་ག་དེ་སྦེ་ཅིག་ཏེ་མཛད་ནི་གི་མཛད་ཚུལ་ཅིག་ཡོད་ག་ཟེར་མི་ཅིག་ལགས། ལགས་ལགས་ལགས། ད་ང་བཅས་སྤྱིར་བཏང་གི་དུས་ཅི་གི་ད་ང་བཅས་ར་གནམ་ལོ་གི་འགྲེལ་བཤད་ལྟར་དུ་འབད་བ་ཅིན་ད་གླང་མདོག་དམར་ཤས་ཆེ་ནི་འདི་གིས་གླང་གི་མདོག་འདི་དམར་ཤས་ཆེ་ནི་འདི་གིས་ཨ་ཙི་ཐན་པ་ཆེ་སུ་ཅིག། ཐན་པ་ཟེར་བ་ཅིན་ད་ཨ་ཙི་ཅིག་ད་ང་བཅས་ར་ས་སྐམ་རྡོ་སྐམ་ཚར་ཅིག་སྦེ། ལགས། ད་ཨ་ནི་སྦེ་འོང་ནི་གི་ད་འགྲེལ་བཤད་འདི་ཚུ་དེ་སྦེ་ཐོནམ་ཨིན་པས། ད་ཨ་ནི་སྦེ་དེ་ར་འབད་ཟེར་ཞུ་རུང་ད་ང་བཅས་ར་ནཱ་འདི་ད་ད་ལྟོ་ཚུན་ཚོད་སྐྱབས་དཀོན་མཆོག་གསུམ་ལུ་བློ་གཏད་དེ་གི་སྦེ་སྡོད་པའི་གི་རྒྱལ་ཁབ་ཅིག། ད་ནང་པ་ཆོས་ལྡན་གྱི་རྒྱལ་ཁབ་ཆོས་ལུ་ཡིད་ཆེས་ཡོད་པའི་གི་རྒྱལ་ཁབ་ཅིག་འབད་ནི་འདི་གིས་ང་བཅས་ར་རྒྱལ་ཁབ་ནང་ག་ཅི་ར་འབད་རུང་ད་བརྒྱ་ཆ་ལས་50ཐམ་པ་ང་བཅས་ར་གི་ལྷ་ཆོས་སྐྱོང་སྲུང་མ་ཚུ་གིས་རྒྱབ་སྐྱོར་འབད་ནི་འདི་གིས་ནམ་ར་འབད་དེ་ར་འབད་ཟེར་ཞུ་རུང་ད་དེ་སྦེ་ཐོནམ་འདྲཝ་ཅིག་འབད་བ་ཅིན་བཟློག་ཐབས་འདི་ཨ་ནི་སྦེ་འབད་ད་ཟེར། ལགས། ད་ཨ་ནི་འབད་བ་ཅིན་ད་འདི་གིས་འཐུས་ཟེར་ད་ཨ་ནི་སྦེ་ཐོན་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་འདི་གིས་ད་ང་བཅས་ར་གི་ད་དུས་ཅི་གནམ་ལོ་ཤིང་མོ་སྦྲུལ་གྱི་ལོ་ལུ་ཡང་ད་ང་བཅས་ར་གི་ད་དཔེར་ན་ད་འཇིག་རྟེན་དབང་ཕྱུག། ལགས། ད་ག་དེ་མང་མང་བགྱང་ནི། འདི་བཟུམ་སྦེ་ད་གསོལ་འདེབས་ད་ག་ཅི་ལོ་ད་ང་བཅས་ར་ཚིག་བདུན་གསོལ་འདེབས། དེ་ལས་བཛྲ་གུ་རུ། འདི་ཚུ་ག་དེ་མང་མང་བགྱང་། ད་འདི་བཟུམ་སྦེ་ད་འདི་ད་འདྲཝ་ཅིག་སྦེ་ད་རང་རང་སོ་སོའི་གཡུས་སྒོ་ནང་ལུ་འབད་བ་ཅིན་ང་བཅས་ར་ནཱ་འདི་ཁྱད་ཆོས་ཐུན་མོང་མ་ཡིན་པ་རང་རང་སོ་སོའི་གཡུས་སྒོ་ནང་ལུ་ད་གཡུས་སྒོ་གི་ཡུལ་ལྷ་གཞི་བདག་རེ་རེ་ཡོད་ལགས། ད་ཨ་ནི་ཚུ་ལུ་ད་ང་བཅས་ར་གསོལ་མཆོད་འདི་ཚུ་ད་རྒྱས་ཤིང་རྒྱསཔ་སྦེ་མ་བཏུབ་བཏུབ་སྦེ་མ་རྒྱས་རྒྱསཔ་སྦེ་ཕུལ་འདྲཝ་ཅིག་འབད་བ་ཅིན། ལགས། ད་ང་བཅས་ར་གི་གཡུས་སྒོ་ཚུ་ནང་ལུ་ཡང་ད་འདི་གི་ད་ཆརཔ་དང་ཚུ་གི་ད་དཀོན་པ་དང་ཚུ་གནམ་མེད་ས་མེད་མི་འབྱུང་། ག་ཅི་སྨོ་ཟེར་བ་ཅིན་ང་བཅས་ར་གཡུས་ཁ་ནང་ལུ་ལམ་སྲོལ་ཅིག་ར་ཡོད་པ་ལགས། ལགས། ད་རང་གི་གཡུས་ཁ་གི་ཡུལ་ལྷ་གཞི་བདག་ཅིག་ཡོད་ས་གོ་ཅིག་ནང་ལུ་དྲག་གྲིབ་ཅིག་ཕོག་ཅི་བ་ཅིན་གནམ་མེད་ས་མེད་ཆར་དང་རླུང་ཚུ་གིས་དེ་སྦེ་གནོད་པས་སྨོ་ཤིག་ལགས། ད་ཨ་ནི་བཟུམ་གྱི་རྣམ་ཤེས་ད་ལྟོ་ཡོད་ནི་འདི་གིས་ད་ང་བཅས་ར་གི་ད་རང་གི་གཡུས་སྒོ་ཚུ་ནང་ལུ་ཡུལ་ལྷ་གཞི་བདག་ཚུ་ལུ་ད་རང་གི་ལོ་ཐོག་བཏབ་པའི་གནས་སྐབས་ནང་ལས་ར་ད་རང་གི་ད་ཐེངས་པ་ཅིག་ང་བཅས་མི་ག་ཅི་འབད་འོང་ཟེར་བ་ཅིན་ཧེ་མ་འདི་མནོ་བསམ་མི་བཏང་བ་ལགས། ལགས། ད་ཧེམ་ཅིག་གནོད་པ་བྱུངམ་ད་ཙམ་ཅིག་ཏེ་དཀོན་མཆོག་འདྲེན་མས། ལགས། ལགས། སྨོ་ཤིག་ལགས། ད་ཨ་ནི་མེན་པར་ད་རང་གི་ད་འགོ་བཙུགས་པའི་སྒང་ལས་ར་ད་ང་བཅས་ར་ཡུལ་ལྷ་གཞི་བདག་ལུ་བསང་དང་གསེར་སྐྱེམས་འདི་ཚུ་གཏོར་མ་འདི་ཚུ་འོང་ལགས། ལགས། ག་དེ་དྲག་དྲག་ཕུལ། ད་འདི་བཟུམ་སྦེ་ད་རང་གི་ལཱ་གནས་ཁ་དང་འཁྲིལ་ཏེ་གི་སྦེ་ཁོང་ལུ་ད་བསང་དང་གསེར་སྐྱེམས་འདི་ཚུ་ཕུལ། འདི་བཟུམ་སྦེ་ད་ཕུལ་ཚར་ཞིནམ་ལས་ལོག་ཤུལ་ལས་ལོ་ཐོག་འདི་ཚུ་བསྡུ་སྟེ་གི་སྦེ་དེ་ར་འབད་ཞུ་རུང་ས་ཕུལ་དུས་ང་བཅས་ར་དང་པ་ད་ཡུལ་ལྷ་གཞི་བདག་འདི་ཚུ་ལུ་ཕུལ་འབད་བ་ཅིན་ད་འདི་ཚུ་གིས་ད་བཟློག་ཐབས་འདི་ཐུབ་ར་ཐུབ། ད་སྤྱིར་བཏང་གི་ད་ང་བཅས་ར་རྒྱལ་ཁབ་ཀྱི་སྤྱིར་བཏང་གི་རིམ་གྲོ་འབད་བ་ཅིན་འཇིག་རྟེན་དབང་ཕྱུག་དང་ད་གསོལ་འདེབས་འཇིག་རྟེན་དབང་ཕྱུག་དང་ད་བཛྲ་གུ་རུ་ཚིག་བདུན་གསོལ་འདེབས་འདི་ཚུ་བགྱང་འབད་བ་ཅིན་ད་འདི་གིས་འཐུས་ཡོད་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ད་ང་བཅས་ར་ཨ་ནི་བཟུམ་མའི་གི་གནས་སྟངས་ནང་ལུ་ད་སྤྱིར་བཏང་ང་བཅས་ར་འཇིག་རྟེན་རྐྱབ་སྡོད་མི་འབད་རུང་ད་རྒྱལ་ཁབ་ནང་ལུ་མི་སེར་ག་ར་གི་ཁ་ཐུག་ལས་གཟུངས་སྔགས་འདི་ཚུ་ང་བཅས་ར་ཏེ་སངས་རྒྱས་ཀྱི་གསུང་ནང་ལས་བསྟན་མི་གི་གཟུངས་སྔགས་འདི་ཚུ་ག་ཅི་ར་བསག་དགོ་ག་འདི་ཚུ་ཡང་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལོ་ན་དང་ཏེ་ལ་ལུ་ཐད་དེ་སྐབས་ད་ན་ཟེར་ཐོན་མི་མས་ལགས། འདི་ཚུ་ཡང་ག་དེ་སྦེ་ཨིན་ན་ཟེར་མི་ཅིག་ད་ང་བཅས་ར་སྤྱིར་བཏང་མི་སེར་གྱིས་ཧ་གོ་དགོ་པས་ལགས། དེ་ལས་དུས་ཚོད་འབད་བ་ཅིན་ད་རེས་ལོ་ན་འདི་དུས་ཚོད་ནམ་ལས་འབད་བ་ཅིན་ནམ་ལུ་ནམ་ཚུན་ཚོད་ཨིན་ན་འདི་ཚུ་ཡང་ཧིང་སངས་ས་ཅིག་གསུང་གནང་བ་ཅིན། ལགས་སོ་ལགས། ད་ང་བཅས་ཀྱི་ལོ་ན་འདི་འབད་བ་ཅིན་ད་རེས་ནཱ་ཟླཝ་11པའི་གི་ལོ་ན་ཆེ་བ་འདི་ཟླཝ་11པའི་ཚེས་1ལས་འགོ་བཙུགས་ཏེ་སྦེ་སང་ཕོད་ཟླཝ་10པའི་གི་གནམ་གང་ཚེས་30ཚུན་ཚོད་ད་ ད་ནཱ་ལོ་ནཱ་སྦེ་སྡོད་འོང་ཟེར་ཞུ་ནི་ལགས། ལགས། ཏེ་ཟླ་ནཱ་འདི་འབད་བ་ཅིན་ད་རེས་ཟླཝ་11འདི་ཟླ་ནཱ་ཨིན། ལགས། ཏེ་ཟླ་ནཱ་ནང་ལས་ད་རེས་ད་ཚེས་10ཚུན་ཚོད་ཟླ་ནཱ་ཤིན་ཏུ་ནག་པ་ཨིན། ད་དེ་བཟུམ་སྦེ་ཟླཝ་ལྔ་པ་འདི་ཡང་ཟླ་ནཱ་ཕོགཔ་ཨིན་ཟེར་ཞུ་ནི་ལགས། ད་ཨ་ནི་སྐབས་ལུ་ཡང་ད་སྤྱིར་བཏང་གི་ཟླ་ནཱ་ཨིན་ཟེར་འོང་ག་ལས་ད་ག་ནི་ཡང་འབད་མ་བཏུབ་སྦེ་མེན་པར་དེ་ནང་ལུ་ཡང་ཟླ་ནཱ་གི་སྒྲུབ་བྱེད་ཚུ་ང་བཅས་ད་མ་བཏུབ་བཏུབ་སྦེ་ད་རེས་བཏོན་ཏེ་གི་སྦེ་ད་ཧ་ལམ་ཅིག་ཉམས་མྱོང་མེད་མི་ཚུ་གིས་ཧ་ལམ་ཅིག་འབད་ཚུགསཔ་སྦེ་ང་བཅས་ཀྱིས་ད་ཡར་ལས་དྲིས་ད་གོ་བ་གསལ་ཤོས་ཚུ་འབད་དེ་གི་སྦེ་ད་ཨ་ནི་སྦེ་བརྡ་བརྒྱུད་ཚུ་ནང་ལུ་ཡང་དེ་སྦེ་བཀྲམ་སྟེ་ཡོད། ད་ཟླ་ནཱ་སྒྲུབ་བྱེད་ཡོད། ཨ་ནི་དང་འཁྲིལ་ཏེ་གི་སྦེ་ཏེ་མཛད་སྒོ་སྦེ་ཏེ་ང་བཅས་བསྐུལ་མ་ཚུ་བསྐུལ་ད་ང་བཅས་ར་གི་ཡར་ལས་ཀྱི་ཏེ་ཡོངས་འབྲེལ་ད་སྤང་རི་ཟམ་པ་གི་ཡོངས་འབྲེལ་གྱི་ཕེསི་བུཀ་དང་མི་སྡེ་བརྡ་བརྒྱུད་ཚུ་ནང་ལུ་ཡང་ཏེ་ང་བཅས་ཀྱིས་དེ་སྦེ་བཀྲམ་སྟེ་ཡོད་ཟེར། ད་འདི་སང་ད་དཔེར་ན་ད་ད་རེས་ཨ་ནི་བཟུམ་ཅིག་ཀི་དེབ་ཨ་ནི་བཟུམ་ཅིག་བཀྲམ་སྟེ་ཡོད། ལགས། འདི་ནང་ལུ་མི་རང་རང་སོ་སོའི་ངོ་རྐྱང་གི་ད་བཟློག་ཐབས་རིམ་གྲོ་དེ་བཟུམ་སྦེ་ང་བཅས་ར་ལོ་གཅིག་ནང་ལུ་ཟླ་ནཱ་ནམ་ཕོགཔ་ཨིན་ན་འདི་ཚུ་གི་ད་ཟླ་ནཱའི་སྐབས་ལུ་ཟླ་ནཱ་སྐབས་ལུ་ད་བཟློག་ཐབས་འདི་ཚུ་ག་དེ་འབད་དགོཔ་ཨིན་ན་ཨ་ནི་ཚུ་ཡང་ག་ར་བསྟན་ཏེ་སྦེ་ད་ཨ་ནི་སྦེ་ད་གསང་བའི་གི་དོན་ལས་དུས་ཅི་ད་ཨ་ནི་འབད་བ་ཅིན་ད་དང་ཞག་ཟླཝ་བརྒྱད་དགུ་ཅིག་ནང་ལུ་ཏེ་དེ་སྦེ་ཐོན་དོ་ཡོད་ཟེར། ད་ཨ་ནི་ཚུ་ཧེ་མ་ལས་ར་ང་བཅས་ཀྱིས་ད་ཁྱབ་སྤེལ་དེ་སྦེ་མཛད་དེ་ཡོད། ད་ཨ་ནི་དང་འཁྲིལ་ཏེ་གི་འབད་བ་ཅིན་ཏེ་གནོད་པ་མི་འབྱུང་ཟེར་ཞུ་ནི་ཨིན་ལགས། ལགས། ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ང་བཅས་ར་ཏེ་དཔྱེ་གཏམ་ལུ་སླབ་དོ་བཟུམ་ཅིག་སྦེ་ད་འདི་ནང་ལུ་རྣམ་རྟོག་མེན་ཀུན་རྟོག་མེད་ཟེར་དོ་བཟུམ་ཅིག་སྦེ་ལགས། ད་འདི་ནང་ལུ་རང་གིས་ད་ལོ་ནཱ་འབད་དེ་འབད་ཞུ་རུང་ཡང་ཟླ་ནཱ་གི་ཐད་ཁར་ལུ་འབད་དེ་འབད་ཞུ་རུང་འདི་ནང་ལུ་མི་གི་ཁ་ཐུག་ལས་རྣམ་རྟོག་ར་མ་སྐྱེས་པ་ཅིན་རྐྱེན་བར་ཆད་མི་འབྱུང་ནི་བཟུམ་ཅིག་སྦེ་མི་འདི་ཚུ་གིས་དེ་སྦེ་ཚོར་ཡི་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁག་ཆེ་ཅིག་ག་དེ་སྦེ་ཡོདཔ་ཨིན་ན་ཞུ་ཅིག་ལགས། ལགས། ད་འདི་ང་བཅས་ད་སྤྱིར་བཏང་གི་རྣམ་རྟོག་མེན་ཀུན་རྟོག་མེད་ཟེར་མི་འདི་ད་རྣམ་རྟོག་དང་འབྲེལ་བ་ཅིན་སངས་རྒྱས་ཅིག་འབད་དགོ་ལགས། ལགས། ད་ཨ་ནི་རྣམ་རྟོག་མེད་པ་ཅིན་ད་ཡང་སངས་རྒྱས་ར་འབད་དགོ། ད་ཡང་སོ་སོ་སྐྱེ་བོའི་གི་ད་ལས་འདས་པ་ཅིག་ར་འབད་དགོ་ལགས། ད་འདི་མེན། ང་བཅས་ར་ག་ར་ད་ལྟོ་སོ་སོ་སྐྱེ་བོའི་གི་ལམ་ལུ་འཇུག་པའི་གནས་སྐབས་ནི་ག་ར་ལུ་རྣམ་རྟོག་ཡོད་ལགས། ལགས། ད་ནི་རྣམ་རྟོག་མེད་ཟེར་མི་འདི་ཏེ་མི་གི་ཨ་ནི་སླབ་ཐངས་ཅིག་ཨིན་པས་ཟེར་ཞུ་ནི། ད་ང་བཅས་རྣམ་རྟོག་ལས་འདས་སོང་པ་ཅིན་སངས་རྒྱས་ཅིག་ར་འབད་དགོ། ད་རུང་ད་ང་བཅས་ར་རྩིས་གཞུང་ཚུ་ནང་ལས་ག་དེ་སྦེ་ཡོད་གོ་ཟེར་བ་ཅིན་རྣལ་འབྱོར་དག་པའི་སེམས་འཆང་བ། དེ་ལ་གདུག་པའི་གཟའ་སྐར་དང་། བགེགས་དང་ལོག་འདྲེན་ཐམས་ཅད་ཀྱིས། གནོད་པར་མི་ནུས་རྟོག་མེད་ཕྱིར་ཟེར་ད་ཨ་ནི་སྦེ་གསུངས་ཏེ་ཡོད་པ་ལགས། ལགས། ད་རུང་ད་ང་བཅས་ར་རྣལ་འབྱོར་དག་པའི་གི་སེམས་འཆང་བ་རང་ཆོས་ཉིད་ཀྱི་དོན་མཐོང་བའི་གི་གང་ཟག་ཚུ་ལུ་འབད་བ་ཅིན་ད་འདི་ཚུ་ད་སྐྱོན་མེད་ཟེར། ལགས། སྐྱོན་མེད་མི་དེ་ག་ཅི་སྨོ་ཟེར་བ་ཅིན་གཟའ་སྐར་མེད་པ་ཨིན་ན་ཟེར་བ་ཅིན་གཟའ་སྐར་ཡོད་ཡོད་ཟེར། ལགས། དེ་འབདཝ་ད་རུང་ཁོང་གི་ནུས་པ་དང་ད་ག་ཅི་ལོ་དེམ་ལས་བརྟེན་ཏེ་གི་སྦེ་ད་འདི་ཚུ་གཟའ་དང་སྐར་མའི་གི་ནུས་པ་ཚུ་མར་ཨེབ་བཞག་པས་ཟེར། ལགས། ད་ང་བཅས་ར་རྣམ་རྟོག་ཅན་གྱི་གང་ཟག་སོ་སོ་སྐྱེ་བོའི་གི་གང་ཟག་འབད་བ་ཅིན་འདི་ཨེབ་བཞག་གཟའ་དང་སྐར་མའི་གི་ནུས་པ་ཚུ་བཀག་མི་ཚུགས་ཟེར། ད་ཨ་ནི་འབད་ནི་འདི་གིས་གཟའ་དང་སྐར་མའི་གི་ནུས་པ་འདི་རང་གི་ད་སོ་སོ་སྐྱེ་བོ་ཅིག་འབད་ཞིནམ་ལས་རྣམ་རྟོག་དང་མ་འབྲེལ་བའི་གང་ཟག་ཅིག་འབད་ཞིནམ་ལས་འདི་མ་པ་ལས་ར་ཡོད་ཟེར། ད་རྣམ་རྟོག་མེད་མེན་ཟེར་ཞུ་ནི་ལགས། ལགས། ད་ང་གིས་ཨ་ནི་ལུ་མ་པ་ལས་ར་རྒྱབ་སྐྱོར་མེད་ལགས། ལགས། རྣམ་རྟོག་མེན་ཀུན་རྟོག་མེད་ཟེར་མི་རྣམ་རྟོག་དང་ལྡན་སངས་རྒྱས་ར་འབད་དགོ། ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་མི་ད་རྣམ་རྟོག་ཅིག་ཡོད་ཞིནམ་ལས་ད་འདི་ད་གཟའ་དང་སྐར་མའི་གི་ནུས་པ་འདི་མ་པ་ལས་ར་བཀག་མི་ཚུགས། ད་རུང་ཆོས་ཉིད་བདེན་པ་མཐོང་བའི་གི་སྐྱེས་བུ་ད་བླམ་རྣམ་སྦོམ་རུང་ཆོས་ཉིད་ཀྱི་དོན་རྟོགས་མི་ཚུ་འབད་བ་ཅིན་ཁོང་ལུ་གཟའ་སྐར་མེད་ག་ཟེར་བ་ཅིན་གཟའ་སྐར་ཡོད་ཡོད་ཟེར། དེ་འབདཝ་ད་ཁོང་གི་ནུས་པ་གཟའ་གི་ནུས་པ་འདི་ལས་བརྟེན་ཏེ་གི་སྦེ་གཟའ་སྐར་གྱི་ནུས་པ་ཚུ་མར་མནན་བཞག་པས་ཟེར་ཨ་ནི་སྦེ་བཤདཔ་ཨིན་ཟེར་ཞུ་ནི། ལགས། ད་མཇུག་ཅིག་ལོག་སྟེ་ར་ད་ག་ཅི་ར་གསུང་ནི་རུང་གཞན་ད་རིས་ལོ་ནཱ་གི་སྐབས་ད་ང་བཅས་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ཏེ་འདི་ཚུ་ག་དེ་ག་དེ་སྦེ་ཟེར་མི་འདི་འབད་དགོ་ག་མཇུག་ཅིག་ཕུལ་གེ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ད་ཨ་ནི་ད་ད་ཅི་ང་བཅས་ཀྱི་ལོ་གསར་གྱི་ཐ་སྙད་དང་འབྲེལ་ཏེ་གི་སྦེ་ད་མདོར་བསྡུས་ཅིག་ཞུ་དགོ་པས་ལགས། ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག། ད་ང་བཅས་ལོ་གསར་འདི་ཟླཝ་11པའི་ནང་ལུ་ད་ང་བཅས་ར་ད་རེས་ནངས་པ་ང་བཅས་ཀྱི་རྩིས་ཀྱི་ད་ཁ་ཐུག་ལས་ཨིན་ན་ཟེར་བ་ཅིན་འདི་མེན་ལགས། རྩིས་གཞུང་ནང་ལས་ཧེ་མ་ལས་ར་ཡོད། འདི་ནང་དོན་ཉིད་ལས་ང་བཅས་ར་དཔལ་ལྡན་འབྲུག་པའི་གི་ཁྱད་ཆོས་ཅིག་ད་ང་གིས་ག་ཅི་མཇལ་ཡི་ཟེར་བ་ཅིན་ང་བཅས་ར་ཞབས་དྲུང་རིན་པོ་ཆེ་འདི་ནམ་འཁྲུངས་གོ་ཟེར་བ་ཅིན་སྤྱི་ལོ་1594། ལགས། ད་ཨ་ནི་སྐབས་ལུ་ད་ཟླཝ་11པའི་ཚེས་11ལུ་ཨིན་མས་ལགས། ད་ཨ་ནི་ལུ་འཁྲུངས་ནུག། ད་ཨ་ནི་འདི་ཡང་གནམ་ལོ་གཞན་དེ་ཅིག་འབད་བ་ཅིན་ཏེ་གནམ་ལོ་ལུག་འོང་དགོ་པས་ལགས། ལགས། ད་ག་ཅི་ལོ་ད་གནམ་ལོ་དེ་ལུག་འོང་དགོ་པས། ཨིན་རུང་ཡང་གནམ་ལོ་སྟག་སྦེ་དབུལ་སྟག་སྦེ་བརྩི་ནུག་པ་ལགས། ལགས། ད་གནམ་ལོ་ལུག་མེན་པར་ད་གནམ་ལོ་སྦྲུལ་འོང་དགོ་པས་ལགས། ལགས། ད་སྤྱིར་བཏང་གི་ད་ད་རེས་ང་བཅས་ཟླཝ་དང་པའི་གི་དབང་དུ་བརྩི་བ་ཅིན། ལགས། དེ་འབདཝ་ད་ཟླཝ་11པའི་ཚེས་11ལུ་གནམ་ལོ་གསརཔ་གནམ་ལོ་ཤིང་རྟ་འདི་ད་ཨ་ནི་སྦེ་བརྩི་སྟེ་གི་སྦེ། དེ་སྒང་ལས་ར་ནཱ་ཟླཝ་11པའི་གི་ཚེས་11ལུ་ཨིན་མས། ད་ཟླཝ་11པའི་ནང་ལས་ར་ད་རུང་ཞབས་དྲུང་རིན་པོ་ཆེ་གི་དགུང་ལོ་ཚུ་གནམ་ལོ་གསརཔ་སྦེ་ར་དེ་སྦེ་བརྩི་ནུག་ལགས། ལགས། དེ་བཟུམ་སྦེ་ང་བཅས་ཅིག་ག་ཅི་འདུག་ག་ཟེར་བ་ཅིན་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་སྨོ་ཤིག་ལགས། ལགས། རྒྱལ་ཡོངས་དུས་ཆེན་གྱི་ཨ་ནི་ད་རུང་མར་ད་སྤུ་ན་ཁ་རྫོང་ནང་ལུ་ད་ང་བཅས་ར་མི་སེར་ཚུ་གིས་ཡར་ཕུལ་བའི་གི་ཕྱག་ཐམ་ཅིག་འདུག་པ་ཏེ་སྨོ་ལགས། ལགས། ཕྱག་ཐམ། ལགས། ད་ཅིག་སྦེ་གི་ཨ་ནཱ་ལུ་ཡང་ག་ཅི་ཚུད་དེ་འདུག་གོ་ཟེར་བ་ཅིན་ གནམ་ལོ་ས་སྤྲེལ་ཟླཝ་11པའི་གི་ཚེས་13ཟེར་འདུག་པ། ལགས། ད་ཨ་ནི་འདི་ངོ་མ་འབད་བ་ཅིན་ད་ཟླཝ་དང་པའི་གི་དབང་དུ་བཏང་པ་ཅིན་ད་གནམ་ལོ་ལུག་ལུ་ཕོག་ནི་མས་ལགས། ལགས། ད་ཌི་སེམ་བར་17འདི་ཟླཝ་11པའི་ད་དེ་འབདཝ་ད་ད་ང་བཅས་ཀྱི་གནམ་ལོ་འདི་ནང་ལུ་བཀའ་ཤོག་ནང་ལུ་ར་དེབ་ནང་ལུ་ར་ག་ཅི་འདུག་ཟེར་བ་ཅིན་གནམ་ལོ་ས་སྤྲེལ་སྦེ་ཚུད་དོ་ནུག། ལགས། ད་ཟླཝ་11པའི་ཚེས་1ལས་ར་གནམ་ལོ་གསརཔ་སྦེ་དེ་སྦེ་རྩིས་དོ་ནི་དོ་ནུག་ཞུ་ནི་ལགས། ད་ཨ་ནི་ཚུ་ང་བཅས་གནམ་མེད་ས་མེད་ཁྱད་ཆོས་ཐུན་མོང་མ་ཡིན་པ་ང་བཅས་ད་རེས་ཟླཝ་11པའི་གི་ཚེས་1ལས་གནམ་ལོ་གསརཔ་རྩིས་ཀྱི་དབང་དུ་སྦེ་དེ་སྦེ་ཞབས་དྲུང་རིན་པོ་ཆེ་དགུང་ལོ་ཡང་དེ་སྦེ་བཞག་ནུག། ལགས། དེ་བཟུམ་སྦེ་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་དེ་ཡང་གནམ་ལོ་ཨ་ནི་སྦེ་བཞག་ནུག། ད་ཁྲིད་དེ་སྦེ་བཞག་ནུག། ད་ཨ་ནི་འབདཝ་ད་ང་བཅས་ད་རེས་ནངས་པ་གསརཔ་བཟོ་བཟོཝ་ཅིག་མ་པ་ལས་ར་མེན། ཏེ་ད་མང་ཤོས་མི་ག་ཅི་སླབ་མས་ཟེར་ཟླཝ་དང་པ་འདི་དང་ཕུ་ལས་ར་ཡོད་ཡོད་ཟེར། ད་དང་ཕུ་ཟེར་མི་འདི་ས་གོ་ག་དེམ་ཅིག་ལུ་ཡོད་སླབ་ཨིན་ན་ང་ཧ་མ་གོ། ང་བཅས་འབད་བ་ཅིན་ཧ་མི་གོ། ད་ང་བཅས་ཀྱི་ཟླཝ་11པའི་ནང་ལས་རྩིས་མི་འདི་ཞབས་དྲུང་རིན་པོ་ཆེ་འབད་བ་ཅིན་མི་ལོ་400གི་ཧེ་མ་ཨིན་མས། ལགས། དེ་ལས་ད་རེས་ང་བཅས་རྒྱལ་ཡོངས་དུས་ཆེན་བཟུམ་འབད་བ་ཅིན་མི་ལོ་100གི་ཏེ་ཧེ་མ་ཨིན་མས་སྨོ། ལགས། ད་ཨ་ནི་ག་ལས་ར་དེ་སྦེ་རྩིས་སྡོདཔ་འདྲཝ་ཅིག་འབད་བ་ཅིན་ད་རེས་ང་བཅས་ཀྱི་ངོ་མ་འབད་བ་ཅིན་ང་བཅས་རའི་ཟླཝ་དང་པ་འདི་ཆུ་ངལ་གསོ་འདི་བཞག་ནི་མེན་པར་ང་བཅས་གཞུང་གིས་ཞིབ་དཔྱད་མཛད་དེ་གིས་སྦེ་ནང་སྲིད་ལྷན་ཁག་མས། ནང་སྲིད་ལྷན་ཁག་ཁ་ཐུག་ལས་འབད་དོ་རུང་འབད་དོ་རུང་ཞིབ་དཔྱད་མཛད་དེ་གིས་སྦེ་ཟླཝ་དང་པ་ལུ་བཞག་དགོ་པའི་རྒྱུ་མཚན་ག་ཅི་ཨིན་ན། ད་ཟླཝ་11པ་ལུ་མ་བཞག་པའི་རྒྱུ་མཚན་ག་ཅི་ཨིན་ན། ཨ་ནི་ཚུ་ལེགས་ཤོམ་སྦེ་ར་བསལ་ཏེ་གིས་སྦེ་ཆུ་དུས་ཚོད་ད་ང་བཅས་ར་ངལ་གསོ་དང་ཚུ་ག་ར་ནང་སྲིད་ལྷན་ཁག་ཁ་ཐུག་ལས་ཏེ་ཆ་འཇོག་མཛདཔ་ཨིན་མས་པ་ལགས། ད་ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་མཛད་དེ་གིས་སྦེ་ད་དེ་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ཟླཝ་11འདི་ད་ང་བཅས་ར་གི་འབྲུག་པའི་གི་ཁྱད་ཆོས་ཐུན་མོང་མ་ཡིན་པའི་གི་ལོ་གསར་ཅིག་སྦེ་ད་གནས་ཚུགས་ནི་བཟུམ་ཅིག། དེ་ཡང་ང་བཅས་རྩིས་ཀྱི་ལམ་སྲོལ་དང་འཁྲིལ་ཏེ་གིས་སྦེ་ད་གནས་ཚུགས་པའི་གི་ལོ་གསར་ཅིག་འགྱོ་ནི་ཨིན་པས། ད་དེ་མ་ཚད་ཟླཝ་11ནང་ལུ་ཧ་ལམ་ཅིག་ང་བཅས་ར་དབྱིན་ལོ་གི་འབད་དེ་ར་འབད་ཞུ་རུང་ཧ་ལམ་ཅིག་ད་སྦོ་ལོགས་ཁར་ར་ཨིན་པས། ད་ཞག་གཉིས་གསུམ་དེ་ཅིག་གི་ལགས། ཁྱད་པར་ལས་མི་ཆགས་པས་ཟེར་ཞུ་ནི། ད་ཨ་ནི་འབདཝ་ད་ད་ལོ་གསར་འདི་ད་ང་བཅས་ར་རང་ལུ་ང་བཅས་ར་ནཱ་འབྲུག་རྒྱལ་ཁབ་ནང་གི་དྲིན་ཆེན་གྱི་ཕམ་ཞབས་དྲུང་ངག་དབང་རྣམ་རྒྱལ་ཁོང་གི་དགུང་ལོ་ཡང་དེ་དང་འཁྲིལ་ཏེ་མས། དེ་བཟུམ་སྦེ་ང་བཅས་ཁྱད་ཆོས་ཐུན་མོང་མ་ཡིན་པའི་རྒྱལ་ཡོངས་དུས་ཆེན་གྱི་ཉིནམ་འདི་རྩ་ཆེ་ཏོག་ཏོ་སྦེ་བརྩི་སྲུང་ཞུ་དོ། ཨ་ནི་ཚུ་ཡང་དུས་ནམ་འགོ་བཙུགས་བཙུགསཔ་ཨིན་ན་གནམ་ལོ་གསརཔ་ཨིན་ན་རྙིངམ་ཨིན་ན་ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་མཛད་དེ་གིས་སྦེ་འབད་བ་ཅིན་ད་ང་བཅས་ར་གི་ལོ་གསར་འདི་དོན་དང་ལྡན་པ་ཁྱད་ཆོས་ཐུན་མོང་མ་ཡིན་པ་ཅིག་འགྱོ་ནི་མས་ཟེར་དེ་སྦེ་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ད་དུས་ཅི་ང་བཅས་ར་ཏེ་ལོ་ན་ཆེ་བ་ཕོགཔ་ལས་བརྟེན་ཏེ་གིས་སྦེ་ད་ལོ་ན་ཆེ་བ་གི་སྐབས་ལུ་དེ་ནང་ལུ་ང་བཅས་ར་གིས་ད་ག་ཅི་ར་འབད་བཏུབ་ཨིན་ན་ཏེ་ག་ཅི་ར་འབད་མ་བཏུབ་ཨིན་ན་དེ་ཚུ་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ལོ་ན་ཆེ་བ་གི་སྐབས་ལུ་དེ་ནང་ལུ་ང་བཅས་ར་གིས་ཏེ་བཟློག་ཐབས་འདི་ཚུ་རིམ་གྲོ་འདི་ཚུ་འདི་འདུག་ཟེར་ཞུ་ནི་ལགས། ཨིན་རུང་ག་དེ་འབད་ཚུགས་ཚུགས་རང་གིས་འདི་འཛེམ་ཚུགས་པ་ཅིན་འདི་ལེགས་ཤོམ་ཨིན་ཟེར་ཏེ་དེ་སྦེ་གསུངས་མི་མས་ཟེར་ཞུ་ནི་ལགས། ད་རིས་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་རྟ་རྒྱུག་ས་གོ་ནང་ལུ་སྣུམ་འཁོར་བཞག་ས་རྩི་ནག་བཏང་ནི་དང་དེ་ལས་བཙོག་བཟོའི་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་5ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁབ་ནང་རང་ལུགས་ཀྱི་རྩེདམོ་ལུ་སྤྲོ་བ་བསྐྱེད་བཅུག་ནིའི་དོན་ལས་རྒྱལ་ཁབ་ནང་འཁོད་ཀྱི་རྫོང་ཁག་ཚུ་ནང་ལུ་ཁུ་རུ་རྩེད་འགྲན་འགོ་འདྲེན་འཐབ་པའི་བསྒང་ར་ཡོད་ཟེར་ཨིན་མས། ད་ལྟོ་རྫོང་ཁག་བཞི་དེ་ཅིག་ནང་ལུ་འགོ་འདྲེན་འཐབ་ཚར་ཏེ་ཡོདཔ་ད་དེ་བཟུམ་སྦེ་གཞན་མི་རྫོང་ཁག་ཚུ་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་སྟེ་ཐོ་བཀོད་འབད་གནང་ཟེར་ཨིན་མས། རྫོང་ཁག་ཚུ་ནང་ལས་སྡེ་ཚན་དྲག་ཤོས་གཉིས་གདམ་འཐུ་འབད་དེ་རྒྱལ་ཡོངས་ཀྱི་གནས་ཚད་ཁར་ལུ་རྩེད་འགྲན་འབད་ནི་ཨིནམ་ད་གསོལ་ར་ཡང་ཨང་དང་པ་དང་གཉིས་པ་གཉིས་ཆ་ར་ལུ་འཕྲུལ་གླང་པ་ཝར་ཊི་ལར་རེ་རེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་ཨོ་རྒྱན་ནོར་བུ་དང་གཅིག་ཁར་17515572ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་ལས་སྐྱེས་ལོ་51ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཀུན་བཟང་ལྷ་སྒྲོན་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་18ལས་60གི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་1761102དང་17450483གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་ཚུ་ཡོད་ཟེར་ཨིནམ་ད་སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་24ཕྱི་རུ་ཆུ་ཚོད་4གི་ནང་འཁོད་https://erecruit.bt.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt དང་ཡང་ཅིན་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2343 ཨང་434 དང་ཐད་ཀར་ཨང་433 གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སློབ་དུས་2025ལོའི་ནང་སློབ་གྲྭའི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77141433 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སློབ་དུས་2024དང་2025ལོའི་དོན་ལུ་གཙུག་ལག་གཞི་རིམ་ཤེས་ཡོན་སྦྱང་ནི་གི་སློབ་གཉེར་གྲོགས་རམ་གྱི་དོན་ལུ་ས་སྟོང་ཚུ་ཡོད་ཟེར་ཨིན་མས། དེ་འབདཝ་ལས་ཁྱད་ཚད་ལྡན་མི་སྤྱི་ལོ་2024ལོའི་ནང་ཧེ་མའི་ལོ་ནང་མཐར་འཁྱོལ་མ་ཚུགས་པར་ལོག་ལྷག་མི་ཚུ་མ་བརྩིས་པར་རྒྱལ་ཁབ་ཕྱི་ནང་གཉིས་ཆ་རའི་ནང་ལས་སློབ་རིམ་12པ་མཐར་འཁྱོལ་མི་ཚུ་གིས་ཡོངས་འབྲེལ་འཆར་སྒོ་www.citizenservices.gov.bt གི་ཐོག་ལས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། གཙུག་ལག་གཞི་རིམ་ཤེས་ཡོན་གྱི་ལས་རིམ་ཁག་གི་ནང་སློབ་ཕྲུག་144ལུ་སློབ་གཉེར་གྲོགས་རམ་གྱི་ས་སྟོང་ཡོད་ཟེར་ཨིནམ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་3ལས་17གྱི་ནང་འཁོད་ཡོངས་འབྲེལ་གྱི་ཐོག་ལས་བཙུགས་དགོ་ཟེར་ཨིན་མས། ཕྱི་གསལ་འབྲུག་མིའི་ཐོ་འདི་www.rcsc.gov.bt ནང་ལུ་བཙུགས་བཞག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2336270དང་330165 དེ་ལས་གློག་འཕྲིན་ཁ་བྱང་hrdd@rcsc.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་མདའ་རྩེདཔ་ཚུ་གིས་སྤྱི་ཟླ་2པའི་སྤྱི་ཚེས་5ལས་ལྕང་གླིང་མི་ཐང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་འཛུལ་ཐེངས་དངུལ་ཀྲམ་15000སྤྲོད་དེ་སྤྱི་ཟླ་དང་པའི་སྤྱི་ཚེས་13ལས་31དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་དེ་ཡང་སྤྱི་ཟླ་2པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རྩེད་འགྲན་པའི་ངོ་སྤྲོད་ལག་ཁྱེར་སྒྲ་དང་སྦྲགས་སྡེ་ཚན་གྱི་མིང་བྱིན་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་7765511གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་དང་ལྟ་བཤལ་ལས་སྡེ་ཚུ་ལུ་གསལ་བསྒྲགས་འབད་མི་ནང་ད་ལས་ཕར་མི་ངོ་ཚུ་གིས་རང་གི་མིང་གཅིག་རྐྱངམ་གཅིག་སྦེ་བཏགས་ཏེ་ཡོད་པ་ཅིན་ཕྱི་རྒྱལ་དུ་བཱའི་ལུ་འགྲུལ་སྐྱོད་འབད་མི་ཚུགས་ནི་ཨིན་མས། དེ་ཡང་མིང་དང་པ་དང་མིང་མཇུག་གཉིས་ཀྱི་བར་ན་ཁྱད་པར་ཕྱེ་མ་ཚུགས་མི་ལུ་བརྟེན་འཛུལ་ཞུགས་ཀྱི་སྐབས་ལུ་སྟབས་མ་བདེཝ་འབྱུང་སྲིད་ནི་དང་དེ་ལས་བརྟེན་གནམ་གྲུ་ཐང་དེ་ནང་ལས་ར་ལོག་སྟེ་བཏང་ནི་ཉེན་ཁ་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལས་སྡེ་དང་ཤོག་འཛིན་ངོ་ཚབ་ཚུ་གིས་ལམ་འགྲུལ་པའི་ཁ་གསལ་ཚུ་གནམ་གྲུ་ཤོག་འཛིན་འཁོར་ལྔ་མ་འབད་བའི་སྔ་གོང་ལས་དོན་གཅོད་འབད་དགོཔ་མ་ཚད་ལམ་འགྲུལ་པ་ཚུ་ལུ་ལམ་ལུགས་དེ་གི་སྐོར་ལས་བཤད་གནང་དགོ་པའི་ཞུ་བ་ཕུལཝ་ཨིན་མས། ཨིན་རུང་ལམ་ཡིག་ནང་ལུ་ཁོང་རའི་མིང་དང་པམ་དང་མིང་མཇུག་གཉིས་ཅོག་འཐདཔ་སྦེ་འཁོད་ཡོད་མི་ཚུ་གིས་འབད་བ་ཅིན་རྒྱལ་ཁབ་དེ་ནང་ལུ་འགྲུལ་སྐྱོད་འབད་ཆོག་ནི་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེཀསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་ སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་ཀྱིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་འདི་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་འདི་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནིའི་དོན་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་བཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་སངས་རྒྱས་སྨན་བླའི་སྒྲུབ་ཆེན་ཐེངས་དྲུག་པ་འདི་དབུ་བཞུགས་གནང་དོ་ཡོདཔ་ཨིན་མས། རྒྱལ་ཁབ་ནང་ལུ་བགོ་བཤའ་དང་འབྲེལ་བའི་ཚོང་ལཱ་འདི་ཡར་སེང་འགྱོ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་རིས་ལས་ལྷུན་རྩེ་ཨའུ་མཚོ་ལུ་ཡོད་པའི་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་སྦེ་སངས་རྒྱས་སྨན་བླའི་སྒྲུབ་ཆེན་ཐེངས་དྲུག་པ་འདི་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་བདུན་ཕྲག་གཅིག་གི་རིང་ལུ་གནང་ནི་ཨིན་མི་སྒྲུབ་ཆེན་འདི་ནང་དགེ་སློང་ཞལ་གྲངས་200དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། སྒྲུབ་ཆེན་དེ་ཡང་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ནང་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་ལོ་ལྟར་བཞིན་དུ་ར་གནང་སྲོལ་ཡོདཔ་ཨིན་མས། ཏེ་སྒྲུབ་ཆེན་དེ་ཡང་གཟའ་ལྷག་པའི་ཚེ་སངས་རྒྱས་སྨན་བླ་གི་མཐོང་གྲོལ་དེ་མི་མང་ལུ་མཇལ་ཁ་གནང་སྟེ་གྲོལ་ནི་གི་ལས་རིམ་འདུག། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་སྤྲོ་ཁང་བྱིན་སའི་གི་ས་གོ་ཐེབས་དང་འཕྲུལ་ཆས་ཚུ་བཙུགས་ཏེ་ཡོདཔ་ལས་ནདཔ་ཚུ་དུས་ཡུན་ཆུ་ཚོད་ལས་བཅད་དེ་གྱལ་ནང་སྒུག་དགོཔ་མི་ཐོན་ནི་ཨིན་མས། ཨིན་རུང་ནདཔ་ལ་ལུ་ཅིག་གིས་སླབ་མི་ནང་སྤྲོ་ཁང་བྱིན་ནི་གི་ལམ་ལུགས་དེ་སྟབས་བདེ་ཏོག་ཏོ་སྦེ་བཟོ་སྟེ་ཡོད་རུང་དྲུང་འཚོ་གི་ཁང་མིག་ལངམ་སྦེ་མེདཔ་ལས་ཚ་གྱང་ཡོད་ཟེར་བཤད་ཅི། ཨ་རྟག་འབད་བ་ཅིན་མི་ཚུ་དྲོ་པ་ཆུ་ཚོད་ཕྱེད་དང་བརྒལ་དེ་ཅིག་ལས་སྨན་ཁང་ནང་ཊོ་ཀན་ལེན་མི་གྱལ་ནང་དེ་སྒུག་སྡོད་དགོཔ་ཐོན་དོ་ཡོད་རུང་ད་ལས་ཕར་དེ་སྦེ་སྡོད་མི་དགོ་ནི་ཨིན་མས། ཏེ་ད་རེས་ལམ་ལུགས་དེ་གིས་དམིགས་བསལ་གྱིས་ར་ཁྲག་བཙག་ས་ལུ་ཉིནམ་གཅིག་ནང་ནདཔ་200བལྟ་ས་ལས་ད་རེས་400ལྷགཔ་རེ་བལྟ་ཚུགས་པས་ཟེར་བཤད་ཅི། དེ་ཡང་ད་རེས་ཁྲག་བཙག་ནི་དང་ཆབ་གསང་དང་གློ་ཚད་བརྟག་དཔྱད་འབད་སའི་ས་གོ་10བཙུགས་ཡོདཔ་ཨིན་མས། ཊོ་ཀན་ཚུ་ཡང་དྲོ་པ་ཆུ་ཚོད་ཕྱེད་དང་བརྒྱད་ལས་ཉིན་མ་ཆུ་ཚོད་ཕྱེད་དང་གཉིས་ཚུན་ཚོད་བྱིན་དོ་ཡོདཔ་ལས་དུས་ཚོད་དེ་ནང་འོང་མི་ནདཔ་ག་ར་ལུ་ཞབས་ཏོག་ཚུ་བྱིན་ནི་ཨིན་མས། ད་རུང་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཚན་རིག་བརྟག་དཔྱད་ཁང་ཚུ་ནང་མཐུན་རྐྱེན་ཚུ་ཡར་དྲག་བཏང་སྟེ་ཡོདཔ་མ་ཚད་ཁྲག་བཙག་ས་ལུ་གསོ་བའི་ལཱ་འབད་མི་ཡང་ཐེབས་བཙུགས་ནུག། དེ་བཟུམ་སྦེ་སྨན་བཅོས་ལས་ཁུངས་དང་སྤྱིར་བཏང་གི་ནདཔ་འོང་མི་ཚུ་གི་དོན་ལས་ཡང་ས་གོ་རེ་ཐེབས་བཙུགས་ཡོདཔ་ཨིན་མས། གོ་མ་ནེ་ལ་ས་གོ་བུ་གནམ་ས་ཟིན་མོ་ཨ་ནི། ཧེ་མ་ནཱ་ལུ་ས་གོ་ཆུང་ཀུ་ཅིག་ལས་མེད་པའི་ཁར་ནདཔ་ཤོང་མ་ཤོང་སྦེ་སྡོད་དོ་ཡོདཔ་ལས་ང་བཅས་གྱལ་ནང་ཡུན་རིངམོ་སྦེ་སྒུག་སྡོད་དགོ། ད་རེས་བརྟག་དཔྱད་འབད་ས་ལེ་ཤ་བཙུགས་ཡོད་པའི་ཁར་ས་གོ་སྦོམ་སྦེ་བཟོ་སྟེ་མི་སྡོད་སའི་རྐང་ཁྲི་ཚུ་བཙུགས་ཏེ་ཡོདཔ་ལས་སྟབས་བདེ་ཏོག་ཏོ་འདུག། འོ་ན་དེ་གིས་སྟབས་ཉམས་པ་ཅོད་པ་ལ་ལ། གོ་མ་དང་འོ་མ་ལ་ཀབ་ནི་ནི་འོ་མ་ཤ་མ་ཨ་རྟག་འབད་བ་ཅིན་དྲོ་པ་ཧ་སག་འོང་སྟེ་གྱལ་ནང་ཡུན་རིངམོ་སྦེ་སྒུག་སྡོད་དགོཔ་ལས་ལཱ་ཁག་བཏང་དོ་ཡོད་རུང་ད་རེས་འཇམ་མས། རང་གི་ཊོ་ཀན་འདི་བཏོག་སྦེ་དུས་ཚོད་མ་རིངམ་ཚུན་ཚོད་ཕྱི་ཁར་ཉིམ་ནང་སྒུག་སྡོད་པ་བཏུབ་པས། ཕོ་ནི་ཨ་ནི་ཆོ་ལི་ཉོག་ལ་ཨ་ནི་ཇུན་ཅ་ལ་ནི་ཤ་མ་འོ་མ་དྲག་ལ་ཨ་ནི་ཇུན་ཅ་ལ། ད་རུང་ནདཔ་ལ་ལུ་ཅིག་གིས་ཊོ་ཀན་བཏོན་སའི་ས་གོ་ལེ་ཤ་བཙུགས་ཏེ་ཡོད་རུང་དྲུང་འཚོ་ཨ་རྟག་བཟུམ་ཅིག་ར་འབདཝ་ལས་ཞབས་ཏོག་ཐོབ་ནི་ལུ་ཐོ་ཕོགཔ་མས་ཟེར་བཤད་ཅི། སྨན་ཁང་འདི་ཏེ་སྔོན་མ་གི་མནོ་བསམ་བཏངམ་ད་ཏེ་ད་རེས་གནམ་མེད་ས་མེད་ཡར་རྒྱས་ཡར་སོ་ནུག་ཟེར་ཞུ་ནི་ཨིན་ལགས། ཏེ་དང་པ་ང་བཅས་མི་དབང་མངའ་བདག་རིན་པོ་ཆེ་སྐུ་དྲིན། གཉིས་པ་ལུ་གཞུང་གི་སྐུ་དྲིན་ལས་བརྟེན་ཏེ་སྦེ་གནམ་མེད་ས་མེད་ལེགས་ཤོམ་འདུག། ཡར་ལོང་སྟེ་སྡོད་མི་དགོ་པས། ང་བཅས་རྒས་ཤོས་ཚུ་དབུགས་བསགས་སྡོད། ལེགས་ཤོམ་སྦེ་ར་སྡོད་ནི་ཐོབ་པས། ད་ཨ་ནི་བ་ལྷག་པའི་ད་རུང་དྲུང་འཚོ་ཚུ་ལེགས་ཤོམ་སྦེ་བཙུགས་ཚུགསཔ་ཅིག་ཡོད་པ་ཅིན་ང་བཅས་མི་སེར་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ཨིན་ལགས། ཨིན་རུང་གསོ་བའི་འགོ་དཔོན་ཚུ་གིས་ནདཔ་བརྟག་དཔྱད་འབད་སའི་ཁང་མིག་དང་དྲུང་འཚོ་ཚུ་ཐེབས་བཙུགས་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ཌོག་ཊར་གྱི་གྱངས་ཁ་འདི་ལངམ་སྦེ་ཡོད་ཟེར་ཞུ་ནི་སྦེ་ཨིན། ད་མར་ལུ་ཁག་ཆེ་དགོཔ་འདི་ར་ཨེ་ཌི་ཤ་ནཱལ་ཅེམ་བར། ཏེ་ཨ་ནི་ཡང་ང་བཅས་བློ་སླབ་སྦེ་ང་བཅས་ར་གི་ས་གོ་ཅིག་འཚོལ་ཏེ་ཡོད། ཏེ་ཨ་ནཱ་ལུ་ང་བཅས་ཀྱིས་ཅེམ་བར་གསུམ་དེ་ཅིག་ཐེབས་བཟོ། ཏེ་ཨ་ནི་བཟོ་ཚར་བའི་ཤུལ་ལུ་ད་ང་བཅས་ཀྱིས་རེ་ཆ་འབད་བ་ཅིན་ཟླཝ་གཅིག་ཟླ་གཅིག་གི་ནང་འཁོད་ལུ་ཨ་ནི་ཨེ་ཌི་ཤ་ནཱལ་ཅེམ་བར་འདི་བཟོ་ཚུགས་ནི་གི་རེ་བ་ཡོད། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་དང་འཁྲིལཝ་ད་དྲུང་འཚོ་ཚུ་ཐེབས་བཙུགས་པའི་སྒང་ལས་ཉིནམ་གཅིག་ནང་ནདཔ་འོང་མི་ག་ར་ལུ་ཞབས་ཏོག་ཚུ་བྱིན་ཚུགསཔ་སྦེ་བཟོ་ནི་གི་རེ་བ་ཡོད་ཟེར་ཨིན་མས། དེ་དང་གཅིག་ཁར་གསོ་བཅོས་ལས་ཁུངས་ནང་ལུ་གནས་སྟངས་འདི་སོ་སོ་སྦེ་ར་ཡོདཔ་ད་དེ་ཡང་གསོ་བའི་འགོ་འཛིན་དང་འཁྲིལ་བ་ཅིན་ནདཔ་རེ་སྨན་བཅོས་འབདཝ་ད་དུས་ཚོད་ལེ་ཤ་འགོར་དོ་ཡོདཔ་ལས་ནདཔ་སྒུག་སྡོད་དགོ་པའི་དུས་ཚོད་འདི་མར་ཕབ་འབད་ཚུགས་པར་ལཱ་ཁག་འདུག་ཟེར་ཨིན་མས། ཏེ་ད་རེས་སྨན་བཅོས་འབད་སའི་གཞན་མི་ལས་ཁུངས་ཚུ་ནང་ལས་ཕར་ཊོ་ཀན་ལེན་སའི་འཕྲུལ་ཆས་དང་དྲུང་འཚོ་གིས་བརྟག་དཔྱད་འབད་སའི་ཁང་མིག་ཐེབས་བཙུགས་ནི་གི་འཆར་གཞི་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། མི་ངོ་རྐྱང་དང་མི་སྡེ་ཚུ་ལུ་མ་འོངས་པའི་ཐབས་ལམ་ཚུ་སྟོན་ནི་གི་ནང་ལུ་དབང་ཆ་བྱིན་ནི་གི་དོན་ལས་ན་གཞོན་གོང་འཕེལ་མ་དངུལ་གྱིས་འཛམ་གླིང་ནང་ཡོངས་གྲགས་ཡོད་མི་ཀིཌསི་MBA ཟེར་མི་ཚོང་ལཱ་གི་ལས་རིམ་ཅིག་སྒོ་འབྱེད་འབད་ནུག། ཏེ་ལས་རིམ་དེ་ནང་ལས་རྒྱལ་ཁ་ཐོབ་མི་སྡེ་ཚན་གཉིས་ཀྱིས་ཚོང་ལཱ་འགོ་བཙུགས་ནི་གི་དོན་ལུ་ཨི་ནོ་ཝེཊ་བྷུ་ཊཱན་ཟེར་མི་འབྲུག་གསར་གཏོད་ཡིག་ཚང་ལས་རྒྱབ་སྐྱོར་ཐོབ་ནི་ཨིན་མས། ལས་རིམ་དེ་ཡང་ད་རེས་མི་དབང་རྒྱལ་པོའི་སྲས་ཨོ་རྒྱན་འཇིགས་མེད་དབང་ཕྱུག་མཆོག་གིས་གཞུང་འབྲེལ་དུ་སྒོ་འབྱེད་མཛད་གནང་ཡོདཔ་ཨིན། ཉིནམ་བརྒྱད་ཀྱི་ལས་རིམ་དེ་ནང་སྐྱེས་ལོ་11ལས་15ཚུན་འབད་མི་སློབ་ཕྲུག་ཚུ་ལུ་ཚོང་ལཱ་དང་འབྲེལ་བའི་ལག་ལེན་ངོས་བསྟར་གྱི་སྦྱོང་བརྡར་དང་མི་ཚེའི་རིག་རྩལ་ཚུ་བྱིན་ནི་ཨིན་མས། དེ་སྒང་སློབ་ཕྲུག་25གིས་ཚོང་ལཱ་གི་གནས་སྐབས་དང་མ་དངུལ་གྱི་འཆར་གཞི་བརྩམ་ཐངས་དེ་ལས་ཚོང་འབྲེལ་གྱི་ཐབས་ཇུས་ཚུ་བརྩིས་ཏེ་སྦྱོང་ཚན་ཁག་16ལྷབ་ནི་ཨིན་མས། ཏེ་སློབ་ཕྲུག་ཚུ་གིས་ཤུལ་མའི་གཟའ་ཉིམ་གྱི་ཚེ་སྡེ་ཚན་ནང་སྦེ་ཚོང་ལཱ་གི་གནས་སྐབས་ཚུ་གསལ་སྟོན་འབད་དེ་སྤྱན་འབུལ་ཞུ་ནི་གི་ལས་རིམ་འདུག། སྡེ་ཚན་གཉིས་དེ་ཅིག་བཙག་འཐུ་འབད་ཞིནམ་ད་སྦེ་ལགས། པིཆ་ཨི་ཝེནཊ་ཟེར་ད་རེས་ཀྱི་དབྱིན་ཟླ་25ནང་ལུ་ང་བཅས་ཁོང་བཙག་འཐུ་ཁོང་གཉིས་སྡེ་ཚན་གཉིས་བཙག་འཐུ་འབད་ཚར་བའི་ཤུལ་མ་ལུ་ལགས། དེ་ལས་ང་བཅས་ཀྱི་ཨི་ནོ་ཝེཊ་བྷུ་ཊཱན་གྱི་ཁ་ཐུག་ལས་ཏེ་ཁོང་ལུ་རྒྱབ་སྐྱོར་མེན་ཊར་ཤིཔ་ནང་དགོ་ནི་ཨིན་ན་དེ་ལས་ སོ་སོ་ག་ཅི་དགོ་པས་ན་ཨ་ནི་ཚུ་ནང་ང་བཅས་ཀྱིས་ཟླཝ་བདུན་ངན་ཟླཝ་གཅིག་དང་གསུམ་གྱི་ནང་འཁོད་ནང་རྒྱབ་སྐྱོར་གནང་མི་ཤོ་ནི་ལགས། ད་རུང་ཁོ་གིས་སླབ་མིའི་ནང་རྒྱལ་ཁ་ཐོབ་མི་སྡེ་ཚན་ཚུ་གིས་ཨི་ནོ་ཝེཊ་བྷུ་ཊཱན་ནང་ལཱ་ཚུ་འབད་ནི་ཨིནམ་ལས་ཁོང་ཆ་ཁྱབ་ལུ་ཟླ་ངོ་གསུམ་གྱི་རིང་ས་གོ་དང་ཡོངས་འབྲེལ་གྱི་མཐུན་རྐྱེན་དེ་ལས་ལམ་སྟོན་གྱི་ཞབས་ཏོག་ཚུ་བྱིན་འོང་ཟེར་ཨིན་མས། དེ་མ་ཚད་སྡེ་ཚན་གཅིག་གིས་སྤྱི་ལོ་2025ལོའི་རྒྱལ་སྤྱིའི་གསར་གཏོད་ཀྱི་ལས་རིམ་ནང་ཡང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། ཨིན་རུང་མ་དངུལ་མ་ལང་པའི་དཀའ་ངལ་ལས་བརྟེན་སྡེ་ཚན་འདི་གིས་ལས་རིམ་འདི་ནང་ཡོངས་འབྲེལ་བརྒྱུད་དེ་སྦེ་བཅའ་མར་གཏོགས་དགོཔ་ཐོན་ནི་ཨིན་མས། མ་གཞི་ད་རེས་ཀྱི་ཤོག་ཐེངས་ནང་གྲལ་ཁར་གཏོགས་མི་ཚུ་གིས་འཐུས་དུམ་གྲ་རེ་སྤྲོད་དགོ་ནི་ཨིན་རུང་མཇུག་ལས་མཇུག་སུ་སྤྲོ་བ་ཡོད་མི་ག་ར་གིས་གྲལ་ཁར་གཏོགས་ཚུགསཔ་སྦེ་བཟོ་ནི་གི་འཆར་གཞི་ཡོད་ཟེར་བཤད་ཅི། ང་བཅས་ཀྱིས་མ་འོངས་པ་ནང་ལུ་ད་ག་ར་ལུ་ཁོང་ཨ་ལུ་སློབ་ཕྲུག་མང་སུ་ཅིག་ང་བཅས་ཀྱིས་ད་བཅའ་མར་གཏོགས་ནི་དེ་ལས་གོ་སྐབས་སྤྲོད་ནི་དེ་ལས་ང་བཅས་ཀྱིས་ཏེ་ལས་རིམ་བརྩམ་དོ་ཞུ་ནི་ལགས། ཏེ་ཁོང་ག་ར་ལུ་ཁོང་ག་ར་གིས་ཏེ་བཅའ་མར་གཏོགས་ཚུགསཔ་དེ་ལས་འཐུས་དུམ་གྲ་ཅིག་སྤྲོད་དགོ་དེ་འབད་རུང་སྤྲོད་ཚུགས་པའི་གི་ང་བཅས་ཀྱིས་ལས་རིམ་བརྩམ་དོ་ཞུ་ནི་ལགས། ལས་རིམ་འདི་ཡང་ཡུ་ཀེ་ལུ་ཡོད་པའི་ABE Global Limited ཟེར་མི་ལས་སྡེ་དང་མཉམ་འབྲེལ་འབད་དེ་འགོ་བཙུགས་ཡོདཔ་ཨིན་མས། ཏེ་ན་གཞོན་གོང་འཕེལ་མ་དངུལ་གྱིས་དེ་བཟུམ་གྱི་ལས་རིམ་ཚུ་བརྒྱུད་དེ་སྤྱི་ལོ་2030ལས་ན་གཞོན་སྟོང་ཕྲག་གཅིག་དེ་ཅིག་ལུ་ཚོང་ལཱ་གི་དབང་ཆ་བྱིན་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ལུ་འཐུང་ཆུ་གི་དཀའ་ངལ་ཡུན་རིངམོ་སྦེ་ར་ཐོན་ཏེ་ཡོད་མི་འདི་ཧ་ལམ་ཅིག་སེལ་ཚུགས་པའི་རེ་བ་ཡོདཔ་ཨིན་མས། ཏེ་དེ་ཡང་འཐུང་ཆུ་བཀྲམ་ནི་གི་ལས་འགུལ་གསརཔ་ཅིག་འཕྲལ་ཁམས་ཅིག་ཁར་མཇུག་བསྡུ་སྟེ་ཡོདཔ་ལས་ད་ལས་ཕར་ས་གནས་ཀྱི་མི་ཚུ་གིས་འཐུང་ཆུ་གཙང་ཏོག་ཏོ་དང་བརྟན་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། ཏེ་ད་ལྟོ་ཚུན་ཚོད་འཐུང་ཆུ་འདི་ཧེ་མའི་ཆུ་དུང་ནང་ལས་བཀྲམ་སྟེ་ཡོདཔ་ད་ཧེ་མའི་ཆུ་དུང་ཚུ་ཆུ་འཛག་དོ་ཡོདཔ་ལས་འཐུང་ཆུ་གི་དཀའ་ངལ་ཐོན་ནུག། བསམ་གྲུབ་ལྗོངས་མཁར་ཁྲོམ་ཁར་འཐུང་ཆུ་མ་ལང་པའི་དཀའ་ངལ་སེལ་ནི་གི་དོན་ལུ་ཁྲོམ་སྡེ་གིས་ཆུ་དུང་གསརཔ་འདི་བཙུགས་ཡོདཔ་ཨིན་མས། ཁྲོམ་སྡེ་གིས་འཐུང་ཆུ་ཚུ་ལས་འཕྲི་ཁང་ཅིག་རྐྱབ་མི་འདི་ནང་ལས་བཀྲམ་ཡོདཔ་རུང་ཁྲོམ་སྡེ་གི་ས་གནས་མང་ཤོས་ཅིག་ནང་ལུ་འཐུང་ཆུའི་དཀའ་ངལ་བྱུང་སྟེ་སྦེ་སྡོད་ནུག། དེ་ཡང་ཆུ་དུང་ཚུ་རྙིངམ་ཐལ་ཏེ་ཆུ་འཛག་འགྱོ་དོ་ཡོདཔ་ལས་འཐུང་ཆུ་ལངམ་སྦེ་ཐོབ་མ་ཚུགས་པའི་ཁར་འཕྲལ་འཕྲལ་ར་ཆུ་ཆད་དོ་ཡོདཔ་ཨིན་མས། ཨིན་རུང་ཁྲོམ་སྡེ་གིས་ད་རེས་འཐུང་ཆུ་གསརཔ་འདི་ཀི་ལོ་མི་ཊར་18ལྷགཔ་ཅིག་གི་ས་ཁར་ཆུ་ལི་ཊར་འབུམ་བཞི་ལྷགཔ་ཅིག་ཤོང་པའི་ཆུའི་མཛོད་ཁང་རྐྱབ་སྟེ་ཆུ་བཏོན་ཡོདཔ་ལས་ད་ལས་ཕར་འཐུང་ཆུ་མ་ལང་པའི་དཀའ་ངལ་འདི་སེལ་ཚུགས་པའི་རེ་བ་ཡོད་ཟེར་བཤད་ཅི། ད་རེས་ཀྱི་ཆུ་དུང་གསརཔ་འདི་ཡང་ཧེ་མའི་ཆུ་རྐ་ཡོད་ས་ལས་ར་བཏོན་ཡོདཔ་ཨིན་མས། དེ་དང་གཅིག་ཁར་བསམ་གྲུབ་ལྗོངས་མཁར་ཁྲོམ་དཔོན་གྱིས་སླབ་མི་ནང་ད་རེས་ཆུ་དུང་གསརཔ་འདི་ནང་ཆུ་བཏང་ནི་གི་འགོ་བཙུགས་ཡོད་རུང་ཆུ་འཛག་འགྱོ་ནི་དང་ཆུའི་དུང་འབེག་འགྱོ་ནི་གི་ཉེན་ཁ་ཡོད་ཟེར་ཨིན་མས། ཨིན་རུང་ཁག་འབགཔ་དང་གཅིག་ཁར་དཀའ་ངལ་བྱུང་མི་ཚུ་དུས་འཕྲལ་ལས་སེལ་ཚུགས་ཟེར་བཤད་ཅི། ཌིསི་ཊི་བིའུ་ཤཱན་ནེཊ་ཝརཀ་གསརཔ་ལས་ད་གཅིག་འདི་ད་ལྟོ་ད་འབད་དགོཔ་འདི་ད་ཐད་ཀར་དུ་འབད་དགོཔ་འདི་ད་ང་བཅས་ཀྱིས་ཨ་ནི་པའིཔ་ལའིན་གསརཔ་བྱིན་མི་འདི་ད་ང་བཅས་ཀྱིས་ཨ་ནི་ད་ཨ་ནཱ་ཚུན་ཚོད་ར་ལགས། ང་བཅས་ཀྱིས་ཨ་ནི་ཝ་ཊར་མི་ཊར་ཚུན་ཚོད་ཅེམ་བར་ད་ཅེམ་བར་ལས་ཨ་ནཱ་མི་ཊར་ལས་འདི་རང་རང་ས་ཧའུསི་ཧོལཌ་གི་སྦེ་ཀ་ནེག་ཤཱན་འབད་དགོཔ་ཨིན་ལགས། ད་ཨ་ནི་འབད་ནི་འདི་གིས་ད་འདི་ལ་ལུ་ཅིག་ད་ལྟོ་མ་འབདཝ་སྦེ་ད་ལུས་ཏེ་གི་འདུག། ད་ཨ་ནི་འཕྲལ་མགྱོགས་སྦེ་ཨ་ནི་འབད་དགོཔ་སྦེ་ད་ང་བཅས་ཀྱིས་ད་ཁྱབ་བསྒྲགས་ཡང་ད་འབད་དེ་གི་ལགས། ད་རུང་ཁྲོམ་དཔོན་གྱིས་སླབ་མི་ནང་ད་ལྟོ་གི་ཆུའི་རྐ་འདི་གནམ་སྐམ་པའི་དུས་ཚོད་ཁར་སྐམ་འགྱོ་དོ་ཡོདཔ་ལས་ད་རུང་ཆུའི་རྐ་གསརཔ་ཅིག་བཏགས་དོ་ཟེར་ཨིན་མས། ངོས་འཛིན་འབད་དེ་གི་ཡོད་པས་ལགས། ཏེ་རྐ་འདི་ད་ལྟོ་ད་ང་བཅས་ཀྱི་ད་རྒེད་འོག་གི་མངའ་འོག་ནང་ཨིན་ལགས། ད་མར་ཐང་གི་ལྟག་ལས་ད་གྷན་ཊ་འབད་བ་ཅིན་གྷན་ཊ་3དེ་ཅིག་ལམ་འགྱོ་དགོ་ལགས། མེ་སྒང་སླབ་ས་ལས། ཏེ་ཨ་ནཱ་ལས་ད་ཆུ་འབག་ནི་གི་ད་ལྟོ་ད་ང་བཅས་ཀྱིས་མ་པ་ཨ་ནི་ཕི་ཟི་བི་ལི་ཊི་སི་ཊ་ཌིས་འདི་ཚུ་དེ་ལས་ག་ཏེ་ལས་འབག་ནི་ན་ང་བཅས་ཀྱིས་སར་ཝེ་འདི་ཚུ་ཡང་ག་ར་རྐྱབ་ཚར་ཡི། ད་གཙོ་བོ་ར་མ་དངུལ་ཏེ་ང་བཅས་འདི་ཅིག་མ་པ་ཏེ་ཨ་ནི་ཕརསཊ་ཕེསི་HDP ཏེ་50མི་ལི་ཡོན་འདི་ཅིག་ཏེ་ང་བཅས་ཀྱིས་པོརོ་པོསི་འབད་དེ་ཡོད་པས། ད་ཏེ་ཨ་ནི་འདི་ཚུ་ཡང་ང་བཅས་ཀྱིས་འཕྲལ་མགྱོགས་སྦེ་ད་ཀིག་སི་ཊཱཊ་འབད་ནི་གི་འགོ་བཙུགས་དོ་ལགས། ཨིན་རུང་ཁྲོམ་ཁར་སྡོད་མི་ཚུ་ཆུ་དུང་གསརཔ་བཙུགས་མི་འདི་ནང་ལས་འཐུང་ཆུ་བརྟན་ཏོག་ཏོ་སྦེ་ཐོབ་ཚུགས་པའི་གི་རེ་བ་བསྐྱེད་དོ་ཟེར་བཤད་ཅི། ཆུ་འདི་ཏན་ཏན་རྩ་དང་ཕུ་ལས་ར་མེད་པར་སྐབས་སྐབས་འོང་དོ་བཟུམ་སྐབས་སྐབས་མི་འོང་དོ་བཟུམ། དེ་ལས་ཊེང་ཀར་ཡོད་དེ་འབད་སོང་ཊེང་ཀར་གྱིས་ཨ་ནི་ང་བཅས་ཀྱི་ད་མི་མང་མི་སྒང་ལས་དུས་ཚོད་ཁར་འབད་མ་ཚུགས་སྐྱེལ་མ་ཚུགས་ཨ་ནི་བཟུམ་འབད་འབད་དེ། ཏེ་ཧེ་མ་འབད་བ་ཅིན་གནམ་མེད་ས་མེད་དཀའ་ངལ་འདི་སྦོམ་སྦེ་ར་འདི་ཡོད་ཟེར་ཞུ་དོ་ལགས། ད་འགོ་དང་པ་ཀྲམ་པིལ་འབདཝ་ད་འདི་ཆུ་ཡང་སྦོམ་སྦེ་འོང་མས། ད་འདི་ལས་ཕར་འགྱུར་བཅོས་མེད་པ་འབད་ཞིན་ན་ཨམ་ཅིག་སྦེ་ར་སྡོད་པ་ཅིན་འདི་ད་ཨ་ནཱ་ལས་ད་ག་ཅི་ལོ་དཀའ་ངལ་ཆད་འགྱོ་ནི་ལོ་ག་ཅི་ལོ་མ་འབད་བར་ཨ་ནེམ་ཅིག་སྦེ་ར་འོང་སྡོད་པ་ཅིན་འདི་གནམ་མེད་ས་མེད་ཧེ་མ་དང་ཕྱདཔ་ད་འདི་ལོག་ཐབས་འབད་དེ་ར་ང་བཅས་དཀའ་ངལ་འདི་སེལ་ཚུགས་ནི་མས་ཟེར་ཞུ་དོ་ལགས། ཆུ་དུང་གསརཔ་བཙུགས་མི་འདི་ནང་ལས་འཐུང་ཆུ་མ་ཆད་པར་ཐོབ་ཚུགས་པའི་རེ་བ་ཡོད། ནཱ་ལུ་མི་གཙོ་བོ་10སྡོད་མི་ཡོདཔ་ལས་འཐུང་ཆུ་མ་ལངམ་པ་དེ་ཨིན་རུང་ད་དཀའ་ངལ་འདི་སེལ་ཚུགས་པའི་རེ་བ་ཡོད། 24 hours རང་ག་ལས་རེ་ཆ་ཆ་ལགས། ད་ལྟོ་བཟའ་འཐུང་གི་དོན་ལས་ཆུ་འཐུང་ལངམ་སྦེ་ཡོད་རུང་གོ་ལ་འཁྱུ་ནི་དང་གཞན་མི་ལཱ་ཚུ་འབད་དགོཔ་ཐོནམ་ད་ལང་མི་ཚུགས་པས། ཨིན་རུང་ཆུ་གསརཔ་བཙུགས་མི་དེ་གིས་དཀའ་ངལ་མི་འབྱུང་འོང་ཟེར་མནོཝ་མས། འཐུང་ཆུ་བཀྲམ་སྤེལ་གསརཔ་འདི་ཡང་ཨེ་ཤ་ཡན་གོང་འཕེལ་དངུལ་ཁང་གིས་དངུལ་ཀྲམ་ས་ཡ་69་རྒྱབ་སྐྱོར་འབད་དེ་རྐྱབ་ཡོདཔ་ད་དེ་གིས་བསམ་གྲུབ་ལྗོངས་མཁར་ཁྲོམ་ཁར་སྡོད་མི་མི་10000་ལྷགཔ་ཅིག་ལུ་ཕན་ཐོགས་ཚུགས་པའི་རེ་བ་འདུག། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་གཞུང་འགན་ལེན་རྡོག་ཁྲེས་བརྗེ་སོར་ཁང་དང་འཁྲིལཝ་ད་རྒྱལ་ཁབ་ནང་བགོ་བཤའ་དང་འབྲེལ་བའི་ཚོང་ལཱ་འདི་ཡང་སེ་འགྱོ་དོ་ཡོདཔ་ཨིན་མས། དེ་ན་ཧིང་བགོ་བཤའ་གི་ཚོང་འབྲེལ་25000་ལྷགཔ་ཅིག་འཐབ་སྟེ་ཡོདཔ་ད་དེ་ཡང་སྤྱི་ལོ་2023་དང་ཕྱདཔ་ད་བརྒྱ་ཆ་30་གི་ཡར་སེང་སོང་སྟེ་ཡོདཔ་ཨིན་མས། ཏེ་ལས་སྡེ་དང་འཁྲིལཝ་ད་དེ་སྦེ་ཡར་སེང་འགྱོ་མི་འདི་ཡང་བགོ་བཤའ་ཚུ་ཨེམ་ཀེམསི་ཟེར་མི་འགྲུལ་འཕྲིན་རིམ་ལུགས་བརྒྱུད་དེ་ཚོང་འབྲེལ་འཐབ་ཚུགས་མི་དང་ད་རེས་ནངས་པ་དངུལ་འབྲེལ་ཤེས་ཡོན་ཚུ་བྱིན་ནི་ལུ་བརྩོན་ཤུགས་བསྐྱེད་མི་དེ་གིས་ཨིན་མས་ཟེར་བཤད་ཅི། ཨེམ་ཀེམསི་གི་རིམ་ལུགས་འདི་སྤྱི་ལོ་2018་ལུ་འགོ་བཙུགས་མི་ལས་ཚུར་བགོ་བཤའ་གི་ཚོང་འབྲེལ་འདི་དེ་གིས་སྦེ་ཡར་སེང་འགྱོ་ཡོདཔ་ཨིན་མས། དེ་ཡང་སྤྱི་ལོ་2018་ལུ་བགོ་བཤའ་2600་ལྷགཔ་ཅིག་ཚོང་འབྲེལ་འཐབ་ཡོད་རུང་ན་ཧིང་གྱངས་ཁ་འདི་25000་ལྷགཔ་ཅིག་ལུ་ཡར་སེང་སོང་ཡོདཔ་ཨིན་མས། ཏེ་འདི་བརྒྱུད་སྐུར་གྱི་གནད་དོན་འདི་ཡང་གཅིག་འདི་ང་བཅས་ཀྱིས་ད་ཨེམ་ཀེམསི་གི་ཐོག་ལས་སྦེ་ཏེ་ཚོང་ཉོ་ཚོང་འདི་ལག་ལེན་ཨེམ་ཀེམསི་གི་ཐོག་ཁ་ལས་འབད་ནི་འདི་གིས་ལགས། ད་དུས་ཅི་གི་ད་དབྱིན་ལོ་25་གི་ཏེ་ང་བཅས་ཀྱིས་རྩིས་ཕབ་བལྟཝ་ད་ལུ་ལགས། ཁོང་5000་དེ་ཅིག་འདུག་ལགས་ལག་ལེན་འཐབ་མི། ཧེ་མ་འབད་བ་ཅིན་མི་ཚུ་གིས་བགོ་བཤའ་ཚུ་བར་ཚོང་རྐྱབ་མི་ཚུ་བརྒྱུད་དེ་ཚོང་འབྲེལ་འཐབ་དོ་ཡོདཔ་ད་ད་རེས་བར་ཚོང་རྐྱབ་མི་དགུ་དང་ལས་སྡེ་18་ཀྱིས་རྒྱལ་གཞུང་འགན་ལེན་རྡོག་ཁྲེས་བརྗེ་སོར་ཁང་དང་གཅིག་ཁར་ཐོ་བཀོད་འབད་དེ་འདུག། ད་རེས་ཕྱི་རྒྱལ་ལས་ཕར་སྡོད་མི་འབྲུག་མི་ཚུ་བརྩིས་ཏེ་མི་ཚུ་གིས་བགོ་བཤའ་ཚུ་ཚོང་འབྲེལ་འཐབ་ནི་གི་དོན་ལས་འགྲུལ་འཕྲིན་རིམ་ལུགས་འདི་ལག་ལེན་འཐབ་དོ་ཡོདཔ་ཨིན་མས། ཏེ་རྒྱལ་གཞུང་འགན་ལེན་རྡོག་ཁྲེས་བརྗེ་སོར་ཁང་དང་འཁྲིལ་བ་ཅིན་ན་ཧིང་བགོ་བཤའ་ས་ཡ་16་དེ་ཅིག་ཚོང་འབྲེལ་འཐབ་མི་འདི་སྤྱི་ལོ་2023་དང་ཕྱདཔ་ད་དུམ་གྲ་ཅིག་གིས་མར་ཕབ་སོང་ཡོདཔ་སྦེ་བཤད་ཅི། དབྱིན་ལོ་2024་ནང་ལུ་ད་ཉོ་ཚོང་གི་དངུལ་གྱི་ཐད་ཁར་ལས་མར་ཕབ་འགྱོ་རུང་ཡང་ལགས། ད་བགོ་བཤའ་རྐྱབ་མི་གྱངས་ཁ་གི་ཐད་ཁར་ལས་འབད་བ་ཅིན་བརྒྱ་ཆ་30་དེ་ཅིག་ཡར་སེང་ཡར་སོང་ཟེར་ཞུ་ནི་ལགས། ད་རུང་རྒྱལ་ཁབ་ཀྱི་རྡོག་ཁྲེས་ཚུ་སྟབས་བདེ་ཏོག་ཏོ་སྦེ་ཚོང་འབྲེལ་འཐབ་ཚུགས་ནི་གི་དོན་ལས་རྒྱལ་གཞུང་འགན་ལེན་རྡོག་ཁྲེས་བརྗེ་སོར་ཁང་གིས་དུས་ཅི་མར་ཇིན་དང་ཀོན་ཊི་ནུ་ཡས་ཟེར་མི་ཚོང་འབྲེལ་གྱི་ཐབས་ལམ་གཉིས་འགོ་བཙུགས་ནི་གི་འཆར་གཞི་འདུག། དེ་ཡང་མར་ཇིན་གྱི་ཚོང་འབྲེལ་ནང་འབད་བ་ཅིན་མ་རྩ་གཞི་བཙུགས་འབད་མི་ཚུ་གིས་བགོ་བཤའ་ཐེབས་ཉོ་ནི་གི་དོན་ལུ་བར་ཚོང་རྐྱབ་མི་ཚུ་ལས་མ་དངུལ་བསྐྱི་ཆོག་ནི་ཨིན་མས། དེ་བཟུམ་སྦེ་ཀོན་ཊི་ནུ་ཡས་ཀྱི་ཚོང་འབྲེལ་ལས་རིམ་ནང་ཨིན་པ་ཅིན་ཚོང་འབྲེལ་འཐབ་པའི་ནམ་དུས་ལུ་དངུལ་སྤྲོད་ལེན་ཚུ་ཐོགས་ཆག་ག་ནི་ཡང་མེདཔ་སྦེ་འབད་ཚུགས་ནི་ཨིན་མས། ད་རེས་བགོ་བཤའི་ཚོང་འབྲེལ་ཚུ་ཕིགསིཌ་ཟེར་མི་ཚོང་འབྲེལ་ལམ་ལུགས་ནང་འགོ་འདྲེན་འཐབ་དོ་ཡོདཔ་ད་དེ་ནང་དངུལ་སྤྲོད་ལེན་ཚུ་དུས་ཚོད་བྱིན་ཡོད་མི་གི་ནང་འཁོད་འབད་དགོ་པའི་ཁར་གོང་ཚད་ཡང་གཏན་འབེབས་བཟོ་སྟེ་ཡོདཔ་ཨིན་མས། ཏེ་རྒྱལ་གཞུང་འགན་ལེན་རྡོག་ཁྲེས་བརྗེ་སོར་ཁང་གིས་ཐབས་ལམ་གསརཔ་ཚུ་ལག་ལེན་འཐབ་ནི་གི་དོན་ལས་དངུལ་ཁང་ལྟེ་བ་གི་གནང་བ་ལུ་སྒུག་པའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་ལུ་ཨམ་སྲུ་40་ལྷགཔ་ཅིག་གིས་བདུན་ཕྲག་གཅིག་གི་རིང་འགོ་འདྲེན་འཐབ་མི་ཆུ་ཤོག་འཛིན་སྐྱོང་གི་སྦྱོང་བརྡར་ལས་རིམ་ཅིག་ནང་གྲལ་ཁར་གཏོགས་པའི་བསྒང་ར་འདུག། ཏེ་སྦྱོང་བརྡར་དེ་ནང་ཕྱགས་སྙིགས་ཕྱི་སེལ་རྐྱབ་ཐངས་དང་ཆུ་ཤོག་ཚུ་ལག་ལེན་འཐབ་སྟེ་ཐོན་སྐྱེད་མ་འདྲཝ་བཟོ་ཐངས་ཀྱི་རིག་རྩལ་ཚུ་སྟོན་བྱིན་དོ་ཡོདཔ་ཨིན་མས། སྐྱེས་ལོ་35་ལང་མི་པདྨ་ལྷ་སྒྲོན་གྱིས་དེ་བཟུམ་གྱི་སྦྱོང་བརྡར་ནང་ད་རེས་འགོ་དང་པ་གྲལ་ཁར་གཏོགས་དོ་ཡོདཔ་ད་མོ་གིས་ཆུ་ཤོག་གི་ཕྱགས་སྙིགས་ཚུ་ལག་ལེན་འཐབ་སྟེ་ཐོན་སྐྱེད་མ་འདྲཝ་བཟོ་ཐངས་ཚུ་ལྷབ་པའི་བསྒང་ར་འདུག། ཏེ་མོ་གིས་སླབ་མི་ནང་སྦྱོང་བརྡར་འདི་ནང་ལས་རིག་རྩལ་ཚུ་ལྷབ་སྟེ་འོང་འབབ་བཟོ་ནི་ནང་ཕན་ཐོགས་ནི་མས་ཟེར་ཨིན་མས། ཨ་ལུ་གཉིས་ཀྱི་ཨའི་ཨིན་མི་པདྨ་གིས་ཆུ་ཤོག་གི་ཕྱགས་སྙིགས་ལས་བཟོ་ཡོད་མི་ཐོན་སྐྱེད་མ་འདྲཝ་ཚུ་བཙོང་སྟེ་བཟའ་ཚང་ཚུ་ལུ་རྒྱབ་སྐྱོར་འབད་ནི་གི་རེ་བ་འདུག། ད་ལས་ཕར་འབད་བ་ཅིན་འདི་ཕྱགས་སྙིགས་འདི་ཨ་ནི་སྦེ་བཀོ་ནི་མེན་པས་ལགས། ཏེ་རིལ་བཏུབ་མི་འདི་ཚུ་སོ་སོ་སྦེ་ར་བཞག། ཏེ་མ་བཏུབ་འདི་ད་ལྟོ་འདི་ག་ཅི་ཡང་མིན་འདུག་པ་ལགས། ག་ཅི་ཐ་ན་ཆུ་ཤུལ་ཅིག་ལས་འགོ་བཙུགས་ཏེ་བཏུབ་པས་ལགས། ཨ་ནི་འབདཝ་ད་ལུ་ད་འདི་ང་བཅས་ཀྱི་རང་རང་སོ་སོ་གི་ཐོན་མི་ཨ་ལུ་འདི་ཚུ་གིས་ཁ་ཟས་འདི་ཚུ་བཟའཝ་མས་སྨོ་ལགས། ཁ་ཟས་འདི་ཚུ་བཟའ་འབདཝ་ད་ཁ་ཟས་ཀྱི་ཆུ་ཤུལ་གྱིས་བཏུབ་པས་ལགས། ཨ་ནི་ཐ་ནི་འདི། ཨ་ནི་འབདཝ་ད་ལུ་ད་ང་བཅས་ཀྱིས་བཀོ་ནི་མེན་པར་འབད་ཞིནམ་ན་རང་རང་སོ་སོ་སྦེ་དབྱེ་ཁག་ཕྱེ་སོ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 ་སྦེ་བཞག་ཞིནམ་ན་རང་གིས་འཐུ་བཞག། ཏེ་ཨ་ནི་སྦེ་རོགས་ཀྱིས་བཀོ་སྟེ་འབད་རུང་ཡང་ཨ་ནི་སྦེ་མ་བཀོ་ཟེར་སླབ། ང་བཅས་ཀྱིས་བསྡུ། ཏེ་ཨ་ནི་སྦེ་འབད་སྦེ་ཆུ་འཁྱུ། དེ་ལས་ལོག་སྟེ་ར་ཨ་ནི་ལག་ལེན་འཐབ་པ་ཅིན་ཏེ་ང་བཅས་ཀྱིས་ད་ང་བཅས་ལུ་འོང་འབབ་ཡང་བཟོ་ཚུགསཔ་མ་ཚད་ཏེ་ཕྱགས་སྙིགས་ཀྱི་ཨ་ནི་ཡང་ཉུངམ་སྦེ་ཐོན་ནི་མས་པ་ལགས། དེ་བཟུམ་སྦེ་གཞན་མི་ཚུ་ཡང་ས་ལང་སྟེ་ཡོད་མི་དང་བསྟུན་ མི་སྡེ་ནང་ཆུ་ཤོག་གི་ཕྱགས་སྙིགས་ཚུ་འཛིན་སྐྱོང་འབད་དེ་འོང་འབབ་བཟོ་ནི་གི་འཆར་གཞི་འདུག། ང་བཅས་ར་མི་སེར་གྱིས་འབད་རུང་འདྲ་ང་བཅས་ར་སློབ་གྲྭ་ཁག་གིས་འབད་རུང་འདྲ་ཏེ་ཕྱགས་སྙིགས་འདི་ཏེ་འཛོམས་ནི་སྦེ་ཟེར་འཛོམས་ད་སྦེ་དེ་འབདཝ་ད་གཡོག་བཀོལ་ཚུགས་ཟེར་མི་འདི་ད་ལྟོ་ཧ་ར་མ་གོ་ཟེར་ཞུ་དོ་ལགས། ཏེ་ང་བཅས་ག་ར་ཕྱགས་སྙིགས་འདི་འཛོམས་མེ་བཏང་ནི་མ་གཏོགས་ཅིག་ལུ་ཏེ་ད་ལྟོ་ཚུན་ལག་ལེན་འཐབ་སྟེ་མེད། ཨིན་དེ་ར་འབད་རུང་ད་ནཱ་ལས་ཕར་ལས་འགོ་བཙུགས་ཏེ་འབད་བ་ཅིན་ཏེ་ང་བཅས་ར་ག་ར་ཏེ་ཕྱགས་སྙིགས་འདི་ག་དེ་དྲག་དྲག་ཅིག་ད་རུལ་བཏུབ་འདི་བཀོ་རུལ་མ་བཏུབ་འདི་ག་དེ་དྲག་དྲག་ཅིག་བཏང་སྟེ་འབད་བ་ཅིན་ཏེ་ང་བཅས་ར་ལུ་གནམ་མེད་ས་མེད་ཕན་ཐོགས་སྦོམ་འདུག་ཟེར་ཞུ་དོ་ལགས། Every week ནང་ཝེ་ནེས་ཌེ་ལྟ་བུ་ར་ང་བཅས་ནི་འབད་དོ་ལགས། ཀི་ལི་ནིང་ཀེམ་པེན་ལགས། དེ་ཚུ་གི་ཧེལཔ་འབད་འབད་ལགས། ད་ཨ་ནི་འབདཝ་ད་ལུ་ཝིཀ་ལི་འབད་དེ་འབད་རུང་ཝན་ཊོན་དེ་ཅིག་ཏེ་ཐོབ་ར་ཐོབ་ལགས། པ་ལཱས་ཊིཀ་དེ་ལས་ང་བཅས་ཀྱི་བོ་ར་འདི་ཚུ་པ་ལཱས་ཊིཀ་བོ་ཊལ་ཚུ་ཐོབ་ནི་ལགས། ཏེ་ཐོབ་སྦེ་འཛོམས་སྦེ་ག་ར་ང་བཅས་ནི་ཡུཛ་ཟེར་མི་ཤེས་པ་ལགས་སྨོ་ལགས། ཚུན་ཚོད་མ་ལྷབ་ནི་འདི་གིས་ལགས། ག་ར་འཛོམས་སྦེ་ཌསཊ་བིན་ནང་ར་བཀོ་དོ་པ་ལགས། ཏེ་ད་ལྟོ་ནཱ་ཊེ་ནིང་ཨ་བཟུམ་ཅིག་ནང་འོང་འབདཝ་ད་ལུ་ཏེ་ཧ་གོ་ཡི་ལགས། པ་ལཱས་ཊིཀ་གིས་ག་དེམ་ཅིག་ཡུཛ་ཟེར་ཤེས་པས་ག་དེམ་ཅིག་ཕན་ཐོགས་ཡོདཔ་ཨིན་ན། ཏེ་ད་ནངས་པ་ཏེ་པ་ལཱས་ཊིཀ་གིས་གནམ་མེད་ས་མེད་པོརོབ་ལེམ་ཐོན་མི་འོང་ཏེ་སྨོ་ལགས་སོ། ཧེ་མ་འབད་བ་ཅིན་ང་བཅས་མི་འདི་ཚུ་གིས་མ་ཤེས་པར་ཕྱགས་སྙིགས་འདི་ཚུ་ག་ཧེ་བཀོ་སྟེ་སྡོདཔ་མས་ཞུ་ནི་ལགས། ཏེ་ད་རིས་ང་བཅས་ནཱ་ཨ་ནཱ་གི་སྦྱོང་བརྡར་ནང་འོང་འབད་ནི་འདི་ག་ཅི་ཧ་གོ་ཡི་ཟེར་བ་ཅིན་ཆུ་ཤོག་འདི་ཚུ་གི་ཨ་ནི་ཆུ་ཤོག་འདི་ཚུ་ག་ཅི་འབད་མ་བཏུབ་སྟེ་འབད་རུང་ང་བཅས་ཀྱིས་སེམས་ཤུགས་བསྐྱེད་དེ་འབད་བ་ཅིན་ཅ་ལ་ཅིག་མ་པ་ལས་བཟོ་ཚུགས་པས་ཞུ་ནི་ལགས། ཏེ་དེ་དང་འདྲཝ་སྦེ་ཤུལ་ལས་ང་ར་གིས་ཨ་ནི་སྦྱོང་བརྡར་འདི་འབད་ཚརཝ་ད་ལུ་ང་ར་ཆ་རོགས་དེ་ལས་མ་འོངས་པ་ནང་ལུ་ང་ར་ཆ་རོགས་ཕམ་སྤུན་ཆ་ཏོག་ཙམ་ཏེ་དེ་དང་འདྲཝ་སྦེ་མི་གཞན་མི་ཚུ་ལུ་ཨ་ནི་སྦྱོང་བརྡར་ཨ་ནི་གི་སྦྱོང་བརྡར་བྱིན་ཚུགས་པའི་རེ་བ་ཡོད་ཟེར་ཞུ་ནི་ལགས། དབང་འདུས་ཕོ་བྲང་ལུ་ཡོད་པའི་ཨི་ཀོ་ཝེསཊ་སོ་ལུ་ཤཱན་ཟེར་མི་ལས་སྡེ་དང་འཁྲིལཝ་ད་ཉིནམ་ཨ་རྟག་ར་ཕྱགས་སྙིགས་ཊོན་7ལྷགཔ་རེ་བསྡུ་མི་ལས་ཕྱེད་ཀ་དེ་ཅིག་ར་ཆུ་ཤོག་གི་ཕྱགས་སྙིགས་ཚུ་འོངམ་མས་ཟེར་བཤད་ཅི། ཏེ་སྒེར་གྱི་ལས་སྡེ་འདི་གིས་དབང་འདུས་ཕོ་བྲང་དང་སྤུ་ན་ཁ་ལུ་ཡོད་པའི་ཕྱགས་སྙིགས་བཀོ་སའི་ས་གོ་ནང་ཕྱགས་སྙིགས་ཕྱིར་སེལ་རྐྱབ་ནི་གི་ལཱ་འབད་དོ་ཡོདཔ་ཨིན་མས། ད་ལྟོ་ཚུན་ཚོད་ག་ར་ཕྱགས་སྙིགས་ནཱ་ལས་དབང་འདུས་ནང་ལས་ཐོན་མི་ཕྱགས་སྙིགས་ག་ར་ཡར་ལེནཌ་ཕིལ་ནང་ཡོད་པ། ད་ལེནཌ་ཕིལ་ནང་ཌམཔ་འབད་ས་ས་གོ་འདི་ལེནཌ་ཕིལ་ནང་ར་འབད་ནི་འདི་གིས་ལགས། ད་ཡར་ཤོག་ཀུ་རླུང་མ་གིས་ཆརཔ་འབག་ག་ཏེ་གུ་ཏེ་དེ་ལས་ང་བཅས་རང་བཞིན་གནས་སྟངས་ལུ་ཡང་ཕན་མི་ཐོགས་ཡོད་པ་ལགས། ཏེ་ཤོག་ཀུ་འདི་ཚུ་ཡར་ཆརཔ་འབག་ཏེ་ད་རིས་འབད་སྦྱོང་བརྡར་གྱི་འདི་ནང་ལས་བརྟེན་ཁོང་ཆ་ཁྱབ་མ་དངུལ་ཅིག་བཟོ་ནི་གི་གོ་སྐབས་ཅིག་དེ་ལས་ཤོག་ཀུ་འདི་ཚུ་ཡར་ཕྱིར་སེལ་ཡར་ལས་ར་ཁྱིམ་ནང་ལས་ར་འབད་ཚུགས་ནི་གི་རེ་བ་ཅིག་ཨིན་པས། སྦྱོང་བརྡར་འདི་ཡང་ཨི་ཀོ་ཝེསཊ་སོ་ལུ་ཤཱན་གྱིས་ཤི་སའི་ཀལ་སོ་ལུ་ཤཱན་ཟེར་མི་སྒེར་གྱི་ལས་སྡེ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་འདི་འཛམ་གླིང་དངུལ་ཁང་དང་འཛམ་གླིང་སྤྱི་ཚོགས་ཀྱི་ལས་འགུལ་ཡིག་ཚང་གིས་འབད་དོ་ཡོདཔ་ཨིན་མས། ཏེ་དཔལ་འབྱོར་མཉམ་འབྲེལ་ལས་སྡེ་དང་འཁྲིལཝ་ད་སྤྱི་ལོ་2040ལས་འཛམ་གླིང་ནང་ཆུ་ཤོག་གི་ཕྱགས་སྙིགས་འདི་བརྒྱ་ཆ་70ལུ་ཡར་སེང་འགྱོ་ནི་ཨིནམ་ལས་དེ་བཟུམ་མའི་སྦྱོང་བརྡར་ཚུ་གིས་ཆུ་ཤོག་གི་ཕྱགས་སྙིགས་ཚུ་འཛིན་སྐྱོང་འཐབ་ནི་ནང་ཕན་ཐོགས་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་སངས་རྒྱས་སྨན་བླའི་སྒྲུབ་ཆེན་ཐེངས་དྲུག་པ་འདི་དབུ་བཞུགས་གནང་དོ་ཡོདཔ་ཨིན་མས། རྒྱལ་ཁབ་ནང་བགོ་བཤའ་དང་འབྲེལ་བའི་ཚོང་ལཱ་འདི་ཡར་སེང་འགྱོ་དོ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབས་ཏེ་གནམ་བཟང་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་11པའི་ཚེས་18གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི། དེ་ལས་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ན་དང་ཟླ་ན་གི་དོ་ཐབས་ལུ་བརྩོན་དགོཔ་འདི་ཁག་ཆེ་ནི་ཨིན་མས། ཏེ་ཨིན་རུང་རབ་གནས་འབད་ནི་དང་གཉེན་རྐྱབ་ནི་དེ་ལས་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་བརྡབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་19གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རིག་གནས་རྩེད་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ས་གཞི་ཕྱི་ཁར་བཙོང་ནི་གཤིན་པོའི་མོ་རྩིས་བལྟ་ནི་དང་གཤིན་པོ་གི་ལཱ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་རྣམས། དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་རྣམས་ཀྱི་སྐུ་ཚེ་རིང་ཞིང་མཛད་འཕྲིན་དར་ཞིང་རྒྱས་ནི་དེ་བཟུམ་སྦེ་འབྲུག་གི་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་འབྲུག་གསོ་བའི་ལུ་སྡེ་མ་དངུལ་གྱི་འགོ་འདྲེན་ཐོག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྤྱི་ཟླ་དང་པའི་སྤྱི་ཚེས་24ལས་28ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དང་སློབ་དཔོན་གྲོལ་དེ་ལས་བླམ་གནས་བརྟན་ཚུ་དབུ་བཞུགས་ཐོག་འབྱུང་བའི་སྤྱི་མདོས་ཆེན་མོ་ཚོགས་གནང་ནི་ཨིནམ་ལས་དད་ཅན་འབྲུག་མི་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེའི་སྐབས་གསོལ་ཚོགས་དང་གསོལ་ཇ་དེ་ལས་ཕྱག་འགྱེད་རེ་དྲང་ནི་ཐུགས་འདོད་ཡོད་པ་ཅིན་773-01-03དང་17713508་དེ་ལས་17644154གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་སྡིངས་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་8ལས་18ཚུན་པདྨ་བཀོད་ཀྱི་སྦས་ཡུལ་དེ་བི་ཀོ་ཊ་དང་བྱ་ཁྱུང་སྐོར་ར་བཀྲ་ཤིས་སྒང་དཀར་བརྗིད་ལྷ་མཚོ་རྟ་ཕ་ཡབ་ཡུམ་ཨོ་རྒྱན་བཞུགས་ཁྲི་ཀིལ་ཡ་རྫོང་དེ་ལས་དགེ་གླིང་ལུ་ཡོད་པའི་ཨམ་ཨེ་ཀ་ཛ་ཏི་གནས་དང་གཞན་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དེ་ལས་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་དགེ་སློང་ཞལ་གྲངས་30ལྷག་ཙམ་གྱིས་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་25ལས་31ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཞིང་སྒྲུབ་ཐེངས་བདུན་པ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1788124་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངེ་གི་སེམས་ཁ་ལུ་རེ་བ་འདི་ར་ངེའི་གནས་ཡུལ་འདི་ད་ལྟོ་རྐྱངམ་ཅིག་མེན་པར་མ་འོངས་པ་ལུ་ཡང་སྟབས་བདེ་ཏོག་ཏོ་སྦེ་བཞག་ནི་འདི་ཨིན། ང་ར་ཕམ་ཡང་ཅིག་ཨིན་པའི་ཁར་སྒེར་སྡེ་ནང་ལཱ་འབད་མི་ཨིནམ་ལས་ང་ར་ལུ་དངུལ་འབྲེལ་གྱི་ཉེན་སྲུང་གཞན་ལུ་ཡོད་དོ་བཟུམ་སྦེ་མེད། དེ་འབདཝ་ལས་ང་ར་དང་ངེའི་གནས་ཡུལ་གྱི་མ་འོངས་པ་གི་དོན་ལུ་རང་མགོ་རང་འདྲོངས་དངུལ་འབྲེལ་གྱི་ཉེན་སྲུང་འཕྲོ་མཐུད་དེ་ཡོདཔ་ཅིག་བཟོ་ནི་ཨིན། ང་བཅས་ཀྱི་NPPF Private Provident Fund གི་སྐོར་ལས་ཏེ་ང་ར་ནཱ་ལས་ཕར་ཏེ་ཞུ་ནི་གི་གོ་སྐབས་ཐོབ་པས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ད་Private Provident Fund འདི་གིས་ཏེ་ང་བཅས་ར་དགོངསམ་ཞུ་བའི་ཤུལ་ལུ་ཏེ་རང་གི་དངུལ་འབྲེལ་གྱི་དཀའ་ངལ་ཚུ་ག་ར་སེལ་ཚུགས་ཟེར་ཞུ་ནི་ལགས། རང་གི་དངུལ་གསོག་འཇོག་འབད་བཞག་མི་འདི་ཏེ་སྐྱིད་དང་བཅས་པའི་ཁྲལ་མེད་པར་སྦེ་ཁྱོད་ར་ལུ་ལོག་ཐོབ་ཟེར་ཞུ་ནི་ལགས། དེ་གིས་མ་ཚད་པར་ཤུལ་ལས་རང་ལུ་སྟབས་མ་བདེཝ་ག་ཅི་ར་བྱུང་ནི་འབད་རུང་དཀའ་ངལ་ག་ནི་ཡང་མེད་པར་སྦེ་ཏེ་སྡོད་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་གིས་ཤེས་ངེའི་གནས་ཡུལ་ལུ་ང་ཨིན་ཅི་མིན་ཅི་དགོ་ཟེར། ཨིན་རུང་ཚ་གྱང་ལང་དགོཔ་ག་ནི་ཡང་མེད། མི་ཚེ་ནང་ལུ་དཀའ་ངལ་ག་ཅི་བཟུམ་བྱུང་རུང་ཏེ་ང་གིས་ཁོ་ལུ་Private Provident Fund གི་གོ་སྐབས་ལེན་ཏེ་ཆ་རོགས་འབད་ཚུགས། Private Provident Fund གི་བཀའ་དྲིན་ལས་བརྟེན་ང་ར་གི་མ་འོངས་པའི་མི་ཚེ་ནང་ང་ར་དང་ང་ར་ཁག་ཆེ་མི་མི་ཚུ་ལུ་ཚ་གྱང་ག་ནི་ཡང་མེད་པར་རྒྱབ་སྐྱོར་འབད་ཚུགས། For more information, please visit our website, nppf.org.bt. You can email us at thinley.choden@nppf.org.bt or contact +975 7711 0272 or visit our office located at Chubachu, Thimphu. ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ད་རིས་དུས་ཀྱི་འགྱུར་བ་དང་བསྟུན་འབདཝ་ད་ལུ་ང་བཅས་ར་མི་སྡེ་གི་ནང་ལུ་སྟབས་མ་བདེཝ་ཅིག་སེམས་ཁམས་དང་འབྲེལ་བའི་གི་གནད་དོན་འདི་ཨིན་པས་ཟེར་ཞུ་ནི་ཨིན་ལགས། དཔྱེ་འབད་བ་ཅིན་སྤྱི་ལོ་2019ལུ་སེམས་ཁམས་དང་འབྲེལ་བའི་གི་གནད་དོན་སྙན་ཞུ་འབད་མི་འདི་ཨིན་པ་ཅིན་ཡོདཔ་ཅིག་སྟོང་ཕྲག་དྲུག་དེ་ཅིག་འདུག། ད་རེས་2023མཇུག་བསྡུ་ཁམས་ཅིག་ཁར་ལུ་ན་ཧིང་2023དེ་ཅིག་ཁར་ཨིན་པ་ཅིན་སྟོང་ཕྲག་13དེ་ཅིག་གུ་བཤདཔ་ཨིན་པས་ཟེར། ཏེ་ཕྱོགས་གཅིག་ཁ་ཐུག་ལས་གཞུང་གི་ཁ་ཐུག་ལས་གཞུང་མིན་ལས་ཚོགས་ཚུ་གི་ཁ་ཐུག་ལས་གོ་བརྡ་རེ་སྤྲོད་སྦེ་འདི་ཚུ་ཐོ་བཀོད་འབདཝ་ལས་བརྟེན་ཏེ་གིས་སྦེ་སྙན་ཞུ་འབདཝ་ལས་བརྟེན་ཏེ་གིས་སྦེ་ཡར་སེང་འགྱོ་དོ་ཟེར། ལོགས་གཅིག་ཁ་ལས་མི་སྡེ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་འདི་ཡར་སེང་འགྱོ་འབདཝ་ད་ཚ་གྱང་ལང་དགོ་པའི་གི་གཞི་ཅིག་ཨིན་པས་ཟེར་ཞུ་ནི་ལགས། མ་གཞི་འདི་ཚུ་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་གཞུང་དང་གཞུང་མིན་ལས་ཚོགས་གཙུག་སྡེ་ཁག་ལེ་ཤ་ཅིག་ར་ཡོད་ཟེར། ཨིན་དེ་གིས་སྦེ་འབད་རུང་གཙུག་སྡེ་ཁག་གིས་འགན་ཁུར་ག་ཅི་བཞེས་དོ་ག་ཞབས་ཏོག་ག་ཅི་ཕུལ་དོ་ག་མི་སྡེ་གིས་ཧིང་སངས་ས་སྦེ་མཁྱེན་ཚུགས་པར་ད་རེས་ལཱ་ཁག་ས་ཅིག་སྦེ་མཐོངམ་ཨིན་པས་ཟེར། གནད་དོན་འདི་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་པདྨ་ལྟེ་བ་གི་འགོ་འཛིན་དྲག་ཤོས་བདེ་མཆོག་དབང་མོ་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་རེས་དྲག་ཤོས་ཀྱིས་དུས་ཚོད་བཏོན་ང་བཅས་ནཱ་བྱོན་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ལགས། ད་དང་པ་ར་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ལོགས་གཅིག་ཁ་ཐུག་ལས་ལེགས་ཤོམ་ཨིན་པའི་གི་རྟགས་མཚན་ཅིག་ཨིན་པས་ཟེར། ཐོ་བཀོད་འབད་མི་ལེ་ཤ་ཐོན། སྙན་ཞུ་འབད་མི་ལེ་ཤ་ཐོན་འབདཝ་ད་ལོགས་གཅིག་ཁ་ཐུག་ལས་གྱངས་ཁ་འདི་ལོག་ལྟབ་སྦེ་ཡར་སེང་འགྱོ་འབདཝ་ད་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་ཡང་འགྱོཝ་ཨིན་པས་ཟེར། དྲག་ཤོས་ཀྱིས་འདི་ག་དེ་སྦེ་གཟིགསཔ་མས་ག་ཟེར་ལགས། ལགས། ད་རེས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ལྟ་ཐངས་འདི་ལྟ་བ་ཅིན་ཏེ་ང་བཅས་ར་གྱངས་ཁ་ཡར་འགྱོ་སྟེ་གིས་འབད་རུང་ར་རྩ་བ་ག་ཅི་ལྟ་དགོ་པས་ཟེར་བ་ཅིན་སེམས་ཁམས་ཀྱི་ནད་གཞི་མེདཔ་མེན་མས་པ་ལགས། འདུག་པ་ལགས་ང་བཅས་ཀྱི་མི་སྡེ་ནང་ལུ། དེ་འབདཝ་ལུ་ད་རེས་ང་བཅས་ར་མི་དབང་རྒྱལ་བཙུན་གྱི་དབུ་ཁྲིད་པའི་འོག་ལུ་ཏེ་ང་བཅས་ར་གིས་གཙུག་སྡེ་ཅིག་གཞི་བཙུགས་གནང་འབདཝ་ད་ལུ་དང་པ་གོ་བ་བརྡ་སྤྲོད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནི་བཟུམ་སྦེ་ཨིན་སྨ་རེ། ཨ་ནི་བཟུམ་སྦེ་ན་བ་ཅིན་ཏེ་ཨ་ནི་འདི་སེམས་ཁམས་ཀྱི་ནད་གཞི་ཨིན་ཟེར་སྨོ་ལགས། བཀག་ཐབས་ཀྱི་ལས་རིམ་ག་དེ་སྦེ་ཡོདཔ་ཨིན་ན་ཨ་ནི་འདི་ཚུ་གི་གོ་བ་བརྡ་སྤྲོད་ཕུལ། གཉིས་པ་ཞབས་ཏོག་ལུ་གཟིགས་པ་ཅིན་ལགས། ཞབས་ཏོག་ལུ་གཟིགས་པ་ཅིན་སྔོན་མ་འབད་བ་ཅིན་སེམས་ཁམས་ཀྱི་ནད་གཞི་ཟེར་བ་ཅིན་ཞབས་ཏོག་འདི་ང་བཅས་ར་རྒྱལ་ཡོངས་སྨན་ཁང་ནཱ་ཐིམ་ཕུག་གི་རྒྱལ་ཡོངས་སྨན་ཁང་ནང་ལས་བརྒལ་ཏེ་གཞན་ཁ་ནང་ལས་ཕར་གཞན་ས་གོ་ནང་ལས་ཕར་མི་ཐོབ་མི་ཚུགས་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ད་གྱངས་ཁ་ལས་ཡར་དྲག་འགྱོ་མི་འདི་ཏེ་ཅིག་སང་ད་རེས་སེམས་ཁམས་ཀྱི་ནད་གཞི་ཡོད་མི་གི་མི་ངོམ་ཅིག་འབད་བ་ཅིན་ཕྱི་མི་གི་སྐུ་ན་བཙུགས་མ་བཞག་པར་སྦེ་ཝའི་སེམས་ཁམས་ཀྱི་ནད་གཞི་དང་བསྟུན་ཏེ་གིས་སྨན་བཅོས་དང་བཟློག་ཐབས་འདུག་སྨ་རེ་ཟེར། ག་ར་གིས་ཏེ་ཨིང་སྐད་ནང་འབད་བ་ཅིན་ཧེལཐ་སི་ཀིང་བི་ཧེ་བི་ཡར་ཨ་ནི་བཟུམ་སྦེ་ཏེ་བསྐྱེད་དེ་གིས་སྦེ་གདོང་ཁར་ཐོན་འོངམ་ད་ལུ་ཏེ་གྱངས་ཁ་ཡར་འགྱོཝ་མས་ཟེར་མནོཝ་མས་ལགས། ད་ང་བཅས་ར་ཨིང་སྐད་ནང་འབད་བ་ཅིན་ད་རུང་རྒྱལ་ཁབ་ག་ཏེ་ར་བལྟ་རུང་ར་ལགས། ད་ང་བཅས་ཀྱི་ཞབས་ཏོག་འདི་འགོ་བཙུགས་པའི་གི་ཉིནམ་ནང་ལས་འབད་བ་ཅིན་ཏེ་ད་གྱངས་ཁ་འདི་ཡར་ཡར་སྦེ་ར་འགྱོ་འོང་ལགས། དེ་ལས་ང་བཅས་ཀྱིས་བཀག་ཐབས་ཀྱི་ལས་རིམ་འདི་ཚུ་ལེགས་ཤོམ་སྦེ་འབད་ཞིནམ་ལས་དེ་ལས་ཏེ་གྱངས་ཁ་འདི་མར་འབབ་ནི་འགོ་བཙུགས་འོང་ཟེར་ཞུ་ནི་སྦེ་ཨིན་ལགས། ད་རེས་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཡར་འཛེགས་པའི་གི་ས་གོ་ནང་ཡོད་ཟེར་ཞུ་ནི་སྦེ་ཨིན། མང་ཤོས་ཅིག་གིས་སེམས་ཁམས་ཀྱི་ནད་གཞི་འདི་ལུ་བཅོས་ཁ་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཞབས་ཏོག་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ཀྱིས་ག་དེ་དྲག་དྲག་ཅིག་གོ་བ་བརྡ་སྤྲོད་ཅིག་ཕུལ་ཚུགས། ཞབས་ཏོག་འདི་ལེགས་ཤོམ་སྦེ་ཕུལ་ཚུགས། ཞབས་ཏོག་འདི་ག་དེ་ཁྱབ་སྦེ་ཕུལ་ཚུགས་པའི་སྒང་ལས་ཏེ་གྱངས་ཁ་འདི་ཨ་ཙི་ཡར་ཡར་འགྱོ་འོང་ལགས། དེ་ལས་ཏེ་གྱངས་ཁ་འདི་མར་མར་སྦེ་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས། ཅིག་མ་གཞི་སེམས་ཁམས་དང་འབྲེལ་བའི་གི་གནད་དོན་འདི་ཚུ་ང་བཅས་ར་གི་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་འགྱོ་ཡི་ག་ཟེར་བ་ཅིན་མ་འགྱོ་བཟུམ་སྦེ། མ་འགྱོ་ཟེར་བ་ཅིན་ལོ་རྒྱུས་འདི་ཧེ་མ་ལས་སླབ། འདི་ཚུ་བཟློག་ཐབས་དང་སྔོན་འགོག་གི་ཐབས་ལམ་ཚུ་ཡང་གསོ་བའི་ཁ་ཐུག་ལས་གཞུང་གི་ཁ་ཐུག་ལས་དེ་ལས་གཞུང་མིན་ལས་ཚོགས་ཚུ་གི་ཁ་ཐུག་ལས་ཧེ་མ་ལས་སྒྲིག་སྟེ་གི་སྦེ་ར་ཡོད་ཟེར། ད་རེས་གཙུག་སྡེ་ཅིག་གི་འགོ་འཛིན་སྦེ་ཕྱག་ལཱ་གནང་། དེ་ལས་ཕྱག་གི་ནང་སེམས་ཁམས་དང་འབྲེལ་བའི་གི་འདི་ཚུ་སྔོན་འགོག་འབད་ནི་གི་འགན་ཁུར་ཅིག་བཞེསཔ་ད་ལུ་གནས་སྟངས་འདི་གཟིགསཔ་ད་ལུ་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་གཟིགསཔ་མས་ག་ཟེར། ལགས། ཚ་གྱང་ལང་དགོ་པའི་གཞི་འདི་ད་ཅི་ནཱ་གོང་ལུ་ནཱ་གིས་ཞུ་དོ་བཟུམ་སྦེ་ཨིན་ལགས། སྔོན་མ་1000་གུ་ལས་ལོ་5་གི་ནང་འཁོད་ནང་ལུ་10000་ཚུ་ད་ལོ་5་གི་ནང་འཁོད་ནང་ལུ་ག་དེམ་ཅིག་འགྱོ་འོང་ག་འདི་ཏེ་ད་གྱངས་ཁ་བལྟ་བ་ཅིན་ཏེ་ང་བཅས་ར་ཚ་གྱང་ལང་དགོཔ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལུ་ད་བྷུ་ཊཱན་ད་ང་བཅས་ར་འབྲུག་རྒྱལ་ཁབ་འདི་རྐྱངམ་ཅིག་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འཛམ་གླིང་ནང་ལུ་གཟིགས་པ་ཅིན་སེམས་ཁམས་ཀྱི་ནད་གཞི་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་སེམས་ཁམས་ཀྱི་ནད་གཞི་འདི་དོ་རིལ་རི་སྦེ་འཆར་གཞི་མ་བཏུབ་བཏུབ་སྦེ་སྒྲིག་སྟེ་གིས་ཏེ་ག་ཏེ་མེད་ཟེར་ཞུ་ནི་སྦེ་ཨིན་ལགས། དཔེ་འབད་བ་ཅིན་ད་རིས་ང་བཅས་ར་གསོ་བའི་གི་ཕྱག་ལཱ་ག་ཅི་ར་གནང་རུང་ཏེ་WHO World Health Organization འཛམ་གླིང་གི་གསོ་བའི་གི་ཚོགས་པ་སྨོ་ལགས། ཨ་ནི་གི་རི་པོརཊ་འདི་ཚུ་ཡང་གཟིགས་པ་ཅིན་ཏེ་འདི་ནང་ལུ་ང་བཅས་ཀྱི་འཛམ་གླིང་ནང་ལུ་སེམས་ཁམས་ཀྱི་ནད་གཞི་འདི་ག་དེ་ཅིག་ཡར་ཡར་འགྱོ་རུང་ར་ཞབས་ཏོག་འདི་ནི་ལེགས་ཤོམ་སྦེ་སྤུས་ཚད་དང་ལྡནམ་སྦེ་ག་ར་ཆ་ཚངམ་སྦེ་སྤྲོད་མ་ཚུགས་པས་ཟེར་མི་འདི་ཏེ་གསལ་རི་རི་སྦེ་བཀོད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་གོ་ལོ་བཱལ་རི་པོརཊ་ནང་ལུ་འཛམ་གླིང་གི་སེམས་ཁམས་ཀྱི་རི་པོརཊ་ནང་ལུ་ལགས། ཨ་ནི་ནང་ལུ་དོ་རི་རི་སྦེ་ཁྲིད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ལུང་ཕྱོགས་ནང་ལུ་ད་རུང་རྒྱལ་ཁབ་མང་ཤོས་ཅིག་གིས་ད་ལྟོ་སེམས་ཁམས་ཀྱི་ནད་གཞི་འདི་ལུ་ཏེ་གནམ་མེད་ས་མེད་བརྩོན་ཤུགས་བསྐྱེད་དེ་གིས་སྦེ་ཏེ་གནམ་མེད་ས་མེད་ཕྱག་ལཱ་སྦོམ་སྦེ་གནང་གནངམ་རྒྱལ་ཁབ་གནམ་མེད་ས་མེད་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་སླབ་མེན་རུང་འཛམ་གླིང་གི་རི་པོརཊ་གཟིགས་པ་ཅིན་འདི་ནང་ལུ་གསལ་རི་རི་སྦེ་ཡོད་ལགས། ད་ད་རེས་ང་བཅས་ར་གི་ལུང་ཕྱོགས་ཀྱི་South East Asia གི་ལུང་ཕྱོགས་ནང་ལུ་འབད་བ་ཅིན་ཏེ་ང་བཅས་ར་WHO World Health Organization འཛམ་གླིང་གི་ཚོགས་པ་འདི་གིས་ག་ཅི་འབད་ནུག་ཟེར་བ་ཅིན་ད་རེས་སེམས་ཁམས་ཀྱི་ནད་གཞི་འདི་གནམ་མེད་ས་མེད་ཁག་ཆེ་ཟེར་འབད་ནི་འདི་གིས་དམིགས་བསལ་གྱི་ལས་རིམ་ཅིག་སྒྲིག་སྟེ་གིས་སྦེ་ར་ཏེ་སེམས་ཁམས་ཀྱི་ནད་གཞི་འདི་ལུ་ཞབས་ཏོག་ལས་འབད་རུང་འདྲ་འཆར་གཞི་ལས་འབད་རུང་འདྲ་ཁྲིམས་དང་དབང་འཛིན་ལས་འབད་རུང་འདྲ་ད་ཨ་ནི་སྒྲིང་སྒྲིང་བཟོ་དགོ་པས་ཟེར་བའི་གི་ཏེ་འཆར་གཞི་དང་ལས་སྣ་འདི་ཚུ་མང་ཤོས་ཅིག་བརྩམས་ཏེ་གིས་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། འཛམ་གླིང་གསོ་བའི་ཚོགས་པ་གི་སྙན་ཞུ་ལུ་གཞི་བཟུང་ད་རེས་མི་དབང་རྒྱལ་བཙུན་གྱི་དབུ་ཁྲིད་བཟང་པོའི་གི་འོག་ལུ་སྐྱབས་འཛིན་གྱི་འོག་ལུ་ད་རེས་པདྨ་ལྟེ་བ་གཞི་བཙུགས་གནང་སྟེ་གིས་སྦེ་ད་རེས་ཀྱི་ལྟོ་བ་ལོ་དག་ཅིག་འགྱོཝ་ཨིན་པས་ཟེར། ད་རེས་འགོ་འཛིན་ནཱ་གིས་གནང་འབདཝ་ད་མི་ཚུ་གིས་དང་པ་ར་ཨ་ནི་ཅིག་མཁྱེན་ཚུགས་པ་ཅིན་ཁེ་ཕན་ཅིག་མི་འབྱུང་ག་ཟེར་མནོཝ་མས་ལགས། པདྨ་ལྟེ་བའི་གི་དམིགས་ཡུལ་ཅིག་པདྨ་ལྟེ་བའི་གི་འཆར་སྣང་ཅིག་ག་ཅི་ཨིན་ན་ཅིག་མཁྱེན་ཚུགས་པ་ཅིན་བཙུགས་ཏེ་ཁ་དང་མགུ་འཐོམ་ནི་གི་ཉེན་ཁ་ཅིག་མི་མཐོང་པས་ཟེར། ལགས་ལགས། ལགས་ལགས་ཕུན་ཚོགས་བཀའ་དྲིན་ཆེ་ལགས། ཨ་ནི་མང་ཤོས་ཅིག་གིས་ད་ང་བཅས་ར་པདྨ་ལྟེ་བ་ཟེརཝ་ད་ལུ་ཝའི་གཞུང་མིན་གྱི་ཚོགས་པ་ཅིག་ཨིན་ན་སྨོ་གཞུང་གི་ཚོགས་པ་ཅིག་ཨིན་ན་སྨོ་ག་ཏེ་ལས་འོང་མི་ཚོགས་པ་ཅིག་ཨིན་ན་ཟེར་རྒྱགས་ཚད་ཅིག་ཐོན་ནི་འདུག་ལགས། མང་ཤོས་ཀྱིས་ང་བཅས་གཞུང་མིན་གྱི་ཚོགས་པ་མེན་ག་ཟེར་ཨིང་སྐད་ནང་འབད་བ་ཅིན་CSO ཨིན་ན་ཟེར་སྨོ་ལགས། ཏེ་ཡང་སྒེར་གྱི་ཡིག་ཚང་ཅིག་ཨིན་ན་ཟེར་ཡང་གཞུང་གི་ཡིག་ཚང་ཅིག་ཨིན་ན་ཟེར་རྒྱགས་ཚད་ཨ་ནི་སྦེ་དྲི་བ་བཀོད་མི་འདུག་ཟེར་ཞུ་ནི་སྦེ་ཨིན། ཏེ་ད་རེས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་པདྨ་ལྟེ་བ་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་ཏེ་འདི་དང་བསྟུན་ཏེ་གིས་སྦེ་ཏེ་ང་བཅས་ར་ལྷན་རྒྱས་གཞུང་ཚོགས་ཀྱིས་སྦེ་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གཞུང་མིན་ཚོགས་པ་ཡང་མེན་སྒེར་གྱི་ཚོགས་པ་ཡང་མེན། ཏེ་ང་བཅས་ཀྱི་ཚོགས་པ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་དམིགས་གཏད་ངོ་མ་ཅིག་ག་ཅི་བསྐྱེད་ཡི་ཟེར་བ་ཅིན་དམིགས་གཏད་ངོ་མ་ཅིག་ང་བཅས་ར་རྒྱལ་ཁབ་ནང་ལུ་ཏེ་གཞི་བཞག་ས་འདི་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་མས་ལགས། སྨོ་ཤིག་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི། ད་ང་བཅས་ཀྱི་ཡར་རྒྱས་ཀྱི་ཕྱག་ལཱ་ག་ཅི་ར་གནང་རུང་ར་ད་ལྟོ་ཚུན་ཚོད་ང་བཅས་ར་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་གུ་གཞི་བཞག་སྟེ་གིས་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་སེམས་ཁམས་ཀྱི་ནད་གཞི་འདི་སེམས་སྒྲིང་སྒྲིང་བཟོ་ནི་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་དོན་ངོ་མ་འདི་ཨ་ནི་མས་པ་ལགས། སྨོ་ཤིག་ལགས། ཏེ་སེམས་ཁམས་སྒྲིང་སྒྲིང་མེད་སེམས་སྒྲིང་སྒྲིང་མེད་འབད་བ་ཅིན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ག་དེ་སྦེ་འགྲུབ་ནི་ཏེ་ལགས། ཨིང་སྐད་ནང་འབད་བ་ཅིན་gross national happiness. You cannot have happiness without well-being. སྨོ་ལགས། ཨ་ནི་འབདཝ་ད་ལུ་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་དོན་ངོ་མ་ཅིག་འདི་སེམས་ཁམས་སྒྲིང་སྒྲིང་བཟོ་ནི་འདི་ང་བཅས་ར་མི་སྒྲིང་སྒྲིང་བཟོ་ནི་ལྕོགས་གྲུབ་ཅན་བཟོ་ནི་གི་ནང་དོན་སྦོམ་ཅིག་འབད་ནི་འདི་ཏེ་ང་བཅས་ར་ད་རེས་ཏེ་པདྨ་ལྟེ་བ་གི་ཏེ་དམིགས་གཏད་སྦོམ་ཅིག་ཨ་ནི་ཟེར་ཞུ་ནི་སྦེ་ཨིན་ལགས། མི་སྒྲིང་སྒྲིང་བཟོ་ནི་འདི་དང་མི་གི་སེམས་ཁམས་སྒྲིང་སྒྲིང་བཟོ་ནི་འདི་ལགས། ལགས། ནཱ་དྲག་ཤོས་ཀྱིས་བཀའ་གནང་དོ་བཟུམ་སྦེ་ར་ཨིན་པས་ཟེར་ལགས། ལཱ་དང་ལས་རིམ་ག་ཅི་ར་འབད་རུང་གཞི་བཞག་ས་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན་པས་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་གཞི་བཞག་སྟེ་གིས་སྦེ་ཕྱག་ལཱ་ག་ཅི་ར་གནང་རུང་ཀ་ཆེན་བཞི་གི་གྲལ་ཁར་ལུ་གཅིག་འདི་ང་བཅས་ཁྲིམས་ཀྱི་རིང་ལུགས་འདི་ཨིན་ཟེར། གཞུང་སྐྱོང་ལེགས་ལྡན་འདི། གཞུང་སྐྱོང་ལེགས་ལྡན་འདི་ཁྲིམས་ཀྱི་རིང་ལུགས་ཀྱིས་སྦེ་འཛིན་སྐྱོང་འཐབ་རྒྱུན་སྐྱོང་འཐབ་སྟེ་གིས་སྦེ་ཕྱག་ལཱ་གནང་དགོ་པས་ཟེར། ཨ་ནི་འབདཝ་ད་པདྨ་ལྟེ་བ་འདི་ཨིནམ་བཟུམ་ཅིག་འབད་བ་ཅིན་ཁྲིམས་ག་ཅི་གི་འོག་ལུ་སྦེ་འཛིན་སྐྱོང་འཐབ་དོ་ག་ཟེར། ཁྲིམས་དང་ལམ་ལུགས་ག་ཅི་འདི་ལག་ལེན་འཐབ་སྟེ་གིས་སྦེ་པདྨ་ལྟེ་བ་འདི་རྒྱུན་སྐྱོང་འབད་དོ་ག་ཟེར་མི་ཅིག་ལགས། ལགས་ལགས། ཨ་ནི་ནང་ལུ་ད་ང་གིས་དབྱེ་བ་གཉིས་སྦེ་ཞུ་གེ་ལགས། གཅིག་འདི་ད་པདྨ་ལྟེ་བ་ཁོ་ར་གི་གཙུག་སྡེ་གི་ཁྲིམས་འདི་ལགས་སྨོ་ཤིག་ལགས། ཨ་ནི་གཙུག་སྡེ་གི་ཁྲིམས་འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ད་གཙུག་སྡེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་ཨིན་ལགས། འདི་དང་འདྲཝ་སྦེ་ཏེ་ལྷན་རྒྱས་གཞུང་ཚོགས་ཀྱིས་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་པདྨ་ལྟེ་བ་གི་ཕྱག་ལཱ་གུ་ལྷོདཔ་ད་ལུ་ཏེ་ཁྲིམས་རྒྱལ་ཁབ་ནང་ཁྲིམས་མེདཔ་མེན་ལགས། ཁྲིམས་ཡོད་ལགས། སེམས་ཁམས་ཀྱི་ནད་གཞི་གི་ཁྲིམས་མེན་པར་དེ་འབདཝ་ལུ་ང་བཅས་ཀྱིས་ཕྱག་ལཱ་གནངམ་ད་ལུ་ག་ཅི་འབད་དོ་ཟེར་བ་ཅིན་ད་རེས་ཨིང་སྐད་ནང་འབད་བ་ཅིན་ཨ་ལུ་གི་རྒྱབ་སྐྱོར་སྨོ་ལགས། Child Protection ཟེར་སླབ་མས་ལགས་ཨིང་སྐད་ནང་འབད་བ་ཅིན། ཨ་ནི་བཟུམ་དང་འབྲེལ་བ་ཡོད་མི་གི་ཨམ་སྲུ་དང་འབྲེལ་བ་ཡོད་མི་གི་ཏེ Convention on the Rights of Children དེ་ལས Convention on Elimination of Violence Against Women ཨ་ནི་འདི་ཚུ་ག་ར་ཁྲིམས་འདི་ང་བཅས་ར་རྒྱལ་ཁབ་ནང་ལུ་ཨ་ནི་ཞབས་ཏོག་གི་དོན་ལས་ཀྱི་ཁྲིམས་འདི་ཚུ་འདི་ག་ར་ཆ་ཚང་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨམ་སྲུ་དང་འབྲེལ་བའི་གི་གནད་དོན་གཟིགས་མི་གཞུང་དང་གཞུང་མིན་ལས་ཚོགས་གཅིག་གཉིས་ཅིག་ཧེ་མ་ལས་ཡོད་སྨོ་ལགས། དེ་བཟུམ་སྦེ་ཨ་ལུ་གི་ཐོབ་དབང་བདག་འཛིན་འབད་མི་ཡོད་འབདཝ་ད་ལུ་མི་ཚུ་གིས་མགུ་འཐོམ་སི་སི་ཅིག་མི་འགྱོ་ག་ཟེར་གྱི་དོགས་པ་རེ་ཆགསཔ་ཨིན་པས་ཟེར། ཨ་ནི་འབདཝ་ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ཨིན་པས། དེ་ལས་རི་ནིའུ་ཨིན་པས། དེ་ལས་NCWC རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས། ཨ་ནི་བཟུམ་དེ་གཅིག་ཁར་ལུ་མཉམ་འབྲེལ་ཅིག་ག་དེ་སྦེ་གནང་དོ་ག་ཟེར་པདྨ་ལྟེ་བ་གིས་ཕྱག་ལཱ་གནངམ་ད། ལགས་ལགས། ང་བཅས་ལུ་གཙུག་སྡེ་འདི་འགོ་བཙུགསཔ་ད་ལུ་བཀའ་འདི་ག་དེ་སྦེ་ཕེབས་ཅི་ཟེར་བ་ཅིན་ཏེ་ང་བཅས་ག་ཅི་ར་ལཱ་འདི་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་དགོ་ཟེར། རོགས་ཀྱིས་གཞན་གྱིས་འབད་མི་འདི་ཚུ་ཏེ་ཨིང་སྐད་ནང་འབད་ཌུབ་ལི་ཀེ་ཤཱན་སྨོ་ལགས། ད་ཕར་གྱི་སེམས་འདི་འབད་ནི་མེདཔ་ཅིག་འདི་བཟོ་ནི་གི་ཏེ་འགན་ཁུར་སྦོམ་ཅིག་ང་བཅས་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་གཅིག་འདི་ང་བཅས་པདྨ་ལྟེ་བ་གི་དམིགས་གཏད་ངོ་མ་ཅིག་འདི་ཞབས་ཏོག་གུ་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་དབང་འཛིན་ཡང་མེན། We are not a regulator. ལགས། ང་བཅས་ཁྲིམས་ཡང་མི་བཟོ། ང་བཅས་སྲིད་བྱུས་ཡང་མི་བཟོ་ལགས། ང་བཅས་པོ་ལི་སི་སྲིད་བྱུས་མི་འབད། ལགས། ང་བཅས་དབང་འཛིན་གྱི་ཕྱག་ལཱ་རེ་གུ་ལེ་ཤཱན་མི་འབད། ང་བཅས་འཆར་གཞི་ག་ཅི་སླབ་ཨིན་ན་སྲིད་བྱུས་འདི་ཚུ་ལགས། མི་བཟོ། ཁྲིམས་མི་བཟོ་ལགས། ལགས། ང་བཅས་འདི་འགན་ཁུར་ང་བཅས་མེན་ཟེར་ཞུ་ནི་སྦེ་ཨིན། ང་བཅས་ཀྱི་དམིགས་གཏད་ངོ་མ་འདི་ར་མི་སེར་གྱི་ཞབས་ཏོག་འདི་ཨིན་ལགས། མི་སེར་གྱི་ཞབས་ཏོག་འདི་ཨིན་ལགས། སོ་སར་བིསི་ཨིན་ཟེར་ཞུ་ནི་སྦེ་ཨིན་ལགས། སར་བིསི་འདི་གུ་ཏེ་ང་བཅས་ཀྱིས་བརྩོན་ཤུགས་ངོ་མ་ཅིག་ར་ཏེ་ཞབས་ཏོག་འདི་ཕུལ་ནི་འདི་གུ་ཨིན་ལགས། ད་ཨ་ནི་ཞབས་ཏོག་ཕུལཝ་ད་ལུ་ཏེ་ལ་ལུ་གཞུང་མིན་ཚོགས་པ་ད་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་ལཱ་འབད་ནི་གི་གཅིག། གཉིས་པ་ཁོང་གིས་འབད་མི་འདི་ང་བཅས་ཀྱིས་མི་འབད། ང་བཅས་ཀྱིས་འབད་མི་འདི་ཁོང་གིས་འབད་ནི་མེན་ལགས། དཔེ་སྦེ་ཞུ་བ་ཅིན་ང་བཅས་ར་ཨ་ལུ་ཨིན་མས་ལགས། དེ་ཅིག་སྦེ་ཨ་ལུ་ཅིག་ང་བཅས་ཀྱིས་མར་བ་ཛར་བཀོ་བཞག། ཨ་ནི་འབད་བ་ཅིན་པྲོ་ཊེག་ཤཱན་སར་བི་སེས་ཨ་ལུ་གི་འདི་ང་བཅས་ཀྱིས་འབདཝ་ཨིན་ལགས། དེ་འཕྲོ་ལས་ད་ཨ་ལུ་འདི་ལུ་ཨའི་ཨ་པ་ཕམ་ཨ་ནི་ཨིན་ཊི་གེ་རེ་ཤཱན་ཟེར་སླབ་མས་སྨོ་ལགས། ཨ་ནི་འདི་ཚུ་འབད་དགོ་པ་ཅིན་ང་བཅས་ཀྱིས་འབདཝ་ཨིན་ལགས། ད་དེ་འབདཝ་ལུ་ཨ་ལུ་འདི་རོགས་ལམ་འགྱོ་ཚུགས་པས་སི་ཀུལ་ནང་དགོ་པས་ཟེར་བ་ཅིན་ཏེ་ང་བཅས་གཞུང་མིན་ཚོགས་པ་དཔེར་ན་དཔེ་སྦེ་ཞུ་བ་ཅིན་རི་ནིའུ་ཕྱག་ལཱ་ལེགས་ཤོམ་གནང་དོ་ལགས། ཨ་ནི་འདི་ཚུ་དང་གཅིག་ཁར་སྦེ་ང་བཅས་ཀྱིས་ཁོང་ལུ་སྤྲོདཔ་ཨིན་ལགས། ཁོང་ལུ་སྤྲོད་དེ་གིས་སྦེ་ཁོང་གིས་བདག་འཛིན་འབདཝ་ཨིན་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་དེ་ཅིག་སྦེ་ཨ་ཌོབ་ཤཱན་ཨ་ནི་ཨ་ལུ་བཀོ་བཞག་མི་འདི་ཕམ་བུ་ཚབ་སྦེ་གསོ་ནི་འབད་ནི་འབད་བ་ཅིན་ཏེ་ཨ་ནི་བུ་ཚབ་འདི་ཁྲིམས་དང་འབྲེལ་བ་ཡོད་ནི་འདི་གིས་ཏེ་ང་བཅས་ཀྱིས་སྦེ་ཁོང་ལུ་འབདཝ་ཨིན་ལགས། ང་བཅས་ཀྱིས་སྦེ་ཕར་ཨ་ཌོབ་ཤཱན་འདི་ཕེ་སི་ལི་ཊེཊ་འབདཝ་ཨིན་ལགས། འོང་ལགས། ད་དབང་འཛིན་NCWC་NCWC དབང་འཛིན་ཨིན་ལགས། དབང་འཛིན་འབདཝ་ད་ལུ་རོགས་ཁོང་ར་དབང་འཛིན་དང་འབྲེལ་བ་ཡོད་མི་གི་འགན་ཁུར་དང་འགན་འཁྲི་འདི་ཁོང་ལུ་ཡོད་ལགས། ད་དབང་འཛིན་དཔེར་ན་འབད་བ་ཅིན་རོགས་རེ་གུ་ལེ་ཤཱན་རེ་གུ་ལེ་ཤཱན་འདི་ཚུ་བཟོ་ནི་གི་ཨ་ནི་འདི་ཚུ་གི་དབང་ཚད་འདི་ག་ར་རོགས་དབང་འཛིན་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། རེ་གུ་ལེ་ཤཱན་ང་བཅས་ཀྱིས་བཟོ་ནི་མེད་ལགས། ང་བཅས་ཀྱིས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཞབས་ཏོག་འདི་གུ་རྐྱངམ་ཅིག་ཨིན་ཟེར་ཞུ་དོ་ལགས། ལགས། མ་པ་ནཱ་དྲག་ཤོས་ཀྱི་ཞབས་ཏོག་གི་རིམ་པ་ཁག་དབྱེ་སྟེ་གིས་སྦེ་དག་པ་ཅིག་གསུངམ་ཨིན་པས་ཟེར། ཨིན་རུང་ད་ལས་རིམ་གཟིགས་མི་ཚུ་གིས་མཁྱེན་ནི་གི་དོན་ལུ་ད་ཅི་ང་གོང་ལས་ཞུ་མི་གི་གཞུང་དང་གཞུང་མིན་ལས་ཚོགས་ཚུ་དང་པདྨ་ལྟེ་བའི་གི་འགན་ཁུར་ཕྱག་འགན་འདི་མ་འདྲཝ་ཅིག་ཨ་ནི་ཡོད་ཟེར་བ་ཅིན་ག་ཅི་གསུང་ནི་སྨོ་ཟེར། ལགས་ལགས། ད་ལྟོ་ང་བཅས་པདྨ་ལྟེ་བ་གིས་ག་ཅི་མཛད་དོ་ཟེར་བ་ཅིན་ད་ང་བཅས་ར་གིས་ལཱ་འབདཝ་ད་ལུ་ལགས། ང་བཅས་ཀྱིས་འདི་ད་ཡར་ལས་རྐྱངམ་ཅིག་བཤམས་བཞག་ནི་མེན་པར་ག་ར་ཆ་ཚང་སྦེ་ཚང་དགོ་པས་ལགས། ཨིང་སྐད་ནང་འབད་བ་ཅིན་ཨི་ཀོ་སིསི་ཊེམ་འདི་ཀམ་པི་ལིཊ་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་དཔེ་སྦེ་ཞུ་བ་ཅིན་ང་བཅས་ཀྱིས་ནཱ་ལུ་ཕྱག་ལཱ་གནངམ་ད་ལུ་ང་བཅས་ཀྱིས་གྲུབ་འབྲས་བཞི་གུ་གཞི་བཞག་སྟེ་གིས་སྦེ་ད་ཕོར་པི་ལརསི་ཟེར་སླབ་ཨིན་ལགས། ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་འདི་ང་བཅས་ར་གི་རྒྱལ་ཁབ་འདི་མ་དངུལ་ལས་འབད་རུང་གནམ་མེད་ས་མེད་མེད་ལགས། ད་ཨ་ནི་འབདཝ་ད་ཨིང་སྐད་ནང་འབད་བ་ཅིན་upstream intervention ཟེར་བཀག་ཐབས་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། སེམས་ཁམས་ཀྱི་ནད་གཞི་ར་འབད་རུང་འདྲ་ནད་གཞི་ག་ཅི་ར་འབད་རུང་འདྲ་ང་བཅས་ཀྱིས་བཀག་ཚུགས་པ་ཅིན་བཀག་ཐབས་འདི་ལུ་ཕན་པ་སྦོམ་ཡོད་ལགས། ག་ཅི་སྨོ་ཟེར་བ་ཅིན་སྨན་བཅོས་ཀྱི་གུ་ལྷོད་པའི་སྒང་ལས་གནམ་མེད་ས་མེད་འགྲོ་ས་ར་འབད་རུང་མངམ་མི་སྟོབས་ལས་འབད་རུང་མངམ་དགོ་པས་ལགས། ཨ་ནི་འབད་ནི་འདི་གིས་བཀག་ཐབས་འདི་ལགས། དང་པ་འདི་ང་བཅས་ཀྱིས་བཀག་ཐབས་གུ་གནམ་མེད་ས་མེད་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་བཀག་ཐབས་ཟེརཝ་ད་ལུ་དཔེར་ན་ད་དངོས་རྫས་ཀྱི་སྦེ་ཞུ་བ་ཅིན་ཏེ་དངོས་རྫས་ལག་ལེན་འཐབ་ད་མི་ལུ་སྟབས་མ་བདེཝ་ག་དེ་སྦེ་བྱུངམ་ཨིན་ན་གོ་བ་བརྡ་སྤྲོད་སྤྲོད་ནི་འདི་མི་སེར་ལུ་མི་སྡེ་ནང་ལུ་དེ་ལས་ང་བཅས་ར་གི་སློབ་གྲྭ་འདི་ཚུ་ནང་ལས་ཕར་གོ་བ་བརྡ་སྤྲོད་སྤྲོད་ནི་འདི་ལགས། བཀག་ཐབས་འདི་ལགས། སོ་ཨ་ནི་འབདཝ་ད་ལུ་prevention and advocacy ལགས་ཕརསཊ་འདི་ལགས། དེ་ལས་གཉིས་པ་འདི་ད་བཀག་ཐབས་འབད་མ་ཚུགས་པ་ཅིན་སེ་ཀེནཌ་འདི་ཨིང་སྐད་ནང་འབད་བ་ཅིན་རེསི་པོནསི་ཟེར་སླབ་མས་སྨོ་ལགས། རེསི་པོནསི་འཕྲལ་གྱི་ཞབས་ཏོག་འདི་ག་དེ་སྦེ་ཕུལ་ན། ད་འཕྲལ་གྱི་ཞབས་ཏོག་ད་ཅི་གོང་ལུ་ཞུ་དོ་བཟུམ་སྦེ་ཨ་ལུ་ཅིག་ཨ་ནི་སྦེ་བཏབ། ད་ང་བཅས་ཀྱིས་ཝའི་ཨ་ལུ་རང་གི་ཨ་ལུ་བདག་འཛིན་འབད་དགོ། རང་གི་ཨ་ལུ་ལྕོགས་གྲུབ་བཟོ་དགོ། རང་གི་ཨ་ལུ་སི་ཀུལ་ནང་བཙུགས་དགོ་ཟེར་སླབ་འོང་པ་སྨོ་ཤིག་ལགས། ད་དེ་ཅིག་སྦེ་ཨ་ལུ་འདི་བདག་འཛིན་མ་འབད་བཀོ་བཞག་པ་ཅིན་ཏེ་immediate response ལགས། ཨ་ནི་འདི་ཏེ་ང་བཅས་ཀྱིས་ཨ་ལུ་འདི་སྟབས་མ་བདེ་བའི་ས་གོ་ནང་ལས་བཏོན་ཞིནམ་ལས་ཏེ་སྟབས་བདེ་ཏོག་ཏོ་བཟོ་ནི་འདི་གི་འགན་ཁུར་འདི་ཏེ་ཨ་ནི་འཕྲལ་གྱི་ཞབས་ཏོག་ཕུལ་མི་གི་སྡེ་ཚན་འདི་གུ་ཕོགཔ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་སྡེ་ཚན་འདི་གིས་འབག་འོང་ཞིནམ་ལས་དེ་ལས་ཐརཌ་འདི་ལགས། གསུམ་པམ་འདི་ཏེ་ང་བཅས་ཀྱི་སྨན་བཅོས་དང་རི་ཧེ་བི་ལི་ཊེ་ཤཱན་ལགས། སྨན་བཅོས་དང་རི་ཧེ་བི་ལི་ཊེ་ཤཱན། Treatment and Rehabilitation Services ཟེར་ཨ་ནི་ཡོད། ཨ་ནི་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཊིཊ་མེནཊ་དང་རི་ཧེ་བི་ལི་ཊེ་ཤཱན་ཟེརཝ་ད་ལུ་མང་ཤོས་ཀྱིས་མི་ངོམ་གཟིགས་བཞུགས་མི་མང་ཤོས་ཀྱིས་མཁྱེན་ལགས། ད་རེས་ང་བཅས་ར་མི་དབང་རྒྱལ་བཙུན་མཆོག་གིས་སྦེ་ཏེ་ང་བཅས་ར་60 bedded སེམས་ཁམས་ཀྱི་ནད་གཞི་གི་སྨན་ཁང་ག་ལུ་ཡང་སེམས་མ་ཤོར་བའི་སྨན་ཁང་སྦོམ་ཅིག་ཏེ་ང་བཅས་ར་ནཱ་ད་རེས་ཐིམ་ཕུག་ལུ་འགོ་བཙུགས་ཏེ་གིས་སྦེ་ད་སང་ཕོད་དེ་ཅིག་ལས་གྲུབ་འོང་ལགས། ད་ཨ་ནི་ནང་ལུ་ང་བཅས་ར་ཨ་ལུ་གི་མཁས་མཆོག་ཨ་ལུ་སེམས་ཁམས་ཀྱི་ཨ་ལུ་གི་མཁས་མཆོག་དེ་ལས་སེམས་ཁམས་ཀྱི་མཁས་མཆོག་འདི་ཚུ་བཙུགས་ཞིནམ་ལས་ཏེ་སེམས་ཁམས་ཀྱི་ནད་གཞི་འདི་མ་བཏུབ་བཏུབ་སྦེ་བཅོ་ཁ་རྐྱབ་ནི་གི་ཏེ་འཆར་གཞི་བརྩམས་ཏེ་གིས་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་དང་འདྲཝ་སྦེ་འབད་བ་ཅིན་ཏེ་མྱོས་རྫས་འདི་ང་བཅས་ར་རྒྱལ་ཁབ་ཀྱི་ཚ་གྱང་སྦོམ་ཅིག་མྱོས་རྫས་འདི་ཨིན་ལགས། མྱོས་རྫས་དང་ན་གཞོན་གྱི་ན་གཞོན་ཡར་དྲག་འགྱོ་ནི་གི་ཚ་གྱང་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ཡོད་ལགས། ཨ་ནི་འབདཝ་ད་ལུ་ཏེ་ད་རེས་བཟུམ་ཅིག་འབད་བ་ཅིན་དོ་རུང་ང་བཅས་ར་མི་དབང་རྒྱལ་བཙུན་མཆོག་གིས་སྦེ་ཏེ་མི་ངོམ་ཧ་ལམ་200་དེ་ཅིག་ཤོང་མི་གི་ཏེ་ང་བཅས་ར་ཨིང་སྐད་ནང་འབད་རི་ཧེབ་ཟེར་སླབ་མས་ལགས། ལམ་སྟོན་སྟོན་ནི་གི་གཙུག་སྡེ་ཅིག་ཏེ་ང་བཅས་ཐིམ་ཕུག་ལུ་གཞི་བཙུགས་ཏེ་གིས་སྦེ་ད་མགྱོགས་པ་ར་འབད་ཚུགས་པ་ཅིན་ད་ནངས་པ་གནངས་ཚེ་གི་ཟླཝ་ནང་ར་ཏེ་ང་བཅས་ཀྱིས་སྒོ་འབྱེད་སྟོན་འབྱེད་འབད་ནི་གི་འཆར་གཞི་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་འདི་ད་སྨན་བཅོས་འདི་དང་རི་ཧེབ་འདི་ལགས། རི་ཧེ་བི་ལི་ཊེ་ཤཱན་འདི་ལགས། ད་ཨ་ནི་ནང་ལུ་སྡོད་ནི་མེན་མས་ལགས། དོ་རུང་ཅིག་ཡོད་ལགས། ད་ལཱསཊ་འདི་ག་ཅི་སྨོ་ཟེར་བ་ཅིན་ཏེ་འཕྲོ་མཐུད་དེ་གི་ཞབས་ཏོག་ཟེར་མི་ཅིག་ཡོད་པས་ལགས། ཏེ་ཨིང་སྐད་ནང་འབད་བ་ཅིན་ཏེ་Reintegration and Aftercare Services ཟེར་ལགས། ད་ལྟོ་ང་བཅས་མྱོས་རྫས་ཀྱི་ག་ར་གི་ཁྱིམ་ནང་མང་ཤོས་ཅིག་གི་ཁྱིམ་ནང་འོང་ལགས། ཨ་ལུ་མྱོས་རྫས་ལག་ལེན་འཐབ་ག་ཅི་འབད་ན་མ་ཤེས། དོ་རུང་རི་ཧེབ་འབད། དོ་རུང་རི་ཧེབ་ནང་ལས་དོ་རུང་མྱོས་རྫས་ལག་ལེན་འཐབ། ཨ་ནི་སྦེ་ར་འགྱོ་མི་ཡོད་ལགས། ཨ་ནི་འཁོར་བ་ནང་ར་སྡོད་མི་ཅང་ཟེར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་འདི་འདི་ཝའི་ཨ་ནི་འཁོར་བ་ནང་ར་ལུས་མི་ཉོག་ག་སྨོ། ག་ཅི་ཅིག་འབད་དགོ་པ་ཅིན་ང་བཅས་ཀྱིས་ད་ན་གཞོན་ར་འབད་རུང་ད་མྱོས་རྫས་ལག་ལེན་འཐབ་མི་འདི་ཚུ་ལྕོགས་གྲུབ་ཅན་བཟོ་དགོ་པས་ཟེར་ནི་འདི་གིས་ཏེ་ང་བཅས་ཀྱིས་རི་ཨིན་ཊི་གི་རེ་ཤཱན་གྱི་པྲོ་གརམ་འདི་འགོ་བཙུགས་ཏེ་གིས་སྦེ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཁོང་ར་ཨ་ལུ་འདི་ཚུ་ད་སྨན་བཅོས་འདི་རི་ཧེབ་འདི་སྨན་བཅོས་འདི་འབད་ཚརཝ་ཅིག་དེ་ལས་འདི་ནང་ལུ་ལྕོགས་གྲུབ་ཅན་བཟོ་ནི་སྦེ་སི་ཀི་ལིང་པྲོ་གརམ་སྨོ་ལགས། འདི་ནང་ལུ་སི་ཀུལ་འགྱོ་དགོ་པ་ཅིན་སི་ཀུལ་གྱི་ཕེ་སི་ལི་ཊི་ཨ་ནི་འདི་ཚུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ནི་སྦེ། སོ་ཨ་ནི་འབདཝ་ད་ཏེ་ང་བཅས་ཀྱི་ཞབས་ཏོག་འདི་མང་ཤོས་ཏེ་ཨ་ནི་བཞི་ནང་ཨིན་ཟེར་ཞུ་ནི་སྦེ་ཨིན་ལགས། ད་རོགས་གཞན་གཞུང་མིན་དང་ཨ་ད་གཞན་ཚོགས་པ་འདི་ཚུ་འབད་བ་ཅིན་མང་ཤོས་ཅིག་གིས་འདི་ནང་ལུ་འདི་གི་ཨེ་རི་ཡ་ནང་ར་ཏེ་ཕྱག་ལཱ་ག་ར་ཆ་ཚང་སྦེ་གནང་མི་འདི་ད་ལྟོ་ང་བཅས་རྒྱལ་ཁབ་ནང་པདྨ་ལྟེ་བ་ལས་བརྒལ་ཏེ་གཞན་ག་ཡང་མེད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ཞབས་ཏོག་གི་དབྱེ་བ་ལས་བཅོས་སོང་པ་ཅིན་ཞབས་ཏོག་ལེ་ཤ་གནང་མི་ཨིན་པས་ཟེར། ལ་ལུ་ཅིག་གིས་ད་ཕར་ཁྲིམས་སྲུང་འགག་སྡེ་ལས་ཐོབ་སྟེ་ཟེར། ལ་ལུ་གིས་ཨམ་སྲུ་དང་ཨ་ལུ་ལྷན་ཚོགས་ལས་ཐོབ་སྟེ། ལ་ལུ་རི་ནིའུ་ལས་ཐོབ་སྟེ། ལ་ལུ་པདྨ་ལྟེ་བ་ལས་ཐོབ་སྟེ་ཟེར། འགན་ཁུར་ཨ་ནི་སྦེ་བགོ་བཀྲམ་སྦེ་ཁ་དབྱེ་འགྱོཝ་ད་ལུ་མགུ་འཐོམ་པའི་གི་གཞི་ཅིག་སྦེ་མི་གཟིགས་པས་ག་ཟེར། གཅིག་འདི་ཨ་ནི་ཨིན་ལགས། གཅིག་འདི་ད་ཞབས་ཏོག་ཨ་ནི་བཟུམ་ཡོད་ཡོད་ཟེར་ང་བཅས་ར་གིས་གོ་བརྡ་སྤེལ་ད་པ་ཧ་ཟེར་བཅུག་མིན་འདུག། མི་གི་འབྲེལ་བ་འཐབ་ཐངས་ཀྱི་རིམ་པ་ཅིག་ཞབས་ཏོག་འདི་སྤྱོད་དགོ་པ་ཅིན་འབྲེལ་བ་འཐབ་ཐངས་ཀྱི་ལམ་ཅིག་ག་དེ་སྦེ་ཡོད་ག་ཟེར། ཨ་ནི་གནས་ནི་ལགས། ལགས་ལགས། དང་པ་ར་མི་གོ་མི་མཐོང་མི་ག་ཨ་ནི་ཅིག་ལགས། ད་ཞབས་ཏོག་གུ་ལྷོད་པའི་སྒང་ལས་ང་བཅས་ར་གཞུང་མིན་ཚོགས་པ་ཨིན་རུང་གཞུང་གི་ལས་སྡེ་ཨིན་རུང་འདྲ། གཞུང་མིན་གྱི་ལས་སྡེ་ཨིན་རུང་འདྲ། སྒེར་ཨིན་རུང་འདྲ། ཏེ་ང་བཅས་ར་ཞབས་ཏོག་འདི་ར་ཕུལ་ཚུགས་པ་ཅིན་ག་ཏེ་ལས་ཐོབ་རུང་སྟབས་མ་བདེཝ་ཅིག་སྦོམ་སྦེ་མི་མཇལ་ལགས། སྨོ་ཤིག་ལགས། ད་དཔེར་ན་ང་ར་བཟུམ་ཅིག་སྦེ་སེམས་ཁམས་ཀྱི་ནད་གཞི་ཡོད། ད་ང་ཡང་ཝའི་རི་ནིའུ་ནང་འགྱོ། རི་ནིའུ་ནང་ལས་ད་དཔེར་ན་གཞུང་མིན་ཚོགས་པ་ཅིག་ནང་འགྱོ། གཞུང་མིན་ཚོགས་པ་གིས་ང་ལུ་ཞབས་ཏོག་འདི་ལེགས་ཤོམ་སྦེ་བྱིན་ད་པ་ཅིན་དེ་ནང་ལུ་ད་པདྨ་ལྟེ་བ་ནང་ར་འགྱོ་སྦེ་ཏེ་ཞབས་ཏོག་འདི་ལེན་དགོ་ག་ཟེར་བ་ཅིན་མི་དགོ་ཟེར་ཞུ་ནི་སྦེ་ཨིན་ལགས། ག་ཏེ་ལས་ལེན་ད་རུང་བཏུབ་ལགས། ད་ང་བཅས་ཀྱི་དམིགས་གཏད་འདི་ཞབས་ཏོག་འདི་ཐོབ་དགོ་ཟེར་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་པདྨ་ལྟེ་བ་གིས་ཏེ་ག་དེ་དྲག་དྲག་ཅིག་ང་བཅས་ར་གཞུང་མིན་ཚོགས་པ་ར་འབད་རུང་འདྲ། སྒེར་ར་འབད་རུང་འདྲ། ང་བཅས་ར་གཞུང་གི་གཙུག་སྡེ་ར་འབད་རུང་འདྲ། ག་དེ་དྲག་དྲག་ཅིག་ཏེ་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་གནམ་མེད་ས་མེད་དམིགས་གཏད་སྦོམ་ཅིག་སྦེ་བརྩོན་ཤུགས་བསྐྱེད་ཡི་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་འདི་ཏེ་མ་པ་རང་རང་གི་ལྟ་སྟངས་ཀྱི་ཨ་ནི་ཅིག་འགྱོ་ནི་མས་ལགས། ད་གཉིས་པ་འདི་ང་བཅས་ར་ཨིང་སྐད་ནང་འབད་བ་ཅིན་ཏེ་ག་ཅི་ར་འབད་རུང་མ་པ་མཉམ་འབྲེལ་གྱི་ཐོག་ལས་ར་འབད་དགོ་པས་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་མཉམ་འབྲེལ་གྱི་ཐོག་ལས་འབད་དགོ་པ་ཅིན་འདི་དང་བསྟུན་བསྟུན་གྱི་ལམ་སྟོན་ཅིག་དགོ་པས། ད་དཔེ་བཟུམ་ཅིག་སྦེ་ཞུ་བ་ཅིན་ད་རིས་ང་བཅས་ར་ད་ང་བཅས་ར་འགག་སྡེ་དང་འཁྲིལ་ཁ་ཨིན་མས་ལགས་སྨོ་ལགས། ད་དེ་ཅིག་སྦེ་འགག་སྡེ་ནང་ལུ་འགག་སྡེ་ནང་ལས་ང་བཅས་ཀྱི་ད་ཨ་ལུ་ལུ་རྐྱེན་སྦོམ་སྦེ་བྱུང་སྟེ་གིས་སྦེ་འབད་བ་ཅིན་ང་བཅས་ལུ་དེ་འཕྲོ་ལས་ཡི་གུ་ལྷོདཔ་ཨིན་ལགས། ཡི་གུ་ལྷོདཔ་ཅིག་ར་ང་བཅས་ཀྱིས་དེ་འཕྲོ་ལས་ཏེ་ཀའུན་སི་ལིང་སར་བི་སེས་འདི་ཚུ་ཏེ་མར་བཏངམ་ཨིན་ལགས། ཀའུན་སི་ལིང་སར་བི་སེས་འདི་ཚུ་དེ་ལས་ཕར་ཨ་པོའིནཊ་མེནཊ་བཟོ་དགོ་རུང་ག་ར་ང་བཅས་ཀྱིས་ཨ་ནི་སྦེ་འབད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་དང་འགག་སྡེ་གི་བར་ན་གི་ཕྱག་ལཱ་གནང་ཐངས་ཀྱི་ཏེ་ལམ་སྟོན་འདི་དང་སྒྲིག་གཞི་འདི་འདི་ནང་ར་ཡོད་ལགས། ང་བཅས་དང་གཞུང་མིན་ཚོགས་པ་གཞུང་མིན་ཚོགས་པ་གི་བར་ན་གི་ལམ་སྟོན་འདི་དེ་སྦེ་ར་ཡོད་ལགས། དཔེ་སྦེ་ཞུ་བ་ཅིན་ང་བཅས་ལུ་ད་ཨམ་སྲུ་སྟབས་མ་བདེཝ་ཅིག་ཐོན། ཨ་ནི་འབད་བ་ཅིན་ཏེ་ང་བཅས་ཀྱིས་འབད་རུང་གཞུང་མིན་ཚོགས་པ་ལ་ལུ་ཨམ་སྲུ་དང་འབྲེལ་བ་ཡོད་མི་གི་གཞུང་མིན་ཚོགས་པ་འདི་ཚུ་ནང་ང་བཅས་ཀྱི་ཨམ་སྲུ་འདི་ང་བཅས་ནང་འོང་པ་ཅིན་ཏེ་ང་བཅས་ཀྱི་ཐོག་ལས་སྦེ་ཀའུན་སི་ལིང་སར་བིས་ཞབས་ཏོག་འདི་ག་ར་ཚུད་ཚར་ཞིནམ་ལས་ད་འདི་ནང་ལུ་ཤེལ་ཊར་དགོ་པས་ཟེར་བ་ཅིན་ཏེ་ང་བཅས་ཀྱི་གཞུང་མིན་ཚོགས་པ་ནང་ལུ་བཏང་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ནང་ལུ་ཏེ་ངེ་གི་གཙུག་སྡེ་ཨ་ནི་ཨིན། ངེ་གི་དབང་ཚད་ཨ་ནི་ཨིན། ངེ་གི་ཐོབ་ལམ་ཨ་ནི་སྦེ་ཨིན་ཟེར་བ་ཅིན་ཏེ་ང་བཅས་ཀྱིས་ཞབས་ཏོག་ཕུལ་མི་བདེན་ལགས། ད་ཨ་ནི་འབད་ནི་འདི་གིས་ང་བཅས་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལཝ་མས་ཟེར་ཞུ་ནི་སྦེ། བཀའ་དྲིན་ཆེ་ལགས་མི་རྗེ། ད་ལྟོ་གི་ནམ་ཅིག་སྦེ་བར་མཚམས་ཅིག་ལེན་སྦེ་གནས་ཚུལ་མཇུག་བསྡུ་ཞིནམ་ལས་ལོག་འཕྲོ་མཐུད་དེ་ཕུལ་དགོ་ནི་མས་ཟེར། ད་འཆར་གཞི་གི་རིམ་པ་ལས་འབད་རུང་ལས་རིམ་གྱི་རིམ་པ་ཞབས་ཏོག་འབྲེལ་བ་འཐབ་ཐངས་འདི་ཚུ་ཡང་མ་བཏུབ་བཏུབ་སྦེ་འདུག་ཟེར། ད་འདི་ཚུ་ག་དེ་སྦེ་སྒྲུབ་ནི་ཨིན་ན་གུ་ད་མ་གྲོས་བསྡུར་དྲིས་ལན་འབད་དེ་གིས་སྦེ་ཕུལ་གེ། ད་ལྟོ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ད་ལྟོ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་རྟ་རྒྱུག་ས་གོ་ནང་ལུ་སྣུམ་འཁོར་བཞག་ས་རྩི་ནག་བཏང་ནི་དང་དེ་ལས་བཙོག་བཟོའི་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་5ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁབ་ནང་རང་ལུགས་ཀྱི་རྩེདམོ་ལུ་སྤྲོ་བ་བསྐྱེད་བཅུག་ནིའི་དོན་ལས་རྒྱལ་ཁབ་ནང་འཁོད་ཀྱི་རྫོང་ཁག་ཚུ་ནང་ལུ་ཁུ་རུ་རྩེད་འགྲན་འགོ་འདྲེན་འཐབ་པའི་བསྒང་ར་ཡོད་ཟེར་ཨིན་མས། ད་ལྟོ་རྫོང་ཁག་བཞི་དེ་ཅིག་ནང་ལུ་འགོ་འདྲེན་འཐབ་ཚར་ཏེ་ཡོདཔ་ད་དེ་བཟུམ་སྦེ་གཞན་མི་རྫོང་ཁག་ཚུ་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་སྟེ་ཐོ་བཀོད་འབད་གནང་ཟེར་ཨིན་མས། རྫོང་ཁག་ཚུ་ནང་ལས་སྡེ་ཚན་དྲག་ཤོས་གཉིས་གདམ་འཐུ་འབད་དེ་རྒྱལ་ཡོངས་ཀྱི་གནས་ཚད་ཁར་ལུ་རྩེད་འགྲན་འབད་ནི་ཨིནམ་ད་གསོལ་ར་ཡང་ཨང་དང་པ་དང་གཉིས་པ་གཉིས་ཆ་ར་ལུ་འཕྲུལ་གླང་པ་ཝར་ཊི་ལར་རེ་རེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་ཨོ་རྒྱན་ནོར་བུ་དང་གཅིག་ཁར་17515572ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་ལས་སྐྱེས་ལོ་51ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཀུན་བཟང་ལྷ་སྒྲོན་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་18ལས་60གི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་1766102དང་17450483གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་ཚུ་ཡོད་ཟེར་ཨིནམ་ད་སྤྲོ་བ་ཡོད་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་24་ཕྱི་རུ་ཆུ་ཚོད་4་གི་ནང་འཁོད་ https://erecruit.bt.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ www.bt.bt དང་ཡང་ཅིན་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་40033 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སློབ་དུས་2025ལོའི་ནང་སློབ་གྲྭའི་གནས་སྡུད་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 77141433 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སློབ་དུས་2024དང་2025ལོའི་དོན་ལུ་གཙུག་ལག་གཞི་རིམ་ཤེས་ཡོན་སྦྱང་ནི་གི་སློབ་གཉེར་གྲོགས་རམ་གྱི་དོན་ལུ་ས་སྟོང་ཚུ་ཡོད་ཟེར་ཨིན་མས། དེ་འབདཝ་ལས་ཁྱད་ཚད་ལྡན་མི་སྤྱི་ལོ་2024ལོའི་ནང་ཧེ་མའི་ལོ་ནང་མཐར་འཁྱོལ་མ་ཚུགས་པར་ལོག་ལྷག་མི་ཚུ་མ་བརྩིས་པར་རྒྱལ་ཁབ་ཕྱི་ནང་གཉིས་ཆ་རའི་ནང་ལས་སློབ་རིམ་12པ་མཐར་འཁྱོལ་མི་ཚུ་གིས་ཡོངས་འབྲེལ་འཆར་སྒོ་ www.citizenservices.gov.bt གི་ཐོག་ལས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། གཙུག་ལག་གཞི་རིམ་ཤེས་ཡོན་གྱི་ལས་རིམ་ཁག་གི་ནང་སློབ་ཕྲུག་144ལུ་སློབ་གཉེར་གྲོགས་རམ་གྱི་ས་སྟོང་ཡོད་ཟེར་ཨིནམ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་3ལས་17གྱི་ནང་འཁོད་ཡོངས་འབྲེལ་གྱི་ཐོག་ལས་བཙུགས་དགོ་ཟེར་ཨིན་མས། ཕྱི་གསལ་འབྲུག་མིའི་ཐོ་འདི་ www.rcsc.gov.bt ནང་ལུ་བཙུགས་བཞག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2336270 དང་330165 དེ་ལས་གློག་འཕྲིན་ཁ་བྱང་ hrdd@rcsc.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་མདའ་རྩེདཔ་ཚུ་གིས་སྤྱི་ཟླ་2པའི་སྤྱི་ཚེས་5ལས་ལྕང་གླིང་མི་ཐང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་15000སྤྲོད་དེ་སྤྱི་ཟླ་དང་པའི་སྤྱི་ཚེས་13ལས་31དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་འདི་ཡང་སྤྱི་ཟླ་2པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རྩེད་འགྲན་པའི་ངོ་སྤྲོད་ལག་ཁྱེར་སྒྲ་དང་སྦྲགས་སྡེ་ཚན་གྱི་མིང་བྱིན་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་7765551 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་དང་ལྟ་བཤལ་ལས་སྡེ་ཚུ་ལུ་གསལ་བསྒྲགས་འབད་མི་ནང་ད་ལས་ཕར་མི་ངོམ་ཚུ་གིས་རང་གི་མིང་གཅིག་རྐྱངམ་གཅིག་སྦེ་བཏགས་ཏེ་ཡོད་པ་ཅིན་ཕྱི་རྒྱལ་དུ་བའི་ལུ་འགྲུལ་སྐྱེལ་འབད་མི་ཚུགས་ནི་ཨིན་མས། དེ་ཡང་མིང་དང་པ་དང་མིང་མཇུག་གཉིས་ཀྱི་བར་ན་ཁྱད་པར་ཕྱེ་མ་ཚུགས་མི་ལས་བརྟེན་འཛུལ་ཞུགས་ཀྱི་སྐབས་ལུ་སྟབས་མ་བདེཝ་འབྱུང་སྲིད་ནི་དང་དེ་ལས་བརྟེན་གནམ་གྲུ་ཐང་དེ་ནང་ལས་ར་ལོག་སྟེ་བཏང་ནི་ཉེན་ཁ་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལས་སྡེ་དང་ཤོག་འཛིན་ངོ་ཚབ་ཚུ་གིས་ལམ་འགྲུལ་པའི་ཁ་གསལ་ཚུ་གནམ་གྲུ་ཤོག་འཛིན་25མ་འབད་བའི་སྔ་གོང་ལས་དོན་ཅིག་འབད་དགོཔ་མ་ཚད་ལམ་འགྲུལ་པ་ཚུ་ལུ་ལམ་ལུགས་དེ་གི་སྐོར་ལས་བཤད་གནང་དགོ་པའི་ཞུ་བ་ཕུལཝ་ཨིན་མས། ཨིན་རུང་ལམ་ཡིག་ནང་ལུ་ཁོང་རའི་མིང་དང་པམ་དང་མིང་མཇུག་གཉིས་ཅོག་འཐདཔ་སྦེ་བཀོད་ཡོད་མི་ཚུ་གིས་འབད་བ་ཅིན་རྒྱལ་ཁབ་དེ་ནང་ལུ་འགྲུལ་སྐྱེལ་འབད་ཆོག་ནི་ཨིན་མས། ཕོ་ཆུ་མོ་ཆུ་ཊུར་ཨེན་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་ སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དགོངས་རྫོགས་ཆོས་ལྡན་གྱི་རྗེ་བཙུན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་གིས་བཟོ་ཚུགས། བྷུ་ཊཱན་བོཌ་གི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གིས་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་དེ་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁམས་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་བཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་སངས་རྒྱས་སྨན་བླའི་སྒྲུབ་ཆེན་ཐེངས་དྲུག་པ་འདི་དབུ་བཞུགས་གནང་དོ་ཡོདཔ་ཨིན་མས། རྒྱལ་ཁབ་ནང་ལུ་བགོ་བཤའ་དང་འབྲེལ་བའི་ཚོང་འབྲེལ་འདི་ཡར་སེང་འགྱོ་དོ་ཡོདཔ་ཨིན་མས། སྤྱི་ལོ་2025ལོའི་འཛམ་གླིང་རྒྱལ་རྟགས་ཀྱི་ཁོ་ཁོ་འགྲན་བསྡུར་ནང་ད་རེས་འབྲུག་པའི་ཕོ་སྐྱེས་དང་ཨམ་སྲུའི་སྡེ་ཚན་གཉིས་ཆ་ར་རྒྱལ་ཡོདཔ་ཨིན་མས། ལགས་སོ་ལགས། གནས་ཚུལ་གཙོ་དོན་ཅིག་པར་དང་སྦྲགས་ཏེ་སྦེ་ཕུལ་མ་ཚུགས་མི་འདི་ལུ་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི། ད་ནཱ་ལས་མར་གནས་ཚུལ་ཁ་གསལ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་ལས་ལྷུན་རྩེ་ཨོ་མཚོ་ལུ་ཡོད་པའི་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་སྦེ་སངས་རྒྱས་སྨན་བླའི་སྒྲུབ་ཆེན་ཐེངས་དྲུག་པ་དེ་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་བདུན་ཕྲག་གཅིག་གི་རིང་ལུ་གནང་ནི་ཨིན་མི་སྒྲུབ་ཆེན་དེ་ནང་དགེ་སློང་ཞལ་གྲངས་200་དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། སྒྲུབ་ཆེན་དེ་ཡང་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་ལོ་ལྟར་བཞིན་དུ་ར་གནང་སྲོལ་ཡོདཔ་ཨིན་མས། ཏེ་སྒྲུབ་ཆེན་དེ་ཡང་གཟའ་ལྷག་པའི་ཚེ་སངས་རྒྱས་སྨན་བླ་གི་མཐོང་གྲོལ་དེ་མི་མང་ལུ་མཇལ་ཁ་གནང་སྟེ་གྲོལ་ནི་གི་ལས་རིམ་འདུག། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཊོ་ཀན་བྱིན་ས་གི་ས་གོ་ཐེབས་དང་འཕྲུལ་ཆས་ཚུ་བཙུགས་ཏེ་ཡོདཔ་ལས་ནདཔ་ཚུ་དུས་ཡུན་ཆུ་ཚོད་ལས་བཅད་དེ་གྱལ་ནང་སྒུག་དགོཔ་མི་ཐོན་ནི་ཨིན་མས། ཏེ་ཨིན་རུང་ནདཔ་ལ་ལུ་ཅིག་གིས་སླབ་མིའི་ནང་ཊོ་ཀན་བྱིན་ནི་གི་ལམ་ལུགས་དེ་སྟབས་བདེ་ཏོག་ཏོ་སྦེ་བཟོ་སྟེ་ཡོད་རུང་དྲུང་འཚོ་གིས་ཁང་མིག་ལངམ་སྦེ་མེདཔ་ལས་ཚ་གྱང་ཡོད་ཟེར་བཤད་ཅི། ཨ་རྟག་འབད་བ་ཅིན་མི་ཚུ་དྲོ་པ་ཆུ་ཚོད་7:30་དེ་ཅིག་ལས་སྨན་ཁང་ནང་ཊོ་ཀན་ལེན་མི་གྱལ་ནང་དེ་སྒུག་སྡོད་དགོཔ་ཐོན་དོ་ཡོད་རུང་ད་ལས་ཕར་དེ་སྦེ་སྡོད་མི་དགོ་ནི་ཨིན་མས། ཏེ་ད་རེས་ལམ་ལུགས་དེ་གིས་དམིགས་བསལ་གྱིས་ར་ཁྲག་བཙག་ས་ལུ་ཉིནམ་གཅིག་ནང་ནདཔ་200་བལྟ་ས་ལས་ད་རེས་400་ལྷགཔ་རེ་བལྟ་ཚུགས་པས་ཟེར་བཤད་ཅི། དེ་ཡང་ད་རེས་ཁྲག་བཙག་ནི་དང་ཆབ་གསང་དང་གློ་ཚད་བརྟག་དཔྱད་འབད་སའི་ས་གོ་10་བཙུགས་ཡོདཔ་ཨིན་མས། ཊོ་ཀན་ཚུ་ཡང་དྲོ་པ་ཆུ་ཚོད་7:30་ལས་ཉིན་མ་ཆུ་ཚོད་2:30་ཚུན་ཚོད་བྱིན་དོ་ཡོདཔ་ལས་དུས་ཚོད་དེ་ནང་འོང་མི་ནདཔ་ག་ར་ལུ་ཞབས་ཏོག་ཚུ་བྱིན་ནི་ཨིན་མས། ད་རུང་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཚན་རིག་བརྟག་དཔྱད་ཁང་ཚུ་ནང་མཐུན་རྐྱེན་ཚུ་ཡར་དྲག་བཏང་སྟེ་ཡོདཔ་མ་ཚད་ཁྲག་བཙག་ས་ལུ་གསོ་བའི་ལཱ་འབད་མི་ཡང་ཐེབས་བཙུགས་ནུག། དེ་བཟུམ་སྦེ་སྨན་བཅོས་ལས་ཁུངས་དང་སྤྱིར་བཏང་གི་ནདཔ་འོང་མི་ཚུ་གི་དོན་ལས་ཡང་ས་གོ་རེ་ཐེབས་བཙུགས་ཡོདཔ་ཨིན་མས། གོ་མ་ནེ་ལ་ས་གོ་བོ་གནམ་ས་གཟིམ་བ་ནི། ཧེ་མ་ནཱ་ལུ་ས་གོ་ཆུང་ཀུ་ཅིག་ལས་མེད་པའི་ཁར་ནདཔ་ཤོང་མ་ཤོང་སྦེ་སྡོད་དོ་ཡོདཔ་ལས་ང་བཅས་གྱལ་ནང་ཡུན་རིངམོ་སྦེ་སྒུག་སྡོད་དགོ། ད་རེས་བརྟག་དཔྱད་འབད་ས་ལེ་ཤ་བཙུགས་ཡོད་པའི་ཁར་ས་གོ་སྦོམ་སྦེ་བཟོ་སྟེ་མི་སྡོད་སའི་རྐང་ཁྲི་ཚུ་བཙུགས་ཏེ་ཡོདཔ་ལས་སྟབས་བདེ་ཏོག་ཏོ་འདུག། འོ་ན་དེ་གིས་སྟབས་ཉམས་པ་འགྱོ་བ་ལ་ལགས། ཨ་རྟག་འབད་བ་ཅིན་དྲོ་པ་ཧ་སག་འོང་སྟེ་གྱལ་ནང་ཡུན་རིངམོ་སྦེ་སྒུག་སྡོད་དགོཔ་ལས་ལཱ་ཁག་བཏང་དོ་ཡོད་རུང་ད་རེས་འཇམ་མས། རང་གི་ཊོ་ཀན་འདི་བཏོག་སྦེ་དུས་ཚོད་མ་རིངམ་ཚུན་ཚོད་ཕྱི་ཁར་ཉིམ་ནང་སྒུག་སྡོད་པ་བཏུབ་པས། ད་རུང་ནདཔ་ལ་ལུ་ཅིག་གིས་ཊོ་ཀན་བཏོན་སའི་ས་གོ་ལེ་ཤ་བཙུགས་ཏེ་ཡོད་རུང་དྲུང་འཚོ་ཨ་རྟག་བཟུམ་ཅིག་ར་འབདཝ་ལས་ཞབས་ཏོག་ཐོབ་ནི་ལུ་ཐོ་ཕོགཔ་མས་ཟེར་བཤད་ཅི། སྨན་ཁང་འདི་ཏེ་སྔོན་མ་གི་མནོ་བསམ་བཏངམ་ད་ཏེ་ད་རེས་གནམ་མེད་ས་མེད་ཡར་རྒྱས་ཡར་སོ་ནུག་ཟེར་ཞུ་ནི་ཨིན་ལགས། ཏེ་དང་པ་ང་བཅས་མི་དབང་མངའ་བདག་རིན་པོ་ཆེའི་སྐུ་དྲིན། གཉིས་པ་ལུ་གཞུང་གི་སྐུ་དྲིན་ལས་བརྟེན་ཏེ་སྦེ་གནམ་མེད་ས་མེད་ལེགས་ཤོམ་འདུག། ཡར་ལོང་སྟེ་སྡོད་མི་དགོ་པས། ང་བཅས་རྒས་ཤོས་ཚུ་དབུགས་བསགས་སྡོད། ལེགས་ཤོམ་སྦེ་ར་སྡོད་ནི་ཐོབ་པས། ད་ཨ་ནི་བ་ལྷག་སྦེ་ད་རུང་དྲུང་འཚོ་ཚུ་ལེགས་ཤོམ་སྦེ་བཙུགས་ཚུགསཔ་ཅིག་ཡོད་པ་ཅིན་ང་བཅས་མི་སེར་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ཨིན་ལགས། ཨིན་རུང་གསོ་བའི་འགོ་དཔོན་ཚུ་གིས་ནདཔ་བརྟག་དཔྱད་འབད་སའི་ཁང་མིག་དང་དྲུང་འཚོ་ཚུ་ཐེབས་བཙུགས་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ཌོག་ཊར་གྱི་གྱངས་ཁ་འདི་ལངམ་སྦེ་ཡོད་ཟེར་ཞུ་ནི་སྦེ་ཨིན། ད་མར་ལུ་ཁག་ཆེ་དགོཔ་འདི་ར་ཨེ་ཌི་ཤ་ནཱལ་ཅེམ་བར། ཏེ་ཨ་ནི་ཡང་ང་བཅས་བློ་སླབ་སྦེ་ང་བཅས་ར་གིས་ས་གོ་ཅིག་འཚོལ་ཏེ་ཡོད། ཏེ་ཨ་ནཱ་ལུ་ང་བཅས་ཀྱིས་ཅེམ་བར་གསུམ་དེ་ཅིག་ཐེབས་བཟོ། ཏེ་ཨ་ནི་བཟོ་ཚར་བའི་ཤུལ་ལུ་ད་ང་བཅས་ཀྱིས་རེ་ཆ་འབད་བ་ཅིན་ཟླཝ་གཅིག་ཟླ་གཅིག་གི་ནང་འཁོད་ལུ་ཨ་ནི་ཨེ་ཌི་ཤ་ནཱལ་ཅེམ་བར་འདི་བཟོ་ཚུགས་ནི་གི་རེ་བ་ཡོད། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་དང་འཁྲིལཝ་ད་དྲུང་འཚོ་ཚུ་ཐེབས་བཙུགས་པའི་སྒང་ལས་ཉིནམ་གཅིག་ནང་ནདཔ་འོང་མི་ག་ར་ལུ་ཞབས་ཏོག་ཚུ་བྱིན་ཚུགསཔ་སྦེ་བཟོ་ནི་གི་རེ་བ་ཡོད་ཟེར་ཨིན་མས། དེ་དང་གཅིག་ཁར་གསོ་བཅོས་ལས་ཁུངས་ནང་ལུ་གནས་སྟངས་འདི་སོ་སོ་སྦེ་ར་ཡོདཔ་ད་དེ་ཡང་གསོ་བའི་འགོ་འཛིན་དང་འཁྲིལ་བ་ཅིན་ནདཔ་རེ་སྨན་བཅོས་འབདཝ་ད་དུས་ཚོད་ལེ་ཤ་འགོར་དོ་ཡོདཔ་ལས་ནདཔ་སྒུག་སྡོད་དགོ་པའི་དུས་ཚོད་འདི་མར་ཕབ་འབད་ཚུགས་པར་ལཱ་ཁག་འདུག་ཟེར་ཨིན་མས། ཏེ་ད་རེས་སྨན་བཅོས་འབད་སའི་གཞན་མི་ལས་ཁུངས་ཚུ་ནང་ལས་ཕར་ཊོ་ཀན་ལེན་སའི་འཕྲུལ་ཆས་དང་དྲུང་འཚོ་གིས་བརྟག་དཔྱད་འབད་སའི་ཁང་མིག་ཐེབས་བཙུགས་ནི་གི་འཆར་གཞི་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་གེ་ཏ་ན་རྒེད་འོག་བ་ཆུ་གཡུས་ཚན་ནང་ཐོག་གཉིས་འབད་མི་ཁྱིམ་གྱི་མེ་གིས་འཚིག་པའི་སྐབས་ལུ་སྐྱེས་ལོ་66་ལང་མི་ཨམ་སྲུ་ཅིག་ལུ་ཤི་རྐྱེན་དང་ཁྱིམ་ནང་གི་རྒྱུ་དངོས་ཚུ་འཚིག་སོངམ་ཨིན་མས། ཏེ་མེ་དེ་ཡང་ཁ་ཙ་ཕྱི་རུ་ཆུ་ཚོད་11་དེ་ཅིག་ཁར་ཤོར་ཡོདཔ་ད་ཁྱིམ་ཚང་ཚུ་གིས་ཨམ་སྲུ་དེ་ཁྱིམ་ནང་ལས་བཏོན་ཏེ་སྨན་ཁང་ནང་བསྐྱལ་ནི་གི་རྩིས་རྐྱབ་ཡོད་རུང་ལམ་ཁར་གྱོངས་སོ་ཡི་ཟེར་བཤད་ཅི། ཏེ་གནས་ཚུལ་བྱུང་མི་ཚུ་དང་འཁྲིལཝ་ད་མེ་རྐྱེན་དེ་བྱུང་པའི་སྐབས་ཁྱིམ་ནང་ཨམ་སྲུ་མོ་ར་རྐྱངམ་ཅིག་ཉལ་ནུག་ཟེར་ཨིནམ་ད་མེ་དེ་ཡང་ཐབ་ཚང་ནང་ལས་འབར་ཡོད་པའི་གི་དོགས་པ་ཡོདཔ་ཨིན་མས། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཧེ་མའི་ཟླཝ་ནང་བསོད་ནམས་ནོར་བུ་ལུ་ཤེས་གཅིག་མཐོང་གཅིག་ར་སྐྱེས་ལོ་24་ལང་མི་རྣམ་རྒྱལ་སྒྲོལ་དཀར་བསད་ཡོད་པའི་གི་ཉེས་པ་ལུ་བཙོན་ཁྲིམས་ལོ་15་གི་འཁྲུན་ཆོད་བཏོན་ཡོདཔ་ཨིན། ཨིན་རུང་ཉེས་ཅན་བསོད་ནམས་ནོར་བུ་གི་གནད་དོན་དེ་ཧེ་མའི་བདུན་ཕྲག་ནང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་སྟེ་ཡོདཔ་ཨིན་མས། ཉེས་ཅན་དེ་གི་མཐོ་གཏུགས་དེ་ཡང་རྫོང་ཁག་ཁྲིམས་ཀྱི་འདུན་ས་ལས་བཏོན་མི་འཁྲུན་ཆོད་དེ་ལུ་རྒྱབ་ཁུངས་མེད་པའི་ཁར་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཡང་ཐེ་ཚོམ་ལས་འབྲེལ་བའི་རྒྱུ་མཚན་ཅན་གྱི་སྒྲུབ་བྱེད་གསལ་རི་རི་ཅིག་བཀོད་མ་ཚུགས་མི་ལུ་གཞི་བཞག་སྟེ་ཞུ་ཡོདཔ་ཨིན་མས། དེ་ཡང་མཐོ་གཏུགས་ཞུ་མི་གིས་འབད་བ་ཅིན་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཁྲིམས་ཀྱི་འདུན་ས་ལུ་མི་བསད་བསདཔ་ཨིན་ན་དང་ཡང་ཅིན་ཤུལ་ཅིག་མཐོང་ཅི་ར་མི་བསད་ཡོདཔ་ཨིན་ན་གི་ཐད་ཁར་སྒྲུབ་བྱེད་བཀོད་མ་ཚུགས་ཟེར་ཨིན་མས། ཏེ་ཉིནམ་གཉིས་ཀྱི་ཧེ་མ་རྩོད་དཔོན་ཡོངས་ཁྱབ་ཡིག་ཚང་གིས་སྐྱེས་ལོ་39ལང་མི་བསོད་ནམས་ནོར་བུ་ལུ་མི་བསད་ཡོད་པའི་ཉེས་འཛུགས་བཀལ་ཏེ་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་སྟེ་ཡོདཔ་ཨིན། དེ་ཡང་ཡིག་ཚང་དང་འཁྲིལ་བ་ཅིན་རྩོད་གཞི་དེ་གི་དོན་ཁུངས་དང་ཉེས་ཅན་གྱི་བྱ་སྤྱོད་དེ་ལས་གནས་སྟངས་ཀྱི་སྒྲུབ་བྱེད་ཚུ་གིས་ཧེ་མ་ལས་ར་བསམ་གཞིགས་འབད་དེ་བྱ་ངན་འབད་ཡོད་པའི་བརྡ་མཚོན་སྟོནམ་མས་ཟེར་ཨིན་མས། ད་རུང་ཡིག་ཚང་དེ་གིས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་རྩོད་བཤེར་འབད་བའི་སྐབས་ལུ་ཡང་བསོད་ནམས་ནོར་བུ་ལུ་མི་བསད་ཡོད་པའི་ཉེས་འཛུགས་བཀལ་ནུག། ཨིན་རུང་ཁྲིམས་ཀྱི་འདུན་ས་གིས་སྒྲུབ་བྱེད་གསལ་རི་རི་མེད་མི་ལུ་བརྟེན་ཤུལ་ཅིག་མཐོང་ཅི་ར་མི་བསད་པའི་ཉེས་འཛུགས་བཀལ་ཏེ་དབྱེ་རིམ་གཉིས་པའི་ཉེས་ཅན་བཀལ་ཡོདཔ་ཨིན་མས། ཏེ་སྤྱི་ལོ་2023སྤྱི་ཟླ་བརྒྱད་པའི་ནང་ཚེ་བརྟན་རྣམ་རྒྱལ་སྒྲོལ་དཀར་འདི་བྱང་ཡུལ་པའི་སྙན་ཞུ་འབད་བའི་ཤུལ་མ་ཉིནམ་གཅིག་གི་རྒྱབ་ལས་མོ་གི་ཕུངམ་འདི་ཐིམ་ཕུག་མཁར་རི་ཕུག་ཟམ་ལས་མི་ཊར་500དེ་ཅིག་གི་ས་ཁར་ཐོབ་ནུག། དེ་སྒང་ཁྲིམས་སྲུང་འགག་པ་གིས་ཚེ་བརྟན་གྱི་ཨོལ་ལྐོག་དང་ལགཔ་གུ་ལས་ཕར་འདམ་འདམ་གྱི་ཤུལ་མཐོང་བའི་ཤུལ་མ་བསད་ཡོད་པའི་དོགས་པ་ཆགས་ནུག། ཏེ་ཁྲིམས་སྲུང་འགག་པ་གིས་ཚེ་བརྟན་འདི་དང་འབྲེལ་བ་འཐབ་མི་མཇུག་ར་བསོད་ནམས་ནོར་བུ་ཨིནམ་སྦེ་མཐོང་བའི་ཤུལ་མ་བཟུང་ཡོདཔ་ཨིན་མས། བསོད་ནམས་ནོར་བུ་གིས་བཤད་མི་ནང་ཚེ་བརྟན་རྣམ་རྒྱལ་སྒྲོལ་དཀར་འདི་ཐིམ་ཕུག་མཁར་རི་ཕུག་ལུ་ཡོད་པའི་ཨ་ནི་ཟམ་གུ་ལས་མཆོང་ཞིནམ་ལས་ཤི་རྐྱེན་བྱུང་ཡི་ཟེར་ཨིན་མས། རྫོང་ཁག་ཁྲིམས་ཀྱི་འདུན་སའི་འཁྲུན་ཆོད་དང་འཁྲིལཝ་ད་བསོད་ནམས་ནོར་བུ་དང་ཚེ་བརྟན་གཉིས་འཕྲལ་འཕྲལ་ར་འགྱོ་དོ་ཡོད་པའི་མཁར་རི་ཕུག་གི་ཟམ་གྱི་ས་གོ་ནང་འགྱོ་ནུག་ཟེར་ཨིན་མས། བསོད་ནམས་ནོར་བུ་གིས་འབད་བ་ཅིན་ཁོང་གཉིས་ཀྱི་བར་ན་ཁ་བཤད་རྐྱབ་སྟེ་ཡོདཔ་ལས་ཚེ་བརྟན་གྱིས་ཁོ་ལུ་རྡུང་བཟོ་འབད་མི་དང་བསྟུན་ཁོ་གིས་མོ་གི་ཨོལ་ལྐོག་གུ་བཤེད་དེ་ཙིགཔ་ཟ་བའི་ཤུལ་མ་བཏང་ཡི་ཟེར་ཨིན་མས། ད་རུང་བསོད་ནམས་ནོར་བུ་གིས་སླབ་མི་ནང་ཚེ་བརྟན་འདི་གིས་མོ་ར་མཆོང་སྟེ་ཤི་ནི་ཟེར་སླབ་ཞིནམ་ལས་སྣུམ་འཁོར་ནང་ལས་ཐོན་འགྱོ་སྟེ་ཟམ་གུ་ལས་མཆོང་ད་ཡི་ཟེར་ཨིན་མས། འདི་གི་ཤུལ་ལས་བསོད་ནམས་ཁོ་ར་ག་ཅི་འབད་ན་ར་མ་ཤེསཔ་ཐལ་བའི་ཤུལ་མ་གནད་དོན་འདི་གི་སྐོར་ལས་འབྲེལ་བ་ཡོད་པའི་དབང་འཛིན་ཚུ་ལུ་སྙན་ཞུ་མ་འབད་བར་ཁྱིམ་ནང་འགྱོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་གཞུང་འགན་ལེན་རྡོག་ཐེ་བརྗེ་སོར་ཁང་དང་འཁྲིལཝ་ད་རྒྱལ་ཁབ་ནང་བགོ་བཤའ་དང་འབྲེལ་བའི་ཚོང་ལཱ་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་ན་ཧིང་བགོ་བཤའ་གིས་ཚོང་འབྲེལ་025ལྷགཔ་ཅིག་འཐབ་སྟེ་ཡོདཔ་ད་དེ་ཡང་སྤྱི་ལོ་2023དང་ཕྱདཔ་ད་བརྒྱ་ཆ་30གིས་ཡར་སེང་སོང་སྟེ་ཡོདཔ་ཨིན་མས། ལས་སྡེ་དང་འཁྲིལཝ་ད་དེ་སྦེ་ཡར་སེང་འགྱོ་མི་འདི་ཡང་བགོ་བཤའ་ཚུ་ཨེམ་ཀེམ་ཟེར་མི་འགྲུལ་འཕྲིན་རིམ་ལུགས་བརྒྱུད་དེ་ཚོང་འབྲེལ་འཐབ་ཚུགས་མི་དང་ད་རེས་ནངས་པ་དངུལ་འབྲེལ་ཤེས་ཡོན་ཚུ་བྱིན་ནི་ལུ་བརྩོན་ཤུགས་བསྐྱེད་མི་དེ་གིས་ཨིན་མས་ཟེར་བཤད་ཅི། ཨེམ་ཀེམ་གྱི་རིམ་ལུགས་འདི་སྤྱི་ལོ་2018ལུ་འགོ་བཙུགས་མི་ལས་ཚུར་བགོ་བཤའ་གི་ཚོང་འབྲེལ་འདི་གྲལ་གྱི་སྦེ་ཡར་སེང་འགྱོ་ཡོདཔ་ཨིན་མས། དེ་ཡང་སྤྱི་ལོ་2018ལུ་བགོ་བཤའ་2600ལྷགཔ་ཅིག་ཚོང་འབྲེལ་འཐབ་ཡོད་རུང་ན་ཧིང་གྱངས་ཁ་འདི་25000ལྷགཔ་ཅིག་ལུ་ཡར་སེང་སོང་ཡོདཔ་ཨིན་མས། ཏེ་འདི་མཇུག་གུ་གི་གནད་དོན་འདི་ཡང་གཅིག་འདི་ང་བཅས་ཀྱིས་ད་ཨེམ་ཀེམ་གྱི་ཐོག་ལས་སྦེ་ཏེ་ཚོང་ཉོ་ཚོང་འདི་ལག་ལེན་ཨེམ་ཀེམ་གྱི་ཐོག་ཁ་ལས་འབད་ནི་འདི་གིས་ལགས། ད་དུས་ཅི་གི་ད་དབྱིན་ལོ་25གི་ཏེ་ང་བཅས་ཀྱིས་རྩིས་ཕབ་བལྟཝ་ད་ལུ་ལགས། ཁོང་5000དེ་ཅིག་འདུག་ལགས་ལག་ལེན་འཐབ་མི། ཧེ་མ་འབད་བ་ཅིན་མི་ཚུ་གིས་བགོ་བཤའ་ཚུ་བར་ཚོང་རྐྱབ་མི་ཚུ་བརྒྱུད་དེ་ཚོང་འབྲེལ་འཐབ་དོ་ཡོདཔ་ད་ད་རེས་བར་ཚོང་རྐྱབ་མི་དགུ་དང་ལས་སྡེ་18ཀྱིས་རྒྱལ་གཞུང་འགན་ལེན་རྡོག་ཐེ་བརྗེ་སོར་ཁང་དང་གཅིག་ཁར་ཐོ་བཀོད་འབད་དེ་འདུག། ད་རེས་ཕྱི་རྒྱལ་ལས་ཕར་སྡོད་མི་འབྲུག་མི་ཚུ་བརྩིས་ཏེ་མི་ཚུ་གིས་བགོ་བཤའ་ཚུ་ཚོང་འབྲེལ་འཐབ་ནི་གི་དོན་ལས་འགྲུལ་འཕྲིན་རིམ་ལུགས་འདི་ལག་ལེན་འཐབ་དོ་ཡོདཔ་ཨིན་མས། ཏེ་རྒྱལ་གཞུང་འགན་ལེན་རྡོག་ཐེ་བརྗེ་སོར་ཁང་དང་འཁྲིལ་བ་ཅིན་ན་ཧིང་བགོ་བཤའ་ས་ཡ་16དེ་ཅིག་ཚོང་འབྲེལ་འཐབ་མི་འདི་སྤྱི་ལོ་2023དང་ཕྱདཔ་ད་དུམ་གྲ་ཅིག་གིས་མར་ཕབ་སོང་ཡོདཔ་སྦེ་བཤད་ཅི། དབྱིན་ལོ་2024ནང་ལུ་ད་ཉོ་ཚོང་གི་དངུལ་གྱི་ཐད་ཁར་ལས་མར་ཕབ་འགྱོ་རུང་ཡང་ལགས། ད་བགོ་བཤའ་རྐྱབ་མི་གྱངས་ཁ་གི་ཐད་ཁར་ལས་འབད་བ་ཅིན་བརྒྱ་ཆ་30དེ་ཅིག་ཡར་སེང་ཡར་སོང་ཟེར་ཞུ་ནི་ལགས། ད་རུང་རྒྱལ་ཁབ་ཀྱི་རྡོག་ཐེ་ཚུ་སྟབས་བདེ་ཏོག་ཏོ་སྦེ་ཚོང་འབྲེལ་འཐབ་ཚུགས་ནི་གི་དོན་ལས་རྒྱལ་གཞུང་འགན་ལེན་རྡོག་ཐེ་བརྗེ་སོར་ཁང་གིས་དུས་ཅི་མར་ཇིན་དང་ཀོན་ཊི་ནུ་ཨས་ཟེར་མི་ཚོང་འབྲེལ་གྱི་ཐབས་ལམ་གཉིས་འགོ་བཙུགས་ནི་གི་འཆར་གཞི་འདུག། དེ་ཡང་མར་ཇིན་གྱི་ཚོང་འབྲེལ་ནང་འབད་བ་ཅིན་མ་རྩ་གཞི་བཙུགས་འབད་མི་ཚུ་གིས་བགོ་བཤའ་ཐེབས་ཉོ་ནི་གི་དོན་ལུ་བར་ཚོང་རྐྱབ་མི་ཚུ་ལས་མ་དངུལ་བསྐྱི་ཆོག་ནི་ཨིན་མས། དེ་བཟུམ་སྦེ་ཀོན་ཊི་ནུ་ཨས་ཀྱི་ཚོང་འབྲེལ་ལས་རིམ་ནང་ཨིན་པ་ཅིན་ཚོང་འབྲེལ་འཐབ་པའི་ནམ་དུས་ལུ་དངུལ་སྤྲོད་ལེན་ཚུ་ཐོགས་ཆགས་ག་ནི་ཡང་མེདཔ་སྦེ་འབད་ཚུགས་ནི་ཨིན་མས། ད་རེས་བགོ་བཤའི་ཚོང་འབྲེལ་ཚུ་ཕིགསཌ་ཟེར་མི་ཚོང་འབྲེལ་ལམ་ལུགས་ནང་འགོ་འདྲེན་འཐབ་དོ་ཡོདཔ་ད་དེ་ནང་དངུལ་སྤྲོད་ལེན་ཚུ་དུས་ཚོད་བྱིན་ཡོད་མི་གི་ནང་འཁོད་འབད་དགོ་པའི་ཁར་གོང་ཚད་ཡང་གཏན་འབེབས་བཟོ་སྟེ་ཡོདཔ་ཨིན་མས། ཏེ་རྒྱལ་གཞུང་འགན་ལེན་རྡོག་ཐེ་བརྗེ་སོར་ཁང་གིས་ཐབས་ལམ་གསརཔ་ཚུ་ལག་ལེན་འཐབ་ནི་གི་དོན་ལས་དངུལ་ཁང་ལྟེ་བ་གི་གནང་བ་ལུ་སྒུག་པའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། མི་ངོ་རྐྱང་དང་མི་སྡེ་ཚུ་ལུ་མ་འོངས་པའི་ཐབས་ལམ་ཚུ་སྟོན་ནི་ལུ་དབང་ཆ་བྱིན་ནི་གི་དོན་ལས་ན་གཞོན་གོང་འཕེལ་མ་དངུལ་གྱིས་འཛམ་གླིང་ནང་ཡོངས་གྲགས་ཡོད་མི་ཀིཌསི་MBA ཟེར་མི་ཚོང་ལཱ་གི་ལས་རིམ་ཅིག་སྒོ་འབྱེད་འབད་ནུག། ཏེ་ལས་རིམ་དེ་ནང་ལས་རྒྱལ་ཁ་ཐོབ་མི་སྡེ་ཚན་གཉིས་ཀྱིས་ཚོང་ལཱ་འགོ་བཙུགས་ནི་གི་དོན་ལུ་ཨི་ནོ་བེཊ་བྷུ་ཊཱན་ཟེར་མི་འབྲུག་གསར་གཏོད་ཡིག་ཚང་ལས་རྒྱབ་སྐྱོར་ཐོབ་ནི་ཨིན་མས། ལས་རིམ་དེ་ཡང་ད་རིས་མི་དབང་རྒྱལ་པོའི་སྲས་ཨོ་རྒྱན་འཇིགས་མེད་དབང་ཕྱུག་མཆོག་གིས་གཞུང་འབྲེལ་དུ་སྒོ་འབྱེད་མཛད་གནང་ཡོདཔ་ཨིན། ཉིནམ་བརྒྱད་ཀྱི་ལས་རིམ་འདི་ནང་སྐྱེས་ལོ་11ལས་15ཚུན་འབད་མི་སློབ་ཕྲུག་ཚུ་ལུ་ཚོང་ལཱ་དང་འབྲེལ་བའི་ལག་ལེན་ངོས་བསྟར་གྱི་སྦྱོང་བརྡར་དང་མི་ཚེའི་རིག་རྩལ་ཚུ་བྱིན་ནི་ཨིན་མས། དེ་སྒང་སློབ་ཕྲུག་25གིས་ཚོང་ལཱ་གི་གནས་སྐབས་དང་མ་དངུལ་གྱི་འཆར་གཞི་བརྩམ་ཐངས་དེ་ལས་ཚོང་འབྲེལ་གྱི་ཐབས་ཇུས་ཚུ་བརྩིས་ཏེ་སྦྱོང་ཚན་ཁག་16ལྷབ་ནི་ཨིན་མས། ཏེ་སློབ་ཕྲུག་ཚུ་གིས་ཤུལ་མའི་གཟའ་ཉིམ་གི་ཚེ་སྡེ་ཚན་ནང་སྦེ་ཚོང་ལཱ་གི་གནས་སྐབས་ཚུ་གསལ་སྟོན་འབད་དེ་སྤྱན་འབུལ་ཞུ་ནི་གི་ལས་རིམ་འདུག། སྡེ་ཚན་གཉིས་དེ་ཅིག་བཙག་འཐུ་འབད་ཞིནམ་ད་སྦེ་ལགས། པིཆ་ཨི་ཝེནཊ་ཟེར་ད་རེས་ཀྱི་དབྱིན་ཟླ་25ནང་ལུ་ང་བཅས་ཁོང་བཙག་འཐུ་ཁོང་གཉིས་སྡེ་ཚན་གཉིས་བཙག་འཐུ་འབད་ཚར་བའི་ཤུལ་མ་ལུ་ལགས། དེ་ལས་ང་བཅས་ཀྱི་ཨི་ནོ་བེཊ་བྷུ་ཊཱན་གྱི་ཁ་ཐུག་ལས་ཏེ་ཁོང་ལུ་རྒྱབ་སྐྱོར་མེན་ཊར་ཤིཔ་ནང་དགོ་ནི་ཨིན་ན་དེ་ལས་སོ་སོ་ག་ཅི་དགོ་པས་ན་ཨ་ནི་ཚུ་ནང་ང་བཅས་ཀྱིས་ཟླཝ་བདུན་ངན་ཟླཝ་གཅིག་དང་གསུམ་གྱི་ནང་འཁོད་ནང་རྒྱབ་སྐྱོར་གནང་མི་ཤོན་ལགས། ད་རུང་ཁོ་གིས་སླབ་མིའི་ནང་རྒྱལ་ཁ་ཐོབ་མི་སྡེ་ཚན་ཚུ་གིས་ཨི་ནོ་བེཊ་བྷུ་ཊཱན་ནང་ལཱ་ཚུ་འབད་ནི་ཨིནམ་ལས་ཁོང་ཆ་ཁྱབ་ལུ་ཟླ་ངོ་གསུམ་གྱི་རིང་ས་གོ་དང་ཡོངས་འབྲེལ་གྱི་མཐུན་རྐྱེན་དེ་ལས་ལམ་སྟོན་གྱི་ཞབས་ཏོག་ཚུ་བྱིན་འོང་ཟེར་ཨིན་མས། དེ་མ་ཚད་སྡེ་ཚན་གཅིག་གིས་སྤྱི་ལོ་2025ལོའི་རྒྱལ་སྤྱིའི་གསར་གཏོད་ཀྱི་ལས་རིམ་ནང་ཡང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། ཨིན་རུང་མ་དངུལ་མ་ལང་པའི་དཀའ་ངལ་ལས་བརྟེན་སྡེ་ཚན་འདི་གིས་ལས་རིམ་འདི་ནང་ཡོངས་འབྲེལ་བརྒྱུད་དེ་སྦེ་བཅའ་མར་གཏོགས་དགོཔ་ཐོན་ནི་ཨིན་མས། མ་གཞི་ད་རེས་ཀྱི་ཤོག་ཐེངས་ནང་གྲལ་ཁར་གཏོགས་མི་ཚུ་གིས་འཐུས་དུམ་གྲ་རེ་སྤྲོད་དགོ་ནི་ཨིན་རུང་མཇུག་ལས་མཇུག་སུ་སྤྲོ་བ་ཡོད་མི་ག་ར་གིས་གྲལ་ཁར་གཏོགས་ཚུགསཔ་སྦེ་བཟོ་ནི་གི་འཆར་གཞི་ཡོད་ཟེར་བཤད་ཅི། ང་བཅས་ཀྱིས་མ་འོངས་པ་ནང་ལུ་ད་ག་ར་ལུ་ཁོང་ཨ་ལུ་སློབ་ཕྲུག་མང་སུ་ཅིག་ང་བཅས་ཀྱིས་ད་བཅའ་མར་གཏོགས་ནི་དེ་ལས་གོ་སྐབས་སྤྲོད་ནི་དེ་ལས་ང་བཅས་ཀྱིས་ཏེ་ལས་རིམ་བརྩམ་དོ་ཞུ་ནི་ཨིན་ལགས། ཏེ་ཁོང་ག་ར་ལུ་ཁོང་ག་ར་གིས་ཏེ་བཅའ་མར་གཏོགས་ཚུགསཔ་དེ་ལས་འཐུས་དུམ་གྲ་ཅིག་སྤྲོད་དགོ་དེ་འབད་རུང་སྤྲོད་ཚུགས་པའི་གི་ང་བཅས་ཀྱིས་ལས་རིམ་བརྩམ་དོ་ཞུ་ནི་ཨིན་ལགས། ལས་རིམ་འདི་ཡང་ཡུ་ཀེ་ལུ་ཡོད་པའི་ABE Global Limited ཟེར་མི་ལས་སྡེ་དང་མཉམ་འབྲེལ་འབད་དེ་འགོ་བཙུགས་ཡོདཔ་ཨིན་མས། ཏེ་ན་གཞོན་གོང་འཕེལ་མ་དངུལ་གྱིས་དེ་བཟུམ་གྱི་ལས་རིམ་ཚུ་བརྒྱུད་དེ་སྤྱི་ལོ་2030ལས་ན་གཞོན་1000 དེ་ཅིག་ལུ་ཚོང་ལཱ་གི་དབང་ཆ་བྱིན་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ལུ་འཐུང་ཆུ་གི་དཀའ་ངལ་ཐོན་ཏེ་སྦེ་ཡུན་རིངམོ་སྦེ་སོང་ཡོད་མི་འདི་ཧ་ལམ་ཅིག་སེལ་ཚུགས་པའི་རེ་བ་ཡོདཔ་ཨིན་མས། ཏེ་དེ་ཡང་འཐུང་ཆུ་བཀྲམ་ནི་གི་ལས་འགུལ་གསརཔ་ཅིག་འཕྲལ་ཁམས་ཅིག་ཁར་མཇུག་བསྡུ་སྟེ་ཡོདཔ་ལས་ད་ལས་ཕར་ས་གནས་ཀྱི་མི་ཚུ་གིས་འཐུང་ཆུ་གཙང་ཏོག་ཏོ་དང་བརྟན་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། ཏེ་ད་ལྟོ་ཚུན་ཚོད་འཐུང་ཆུ་འདི་ཧེ་མའི་ཆུ་དུང་ནང་ལས་བཀྲམ་སྟེ་ཡོདཔ་ད་ཧེ་མའི་ཆུ་དུང་ཚུ་ཡང་ཆུ་འཛག་དོ་ཡོདཔ་ལས་འཐུང་ཆུ་གི་དཀའ་ངལ་ཐོན་ནུག། བསམ་གྲུབ་ལྗོངས་མཁར་ཁྲོམ་ཁར་འཐུང་ཆུ་མ་ལང་པའི་དཀའ་ངལ་སེལ་ནི་གི་དོན་ལུ་ཁྲོམ་སྡེ་གིས་ཆུ་དུང་གསརཔ་འདི་བཙུགས་ཡོདཔ་ཨིན་མས། ཁྲོམ་སྡེ་གིས་འཐུང་ཆུ་ཚུ་ལེགས་བཅོས་ཁང་ཅིག་རྐྱབ་མི་འདི་ནང་ལས་བཀྲམ་ཡོདཔ་རུང་ཁྲོམ་སྡེ་གི་ས་གནས་མང་ཤོས་ཅིག་ནང་ལུ་འཐུང་ཆུའི་དཀའ་ངལ་བྱུང་སྟེ་སྦེ་སྡོད་ནུག། དེ་ཡང་ཆུ་དུང་ཚུ་རྙིངམ་ཐལ་ཏེ་ཆུ་འཛག་འགྱོ་དོ་ཡོདཔ་ལས་འཐུང་ཆུ་ལངམ་སྦེ་ཐོབ་མ་ཚུགས་པའི་ཁར་འཕྲལ་འཕྲལ་ར་ཆུ་ཆད་དོ་ཡོདཔ་ཨིན་མས། ཨིན་རུང་ཁྲོམ་སྡེ་གིས་ད་རེས་འཐུང་ཆུ་གསརཔ་འདི་ཀི་ལོ་མི་ཊར་18ལྷགཔ་ཅིག་གི་ས་ཁར་ཆུ་ལི་ཊར་འབུམ་བཞི་ལྷགཔ་ཅིག་ཤོང་པའི་ཆུའི་མཛོད་ཁང་རྐྱབ་སྟེ་ཆུ་བཏོན་ཡོདཔ་ལས་ད་ལས་ཕར་འཐུང་ཆུ་མ་ལང་པའི་དཀའ་ངལ་འདི་སེལ་ཚུགས་པའི་རེ་བ་ཡོད་ཟེར་བཤད་ཅི། ད་རེས་ཀྱི་ཆུ་དུང་གསརཔ་འདི་ཡང་ཧེ་མའི་ཆུ་རྐ་ཡོད་ས་ལས་ར་བཏོན་ཡོདཔ་ཨིན་མས། དེ་དང་གཅིག་ཁར་བསམ་གྲུབ་ལྗོངས་མཁར་ཁྲོམ་དཔོན་གྱིས་སླབ་མི་ནང་ད་རེས་ཆུ་དུང་གསརཔ་འདི་ནང་ཆུ་བཏང་ནི་གི་འགོ་བཙུགས་ཡོད་རུང་ཆུ་འཛག་འགྱོ་ནི་དང་ཆུའི་དུང་འབེག་འགྱོ་ནི་གི་ཉེན་ཁ་ཡོད་ཟེར་ཨིན་མས། ཨིན་རུང་ཁག་འབགཔ་དང་གཅིག་ཁར་དཀའ་ངལ་བྱུང་མི་ཚུ་དུས་འཕྲལ་ལས་སེལ་ཚུགས་ཟེར་བཤད་ཅི། ཌིསི་ཊི་བིའུ་ཤཱན་ནེཊ་ཝརཀ་གསརཔ་ལས་ད་གཅིག་འདི་ད་ལྟོ་ད་འབད་དགོཔ་འདི་ད་ཐད་ཀར་དུ་འབད་དགོཔ་འདི་ད་ང་བཅས་ཀྱིས་ཨ་ནི་པའིཔ་ལའིན་གསརཔ་བྱིན་མི་འདི་ད་ང་བཅས་ཀྱིས་ཨ་ནི་ད་ཨ་ནཱ་ཚུན་ཚོད་ར་ལགས། ང་བཅས་ཀྱིས་ཨ་ནི་ཝ་ཊར་མི་ཊར་ཚུན་ཚོད་ཅེམ་བར་ད་ཅེམ་བར་ལས་ཨ་ནཱ་མི་ཊར་ལས་འདི་རང་རང་ས་ཧའུསི་ཧོལཌ་གིས་སྦེ་ཀ་ནེག་ཤཱན་འབད་དགོཔ་ཨིན་ལགས། ད་ཨ་ནི་འབད་ནི་འདི་གིས་ད་འདི་ལ་ལུ་ཅིག་ད་ལྟོ་མ་འབདཝ་སྦེ་ད་ལུས་ཏེ་གི་འདུག། ད་ཨ་ནི་འཕྲལ་མགྱོགས་སྦེ་ཨ་ནི་འབད་དགོཔ་སྦེ་ད་ང་བཅས་ཀྱིས་ད་ཁྱབ་བསྒྲགས་ཡང་ད་འབད་དེ་གི་ལགས། ད་རུང་ཁྲོམ་དཔོན་གྱིས་སླབ་མི་ནང་ད་ལྟོ་གི་ཆུའི་རྐ་འདི་གནམ་སྐམ་པའི་དུས་ཚོད་ཁར་སྐམ་འགྱོ་དོ་ཡོདཔ་ལས་ད་རུང་ཆུའི་རྐ་གསརཔ་ཅིག་བཏགས་དོ་ཟེར་ཨིན་མས། ངོས་འཛིན་འབད་དེ་གི་ཡོད་པས་ལགས། ཏེ་རྐ་འདི་ད་ལྟོ་ད་ང་བཅས་ཀྱི་ད་རྒེད་འོག་གི་མངའ་འོག་ནང་ཨིན་ལགས། ད་མར་ཐང་གི་ལྟག་ལས་ད་གྷན་ཊ་འབད་བ་ཅིན་གྷན་ཊ་གསུམ་དེ་ཅིག་ལམ་འགྱོ་དགོ་ལགས། མེ་སྒང་སླབ་ས་ལས། ཏེ་ཨ་ནཱ་ལས་ད་ཆུ་འབག་ནི་གི་ད་ལྟོ་ད་ང་བཅས་ཀྱིས་མ་པ་ཨ་ནི་ཕི་ཟི་བི་ལི་ཊི་སི་ཊ་ཌིས་འདི་ཚུ་དེ་ལས་ག་ཏེ་ལས་འབག་ནི་ཨིན་ན་ང་བཅས་ཀྱིས་སར་ཝེ་འདི་ཚུ་ཡང་ག་ར་རྐྱབ་ཚར། ད་གཙོ་བོ་ར་མ་དངུལ་ཏེ་ང་བཅས་འདི་ཅིག་མ་པ་ཏེ་ཨ་ནི་ཕརསཊ་ཕེསི་ཨེསི་ཌི་པི་ཏེ་50་མི་ལི་ཡོན་འདི་ཅིག་ ཏེ་ང་བཅས་ཀྱིས་པོརོ་པོསི་འབད་དེ་ཡོད་པས། ད་ཨ་ནི་ཚུ་ཡང་ང་བཅས་ཀྱིས་ཁྲལ་ཞུ་སྦེ་ད་ཀིག་སི་ཊཱཊ་འབད་ནི་གི་འགོ་བཙུགས་དོ་ལགས། ཨིན་རུང་ཁྲོམ་ཁར་སྡོད་མི་ཚུ་ཆུ་དུང་གསརཔ་བཙུགས་མི་འདི་ནང་ལས་འཐུང་ཆུ་བརྟན་ཏོག་ཏོ་སྦེ་ཐོབ་ཚུགས་པའི་གི་རེ་བ་བསྐྱེད་དོ་ཟེར་བཤད་ཅི། ཆུ་འདི་ཏན་ཏན་རྩ་དང་ཕུ་ལས་ར་མེད་པར་སྐབས་སྐབས་འོང་དོ་བཟུམ་སྐབས་སྐབས་མི་འོང་དོ་བཟུམ། དེ་ལས་ཊེང་ཀར་ཡོད་དེ་འབད་སོང་ཊེང་ཀར་གྱིས་ཨ་ནི་ང་བཅས་ར་ད་མི་མང་མི་སྒང་ལས་དུས་ཚོད་ཁར་འབད་མ་ཚུགས་སྐྱེལ་མ་ཚུགས་ཨ་ནི་བཟུམ་འབད་འབད་དེ། ཏེ་ཧེ་མ་འབད་བ་ཅིན་གནམ་མེད་ས་མེད་དཀའ་ངལ་འདི་སྦོམ་སྦེ་ར་འདི་ཡོད་ཟེར་ཞུ་དོ། ད་འགོ་དང་པ་ཊམ་པིལ་འབདཝ་ད་འདི་ཆུ་ཡང་སྦོམ་སྦེ་འོང་མས། ད་འདི་ལས་ཕར་འགྱུར་བཅོས་མེད་པར་འབད་ཞིན་ན་ཨམ་ཅིག་སྦེ་ར་སྡོད་པ་ཅིན་ཏེ་ད་ཨ་ནཱ་ལས་ད་ག་ཅི་ལོ་དཀའ་ངལ་ཆེ་འགྱོ་ནི་ལོ་ག་ཅི་ལོ་མ་འགྱོ་ཨ་ནེམ་ཅིག་སྦེ་ར་འོང་སྡོད་པ་ཅིན་ཏེ་གནམ་མེད་ས་མེད་ཧེ་མ་དང་ཕྱདཔ་ད་འདི་ལོག་ཐབས་འབད་དེ་ར་ང་བཅས་དཀའ་ངལ་འདི་སེལ་ཚུགས་ནི་མས་ཟེར་ཞུ་དོ། ཆུ་དུང་གསརཔ་བཙུགས་མི་འདི་ནང་ལས་འཐུང་ཆུ་མ་ཆད་པར་ཐོབ་ཚུགས་པའི་རེ་བ་ཡོད། ནཱ་ལུ་མི་གཙོ་བོ་10་སྡོད་མི་ཡོདཔ་ལས་འཐུང་ཆུ་མ་ལང་པར་སྡོད། ཨིན་རུང་ད་དཀའ་ངལ་འདི་སེལ་ཚུགས་པའི་རེ་བ་ཡོད། ད་ལྟོ་བཟའ་འཐུང་གི་དོན་ལས་ཆུ་འཐུང་ལངམ་སྦེ་ཡོད་རུང་གོ་ལ་འཁྱུ་ནི་དང་གཞན་མི་ལཱ་ཚུ་འབད་དགོཔ་ཐོནམ་ད་ལང་མི་ཚུགས་པས། ཨིན་རུང་ཆུ་གསརཔ་བཙུགས་མི་འདི་གིས་དཀའ་ངལ་མི་འབྱུང་འོང་ཟེར་མནོཝ་མས། འཐུང་ཆུ་ཊམ་པིལ་གསརཔ་འདི་ཡང་ཨེ་ཤ་ཡན་གོང་འཕེལ་དངུལ་ཁང་གིས་དངུལ་ཀྲམ་ས་ཡ་69་རྒྱབ་སྐྱོར་འབད་དེ་རྐྱབ་ཡོདཔ་ད་དེ་གིས་བསམ་གྲུབ་ལྗོངས་མཁར་ཁྲོམ་ཁར་སྡོད་མི་མི་10000་ལྷགཔ་ཅིག་ལུ་ཕན་ཐོགས་ཚུགས་པའི་རེ་བ་འདུག། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་ལུ་ཨམ་སྲུ་40་ལྷགཔ་ཅིག་གིས་བདུན་ཕྲག་གཅིག་གི་རིང་འགོ་འདྲེན་འཐབ་མི་ཆུ་ཤོག་འཛིན་སྐྱོང་གི་སྦྱོང་བརྡར་ལས་རིམ་ཅིག་ནང་གྲལ་ཁར་གཏོགས་པའི་བསྒང་ར་འདུག། ཏེ་སྦྱོང་བརྡར་འདི་ནང་ཕྱགས་སྙིགས་ཕྱི་སེལ་རྐྱབ་ཐངས་དང་ཆུ་ཤོག་ཚུ་ལག་ལེན་འཐབ་སྟེ་སྦེ་ཐོན་སྐྱེད་མ་འདྲཝ་བཟོ་ཐངས་ཀྱི་རིག་རྩལ་ཚུ་སྟོན་བྱིན་དོ་ཡོདཔ་ཨིན་མས། སྐྱེས་ལོ་35་ལང་མི་པདྨ་ལྷ་སྒྲོན་གྱིས་དེ་བཟུམ་གྱི་སྦྱོང་བརྡར་ནང་ད་རིས་འགོ་དང་པ་གྲལ་ཁར་གཏོགས་དོ་ཡོདཔ་ད་མོ་གིས་ཆུ་ཤོག་གི་ཕྱགས་སྙིགས་ཚུ་ལག་ལེན་འཐབ་སྟེ་ཐོན་སྐྱེད་མ་འདྲཝ་བཟོ་ཐངས་ཚུ་ལྷབ་པའི་བསྒང་ར་འདུག། ཏེ་མོ་གིས་སླབ་མི་ནང་སྦྱོང་བརྡར་འདི་ནང་ལས་རིག་རྩལ་ཚུ་ལྷབ་སྟེ་འོང་འབབ་བཟོ་ནི་ནང་ཕན་ཐོགས་ནི་མས་ཟེར་ཨིན་མས། ཨ་ལུ་གཉིས་ཀྱི་ཨའི་ཨིན་མི་པདྨ་གིས་ཆུ་ཤོག་གི་ཕྱགས་སྙིགས་ལས་བཟོ་ཡོད་མི་ཐོན་སྐྱེད་མ་འདྲཝ་ཚུ་བཙོང་སྟེ་བཟའ་ཚང་ཚུ་ལུ་རྒྱབ་སྐྱོར་འབད་ནི་གི་རེ་བ་འདུག། ད་ལས་ཕར་འབད་བ་ཅིན་འདི་ཕྱགས་སྙིགས་འདི་ཨ་ནི་སྦེ་བཀོ་ནི་མེན་པས་ལགས། ཏེ་རིལ་བཏུབ་མི་འདི་ཚུ་སོ་སོ་སྦེ་ར་བཞག། ཏེ་མ་བཏུབ་འདི་ད་ལྟོ་འདི་ག་ཅི་ཡང་མིན་འདུག་པས་ལགས། ག་ཅི་ཐ་ན་ཆུ་ཤུལ་ཅིག་ལས་འགོ་བཙུགས་ཏེ་བཏུབ་པས་ལགས། ཨ་ནི་འབདཝ་ད་ལུ་ད་འདི་ང་བཅས་ཀྱིས་རང་རང་སོ་སོ་གི་ཐོན་མི་ཨ་ལུ་འདི་ཚུ་གིས་ཁ་ཟས་འདི་ཚུ་བཟའཝ་མས་སྨོ་ལགས། ཁ་ཟས་འདི་ཚུ་བཟའ་འབདཝ་ད་ཁ་ཟས་ཀྱི་ཆུ་ཤུལ་གྱིས་བཏུབ་པས་ལགས། ཨ་ནི་ཐ་ནི་འདི། ཨ་ནི་འབདཝ་ད་ལུ་ད་ང་བཅས་ཀྱིས་བཀོ་ནི་མེན་པར་འབད་ཞིནམ་ན་རང་རང་སོ་སོ་སྦེ་དབྱེ་ཁག་ཕྱེ་སོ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 ་སྦེ་བཞག་ཞིནམ་ན་རང་གིས་འཐུ་བཞག། ཏེ་ཨ་ནི་སྦེ་རོགས་ཀྱིས་བཀོ་སྟེ་འབད་རུང་ཡང་ཨ་ནི་སྦེ་མ་བཀོ་ཟེར་སླབ། ང་བཅས་ཀྱིས་བསྡུ། ཏེ་ཨ་ནི་སྦེ་འབད་སྦེ་ཆུ་འཁྱུ། དེ་ལས་ལོག་སྟེ་ར་ཨ་ནི་ལག་ལེན་འཐབ་པ་ཅིན་ཏེ་ང་བཅས་ཀྱིས་ད་ང་བཅས་ལུ་འོང་འབབ་ཡང་བཟོ་ཚུགསཔ་མ་ཚད་ཏེ་ཕྱགས་སྙིགས་ཀྱི་ཨ་ནི་ཡང་ཉུངམ་སྦེ་ཐོན་ནི་མས་པ་ལགས། དེ་བཟུམ་སྦེ་གཞན་མི་ཚུ་ཡང་ས་ལང་སྟེ་ཡོད་མི་དང་བསྟུན་མི་སྡེ་ནང་ཆུ་ཤོག་གི་ཕྱགས་སྙིགས་ཚུ་འཛིན་སྐྱོང་འབད་དེ་འོང་འབབ་བཟོ་ནི་གི་འཆར་གཞི་འདུག། ང་བཅས་ར་མི་སེར་གྱིས་འབད་རུང་འདྲ་ང་བཅས་ར་སློབ་གྲྭ་ཁག་གིས་འབད་རུང་འདྲ་ཏེ་ཕྱགས་སྙིགས་འདི་ཏེ་འཛོམས་ནི་སྦེ་ཟེར་འཛོམས་ད་སྦེ་ཏེ་འབདཝ་ད་གཡོག་བཀོལ་ཚུགསཔ་ཟེར་མི་འདི་ད་ལྟོ་ཧ་ར་མ་གོ་ཟེར་ཞུ་དོ་ལགས། ཏེ་ང་བཅས་ག་ར་ཕྱགས་སྙིགས་འདི་འཛོམས་མི་བཏང་ནི་མ་གཏོགས་ཅིག་ལུ་ཏེ་ད་ལྟོ་ཚུན་ལག་ལེན་འཐབ་ད་ཏེ་མེད། ཨིན་དེ་ར་འབད་རུང་ད་ནཱ་ལས་ཕར་ལས་འགོ་བཙུགས་ཏེ་འབད་བ་ཅིན་ཏེ་ང་བཅས་ར་ག་ར་ཏེ་ཕྱགས་སྙིགས་འདི་ག་དེ་དྲག་དྲག་ཅིག་ད་རུལ་བཏུབ་འདི་བཀོ་རུལ་མ་བཏུབ་འདི་ག་དེ་དྲག་དྲག་ཅིག་བཏང་ཟེར་འབད་བ་ཅིན་ཏེ་ང་བཅས་ར་ལུ་གནམ་མེད་ས་མེད་ཕན་ཐོགས་སྦོམ་འདུག་ཟེར་ཞུ་དོ་ལགས། ཨེ་ཝི་རི་ཝིཀ་ནང་ཝེ་ནེས་ཌེ་ལྟ་བུ་ར་ཨ་ཅན་འབད་དོ་ལགས། ཀི་ལི་ནིང་ཀེམ་པེན་ལགས། ཏེ་ཚུ་གི་ཧེལཔ་འབད་འབད་ལགས། ད་ཨ་ནི་འབདཝ་ད་ལུ་ཝིཀ་ལི་འབད་དེ་འབད་རུང་1་ཊོན་དེ་ཅིག་ཏེ་ཐོབ་ར་ཐོབ་ལགས། པ་ལཱསི་ཊིཀསི་དེ་ལས་ང་བཅས་ཀྱི་བོ་ར་འདི་ཚུ་པ་ལཱསི་ཊིཀ་བོ་ཊལསི་ཨ་ནི་ཐོབ་ནི་ལགས། ཏེ་ཐོབ་སྦེ་འཛོམས་སྦེ་ག་ར་ང་བཅས་ནི་ཡུཛ་ཟེར་མི་ཤེས་པ་ལགས་སྨོ་ལགས། ཚུན་ཚོད་མ་ལྷབ་ནི་འདི་གིས་ལགས། ག་ར་འཛོམས་སྦེ་ཌསཊ་བིན་ནང་ར་བཀོ་དོ་པ་ལགས། ཏེ་ད་ལྟོ་ནཱ་ཊེ་ནིང་ཨ་བཟུམ་ཅིག་ནང་འོང་འབདཝ་ད་ལུ་ཏེ་ཧ་གོ་ཡི་ལགས། པ་ལཱསི་ཊིཀ་གིས་ག་དེམ་ཅིག་ཡུཛ་ཟེར་ཤེས་པས་ག་དེམ་ཅིག་ཕན་ཐོགས་ཡོདཔ་ཨིན་ན། ཏེ་ད་ནངས་པ་ཏེ་པ་ལཱསི་ཊིཀ་གིས་གནམ་མེད་ས་མེད་པོརོབ་ལེམ་ཐོན་མི་འོང་ཏེ་སྨོ་ལགས་སོ། ཧེ་མ་འབད་བ་ཅིན་ང་བཅས་མི་འདི་ཚུ་གིས་མ་ཤེས་པར་ཕྱགས་སྙིགས་འདི་ཚུ་ག་ཧེ་བཀོ་སྟེ་སྡོདཔ་མས་ཟེར་ཞུ་ནི་ལགས། ཏེ་ད་རིས་ང་བཅས་ནཱ་ཨ་ནཱ་གི་སྦྱོང་བརྡར་ནང་འོང་འབད་ནི་འདི་ག་ཅི་ཧ་གོ་ཡི་ཟེར་བ་ཅིན་ཆུ་ཤོག་འདི་ཚུ་གི་ཨ་ནི་ཆུ་ཤོག་འདི་ཚུ་ག་ཅི་འབད་མ་བཏུབ་སྟེ་འབད་རུང་ང་བཅས་ཀྱིས་སེམས་ཤུགས་བསྐྱེད་དེ་འབད་བ་ཅིན་ཅ་ལ་ཅིག་མ་པ་ལས་བཟོ་ཚུགས་པས་ཟེར་ཞུ་ནི་ལགས། ཏེ་དེ་དང་འདྲཝ་སྦེ་ཤུལ་ལས་ང་ར་གིས་ཨ་ནི་སྦྱོང་བརྡར་འདི་འབད་ཚརཝ་ད་ལུ་ང་ར་ཆ་རོགས་དེ་ལས་མ་འོངས་པ་ནང་ལུ་ང་ར་ཆ་རོགས་ཕམ་སྤུན་ཆ་ཏོག་ཙམ་དེ་དང་འདྲཝ་སྦེ་མི་གཞན་མི་ཚུ་ལུ་ཨ་ནི་སྦྱོང་བརྡར་ཨ་ནི་གི་སྦྱོང་བརྡར་བྱིན་ཚུགས་པའི་རེ་བ་ཡོད་ཟེར་ཞུ་ནི་ལགས། དབང་འདུས་ཕོ་བྲང་ལུ་ཡོད་པའི་ཨི་ཀོ་ཝེསཊ་སོ་ལུ་ཤཱན་ཟེར་མི་ལས་སྡེ་དང་འཁྲིལཝ་ད་ཉིནམ་ཨ་རྟག་ར་ཕྱགས་སྙིགས་ཊོན་7་ལྷགཔ་རེ་བསྡུ་མི་ལས་ཕྱེད་ཀ་དེ་ཅིག་ར་ཆུ་ཤོག་གི་ཕྱགས་སྙིགས་ཚུ་འོངམ་མས་ཟེར་བཤད་ཅི། ཏེ་སྒེར་གྱི་ལས་སྡེ་དེ་གིས་དབང་འདུས་ཕོ་བྲང་དང་སྤུ་ན་ཁ་ལུ་ཡོད་པའི་ཕྱགས་སྙིགས་བཀོ་སའི་ས་གོ་ནང་ཕྱགས་སྙིགས་ཕྱི་སེལ་རྐྱབ་ནི་གི་ལཱ་འབད་དོ་ཡོདཔ་ཨིན་མས། ད་ལྟོ་ཚུན་ཚོད་ག་ར་ཕྱགས་སྙིགས་ནཱ་ལས་དབང་འདུས་ནང་ལས་ཐོན་མི་ཕྱགས་སྙིགས་ག་ར་ཡར་ལེནཌ་ཕིལ་ནང་ཡོད་པ། ད་ལེནཌ་ཕིལ་ནང་ཌམཔ་འབད་ས་ས་གོ་འདི་ལེནཌ་ཕིལ་ནང་ར་འབད་ནི་འདི་གིས་ལགས། ད་ཡར་ཤོག་ཀུ་རླུང་མ་གིས་ཕྱགས་འབག་ག་ཏེ་གུ་ཏེ་དེ་ལས་ང་བཅས་རང་བཞིན་གནས་སྟངས་ལུ་ཡང་ཕན་མི་ཐོགས་ཡོད་པ་ལགས། ཏེ་ཤོག་ཀུ་འདི་ཚུ་ཡར་ཕྱགས་འབག་ཏེ་ད་རིས་སྦེ་སྦྱོང་བརྡར་གྱི་འདི་ནང་ལས་བརྟེན་ཁོང་ཆ་ཁྱབ་མ་དངུལ་ཅིག་བཟོ་ནི་གི་གོ་སྐབས་ཅིག་དེ་ལས་ཤོག་ཀུ་འདི་ཚུ་ཡར་ཕྱི་སེལ་ཡར་ལས་ར་ཁྱིམ་ནང་ལས་ར་འབད་ཚུགས་ནི་གི་རེ་བ་ཅིག་ཨིན་པས། སྦྱོང་བརྡར་འདི་ཡང་ཨི་ཀོ་ཝེསཊ་སོ་ལུ་ཤཱན་གྱིས་ཤི་སའི་ཀལ་སོ་ལུ་ཤཱན་ཟེར་མི་སྒེར་གྱི་ལས་སྡེ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་འདི་འཛམ་གླིང་དངུལ་ཁང་དང་འཛམ་གླིང་སྤྱི་ཚོགས་ཀྱི་ལས་འགུལ་ཡིག་ཚང་གིས་འབད་དོ་ཡོདཔ་ཨིན་མས། ཏེ་དཔལ་འབྱོར་མཉམ་འབྲེལ་ལས་སྡེ་དང་འཁྲིལཝ་ད་སྤྱི་ལོ་2040ལས་འཛམ་གླིང་ནང་ཆུ་ཤོག་གི་ཕྱགས་སྙིགས་འདི་བརྒྱ་ཆ་70ལུ་ཡར་སེང་འགྱོ་ནི་ཨིནམ་ལས་དེ་བཟུམ་མའི་སྦྱོང་བརྡར་ཚུ་གིས་ཆུ་ཤོག་གི་ཕྱགས་སྙིགས་ཚུ་འཛིན་སྐྱོང་འཐབ་ནི་ནང་ཕན་ཐོགས་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱ་གར་གྱི་རྒྱལ་ས་ལྡི་ལི་ལུ་སྦེ་སྤྱི་ལོ་2025ལོའི་འཛམ་གླིང་རྒྱལ་རྟགས་ཀྱི་ཁོ་ཁོ་འགྲན་བསྡུར་ནང་ད་རེས་འབྲུག་པའི་ཕོ་སྐྱེས་དང་ཨམ་སྲུའི་སྡེ་ཚན་གཉིས་ཆ་ར་རྒྱལ་ཡོདཔ་ཨིན་མས། དེ་ཡང་ཨམ་སྲུའི་སྡེ་ཚན་གྱིས་འཇར་མ་ནི་གི་སྡེ་ཚན་ལས་སྐུགས་66དང་22སྦེ་རྒྱལ་ཡོདཔ་ད་ཕོ་སྐྱེས་ཀྱི་སྡེ་ཚན་གྱིས་བྲ་ཛིལ་ལས་སྐུགས་64དང་14སྦེ་རྒྱལ་ཡོདཔ་ཨིན་མས། ཏེ་ནངས་པ་འབྲུག་པའི་ཨམ་སྲུའི་སྡེ་ཚན་གྱིས་ཤྲི་ལང་ཀ་དང་བང་ལ་དེཤ་གི་སྡེ་ཚན་དང་གཅིག་ཁར་ལུ་དང་ཕོ་སྐྱེས་ཀྱི་སྡེ་ཚན་དེ་གིས་བལ་པོ་དང་རྒྱ་གར་གྱི་སྡེ་ཚན་དང་གཅིག་ཁར་རྩེད་ནི་གི་ལས་རིམ་འདུག། ཏེ་དེ་ཁར་འབྲུག་པའི་སྡེ་ཚན་གྱིས་སྡེ་ཚན་གཅིག་ལས་རྒྱལ་ཁ་ཐོབ་པ་ཅིན་ཀོ་ཊར་ཕའི་ནཱལ་ནང་ལུ་ལྷོད་ནི་ཨིན་མས། འགྲན་བསྡུར་དེ་ནང་ལུ་རྒྱལ་ཁབ་25ནང་ལས་སྡེ་ཚན་41གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་སངས་རྒྱས་སྨན་བླའི་སྒྲུབ་ཆེན་ཐེངས་དྲུག་པ་དེ་དབུ་བཞུགས་གནང་དོ་ཡོདཔ་ཨིན། རྒྱལ་ཁབ་ནང་བགོ་བཤའ་དང་འབྲེལ་བའི་ཚོང་ལཱ་དེ་ཡར་སེང་འགྱོ་དོ་ཡོདཔ་ཨིན་མས། སྤྱི་ལོ་2025ལོའི་འཛམ་གླིང་རྒྱལ་རྟགས་ཀྱི་ཁོ་ཁོ་འགྲན་བསྡུར་ནང་ད་རེས་འབྲུག་པའི་ཕོ་སྐྱེས་དང་ཨམ་སྲུའི་སྡེ་ཚན་གཉིས་ཆ་ར་རྒྱལ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབས་ཏེ་གནམ་བཟང་ངན་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་རྟ་རྒྱུག་ས་གོ་ནང་ལུ་སྣུམ་འཁོར་བཞག་ས་རྩི་ནག་བཏང་ནི་དང་དེ་ལས་བཙོག་བཟོའི་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་5ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁབ་ནང་རང་ལུགས་ཀྱི་རྩེད་ལུ་སྤྲོ་བ་བསྐྱེད་བཅུག་ནིའི་དོན་ལས་རྒྱལ་ཁབ་ནང་འཁོད་ཀྱི་རྫོང་ཁག་ཚུ་ནང་ལུ་ཁུ་རུ་རྩེད་འགྲན་འགོ་འདྲེན་འཐབ་པའི་བསྒང་ར་ཡོད་ཟེར་ཨིན་མས། ད་ལྟོ་རྫོང་ཁག་བཞི་དེ་ཅིག་ནང་ལུ་འགོ་འདྲེན་འཐབ་ཚར་ཏེ་ཡོདཔ་ད་དེ་བཟུམ་སྦེ་གཞན་མི་རྫོང་ཁག་ཚུ་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་སྟེ་ཐོ་བཀོད་འབད་གནང་ཟེར་ཨིན་མས། རྫོང་ཁག་ཚུ་ནང་ལས་སྡེ་ཚན་དྲག་ཤོས་གཉིས་གདམ་འཐུ་འབད་དེ་རྒྱལ་ཡོངས་ཀྱི་གནས་ཚད་ཁར་ལུ་རྩེད་འགྲན་འབད་ནི་ཨིནམ་ད་གསོལ་རས་ཡང་ཨང་དང་པ་དང་གཉིས་པ་གཉིས་ཆ་ར་ལུ་འཕྲུལ་གླང་པ་ཝར་ཊི་ལར་རེ་རེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་ཨོ་རྒྱན་ནོར་བུ་དང་གཅིག་ཁར་17515572ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་ལས་སྐྱེས་ལོ་51ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཀུན་བཟང་ལྷ་སྒྲོན་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་18ལས་60གི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་176611ཀླད་ཀོར་2དང་1745ཀླད་ཀོར་483གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་ཚུ་ཡོད་ཟེར་ཨིནམ་ད་སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་24ཕྱི་རུ་ཆུ་ཚོད་4གི་ནང་འཁོད་https://erecruit.bt.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt དང་ཡང་ཅིན་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་4་ཀླད་ཀོར་33གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སློབ་དུས་2025ལོའི་ནང་སློབ་གྲྭའི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77141433ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སློབ་དུས་2024དང་2025ལོའི་དོན་ལུ་གཙུག་ལག་གཞི་རིམ་ཤེས་ཡོན་སྦྱང་ནི་གི་སློབ་གཉེར་གྲོགས་རམ་གྱི་དོན་ལུ་ས་སྟོང་ཚུ་ཡོད་ཟེར་ཨིན་མས། དེ་འབདཝ་ལས་ཁྱད་ཚད་ལྡན་མི་སྤྱི་ལོ་2024ལོའི་ནང་ཧེ་མའི་ལོ་ནང་མཐར་འཁྱོལ་མ་ཚུགས་པར་ལོག་ལྷག་མི་ཚུ་མ་བརྩིས་པར་རྒྱལ་ཁབ་ཕྱི་ནང་གཉིས་ཆ་རའི་ནང་ལས་སློབ་རིམ་12པ་མཐར་འཁྱོལ་མི་ཚུ་གིས་ཡོངས་འབྲེལ་འཆར་སྒོ་www.citizenservices.gov.bt གི་ཐོག་ལས་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། གཙུག་ལག་གཞི་རིམ་ཤེས་ཡོན་གྱི་ལས་རིམ་ཁག་གི་ནང་སློབ་ཕྲུག་144ལུ་སློབ་གཉེར་གྲོགས་རམ་གྱི་ས་སྟོང་ཡོད་ཟེར་ཨིནམ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་3ལས་17གྱི་ནང་འཁོད་ཡོངས་འབྲེལ་གྱི་ཐོག་ལས་བཙུགས་དགོ་ཟེར་ཨིན་མས། ཕྱི་གསལ་འབྲུག་མིའི་ཐོ་འདི་www.rcsc.gov.bt ནང་ལུ་བཙུགས་བཞག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2336270་དང་33་ཀླད་ཀོར་165དེ་ལས་གློག་འཕྲིན་ཁ་བྱང་hrdd@rcsc.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་མདའ་རྩེདཔ་ཚུ་གིས་སྤྱི་ཟླ་2པའི་སྤྱི་ཚེས་5ལས་ལྕང་གླིང་མའི་ཐང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་15000སྤྲོད་དེ་སྤྱི་ཟླ་དང་པའི་སྤྱི་ཚེས་13ལས་31དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་འདི་ཡང་སྤྱི་ཟླ་2པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རྩེད་འགྲན་པའི་ངོ་སྤྲོད་ལག་ཁྱེར་སྒྲ་དང་སྦྲགས་སྡེ་ཚན་གྱི་མིང་བྱིན་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་7765551གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་དང་ལྟ་བཤལ་ལས་སྡེ་ཚུ་ལུ་གསལ་བསྒྲགས་འབད་མི་ནང་ད་ལས་ཕར་མི་ངོམ་ཚུ་གིས་རང་གི་མིང་གཅིག་རྐྱངམ་གཅིག་སྦེ་བཏགས་ཏེ་ཡོད་པ་ཅིན་ཕྱི་རྒྱལ་དུ་བའི་ལུ་འགྲུལ་སྐྱེལ་འབད་མི་ཚུགས་ནི་ཨིན་མས། དེ་ཡང་མིང་དང་པ་དང་མིང་མཇུག་གཉིས་ཀྱི་བར་ན་ཁྱད་པར་ཕྱེ་མ་ཚུགས་མི་ལུ་བརྟེན་འཛུལ་ཞུགས་ཀྱི་སྐབས་ལུ་སྟབས་མ་བདེཝ་འབྱུང་སྲིད་ནི་དང་དེ་ལས་བརྟེན་གནམ་གྲུ་ཐང་དེ་ནང་ལས་ར་ལོག་སྟེ་བཏང་ནི་ཉེན་ཁ་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལས་སྡེ་དང་ཤོག་འཛིན་ངོ་ཚབ་ཚུ་གིས་ལམ་འགྲུལ་པའི་ཁ་གསལ་ཚུ་གནམ་གྲུ་ཤོག་འཛིན་མཁོ་མངགས་མ་འབད་བའི་སྔ་གོང་ལས་དོན་གཅོད་འབད་དགོཔ་མ་ཚད་ལམ་འགྲུལ་པ་ཚུ་ལུ་ལམ་ལུགས་དེ་གི་སྐོར་ལས་བཤད་གནང་དགོ་པའི་ཞུ་བ་ཕུལཝ་ཨིན་མས། ཨིན་རུང་ལམ་ཡིག་ནང་ལུ་ཁོང་རའི་མིང་དང་པམ་དང་མིང་མཇུག་གཉིས་ཅོག་འཐདཔ་སྦེ་བཀོད་ཡོད་མི་ཚུ་གིས་འབད་བ་ཅིན་རྒྱལ་ཁབ་འདི་ནང་ལུ་འགྲུལ་སྐྱེལ་འབད་ཆོག་ནི་ཨིན་མས། ཕོ་ཆུ་མོ་ཆུ་ཊུར་ཨེན་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་པདྨ་ལྟེ་བའི་འགོ་འཛིན་དྲག་ཤོས་བདེ་མཆོག་དབངམོ་དང་གཅིག་ཁར་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་གུ་དྲི་ལན་ཅིག་འབད་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ད་དྲག་ཤོས་ཀྱིས་དུས་ཚོད་བཏོན་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་ང་བཅས་ར་འཆར་གཞི་13པའི་གི་ནང་ལུ་གསོ་བའི་ལྷན་ཁག་གི་ཁ་ཐུག་ལས་ལས་རིམ་དང་འཆར་གཞི་འདི་དེམ་ཅིག་ག་ཅི་འོང་སྨོ་ཟེར་བ་ཅིན་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཧེལ་ཐི་འབྲུག་ཡུལ་གྱི་ལས་རིམ་ཟེར་མི་ཅིག་འོངམ་ཨིན་པས་ཟེར། དེ་གི་དམིགས་གཏད་སྦོམ་ཅིག་ག་ཅི་འདུག་ཟེར་བ་ཅིན་ད་རེས་ང་བཅས་ར་སེམས་ཁམས་འཕྲོད་བསྟེན་གྱི་གནས་ཚད་དེ་གནས་རིམ་འདི་ཨིན་པ་ཅིན་བརྒྱ་ཆ་20ཨིན་པས་ཟེར། འཆར་གཞི་13པ་མཇུག་བསྡུཝ་ད་ལུ་ཡོདཔ་ཅིག་བརྒྱ་ཆ་90དེ་ཅིག་གུ་བཀལ་ནི་གི་དམིགས་གཏད་བསྐྱེདཔ་ཨིན་པས་ཟེར། ད་དམིགས་གཏད་དེ་སྒྲུབ་ནི་གི་དོན་ལུ་འབྲེལ་བ་ཡོད་པའི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་དེ་པདྨ་ལྟེ་བ་སྦེ་མཇལཝ་མས་ཟེར། ཨ་ནི་འབདཝ་ད་པདྨ་ལྟེ་བའི་གི་ཁ་ཐུག་ལས་དམིགས་གཏད་དེ་སྒྲུབ་ནི་གི་དོན་ལུ་འཆར་གཞི་དང་ལས་རིམ་དམིགས་བསལ་གྱི་འཆར་གཞི་དང་ལས་རིམ་ཅིག་ག་ཅི་སྒྲིག་དོ་ག་ཟེར། ག་ཅི་འོང་དོ་ག་ཟེར་ལགས། ལགས་ལགས་ལགས། ནཱ་གིས་གསུང་དོ་བཟུམ་སྦེ་ང་བཅས་ར་འཆར་གཞི་13པའི་ནང་ལུ་ལས་རིམ་སྦོམ་ཅིག་ཏེ་ཨིང་སྐད་ནང་འབད་བ་ཅིན་ཏེ་ང་བཅས་ར་ཧེལ་ཐི་འབྲུག་རྒྱལ་ཟེར་སྨོ་ལགས། ཏེ་ང་བཅས་ར་འབྲུག་རྒྱལ་འདི་འབྲུག་རྒྱལ་ཁབ་འདི་ཏེ་ང་བཅས་ར་ནད་གཞི་མེདཔ་ཙམ་ཅིག་མེན་པར་དེ་འབདཝ་ལུ་སེམས་ཁམས་ཡང་སྒྲིང་སྒྲིང་བཟོ་ནི་གི་ཏེ་དམིགས་གཏད་སྦོམ་སྦེ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་པདྨ་ལྟེ་བ་འདི་ད་ཨ་ནི་དམིགས་གཏད་སྒྲུབ་ནི་གི་དོན་ལས་ད་འགན་ཁུར་འདི་ད་ག་ར་རང་རྐྱང་སྦེ་ཏེ་པདྨ་ལྟེ་བ་གུ་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ཕྱག་ལཱ་དང་ལས་རིམ་ལས་ག་ཅི་ར་གནང་སྟེ་གི་འབད་རུང་ར་ཏེ་ང་བཅས་ར་མཉམ་འབྲེལ་གྱི་ཐོག་ལས་གནང་ནི་འདི་གནམ་མེད་ས་མེད་ཁག་ཆེ། ད་སེམས་ཁམས་ཀྱི་ནད་གཞི་ཟེརཝ་ད་ལུ་ནད་གཞི་འདི་སེམས་ཁམས་ཀྱི་སྦེ་སེམས་ཁམས་འདི་གཟུགས་ནང་འབད་ནི་འདི་གིས་ཏེ་ང་བཅས་ར་འདི་ནང་ཏེ་ཉིད་ལས་ང་བཅས་ར་གསོ་བའི་ལྷན་ཁག་དང་གཅིག་ཁར་ཏེ་ང་བཅས་ཀྱིས་ད་ལྟོ་འཆར་གཞི་ར་འབད་རུང་འདྲ་ལས་སྣ་ར་འབད་རུང་འདྲ་ལས་སྣ་མང་ཤོས་ཅིག་ག་ཅི་ར་བརྩམས་ཏེ་འབད་རུང་ར་ཏེ་པདྨ་ལྟེ་བ་གི་ལས་སྣ་འདི་ཨ་ནཱ་ཨིན་གོ། གསོ་བའི་ལྷན་ཁག་གི་ལས་སྣ་འདི་ཨ་ནཱ་ཨིན་གོ་ཟེར་སོ་སོ་སྦེ་མེན་པར་ཏེ་འདི་ནང་ལུ་མཉམ་འབྲེལ་གྱི་ཐོག་ལས་ཏེ་ང་བཅས་ཀྱིས་པདྨ་ལྟེ་བ་གི་ཧོངས་ལས་ཨ་ནེ་སྦེ་འབད་དོ། ཏེ་གསོ་བའི་གི་ཧོངས་ལས་རྒྱབ་སྐྱོར་མ་ཐོབ་ཐོབ་སྦེ་གནང་། ང་བཅས་ཀྱིས་གསོ་བའི་ལྷན་ཁག་ལུ་རྒྱབ་སྐྱོར་མ་ཐོབ་ཐོབ་སྦེ་གནང་སྦེ་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་སེམས་ཁམས་ཀྱི་ནད་གཞི་ཟེར་བའི་སྒང་ལས་ད་འདི་ནང་ལུ་ང་བཅས་ར་མི་ངོམ་ག་ར་གིས་འགན་ཁུར་འབག་ནི་གི་གོ་སྐབས་སྦོམ་སྦེ་མཇལཝ་མས་ལགས། མི་སྡེ་ནང་ལུ་ལེགས་ཤོམ་འགྱོ་དགོ་པ་ཅིན་མི་སྡེ་གི་འགན་ཁུར་ཅིག་འབག་དགོ་པས། ང་བཅས་ར་ས་གནས་གཞུང་གི་འགན་ཁུར་ཅིག་འབག་དགོ་པས། འདི་དང་འདྲ་བའི་གི་ཏེ་ང་བཅས་ར་མང་ཤོས་ཅིག་སེམས་ཁམས་ཀྱི་ནད་གཞི་ད་ལྟོ་མང་ཤོས་ཅིག་ང་བཅས་ར་སློབ་གྲྭ་འདི་ཚུ་ནང་ཡོད་ལགས། ད་ཨ་ནི་འབདཝ་ད་ང་བཅས་ར་ཤེས་རིག་ལྷན་ཁག་འདྲཝ་ཅིག་ཤེས་རིག་ལྷན་ཁག་གིས་འགན་ཁུར་འབག་དགོཔ་སྦོམ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་ལྟོ་ལམ་སྟོན་ག་དེ་སྦེ་ཡོད་ཟེར་བ་ཅིན་དང་པ་ར་འདི་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་ཀ་ཆེན་བཞི་ནང་ལས་ཀ་ཆེན་དང་པ་འདི་ཏེ་བཀག་ཐབས་ཀྱི་ལས་རིམ་ཨིན་ལགས། ད་བཀག་ཐབས་ཀྱི་ལས་རིམ་འདི་ལུ་མི་སྡེ་ནང་ལུ་བཀག་ཐབས་ཀྱི་ལས་རིམ་བརྩམ་པ་ཅིན་ཏེ་ང་བཅས་ར་ས་གནས་གཞུང་དང་གཅིག་ཁར་ཕྱག་ལཱ་གནང་ནི་གི། སློབ་གྲྭ་ནང་ལས་ཕར་འབད་བ་ཅིན་ཏེ་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ཕྱག་ལཱ་གནང་ནི་གི། སྨན་ཁང་ནང་ལུ་སྦེ་འབད་བ་ཅིན་ཏེ་གསོ་བའི་ལྷན་ཁག་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ནི་གི་ཏེ་ལས་རིམ་འདི་ཚུ་མང་ཤོས་ཅིག་བརྩམས་ཏེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ང་དཔེ་སྦེ་ཅིག་ཞུ་བ་ཅིན་ད་ལྟོ་ང་བཅས་ག་ཅི་བརྩམས་དོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ད་དངུལ་རྩིས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས་ཟེར་བ་ཅིན་ཁྱད་ཆོས་ཅིག་ཡོད་ག་ཟེར་ཨིན་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་ད་ནངས་པ་དངུལ་རྩིས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས། ག་ལས་ཁྱད་ཆོས་ཅིག་སྟོན་ཟེར་བ་ཅིན་ཆ་ཚང་སྦེ་ཚང་མི་གི་ཁྱད་ཆོས་མེད་ཟེར་ཞུ་ནི་སྦེ་ཨིན་ལགས་རྒྱལ་ཁབ་ནང་། ཏེ་ད་ལྟོ་ཚུན་ཚོད་ལ་ལུ་གིས་ཡར་ཨིན་ལོ། ལ་ལུ་གིས་མར་ཨིན་ལོ། ལ་ལུ་གིས་ཕར་ཨིན་ལོ་ཟེར་ཨ་ནི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་གོ་བ་བརྡ་སྤྲོད་འདི་སྤྲོད་དགོ་པ་ཅིན་ཆ་ཚང་སྦེ་སྤུས་ཚད་དང་ལྡནམ་སྦེ་གོ་བ་བརྡ་སྤྲོད་སྤྲོད་དགོ་པ་ཅིན་འདི་ནང་ལུ་དངུལ་རྩིས་འདི་གིས་གཟུགས་ཁ་ལུ་གཟུགས་ཁམས་ལུ་ག་དེ་སྦེ་རྐྱེན་མེདཔ་བཏངམ་ཨིན་ན། གཉིས་པ་མི་སྡེ་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། གསུམ་པ་བཟའ་ཚང་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། བཞི་པ་ཁྲིམས་ཀྱི་ཧོངས་ལས་ག་ཅི་ཡོདཔ་ཨིན་ན། དེ་ཅིག་སྦེ་ཁྲིམས་ལས་འགལ་བ་ཅིན་འདི་དང་འཁྲིལ་ཁ་གི་འགན་འཁྲི་འདི་ག་དེ་སྦེ་ཡོདཔ་ཨིན་ན། ཨ་ནི་ལྔ་འདི་མི་སེར་ལུ་གོ་བ་བརྡ་སྤྲོད་ག་ར་སྤྲོད་ནི་འདི་ལེགས་ཤོམ་སྦེ་གསལ་རི་རི་སྦེ་སྤྲོད་ནི་གི་ད་ལྟོ་ང་བཅས་ཀྱིས་ལས་རིམ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་བའི་སྒང་ལས་ད་ལས་རིམ་བརྩམ་དགོ་པ་ཅིན་ད་ཨ་ནི་ག་ར་ཆ་ཚང་སྦེ་ཀི་དེབ་ཅིག་ལགས། བཟོ་དགོ་པས་ལགས། ད་ཨ་ནི་ཀི་དེབ་འདི་བརྩམ་ད་པ་ཅིན་ཏེ་ག་འགྱོ་རུང་འགྱོ་ལགས། རྡོ་རྗེ་འགྱོ་རུང་འགྱོ། པདྨ་འགྱོ་རུང་འགྱོ། སངས་རྒྱས་འགྱོ་རུང་འགྱོ། ཨ་ནི་ཀི་དེབ་འདི་དང་འཁྲིལ་ཏེ་གི་སྦེ་གོ་བ་བརྡ་སྤྲོད་སྤྲོད་ནི་ལགས། ད་ཕི་ནཱ་འགྱོ་ཨའི་ག་ཅི་སླབ་དྲག་ག་ཟེར་མེན་པར་དང་པ་ཨ་ནི་སླབ་དགོ་གོ། གཉིས་པ་ཨ་ནི་སླབ་དགོ་གོ། གསུམ་པ་ཨ་ནི་སླབ་དགོ་ཟེར་ག་ར་ཤེས་ཏེ་སྦེ་ཚར་ཚང་སྦེ་གོ་བ་བརྡ་སྤྲོད་སྤྲོད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལ་ཡི་ལགས། གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ད་ང་བཅས་ར་གི་རིས་པོནསི་འདི་མས་ལགས། ད་ཀ་ཆེན་གཉིས་པ་འདི་ཀ་ཆེན་གཉིས་པ་གུ་འབད་བ་ཅིན་ག་དེ་དྲག་དྲག་ཅིག་ཏེ་ང་བཅས་ཀྱིས་ད་མཉམ་འབྲེལ་གྱི་ཐོག་ལས་ཁྲིམས་སྲུང་འགག་སྡེ་དང་གཅིག་ཁར་ཕྱག་ལཱ་གནང་ནི། མི་སྡེ་ལེགས་ཚོགས་འདི་ཚུ་དང་གཅིག་ཁར་ཕྱག་ལཱ་གནང་ནི་གི་ཏེ་འདི་ནང་ལུ་ཞབས་ཏོག་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ག་དེ་དྲག་དྲག་ཕུལ་ཚུགསཔ་སྦེ་ལགས། སྔོན་མ་བཟུམ་ཅིག་དཔེ་སྦེ་ཞུ་བ་ཅིན་སྔོན་མ་བཟུམ་ཅིག་འབད་བ་ཅིན་སྟབས་མ་བདེཝ་ཅིག་ད་ཨ་ལུ་འདྲཝ་ཅིག་ད་སྟབས་མ་བདེཝ་ཐོན་འབད་བ་ཅིན་ང་བཅས་ལུ་དེ་འཕྲོ་ལས་ད་རི་པོརཊ་ཟེར་སླབ་མས་སྨོ་ལགས། སྙན་ཞུ་འདི་དེ་འཕྲོ་ལས་མི་ལྷོད་ལགས། ཧབ་ཏ་གཅིག་ཧབ་ཏ་གཉིས་ཨ་ནི་སྦེ་འགོར་ཡི་ལགས། ད་རེས་བཟུམ་ཅིག་འབད་བ་ཅིན་ང་བཅས་ར་ཀོ་བིཌ་ཀྱི་སྐབས་ལུ་བཟུམ་སྦེ་ལགས། ང་བཅས་ཀོ་བིཌ་ཀྱི་སྐབས་ལུ་ཀོ་བིཌ་ཀྱི་ནད་གཞི་འདི་ཐོན་ཅིན་དེ་འཕྲོ་ལས་གནས་ཚུལ་ཐོབ་འབད་དོ་བ་ལགས་སྨོ། ག་པོ་ཟི་ཊིབ་ཨིན་ན་ག་ནེ་གེ་ཊིབ་ཨིན་ན། ཨ་ནི་བཟུམ་སྦེ་ད་རེས་ཨ་ལུ་ལུ་ཨམ་སྲུ་ལུ་སྟབས་མ་བདེཝ་རྒྱལ་ཁབ་ནང་ལུ་ག་ཏེ་ར་འབད་རུང་ལགས་རང་སྲོག་རང་གཅེས་མི་ཡོད་རུང་ར་ སེམས་ཁམས་ཀྱི་ནད་གཞི་ཡོད་རུང་ར་དེ་ཅིག་སྦེ་སྟབས་མ་བདེཝ་སྦོམ་སྦེ་ཨ་ལུ་གི་སྲུང་སྐྱོབ་ཀྱི་སྟབས་མ་བདེཝ་སྦོམ་སྦེ་ཐོན་སོང་པ་ཅིན་འདི་འཕྲོ་ལས་ར་སྙན་ཞུ་འདི་འདི་འཕྲོ་ལས་ར་ང་བཅས་ལུ་ཐོབ་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ང་བཅས་ལུ་ཐོབ་ཅིན་ཏེ་འདི་འཕྲོ་ལས་ང་བཅས་ཀྱིས་ཞབས་ཏོག་འདི་ཕུལ་ཚུགསཔ་སྦེ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་བལྟ་འབདཝ་ད་ལུ་ཡུདཔ་ཅིག་གྷན་ཊ་5གི་ནང་འཁོད་ནང་ལུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ཚུགས་པའི་གི་ཏེ་དཔའ་ཉམས་ཨ་ནི་དམིགས་ཏེ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ལགས་བཀའ་དྲིན་ཆེ་ལགས། གཅིག་འདི་ད་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་དཀའ་ངལ་འདུག་ཟེར། དཀའ་ངལ་འདི་སེལ་དགོ་པ་ཅིན་གཅིག་འདི་ལམ་སྟོན་འབད་དགོ་པས། བསླབ་བྱ་བྱིན་དགོ་པས། ད་ལྟོ་ང་བཅས་ར་གི་རྒྱལ་ཁབ་ནང་ལུ་འདི་ཚུ་བལྟ་འབད་བ་ཅིན་དཀའ་ངལ་གྱི་ཐད་ཁར་ལུ་བལྟ་བ་ཅིན་ཡུདཔ་ཅིག་ད་ཅི་གོང་ལས་ང་བཅས་ངོ་སྤྲོད་ནང་ལུ་གསུང་གྲོས་བྱུང་དོ་བཟུམ་སྦེ་ཨིན་ལགས། ཡུདཔ་ཅིག་བརྒྱ་ཆ་ལས་100སྦེ་ལོག་ལྟབ་ཡར་སོ་ནུག་ཟེར། དེ་ལས་འགྱོ་བའི་ནང་ལས་གཅིག་འདི་ང་བཅས་ར་སེམས་འཚབ་འཚུབ་འབད་མི་སེམས་སྐྱོ་སྣང་ལང་མི་དེ་ལས་འཚབ་འཚུབ་འབད་དེ་གི་སྦེ་ཚ་གྱང་ལང་མི་ཌི་པི་རེ་ཤཱན་ཟེར་སླབ་མི་ཨེང་ཛའི་ཊི་ཟེར་སླབ་མི་ཨ་ནི་ཚུ་གུ་དུམ་བརྒྱ་ཆ་ལས་བཅད་སོང་པ་ཅིན་55དེ་ཅིག་གི་རྩིས་ཡར་སེང་ཡར་སོ་ནུག་ཟེར། ཨིནམ་ད་ལུ་ལོགས་ཅིག་ཁ་ལས་ཁོང་ལུ་དགོ་མི་འདི་བསླབ་སྟོན་དང་བསླབ་བྱ་ལམ་སྟོན་འདི་ཚུ་འབད་རུང་ང་བཅས་རྒྱལ་ཁབ་ནང་སེམས་ཁམས་མཁས་མཆོག་འདི་ལྔ་བ་གིས་མིན་འདུག་ཟེར། གཅིག་འདི་ལུང་བསྟན་ཕུག་སྨན་ཁང་ནང་ཨིན་པས་ལགས། བཞི་འདི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་འབདཝ་ད་ལྔ་ཆ་ར་ཐིམ་ཕུག་ལུ་ཨིན་པས། དཀའ་ངལ་ཐོན་མི་རྫོང་ཁག་ཐེམ་ཐེ་ཁ་ལས་ཕར་འདུག་ཟེར། ལོགས་ཅིག་ཁ་ལས་གསོ་བའི་བསླབ་སྟོན་པ་ར་ཁལ་གཅིག་དེ་ཅིག་བ་གིས་མིན་འདུག། རྫོང་ཁག་ལ་ལུ་ཅིག་ནི་འདི་གཅིག་ཡང་མེད་པའི་གི་ལོ་རྒྱུས་འདུག་ལགས། ཨ་ནི་འབདཝ་ད་ལུ་དཀའ་ངལ་འདི་སེལ་ནི་གི་དོན་ལུ་མཁས་མཆོག་འདི་ཡོད་ར་མིན་འདུག་ཟེར། ད་ཅི་ནཱ་དྲག་ཤོས་ཀྱིས་གསུང་དོ་བཟུམ་སྦེ་ར་ཨིན་པས་ལགས། ཨིནམ་ད་ལུ་ད་པདྨ་ལྟེ་བ་གི་ཁ་ཐུག་ལས་རྫོང་ཁག་20ནང་ལུ་དཀའ་ངལ་འདི་སེལ་ནི་གི་དོན་ལུ་བཅའ་སྒྲིག་ཅིག་ག་ཅི་རྐྱབ་དོ་ག་ཟེར། གནས་སྐབས་ཅིག་ག་ཅི་སྟོན་དོ་ག་ཟེར། ཨ་ནི་བཟུམ་མའི་གི་ཞབས་ཏོག་དགོ་མི་ཐེམ་ཐེ་ཁ་ལས་ཕར་ཐོན་ནི་ཨིན་པས་ཟེར། དེ་ཅིག་ཐུགས་བཞེད་ག་དེ་སྦེ་གནང་དོ། ལགས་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 བཀའ་དྲིན་ཆེ་ལགས། ད་མ་པ་མང་ཤོས་ཅིག་ཞུ་མི་གིས་ཡང་ང་བཅས་ར་མིདཔ་འདི་ག་ར་ང་བཅས་ར་འབྲུག་རྒྱལ་ཁབ་དང་གཅིག་ཁར་ཨིནམ་འདི་མེན་ན་ཟེར་བའི་གི་ལགས། ཐུགས་བསམ་ཡང་བཞེས་ཏེ་ཞུ་འོང་ཟེར་ཞུ་ནི་སྦེ། ད་ང་བཅས་ར་སེམས་ཁམས་ཀྱི་ནད་གཞི་གུ་ལྷོད་པའི་སྒང་ལས་འདི་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་འཛམ་གླིང་གི་གནས་སྟངས་ར་སེམས་ཁམས་ཀྱི་ནད་གཞི་འདི་གུ་ལྷོད་པའི་སྒང་ལས་ཨ་ཙི་སྐྱོ་དྲགས་ཅིག་སྦེ་ཡོད་ཟེར་ཞུ་ནི་སྦེ་ཨིན། འཛམ་གླིང་ནང་ལུ་ར། ད་དཔེ་སྦེ་ཞུ་བ་ཅིན་ང་བཅས་ར་ལུང་ཕྱོགས་ནང་ལུ་ལགས། ང་བཅས་ར་གི་ལུང་ཕྱོགས་ནང་ལུ་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་སེམས་ཁམས་ཀྱི་མཁས་མཆོག་འདི་མི་འབུམ་གཉིས་ལུ་མཁས་མཆོག་གཅིག་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལུང་ཕྱོགས་ནང་ལུ་ལགས། ཨིང་སྐད་ནང་འབད་བ་ཅིན་རེ་ཤིའོ་ཟེར་སླབ་མས་ལགས། 1:200,000ལགས། སྨོ་ཤིག་ལགས། སོ་ང་བཅས་ལུང་ཕྱོགས་ཀྱི་གནས་སྟངས་ཅིག་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་ལགས། ང་བཅས་ར་ནཱ་སའི་ཀི་ཡ་ཊིསཊ་སྨོ་ལགས། ཌོག་ཊར་ཅོན་ཅོ་ལོ་ནུ་རོ་ལ་ལོ་ཌོག་ཊར་ཨུ་ཡན་ལོ་ཟེར་མི་འདི་ཚུ་མི་འབུལ་དོ་ཅིག་ལུ་ཏེ་ང་བཅས་ར་མི་འབུམ་གཉིས་ལུ་ཏེ་མཁས་མཆོག་གཅིག་གི་གནས་སྟངས་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ང་བཅས་ར་ནད་གཞི་ཀོ་བིཌ་ཐོནམ་ད་འབདན་ཏེ་འཛམ་གླིང་གི་ཨ་ཙི་ཅིག་ཨ་ནི་ལེན་ནུག་ལགས། ག་ཅི་སླབ་ཨིན་ན་ཨ་ཙི་རི་ཡ་ལའིཛ་འབད་ནུག་ལགས། ལགས། སྨོ། ད་སེམས་ཁམས་ཀྱི་ནད་གཞི་འདི་ཁག་ཆེ་མས། ཝའི་ཨ་ནི་བལྟ་དགོ་པས་ཟེར། དེ་ཚུན་ཚོད་ཀྱི་བར་ན་ཏེ་སེམས་ཁམས་ཀྱི་ནད་གཞི་འདི་ང་བཅས་ཨིང་སྐད་ནང་འབད་བ་ཅིན་ཕོར་གོ་ཊན་ཨ་ཇེན་ཌ་ལགས། ད་ནད་གཞི་གཞན་མ་ལེ་རི་ཡ་ཊི་བི་ཨ་ནི་འདི་ཚུ་མ་གཏོགས་ཅིག་སེམས་ཁམས་ཀྱི་ནད་གཞི་འདི་སེམས་ཁམས་ཀྱི་ནད་གཞི་ནད་གཞི་སྦེ་མ་བརྩི་བར་ཡོད་ལགས། ལ་ལུ་གི་ས་གོ་ནང་ལས་ཕར། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་འདི་འདི་ནང་ལྷོདཔ་ད་གནམ་མེད་ས་མེད་སྐྱོ་དྲགས་ཅིག་འདི་མེན་ཟེར་ཞུ་ནི་སྦེ་ཨིན་ལགས། གཉིས་པ་འདི་ཏེ་ང་བཅས་ར་ནཱ་གིས་གསུང་དོ་བཟུམ་སྦེ་ཨིན་ལགས། མཁས་མཆོག་གནམ་མེད་ས་མེད་མེད་ལགས། དེ་འབདཝ་ལུ་ང་བཅས་ལུ་ཐབས་ལམ་སྟོན་ནི་འདི་ཁག་ཆེ་བས་ལགས། ད་ང་བཅས་ར་རྒྱལ་ཁབ་ནང་འདི་ཏེ་ཧེ་མ་རྒྱལཔོ་རིམ་བྱོན་གྱི་བཀའ་དྲིན་ལས་ཏེ་ང་བཅས་ར་ཨིང་སྐད་ནང་འབདན་པ་རའི་མ་རི་ཧེལཐ་ཀེར་སིས་ཊེམ་ཟེར་ག་ར་ས་གོ་ག་རི་ནང་ལས་ཕར་གཡུས་ཚན་ག་མང་ཤོས་ཅིག་ནང་ལས་ཕར་ང་བཅས་ར་གི་ད་ཧེ་མ་འབད་བ་ཅིན་BHU ཟེར་ད་རེས་འབད་བ་ཅིན་PHC ཟེར་པ་རའི་མ་རི་ཧེལཐ་ཀེར་སེན་ཊར་ཟེར་ཨ་མི་ནང་ལུ་སྨན་ཨ་ལུ་གི་ཁབ་རྐྱབ་ས་ཨ་ནི་ག་ར་ང་བཅས་ཀྱི་ད་ལྟོ་ཨིང་སྐད་ནང་འབད་བ་ཅིན་ཨེག་སེ་སི་བཱལ་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ལུ་ཡར་ལུ་མཁས་མཆོག་གནམ་མེད་ས་མེད་མེད་ནི་འདི་གིས་མར་འདི་ང་བཅས་ཀྱི་གསོ་བའི་གི་ལས་བྱེདཔ་ཁྱབ་སྟེ་གི་སྦེ་ཡོད་པ་ལགས་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཨ་ནི་གསོ་བའི་ལས་བྱེདཔ་འདི་ཚུ་ལུ་སེམས་ཁམས་ཀྱི་ཡོན་ཏན་ཅིག་བྱིན་ཞིནམ་ལས་སྦེ་ཁོང་གིས་ཁྱོད་ལུ་སེམས་ཁམས་ཀྱི་ནད་གཞི་འདུག་ག་མིན་འདུག་ག། ཡོད་པ་ཅིན་ག་བཟུམ་ཅིག་འདུག་ཡོདཔ་ཨིན་ན། ཨ་ནི་ཨིང་སྐད་ནང་འབད་བ་ཅིན་ཏེ་ཨེ་སེསི་མེནཊ་ཟེར་སྨོ་ལགས། ཨེ་སེསི་མེནཊ་འབད་ནི་གི་ཏེ་ཨ་ནི་འདི་ཚུ་ང་བཅས་ཀྱིས་སྦྱོང་བརྡར་བྱིན་ཏེ་གི་སྦེ་ཡོད་ལགས། ད་རུང་ང་བཅས་ཀྱི་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ནང་ལས་ཏེ་ང་བཅས་ར་མི་དབང་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་ཅིག་ཏེ་དང་པ་ར་ང་བཅས་ཀྱི་གནས་སྟངས་འདི་ཧ་གོ་དགོ་པས། སེམས་ཁམས་ཀྱི་ནད་གཞི་འདི་ག་དེམ་ཅིག་འདུག་ག་ག་ཏེ་ས་གོ་ནང་ལས་ཕར་འདུག་ག་ཨ་ནི་ཧ་གོ་དགོ་པས་ཟེར་ནི་འདི་གིས་ང་བཅས་ཀྱི་མར་འོག་ལུ་གསོ་བའི་གི་ལས་བྱེདཔ་HA ནཱ་བུ་ག་ར་གིས་མཁྱེན་ལགས། གཟིགས་བཞུགས་མི་འདི་ཚུ་གིས་HA ཡོད་པ་ལགས། རང་རང་གི་གཡུས་སྒོ་ནང་ལས་ཕར་རང་རང་གི་ས་གོ་ནང་ལས་ཕར་HA འདི་ཚུ་ཨ་ནི་HA ཧ་ལམ་60དེ་ཅིག་ལུ་ང་བཅས་ཀྱིས་ཨ་ནི་ལས་བྱེད་ཡོན་ཏན་འདི་བྱིན་ཚར་ཡི་ལགས། སེམས་ཁམས་ཀྱི་ནད་གཞི་ཝ་དེ་ཅིག་སྦེ་མི་ཅིག་འོངམ་ཝ་གནམ་མེད་ས་མེད་མགུ་ཏོ་ནང་འདྲེན་མ་ཚུགས་ཟེར། སྨན་ག་ཅི་ཟ་རུང་མི་དྲག་པས་ཟེར་བ་ཅིན་ཝ་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་དབྱེ་ཞིབ་འབད་ནི་གི་ལགས། ཨ་ནི་ཡོན་ཏན་འདི་ཏེ་ང་བཅས་ཀྱིས་སྤྲོད་ཚར་ཡི་ལགས། ད་ད་རེས་ཀྱི་ལོ་གཉིས་ཀྱི་ནང་འཁོད་ནང་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་གསོ་བའི་གི་ལས་བྱེདཔ་ཡོད་ཚད་ཅིག་ལུ་ཨ་ནི་གི་ཡོན་ཏན་འདི་ཕུལ་ནི་ལགས་ཧེ་མ་ར། ད་ཨ་ནི་གི་ཝ་ཡང་མགུ་ཏོ་འདི་དྲག་ནི་ར་མིན་ནུག། སེམས་ཁམས་ཀྱི་ནད་གཞི་ཅིག་འོང་ནི་མས་ཟེར་བ་ཅིན་དེ་ལས་ཡར་བཏང་གེ་ནི་ཟེར་སྒང་ལས་ང་བཅས་ཀྱི་རྫོང་ཁག་གི་སྨན་ཁང་ནང་ལུ་ལགས། རྫོང་ཁག་གི་སྨན་ཁང་ནང་ལུ་ཏེ་ད་ཅི་ནཱ་ལས་གོང་ལས་ཞུ་དོ་བཟུམ་སྦེ་ཀི་ལི་ནི་ཀཱལ་ཀའུན་སི་ལར་ལགས། ཀི་ལི་ནི་ཀཱལ་ཀའུན་སི་ལར་ཟེར་མི་འདི་ཚུ་སྦྱོང་བརྡར་འདི་ང་བཅས་ར་ནཱ་KGUMS་ནང་ལུ་འབད་དོ་ལགས། ཨ་ནི་འདི་ཚུ་པོསཊ་འབད་དེ་གི་ཡོད་པས་ལགས། ཨིན་མས་ག་ལགས། ད་ཨ་ནི་འདི་ཚུ་གིས་ཝའི་ཁྱོད་ཀྱི་ནད་གཞི་འདི་ཏེ་ཨ་ནི་ཨིན་མས་ཟེར་མི་ཅིག་ལགས། ད་ཅི་ནཱ་གསུངས་ཏེ་ཌི་པི་རེ་ཤཱན་ཨིན་མས་ཨེང་ཛའི་ཊི་ཨིན་པས་ཟེར། ཨ་ནི་སྦེ་ད་ཨ་ནི་གི་སྨན་བཅོས་འདི་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་དེ་ལས་ཁོང་གིས་སྦེ་དབྱེ་ཞིབ་འབད་ཞིནམ་ལས་ཏེ་ཡར་སའི་ཀི་ཡ་ཊིསཊ་ལུ་རི་ཕར་འབད་འབད་ལགས། ཨ་ནི་ཨིན་ལགས། ད་ང་བཅས་ཀྱིས་ག་ར་ཡར་སའི་ཀི་ཡ་ཊིསཊ་འདི་ལུ་མཁས་མཆོག་འདི་ལུ་བཏང་སྡོད་པ་ཅིན་ཏེ་ང་བཅས་ཀྱིས་མི་བདག་འཛིན་འབད་མི་ཚུགས་ལགས། ནཱ་གིས་གསུངས་དོ་བཟུམ་སྦེ་གནམ་མེད་ས་མེད་ལ་ལུ་ལུ་འདི་ཕར་ལས་ནཱ་འོང་ནི་གི་དཀའ་ངལ་འོང་ལགས། སྨོ་ཤིག་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་མར་པ་རའི་མ་རི་ལེ་ཝེལ་ནང་འདི་ང་བཅས་ར་གི་གསོ་བའི་གི་ལས་བྱེདཔ་འདི་ཚུ་ལུ་ཡོན་ཏན་ཐེབས་སྤྲོད་དེ་གིས་སྦེ་ཏེ་ཞབས་ཏོག་འདི་ཨ་ནི་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཡོན་ཏན་འདི་ཐེབས་ཕུལཝ་ད་ལུ་ད་ལ་ལུ་གིས་ད་ང་བཅས་ར་ནཱ་རྒྱལ་ཁབ་ནང་འབདཝ་འདྲས་སྨོ་སྦྱོང་བརྡར་ག་ཏེ་འབདཝ་ཨིན་ན་ཟེར་ཐུགས་བསམ་བཞེས་བཞུགས་ལགས། ད་ཨ་ནི་འབདཝ་ད་ལུ་ང་བཅས་ཨ་ནི་ཡོན་ཏན་ཐེབས་འདི་ག་ཏེ་ལུ་ཕུལ་དོ་ཟེར་བ་ཅིན་ད་ང་བཅས་ར་རྒྱ་གར་གཞུང་གི་གཡུས་ཁ་ལུ་ཨིན་སི་ཊི་ཊིའུཊ་ནིམ་ཧེནསི་ཟེར་མི་ཅིག་ཡོད་ལགས། ནིའུ་རོ་སའེནསི་ཨིན་སི་ཊི་ཊིའུཊ་ལགས། ད་ཨ་ནི་འདི་ང་བཅས་ར་འཛམ་གླིང་ཚོགས་པ་གིས་ལགས། འཛམ་གླིང་གི་ཚོགས་པ་WHO་གི་རེ་ཀོག་ནའིཛཌ་ཨིན་སི་ཊི་ཊིའུཊ་ཨ་ནི་ནང་ལུ་ནིམ་ཧེནསི་ནང་ལུ་སྦེ་ཏེ་ང་བཅས་ཀྱིས་ཏེ་ཨ་ནི་ཞབས་ཏོག་འདི་ཕུལ་དོ་ལགས། ད་ནཱ་ལས་ཕར་ལོ་གཉིས་ཀྱི་ནང་འཁོད་ནང་ང་བཅས་ཀྱི་དམིགས་གཏད་འདི་འབད་བ་ཅིན་ཏེ་མར་པ་རའི་མ་རི་ཧེལཐ་ཀེར་ང་བཅས་ར་གི་HA་ག་ཏེ་ར་འབད་རུང་འདྲ་ལགས། ལུ་ན་ན་སག་སྟེང་ག་ཏེ་འབད་རུང་ར་མར་གྱི་HA་འདི་ཚུ་གིས་ང་བཅས་ར་སེམས་ཁམས་ཀྱི་ནད་གཞི་གི་དབྱེ་ཞིབ་འདི་ལེགས་ཤོམ་སྦེ་འབད་ཚུགས་པའི་གི་ཏེ་ལྕོགས་གྲུབ་བཟོ་ནི་གི་དམིགས་གཏད་འདི་ཨ་ནི་གུ་བཞག་སྟེ་གིས་སྦེ་ཏེ་ད་ལྟོ་ཕྱག་ལཱ་གནང་མི་གང་ཡོད་ཟེར་ཞུ་ནི་སྦེ་ཨིན། ལགས་སོ། གཅིག་འདི་ནཱ་དྲག་ཤོས་ཀྱིས་དེ་སྦེ་ར་གསུངས་མི་ཨིན་པས་ལགས། འཛམ་གླིང་ར་ད་ལྟོ་རྐྱངམ་ཅིག་གཉིས་སོང་མས་ཟེར་སེམས་ཁམས་ཀྱི་ནད་གཞི་ཟེར་མི་འདི། ད་ང་བཅས་ར་གིས་བལྟ་སྟེ་འབད་རུང་སེམས་སྐྱོ་མི་ལོ་ཧ་གད་ལང་མི་ལོ་ཟེར་མི་ཚུ་འདི་འདི་ད་ར་གི་རང་བཞིན་ཅིག་ཨིན་ཟེར་མནོ་བསམ་བཏང་མི་ཨིན་པས་ཟེར། ཨ་ནི་འབདཝ་ད་ད་རེས་མི་སྡེ་ནང་ལུ་ང་བཅས་འབྲུག་རྒྱལ་ཁབ་ཀྱི་རྫོང་ཁག་20ཟེརཝ་འབད་ནི་མིན་འདུག། རྒེད་འོག་205ཟེརཝ་འབད་ནི་མིན་འདུག། དེ་ཚུ་ནང་ལས་ཕར་འགྱོ་གཟིགས་སྐོར་རེ་གནང་གསུང་གྲོས་རེ་གནང་ནི་གི་གོ་སྐབས་ཐོབ་འབདཝ་ད་ང་བཅས་ཀྱི་ཚ་གྱང་ལང་མི་འདྲཝ་དེ་ལས་སེམས་སྐྱོ་མི་འདྲཝ་དེ་ཚུ་མི་ཚུ་གིས་འདི་སེམས་ཁམས་ཀྱི་ནད་གཞི་ཨིན་ཟེར་བའི་གི་ངོས་ལེན་རེ་གནང་ནི་འདུག་ག་ལགས། ད་མ་པ་སེམས་ཁམས་ཀྱི་ནད་གཞི་འདི་ང་བཅས་ར་བལྟ་བ་ཅིན་ཨིང་སྐད་ནང་འབད་བ་ཅིན་ཨ་ནི་སི་པེག་ཊ੍రམ་ཟེར་སྨོ་ལགས། སི་ཀེལ་བཟུམ་ཅིག་སྦེ་འབད་བ་ཅིན་ཨ་ནི་པེན་བཟུམ་ཅིག་འབད་བ་ཅིན་ཏེ་སེམས་ཁམས་ཀྱི་ནད་གཞི་འདི་ག་ར་ཨ་ནི་ནང་ཁོངས་ནང་ཚུད་ནི་མས་པ་ལགས། གཅིག་འདི་གནམ་མེད་ས་མེད་སེམས་དགའ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་མི་འདི་དང་ཏེ་ཨ་ནི་འདི་མལ་ཆ་ནང་ལས་ར་རོགས་མ་ཚུགས་པའི་གི་སེམས་ཁམས་ཀྱི་ནད་གཞི་ཡོད་པ་ལགས། སྨོ་ཤིག་ལགས། ལ་ལུ་ཕྱག་ལཱ་ཆོས་ལོག་སྦེ་ཕམ་གྱིས་བདག་འཛིན་འབད་མ་ཚུགས། ཁྱིམ་ནང་བཟའ་ཚང་གིས་བདག་འཛིན་འབད་མ་ཚུགས་མི་ཨ་ནི། ད་ཨ་ནི་སྦུག་ན་གི་འདི་ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་སྦུག་ན་སྡོད་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་ནང་ལུ་རྩ་བ་ར་ཧེ་མ་ར་ཝའི་ཨ་ནི་འདི་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་ལགས། ད་ཨ་ནི་ག་ར་ལུ་སྨན་བཅོས་དགོ་ག་ཟེར་བ་ཅིན་མི་དགོ་པ་ལགས། སྨོ་ཤིག་ལགས། ཏེ་སྨན་གྱི་རིགས་རྣམས་སྨན་ལས་བརྟེན་ཏེ་གི་བཅོ་ཁ་འབད་ཚུགས་མི་འདི་ཨ་ནཱ་ལུ་ལགས། སྨོ་ཤིག་ལགས། མ་པ་ལས་ར་ཕྱག་ལཱ་ཆོས་ལོག་ཐལ་མི་ཨ་ནི་སྨན་གྱི་བཅོ་ཁ་འབད་ནི་གི་མས་ག་ལགས། ཨ་ནི་ནང་ཁོངས་ནང་འདི་ཝའི་ཁྱད་མེད་སྨ་རེ། བཏུབ་ཁྱད་མེད་ཁྱོད་ཚ་གྱང་མ་ལང་སྨ་རེ་ཟེར་སླབ་མི་ཅིག་ཐོན་རུང་འདི་གིས་གནམ་མེད་ས་མེད་ཕན་པ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་མས་ག་ལགས། ད་ཨ་ནཱ་འདི་ག་ནི་འབད་མི་དགོ་པས་ཏེ་སྨོ་ཤིག་ལགས། བི་ཀོཛ་ཨ་ནཱ་འདི་རུང་ཀོན་ཊེནཊ་མེད་པ་ཏེ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་འབདཝ་ད་ལུ་ཏེ་བསླབ་བྱ་བྱིན་ཐངས་འདི་མ་འདྲཝ་མ་འདྲཝ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་བསླབ་བྱ་འདི་ཏེ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཀ་རི་ཀུ་ལམ་ཟེར། ད་ཨ་ནི་ཌི་ཛའིན་འབད་ཞིནམ་ལས་ཏེ་རུང་མཁས་མཆོག་འདི་ཚུ་ལུ་ཡོན་ཏན་འདི་ཨ་ནི་སྤྲོད་དེ་གི་སྦེ་ཡོད་པས་ལགས། ད་དཔེ་འབད་བ་ཅིན་ད་རེས་ཤེས་རིག་ལྷན་ཁག་གིས་རུང་ཕྱག་ལཱ་སྦོམ་སྦེ་མཛད་དོ་ལགས། ཀའུན་སི་ལར་འདི་ཚུ་ལགས། ཨ་ནི་འདི་ཚུ་ནང་ལུ་སློབ་གྲྭ་ནང་ལུ་ཝའི་ཨ་ལུ་འདི་སྟབས་བདེཝ་མ་བདེཝ་ཅིག་ཐོན་འབད་བ་ཅིན་ཝའི་འདི་ནང་ལུ་རིསཀ་ཅིག་མིན་ནུག་ག་སྨོ་ཟེར། ཉེན་ཁ་ཅིག་མིན་ནུག་ག་སྨོ་ཟེར། རང་སྲོག་རང་གཅད་ནི་གི་ཉེན་ཁ་ཅིག་མིན་ནུག་ག་སྨོ་ཟེར་མི་གི་ཨ་ནི་གི་སློབ་དཔོན་འདི་ལུ་ཨ་ནི་ཡོན་ཏན་འདི་བྱིན་དགོ་པས་པ་ལགས། ད་ནི་གི་ཨིན་མས་ག་ལགས། ད་སི་ཀུལ་ནང་ལུ་སློབ་གྲྭ་ནང་ལུ་ཨ་ལུ་ཅིག་འོང་ག་ནི་མེད་ཁོ་བློ་ཡང་མ་སླབ་ཁུ་སིམ་སི་སྦེ་སྡོད་མིག་ཏོ་ཡང་ཡར་མ་བལྟ་ཨ་ནི་སྦེ་སྡོད་པ་ཅིན་སློབ་དཔོན་འདི་གིས་ཚ་གྱང་བཞེས་དགོ་ཟེར་ཨིན་ལགས། ཝའི་ཨ་ནི་ཨ་ལུ་འདི་སྟབས་མ་བདེཝ་ཅིག་ཐོན་སོང་མེན་ན་ཟེར་མི་ཅིག་སྨོ་ཤིག་ལགས། ཨ་ནི་ལྟ་ནི་གི་དོན་ལས་ད་ང་བཅས་ར་འབད་བ་ཅིན་ཊེ་ཕིག་ལའིཊ་བཟུམ་སྦེ་སྨོ་ལགས། ག་ཅི་ཨིན་ན་ཨ་ནི་གི་སྦྱོང་བརྡར་འདི་བྱིན་དགོ་པས་པ་ལགས། ཏེ་ཨ་ནི་རུང་མ་པ་ཤེས་རིག་ལྷན་ཁག་གིས་གནམ་མེད་ས་མེད་འཆར་གཞི་སྦོམ་སྦེ་བརྩམས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ ལགས། གཅིག་འདི་ང་བཅས་ར་ཞབས་ཏོག་འདི་ཐེམ་ཐད་ཁ་ལས་ཕར་ཕུལ་དགོ་པ་ཅིན་མ་གཞི་གསོ་བའི་གི་ལས་བྱེདཔ་འདི་ཚུ་སྦྱོང་བརྡར་གནང་དོ་ཟེར་དྲག་ཤོས་ཀྱིས་འདི་གསུངས་དེས་ལགས། ཨིན་རུང་ལ་ལུ་ཅིག་ནང་ལུ་གཞུང་མིན་ལས་ཚོགས་འབད་རུང་གཙུག་སྡེ་ཁག་འབད་རུང་གཞུང་འབད་རུང་ལ་ལུ་ཅིག་ནང་ལུ་གཞི་མི་མང་གི་ཞབས་ཏོག་འདི་མ་བཏུབ་བཏུབ་སྦེ་ཕུལ་ནི་གི་དོན་ལུ་རྫོང་ཁག་གི་གནས་ཚད་ཁ་ལས་ཕར་ངོ་ཚབ་རེ་བཏོན། རྒེད་འོག་གི་གནས་ཚད་ཕར་ལས་ངོ་ཚབ་རེ་བཏོན། ངོ་ཚབ་ཚུ་གིས་མཉམ་འབྲེལ་འབད་དེ་གིས་སྦེ་ཕྱག་ལཱ་གནང་མི་ལེ་ཤ་འདུག་ལགས། ཨ་ནི་འབདཝ་ད་པདྨ་ལྟེ་བ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཐབས་ཤེས་རེ་བཏོན་དོ་ག་ཟེར། ལགས་ལགས་ལགས། ད་ང་བཅས་ཀྱི་ཧོངས་ལས་འབད་བ་ཅིན་ཏེ་ང་བཅས་ལུ་ད་རུང་ང་བཅས་ར་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ལས་ར་ལོ་གཉིས་དེ་ཅིག་ཡར་སོ་ཡི་ལགས། འགོ་བཙུགས་ཏེ་གིས་ད་གནམ་མེད་ས་མེད་གཙུག་སྡེ་རྙིངམ་མེན་ལགས། ང་བཅས་ར་ལོ་གཉིས་ད་ང་བཅས་ར་གཙུག་སྡེ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་ཐུགས་ལས་འཁྲུངས་འཁྲུངས་མི་གི་གཙུག་སྡེ་ཅིག་འབདཝ་ད་ལུ་འདི་ནང་ལུ་དང་པ་ར་རུང་བཀའ་འདི་ཏེ་ང་བཅས་ག་དེ་དྲག་དྲག་ཅིག་གནམ་མེད་ས་མེད་མི་མ་མང་མང་གྱངས་ཁ་མ་མང་མང་དེ་འབདཝ་ལཱ་འདི་ག་དེ་དྲག་དྲག་ཅིག་སྤུས་ཚད་ལྡན་ཏེ་སྦེ་འབད་དེ་འབདཝ་གྱངས་ཁ་གནམ་མེད་ས་མེད་མ་མང་ཟེར་སྨོ་ལགས། ཏེ་ང་བཅས་ཀྱི་ཧོངས་ལས་འདི་ག་དེ་དྲག་དྲག་ང་བཅས་བསམ་བཟུམ་སྦེ་ཨིན་ལགས། ཨོ་ད་ང་བཅས་ར་གི་ངོ་ཚབ་བཏོན། ང་བཅས་པདྨ་ལྟེ་བ་གི་ངོ་ཚབ་ཨིན་ཟེར་རྫོང་ཁག་རེ་རེ་ནང་རྫོང་ཁག་20ནང་ལགས། རྒེད་འོག་205ནང་དེ་སྦེ་བཏོན་ནི་མེན་མས། ང་བཅས་ཀྱི་ཧོངས་ལས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ག་དེ་དྲག་དྲག་ཅིག་མཉམ་འབྲེལ་གྱི་ཐོག་ལས་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་ལགས། ད་ཅི་ཞུ་དོ་བཟུམ་སྦེ་ཨིན་ལགས། གསོ་བ་ལྷན་ཁག་གིས་འབད་བ་ཅིན་ཏེ་ང་བཅས་ར་ཨོའི་སེམས་ཁམས་ཀྱི་ནད་གཞི་འདི་ནད་གཞི་ཅིག་ཨིན་སྨ་རེ་ཟེར་སྨོ་ལགས། ཞབས་ཏོག་བྱིནམ་ད་གཅིག་ཁར་བྱིན་དགོ་ཟེར། ཨིང་སྐད་ནང་འབད་བ་ཅིན་ཨིན་ཊི་གི་རེ་ཊེཌ་སྨོ། ཨ་ནི་བྱིན་ནི་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ང་བཅས་ག་དེ་དྲག་དྲག་ཅིག་གསོ་བའི་ལྷན་ཁག་དང་གཅིག་ཁར་མེན་ལགས། ཏེ་ང་བཅས་ཀྱིས་ངོ་ཚབ་བཙུགས་ཏེ་སྡོད་པ་ཅིན་ཏེ་ང་བཅས་ཀྱིས་བཙུགས་མི་ཚར་ལགས། ཕྲང་ཞུ་གེ། ད་ཨ་ནི་འབདཝ་ད་ལུ་ད་ཤེས་རིག་ལྷན་ཁག་ནང་ལུ་ད་དེ་ཅིག་སྦེ་སི་ཀུལསི་ནང་ལུ་སྟབས་མ་བདེཝ་ཐོན་པ་ཅིན་སྨོ་ལགས། ད་རང་སྲོག་རང་གཅེས་གཅེས་མི་མང་ཤོས་ཅིག་ང་བཅས་ར་སློབ་གྲྭ་ནང་ཡོད་ལགས། ད་ཨ་ནི་འབདཝ་ད་ལུ་ཨོ་སློབ་གྲྭ་ནང་ལུ་འབད་དགོཔ་འདུག་སྨ་རེ་ཟེར། ཨོ་དེ་ནང་ལུ་མཁས་མཆོག་ཡར་འབག་འོང་དགོ་པས་ཟེར། ཕྱི་ཁ་ལས་མཁས་མཆོག་འབག་འོང་ན་ཟེར། ང་བཅས་ཀྱིས་ག་དེམ་ཅིག་རྒྱབ་སྐྱོར་འབད་ཚུགས་ཚུགས་ཅིག་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ཞིནམ་ལས་དེ་ནང་ལུ་ཨོ་འདི་སེམས་ཁམས་ཀྱི་ནད་གཞི་སེམས་ཁམས་ཀྱི་ནད་གཞི་ལས་བརྟེན་ཏེ་གིས་འབྱུང་མི་གི་སྟབས་མ་བདེཝ་ཅིག་མེན་པ་ལགས། ཨ་ནི་ག་དེ་སྦེ་སེལཝ་དྲག་ག། བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་སེལ་ནི་མ་གཏོགས་ཅིག་ཏེ་ང་བཅས་ར་གི་ངོ་ཚབ་བཏོན་འབད་བ་ཅིན་ཏེ་ང་བཅས་ཡུལ་ཕྱི་ཁ་ལས་གསོ་བའི་ལྷན་ཁག་ཤེས་རིག་ལྷན་ཁག་ག་ཡང་ང་བཅས་ཡར་ལས་ལགས། ཨ་ནི་ང་བཅས་ཀྱི་ཨ་ནི་འཆར་གཞི་མེད་ཟེར་ཞུ་ནི་སྦེ་ཨིན་ལགས། ཐེམ་ཐེ་ཁ་ལས་ཕར་ངོ་ཚབ་མེད། ངོ་ཚབ་མེད་ཟེར་ཞུ་ནི་སྦེ་ཨིན་ལགས། ཞབས་ཏོག་འདི་རྣམ་པ་སྣ་ཚོགས་ཡོད་ཟེར་ལགས། ཞབས་ཏོག་འདི་ག་དེ་དྲག་དྲག་ཅིག་ལེགས་ཤོམ་སྦེ་ཕུལ་སྨོ་ལགས། ཏེ་ཨ་ནི་སྦེ་བལྟ་བ་ཅིན་གྱངས་ཁ་ལས་བལྟ་བ་ཅིན་ང་བཅས་ར་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་ལགས། ལགས། གནམ་མེད་ས་མེད་ཐེམ་ཐེ་ཁ་ལས་ཕར་ངོ་ཚབ་ཕུལ་ཨ་ནི་བཞག་དགོ་པའི་གི་གནས་སྟངས་ར་མེན་པ་ལགས། ལགས། སྨོ་ལགས། མི་འབུམ་བདུན་དེ་ཅིག་ལས་བརྒལ་མིན་འདུག་ལགས། བཀའ་དྲིན་ཆེ། དེ་ནང་ལས་སྟབས་མ་བདེ་མི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་1ཡང་མེད་ལགས་ད་ལྟོ། ལགས། སྨོ། ཨ་ནི་འབད་བའི་སྒང་ལས་འདི་མི་གི་མི་སྟོབས་ར་གནམ་མེད་ས་མེད་མེད་པ་ལགས། ད་ཨ་ནི་འབད་ནི་འདི་གིས་ཐེམ་ཐེ་ཁ་ལས་ཕར་འགྱོ་ནི་གི་གནམ་མེད་ས་མེད་ང་གིས་འབད་བ་ཅིན་ཨ་ནི་མི་མཇལ་ཟེར་ཞུ་ནི་སྦེ་ཨིན། ཐབས་ཤེས་ཅིག་སྦེ་མི་མཇལ་ཟེར། བཀའ་དྲིན་ཆེ་ལགས། བཀའ་དྲིན་ཆེ། གཅིག་འདི་གཙུག་སྡེ་འདི་ད་རེས་གཞི་བཙུགས་གནང་སྟེ་གིས་སྦེ་ལོ་གཉིས་དེ་ཅིག་འབད་མ་འགྱོ་ཡི་ཟེར་ལགས། དམིགས་གཏད་དང་དམིགས་ཡུལ་འདི་གནམ་མེད་ས་མེད་སྦོམ་འདུག། འཆར་སྣང་སྦོམ་འདུག་ཟེར། འདི་ཚུ་སྒྲུབ་དགོ་པ་ཅིན་ད་རེས་གཙུག་སྡེ་གསརཔ་སྦེ་ཕྱག་ལཱ་གནང་། ཞབས་ཏོག་གི་དབྱེ་བ་ལེ་ཤ་ཡོད་པས། ཞབས་ཏོག་རྣམ་པ་སྣ་ཚོགས་འདི་ནང་ཡོད་པས། འབདཝ་ད་ཞབས་ཏོག་ཕུལ་བའི་གི་རིམ་པ་ནང་འབད་རུང་ཕྱག་ལཱ་གནང་ཐངས་ཀྱི་རིམ་པ་ནང་འབད་རུང་དཀའ་ངལ་དང་སྟབས་མ་བདེཝ་གདོང་ལེན་རེ་ག་ནི་ཡང་མི་འབྱུང་པས་ག་ཟེར། ལགས་ལགས་ལགས། ད་དཀའ་ངལ་མེད་གདོང་ལེན་མེད་ཟེར་སླབ་པ་ཅིན་ཤོབ་ཨིན་ལགས། དཀའ་ངལ་ཡང་འོང་གདོང་ལེན་ཡང་འོང་ལགས། དེ་འབདཝ་ལུ་ང་བཅས་ལུ་ག་ཅི་ཡོད་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ལགས། མང་ཤོས་ཅིག་སེམས་ཁམས་ཀྱི་ནད་གཞི་ཨིན་མས་ཟེར་ད་ཕྱག་ལཱ་ཆོས་ལུགས་ཀྱི་ནད་གཞི་ཨིན་མས། སེམས་ཁམས་ཀྱི་ནད་གཞི་ཟེར་ང་ལས་ད་ཅི་ང་སླབ་དོ་བཟུམ་སྦེ་ག་གིས་གནམ་མེད་ས་མེད་ཅིག་ཡ་འབད་མ་བཏུབ། འཆར་གཞི་ལེགས་ཤོམ་སྦེ་བརྩམ་མ་ཚུགས། ཨ་ནེ་སྦེ་བཞག་བཞག་པའི་གི་རྒྱལ་ཁབ་དཔེ་སྟོན་པ་ཅིན་སྟོན་ནི་མི་ཚར་ལགས། ལྕགས་ཚེ་ཡོད་ལགས། ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱིས་སླབ་སླབ་པའི་བློ་མེན། འཛམ་གླིང་གི་ཡིག་ཆ་འདི་ཚུ་གཟིགས་པ་ཅིན་ཏེ་གསོ་བའི་གི་སེམས་ཁམས་ཀྱི་འབྲེལ་བ་ཡོད་མི་གི་ཞབས་ཏོག་འདི་ག་ཏེ་ཡོདཔ་ཨིན་ན་ཧིང་སངས་ས་སྦེ་བཀོད་དེ་གི་ཡོད་ལགས། ང་བཅས་ར་འབྲུག་རྒྱལ་ཁབ་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་མནོཝ་མས་ལགས། གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་མ་ཐོནམ་ཅིག་ལས་ར་ཏེ་རུང་མི་དབང་མངའ་བདག་མི་དབང་རྒྱལ་བཙུན་གྱིས་ཏེ་རུང་ཐུགས་ཁ་ལུ་ཝའི་སེམས་ཁམས་ཀྱི་ནད་གཞི་འདི་ག་ཅི་ཅིག་འབད་དགོ་པས་སྨ་རེ་ཟེར་འདི་བྱུང་སྨོ་ལགས། དེ་ལས་འདི་ནང་ལས་ཏེ་ང་བཅས་ར་གཙུག་སྡེ་འདི་འཁྲུངས་འབདཝ་ད་ལུ་ཏེ་ང་བཅས་ར་འདི་གནམ་མེད་ས་མེད་ཨ་ནི་རའིཊ་ཊའིམ་ལགས། ཨིན་མས་ལགས། ཏེ་ཕྱི་རྒྱལ་ཁབ་ནང་ལས་ཕར་འགྱོཝ་ད་མང་ཤོས་ཅིག་ད་སེམས་ཁམས་ཀྱི་ནད་གཞི་ཟེར་ག་ར་འདི་དང་འདྲ་བའི་གི་ཆ་ར་ཕྱོགས་རིས་དང་གི་སྟབས་མ་བདེཝ་ཡོད་སྨོ་ལགས། ཌིསི་ཀི་མི་ནེ་ཤཱན་ཟེར་སླབ་མས། ཨ་ནི་གི་སྟབས་མ་བདེཝ་ཡོད། འབདཝ་ད་ང་བཅས་ར་ནཱ་འདི་ཁྲི་ཐོག་ཁ་ལུ་བཞུགས་པའི་གི་མི་དབང་རྒྱལ་བཙུན་གྱིས་ཝའི་ སྙིང་རྗེ་གི་ཐོག་ལས་སེམས་ཁམས་ཀྱི་ནད་གཞི་ཡོད་མི་འདི་ཚུ་ལུ་ཞབས་ཏོག་དགོ་པས་ཟེར་རྒྱབ་སྐྱོར་འབད་དགོ་པས་ཟེར་གདོང་ཁར་ཐོན་ཏེ་འོངམ་ད་ཏེ་འཛམ་གླིང་ནང་མང་ཤོས་ཅིག་གནམ་མེད་ས་མེད་ཧ་ལསཔ་མས་ལགས། ག་ཅི་སླབ་སྨོ་ཟེར་བ་ཅིན་ཁྱེད་ལུ་འདི་Her Majesty གི་stewardship, leadership ལམ་སྟོན་མི་དབང་རྒྱལ་བཙུན་མཆོག་གིས་གནང་ནི་འདི་གིས་ང་བཅས་ལུ་འདི་ཏེ་ཧ་ལམ་ཅིག་ཏེ་ག་ཅི་ར་འབད་རུང་ལེགས་ཤོམ་འགྱོ་མི་འདི་ཨ་ནི་མེན་ག་ཟེར་མནོཝ་མས་ལགས། ཏེ་རྒྱལ་བཙུན་མོ་རའི་གི་བྱིན་རླབས་ཨ་ནི་མེན་ག་ཟེར་མནོཝ་མས་ལགས། ད་ཨ་རྟག་ར་ལཱ་རེ་འབད་ཨ་ནི་སྦེ་འབདཝ་ད་སྟབས་བདེཝ་མ་བདེཝ་འདི་ཏེ་འདི་བཙུགས་ཏེ་ག་ཅི་ཨིན་ན་འབད་རུང་ཡང་འདི་ཐོན་ཏེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ལགས། ད་overall vision, overall leadership, overall stewardship འདི་ཏེ་ད་རིས་མི་དབང་རྒྱལ་བཙུན་མཆོག་གིས་མཛད་ནི་འདི་གིས་ཏེ་ང་བཅས་ལུ་འདི་ཨ་ཙི་ཙི་ད་ལྟོ་གནམ་མེད་ས་མེད་སྦོམ་སྟབས་མ་བདེཝ་སྦོམ་ད་མ་པ་ལས་འབད་མ་ཚུགས་པའི་གི་འདི་ད་ལྟོ་ང་གིས་མཐོང་ཡང་མི་མཐོང་མས་ཟེར་ཞུ་ནི། ལགས། མི་དབང་རྒྱལ་བཙུན་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གི་གཙུག་སྡེ་ཅིག་སྦེ་འབདཝ་ད་བྱ་བ་ལམ་འགྲོ་ཚུ་ལེགས་ཤོམ་སྦེ་ར་འགྱོ་དོ་ཟེར་ཏེ་བཀའ་གནང་མི་སྦེ་བཀའ་དྲིན་ཆེ་ལགས། ད་ཅི་འདི་དྲག་ཤོས་ཁྱོད་ར་ཧེ་མ་གསོ་བའི་བློན་པོ་སྦེ་བཞུགས་ཅི་ལགས། ད་རེས་སེམས་ཁམས་འཕྲོད་བསྟེན་གྱི་སྔོན་འགོག་འབད་ནི་བཀག་ཐབས་བྱིན་ནི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་གི་འགོ་འཛིན་སྦེ་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་གནད་དོན་འདི་ཚུ་མར་ཕབ་རྐྱབ་གེ་ཟེར་བའི་གི་བཀའ་སློབ་དང་ལམ་སྟོན་རེ་ཡོད་པ་ཅིན་ང་སྐར་མ་གཅིག་གཉིས་ཅིག་གོ་སྐབས་ཕུལ་གེ་ཟེར། ལགས་ལགས། ལགས་ལགས། ང་གི་ཧོངས་ལས་འདི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་གཟུགས་ཀྱི་ནད་གཞི་འདི་དང་སེམས་ཁམས་ཀྱི་ནད་གཞི་འདི་དབྱེ་བ་མ་ཕྱེ་བར་སྦེ་ལགས་གཅིག་ཁར་སྦེ་འགྱོ་ནི་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་གཟུགས་ཁར་ནད་གཞི་ཡོད་པ་ཅིན་སེམས་མི་དགའ་བས་ལགས། སྨོ་ལགས། ད་རིས་ང་ཀེན་སར་ཐོབ་ཅི་ཟེར་སླབ་ད་པ་ཅིན་ང་དྲོ་པ་ལོང་དགོ་མི་མནོ་འོང་ལགས། ད་ཨ་ནི་འབདཝ་ད་ལུ་ཀེན་སར་གྱི་སྨན་བཅོས་འདི་འབདཝ་ད་ལུ་སེམས་ཁམས་ཀྱི་སྨན་བཅོས་འདི་གཅིག་ཁར་གཅིག་ཁར་སྦེ་འགྱོ་ནི་ཡོདཔ་ཅིག་ལགས། ཨ་ནི་ད་ཨིང་སྐད་ནང་འབད་བ་ཅིན་ང་བཅས་ར་integration of mental health into health services ཨ་ནི་འདི་གནམ་མེད་ས་མེད་དཔེ་ལེགས་ཤོམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ། རྒྱལ་ཁབ་གཞན་ཁར་འབད་བ་ཅིན་ཨ་མེ་རི་ཀ་འདྲཝ་ཅིག་ལོ་ཏེ་རྒྱལ་ཁབ་ཡར་རྒྱས་འགྱོ་འགྱོཝ་གི་རྒྱལ་ཁབ་ནང་འབད་བ་ཅིན་དེ་སྦེ་མེད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནཱ་ཡོད། ང་བཅས་ར་གི་གསོ་བའི་གི་ཞབས་ཏོག་འདི་ཨ་ནཱ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ལུ་ད་རིས་འབྲུག་རྒྱལ་ཁབ་འདི་ཆུང་ཀུ་ཅིག་སྦེ་དཔེ་བཟངམ་ཅིག་སྟོན་དགོ་པ་ཅིན་ཏེ་ང་བཅས་ར་ཨ་ནི་ཨིན་ཊི་གི་རེ་ཤཱན་འདི་ལགས། ཨ་ནི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ཏེ་གསོ་བའི་ལྷན་ཁག་དང་གཅིག་ཁར་རྐྱངམ་ཅིག་མེན་པར་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ག་ཅི་སྨོ་ཟེར་བ་ཅིན་མར་ལས་ཡར་སེམས་འདི་སྒྲིང་སྒྲིང་བཟོ་དགོ་པ་ཅིན་མར་ལས་ར་འགོ་བཙུགས་དགོ་པས་ལགས། ཨ་ལུ་འདི་ཆུང་ཀུ་ཅིག་སྒང་ལས་ཁྱད་མེད་སྨ་རེ། མར་བོ་ཏོ་རི་ཡར་སོང་པ་ཨ་ལོ་ཁྱད་མེད་ཡར་ལོང་ཤིག་ལམ་འགྱོ་ཤིག་ཟེར་སྨོ་ཤིག་ལགས། ཨ་ནི་འདི་ང་བཅས་མར་ཆུང་ཀུ་སྒང་ལས་འགོ་བཙུགས་དགོ་པས་མེན་ན་ཏེ་ལགས། ཨོ་ད་ཨ་ནི་ཅིག་ང་བཅས་ཀྱིས་ཨ་ལུ་ཆུང་ཀུ་འདི་ཚུ་ལུ་ཨ་ནི་ཅིག་བྱིན་མ་ཚུགས་པ་ཅིན་དེ་ལས་མར་བོ་ཏོ་རི་སོང་པ་ཅིན་བོ་ཏོ་རི་འདི་ར་སྡོད་འོང་ལགས། ཨོ་ལགས། ཨ་ནི་འབདཝ་ད་ལུ་མར་ལས་ཆུང་ཀུ་སྒང་ལས་ར་བོ་ཏོ་རི་སོང་པ་ཅིན་ཁྱད་མེད་མས་ཨ་ལོ་ཡར་ལོང་ཤིག། ཨོ་འགྱོ་ཤིག་གདོང་ཁར་ཐོན་ཤིག་ཟེར། ཨོ་ཨ་ནི་གའི་ཌེནསི་འདི་ང་བཅས་ཀྱིས་བྱིན་ནི་གི་འབདཝ་ད་ལུ་ད་འཆར་གཞི་འདི་ང་བཅས་ཀྱིས་བརྩམས། ལཱ་འབདཝ་ད་ལུ་ཏེ་ང་བཅས་གཙུག་སྡེ་མ་འདྲཝ་མ་འདྲཝ་དང་གཅིག་ཁར་ད་འདི་གཞུང་མིན་ཚོགས་པ་འབད་རུང་འདྲ་སྒེར་འབད་རུང་འདྲ་ང་བཅས་ར་གཞུང་གི་ལྷན་ཁག་འདི་ཚུ་འབད་རུང་འདྲ་དབང་འཛིན་འབད་རུང་འདྲ་ག་ཅི་ར་འབད་རུང་ར་ང་བཅས་ར་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་པ་ཅིན་ཏེ་དཔེ་གནམ་མེད་ས་མེད་ལེགས་ཤོམ་བཟང་པོ་སྟོན་ནི་གི་ཏེ་གོ་སྐབས་སྦོམ་སྦེ་མཇལཝ་མས་ཟེར་ཞུ་ནི་ལགས་འབྲུག་རྒྱལ་ཁབ་ལུ། ལགས། ལགས། ག་ར་ལགཔ་གཅིག་ཁར་མཐུད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་དཀའ་ངལ་འདི་སེལ་ཚུགས་ཟེར་མཇུག་གི་བཀའ་འདི་གནང་མི་བཀའ་དྲིན་ཆེ་ལགས། པདྨ་ལྟེ་བའི་གི་ཁ་ཐུག་ལས་འཆར་གཞི་ལས་རིམ་ནཱ་ལས་ཕར་གོ་བརྡ་གི་ལས་རིམ་ནཱ་ལས་ཕར་མཉམ་འབྲེལ་གྱི་ལས་རིམ་ཚུ་ལེ་ཤ་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ལགས། དེ་ཚུ་འགྲུབ་མི་ཚུགས་ཟེར་ཏེ་ང་ར་འདི་དོགས་པ་ཅིག་གིས་བཅད་མེད་ལགས། དམ་ཅན་མི་དབང་རྒྱལ་བཙུན་གྱི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གཙུག་སྡེ་ཅིག་ཨིན་པས། དྲག་ཤོས་ཁྱོད་ར་བཟུམ་ཅིག་འབད་རུང་འདི་ནང་ལས་བསགས་ཏེ་གིས་སྦེ་ཕྱག་ལཱ་གནང་མི་ཅིག་འབདཝ་ད་དེ་ཚུ་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར། བཀའ་དྲིན་ཆེ་ལགས། ད་རིས་དུས་ཚོད་བཏོན་བྱོན། བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་རྣམས། དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་རྣམས་ཀྱི་སྐུ་ཚེ་རིང་ཞིང་མཛད་འཕྲིན་དར་ཞིང་རྒྱས་ནི་དེ་བཟུམ་སྦེ་འབྲུག་གི་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་འབྲུག་གསོ་བའི་ལུ་སྡེ་མ་དངུལ་གྱི་འགོ་འདྲེན་ཐོག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྤྱི་ཟླ་དང་པའི་སྤྱི་ཚེས་24ལས་28ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དང་སློབ་དཔོན་གྲོལ་དེ་ལས་བླམ་གནས་བརྟན་ཚུ་དབུ་བཞུགས་ཐོག་འབྱུང་བའི་སྤྱི་མདོས་ཆེན་མོ་ཚོགས་གནང་ནི་ཨིནམ་ལས་དད་ཅན་འབྲུག་མི་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེའི་སྐབས་གསོལ་ཚོགས་དང་གསོལ་ཇ་དེ་ལས་ཕྱག་འགེབས་རེ་དྲང་ནི་ཐུགས་འདོད་ཡོད་པ་ཅིན་7730414དང་1773508དེ་ལས་17644154གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་སྡིངས་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་8ལས་18ཚུན་པདྨ་བཀོད་ཀྱི་སྦས་ཡུལ་དེ་བི་ཀོ་ཊ་དང་བྱ་ཁྱུང་སྐོར་ར་བཀྲ་ཤིས་སྒང་དཀར་བརྗིད་ལྷ་མཚོ་རྟ་ཕ་ཡབ་ཡུམ་ཨོ་རྒྱན་བཞུགས་ཁྲི་ཀིལ་ཡ་རྫོང་དེ་ལས་དགེ་གླིང་ལུ་ཡོད་པའི་ཨམ་ཨེ་ཀ་ཛ་ཏི་གནས་དང་གཞན་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དེ་ལས་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་དགེ་སློང་ཞལ་གྲངས་30ལྷག་ཙམ་གྱིས་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་25ལས་31ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཞིང་སྒྲུབ་ཐེངས་བདུན་པ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17888124ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངེ་གི་སེམས་ཁ་ལུ་རེ་བ་འདི་ར་ངེའི་དམིགས་ཡུལ་འདི་ད་ལྟོ་རྐྱངམ་ཅིག་མེན་པར་མ་འོངས་པ་ལུ་ཡང་སྟབས་བདེ་ཏོག་ཏོ་སྦེ་བཞག་ནི་འདི་ཨིན། ང་ར་ཕམ་ཡང་ཅིག་ཨིན་པའི་ཁར་སྒེར་སྡེ་ནང་ལཱ་འབད་མི་ཨིནམ་ལས་ང་ར་ལུ་དངུལ་འབྲེལ་གྱི་ཉེན་སྲུང་གཞན་ལུ་ཡོད་དོ་བཟུམ་སྦེ་མེད། དེ་འབདཝ་ལས་ང་ར་དང་ངེའི་དམིགས་ཡུལ་གྱི་མ་འོངས་པ་གི་དོན་ལུ་རང་མགོ་རང་འདྲོངས་དངུལ་འབྲེལ་གྱི་ཉེན་སྲུང་འཕྲོ་མཐུད་དེ་ཡོདཔ་ཅིག་བཟོ་ནི་ཨིན། ང་བཅས་ཀྱི་NPPF Private Provident Fund གི་སྐོར་ལས་ཏེ་ང་ར་ནཱ་ལས་ཕར་ཏེ་ཞུ་ནི་གི་གོ་སྐབས་ཐོབ་པས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ད་Private Provident Fund འདི་གིས་ཏེ་ང་བཅས་ར་དགོངསམ་ཞུ་བའི་ཤུལ་ལུ་ཏེ་རང་གི་དངུལ་འབྲེལ་ ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་ཀྱིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནིའི་དོན་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་བཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། Kuzuzangpo and a very warm welcome to the English News Bulletin with me, Kipchu. First, the headlines. His Holiness the Je Khenpo administers a week-long Sangye Menla Drupchen at Lhuentse. Stock transactions grow almost tenfold since 2018, driven by mCAMS app and financial literacy efforts. And double victory for Bhutan at Kho Kho World Cup 2025. Men's team defeat Brazil, while women's team win against Germany. His Holiness the Je Khenpo is presiding over the sixth Medicine Buddha or Sangye Menla Drupchen along with 200 monks at the Namdroling Gyaltsuen Dratshang in Lhuentse starting today. The week-long spiritual practice is conducted every year for the well-being of His Majesty the King and the nation. A Medicine Buddha Thonte will also be unfurled at the closing event on Tuesday. Additional token counters and expanded token areas in key departments equipped with token dispenser machines have brought much relief to patients visiting the Jigme Dorji Wangchuck National Referral Hospital in Thimphu. They no longer have to wait in long queues for hours to get tokens. However, some patients said while the token issuing system has improved, the lack of adequate doctor chambers remains a concern. At 7:30 a.m., patients are now relaxing, a stark contrast to the past when crowds used to fill the area lining up for tokens. The phlebotomy department has seen the most significant improvement, doubling its patient intake from around 200 to over 400 daily with five new token counters. The department now operates 10 counters for blood, excreta and sputum sample extraction. Token distribution starts at 7:30 a.m. and continues until 1:30 p.m., ensuring no patients are sent home if they arrive within that period. The hospital has also enhanced the laboratory infrastructure and increased staff in the phlebotomy department. The medical department and general outpatient department, OPD, also have an additional token counter each. The previous space was very small and the large crowds made it feel cramped and uncomfortable. We had to lay down our health books just to mark our position, as standing for longer periods was tiring. Now, there are more counters, more space and chairs to rest in. It is much more comfortable. It used to be such a challenge to come early in the morning and stand in line for a token. Now it's much easier. We can simply collect our tokens from the dispenser and then relax outside in the sun while waiting for our turn. However, some patients raised concerns that while the number of token counters has increased, the number of doctors remains unchanged. The facility has improved a lot and has become much more convenient, especially for older people like us. However, with the ongoing improvements to the infrastructure, we would be grateful if more doctors could be available to meet the growing demand. སོ་སོ་ལེགས་ཤོམ་སྦེ་བཙུགས་ཚུགསཔ་ཅིག་ཡོད་པ་ཅིན་ང་བཅས་མི་སེར་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ཨིན་ལགས། Hospital officials acknowledged these concerns, noting that efforts are underway to address them by adding doctor chambers in the general OPD, which sees the most number of patients. ཌོག་ཊར་གྱི་གྱངས་ཁ་འདི་ལངམ་སྦེ་ཡོད་ཟེར་ཞུ་ནི་སྦེ་ཨིན། We have enough doctors at the hospital. What we need now are additional chambers for them. We have already identified the areas for expansion and plan to install three new chambers. We are working on it and expect to have everything completed within a month. ཟླ་གཅིག་གི་ནང་འཁོད་ལུ་ཨ་ནི་ཨེ་ཌི་ཤ་ནཱལ་ཅེམ་བར་འདི་བཟོ་ཚུགས་ནི་གི་རེ་བ་ཡོད། Once the new chambers are ready, the hospital aims to ensure that all patients receive treatment. In the dental department, however, the situation is different. The medical superintendent said that each dental patient typically requires about an hour with the doctor due to the serious nature of cases in Bhutan, making it challenging to reduce waiting times. At present, there are no plans to add new token counters or doctor chambers in other departments. Namgay Dem, BBS News. A 66-year-old woman died in a house fire at Bachu village of Chhukha's Ketana Gewog yesterday. The incident occurred around 11 p.m. Neighbors rushed and pulled her from the flames, but she later succumbed to her injuries on the way to the hospital. According to sources, the woman was alone in the house and was asleep when the fire broke out. The fire engulfed the two-story house, destroying all belongings. It is suspected to have started from the kitchen. His Majesty's Semtso Fund and the district's disaster relief package were handed over to the victim's family. Now, Sonam Norbu, who was convicted of voluntary manslaughter concerning the death of 24-year-old Namgyal Dolkar, has appealed against the Thimphu District Court's judgment passed last month. The appeal was made to the district court last week. The court found Sonam Norbu guilty of voluntary manslaughter and sentenced him to nearly 15 years in prison. Tashi Dekar reports from the incident site. The appeal was made on the grounds that the judgment passed by the district court last month was unreasonable and the Office of the Attorney General, OAG, could not prove the charges beyond reasonable doubt. The appellant party argues that the OAG could not prove to the court the charges of either murder or voluntary manslaughter against Sonam Norbu. 2 days ago, the OAG appealed to the High Court, charging 39-year-old Sonam Norbu with murder. The OAG stated that the facts of the case, the convict's conduct, and circumstantial evidence point to the presence of premeditated malice. During the trial at the Thimphu District Court, OAG also charged Sonam Norbu with murder. However, the court convicted him of voluntary manslaughter, a second-degree felony, due to a lack of sufficient evidence to prove the murder charge. The incident took place in August 2023, when the body of 24-year-old Namgyal Dolkar was found almost half a kilometer downstream of Khariphu Bridge in Thimphu, a day after she went missing. Police suspected foul play due to the presence of strangulation marks on the deceased neck and hands. Police arrested Sonam Norbu after he was found as the last person the deceased talked to over the phone leading up to the district court's trial. This is the bridge here in Khariphu in South Thimphu, the site where, according to Sonam Norbu's confession, the late Namgyal Dolkar allegedly died after jumping off it. According to district court's judgment, Sonam Norbu and the deceased had driven to this area, a location they frequently visited. During the trial, Sonam Norbu described an argument that escalated into physical altercation, during which the late Namgyal Dolkar allegedly struck him. He claimed to have restrained her by placing his hands around her neck, but released her after she supposedly calmed down. Sonam Norbu further stated that the deceased then exited the car, threatened to jump, and ultimately jumped off the bridge. In a state of panic, Sonam Norbu had allegedly fled the scene without alerting authorities and returned home to his wife. Tashi Dekar, BBS News. Now, the Royal Securities Exchange of Bhutan, RSEBL, is seeing an increase in stock market participation. The stock market recorded more than 25,000 transactions last year. This means investors have bought and sold stocks over 25,000 times. It is a 30% increase compared to 2023. The surge is attributed to improved accessibility to the stock exchange market through the mCAMS app and ongoing efforts to promote financial literacy. Since the introduction of mCAMS app in 2018, stock trading activities have steadily increased. The stock market recorded just over 2,600 transactions in 2018, and by 2024, the number has surged to more than 25,000 transactions. The reason which we can attribute to this could be because if you look at the access to mobile application, over 5,000 mobile, our mCAMS subscribers are there who are transacting actively in the market to the extent of about 400 million ngultrum in terms of volume. This has also led to increase in number of transaction because it has made trading very easy through mobile. Traditionally, investors had to contact brokers directly to make trades. Currently, there are nine brokers and 18 companies listed under RSEBL. Today, online traders, including Bhutanese living abroad, are using the app to buy and sell shares. Most of them engage in frequent but small transactions. The RSEBL reported that about 16 million shares were traded last year, a slight decrease from 2023. Well, it's a good sign because the number in terms of volume, a single investor would also make a difference if the transaction is at a very large volume. So, as compared to previous years, we have seen an increasing trend, particularly in number of transactions. Like you said, I think from 19,000 trades, it has increased to 25,000, which is about 30%. So that means more number of people are transacting in the market. To further enhance flexibility and modernize the country's capital market, RSEBL plans to launch two key initiatives this year, margin trading and continuous trading. Margin trading will allow investors to borrow funds from brokers to purchase additional shares. Continuous trading will enable uninterrupted transactions throughout the trading day. Currently, the stock market operates under a fixed trading system where transactions occur during specific time and prices are fixed at the start of trading sessions. RSEBL is waiting for approval from the central bank to implement the initiatives. For Kinley Bidha, this is Sonam Yuden for BBS News. To empower individuals and communities to create impactful solutions for a better future, Bhutan Youth Development Fund's Innovate Bhutan Center has launched the globally recognized Kids MBA Entrepreneurship Program. The initiative has a special reward. Two winning teams will receive business incubation support from Innovate Bhutan. His Royal Highness Prince Ugyen Jigme Wangchuck officially launched the program today. The Kids MBA program is set to give students aged 11 to 15 years a head start in the world of business. Over 8 days, students will gain hands-on experience and life skills essential for entrepreneurship. The inaugural training will commence tomorrow. 25 students will dive into 16 core modules ranging from developing innovative business ideas and financial planning to mastering marketing strategies and sales techniques. Students will work in groups to develop and present their business ideas during a special pitch event next Saturday. During the pitch event, two winning ideas will be selected la. And these two winning ideas, you know, to take them forward, Innovate Bhutan would provide them incubation support, including mentorship, including co-working space. He added that after that, the winning teams will continue the group work at Innovate Bhutan. The two teams will have a physical space, internet access, and mentors to guide them for around 3 months. Furthermore, one of the two teams will also get an opportunity to participate in the International Creativity and Innovation Award 2025. However, they will be attending it virtually due to resource constraints. Although the current batch needs to pay fees right now, the director of the Bhutan Youth Development Fund said that they will explore ways to make it affordable for interested individuals. The future plan is to make this Kids MBA available, affordable. And for this, we are working on how to make it affordable. And very soon we'll be, you know, taking it beyond Thimphu la. The initiative is launched in collaboration with UK-based ABE Global Limited. Recognized globally, Kids MBA has been featured by platforms such as Forbes as one of the leading initiatives for young entrepreneurs. Through programs like Kids MBA, Innovate Bhutan aims to empower 1,000 young special entrepreneurs by 2030. Devika Pradhan for BBS News. In Samdrup Jongkhar, the long-standing water shortage in the town is finally expected to be resolved. Residents can now look forward to clean and reliable drinking water as the construction of a new water distribution network was completed recently. Until now, they have been relying on the old distribution network, which had leakages. To address the water shortage in the town, efforts were made by the Samdrup Jongkhar Thromde before the new water distribution network was constructed. The Thromde office supplied water by constructing a water treatment plant, but many areas in the Thromde faced water shortage. Most of the old pipelines are more than four decades old, making them inefficient and prone to frequent disruptions. New pipelines covering more than 18 kilometers were laid with the construction of a reservoir with a capacity of over 400,000 liters. The Samdrup Jongkhar Thromde administration hopes that the new network will finally resolve the water shortage. The new water distribution network is connected to the existing water treatment plant at Pinchina. Water has already been released through the new distribution network. Samdrup Jongkhar Thromde said that, for now, there are chances of water leakages and pipe blast, but it will be immediately rectified with the help of the contractor. Distribution network གསརཔ་ལས་ད་ཅི་འདི་ད་ལྟོ་ད། The new pipelines extend up to the water meter chamber. Beyond that point, building owners are responsible for connecting water pipes to their respective buildings. However, some owners have not completed the connections. Therefore, the Thromde administration has urged them to do as soon as possible. ཡ་ང་བཅས་ཀྱིས་ད་ཁྱབ་བསྒྲགས་ཡང་ད་འབད་དེ་གི་ལགས། Samdrup Jongkhar Thromde says the Thromde administration is exploring additional water sources since the current water source at Pinchina dries up during the dry season. ངོས་འཛིན་འབད་དེ་གི་ཡོད་པས་ལགས། དེ་ག་འདི་ད་ལྟོ། The newly identified water source falls under the Gewog administration's jurisdiction, located above Martang, about 3 hours walk away. The feasibility studies and surveys have been completed. However, due to budget constraints, construction's work could not proceed. A proposal for 50 million ngultrum under the Small Development Project's first phase has been submitted, and we hope to begin construction soon. Start འབད་ནི་གི་འགོ་བཙུགས་དོ་ལགས། Residents are equally hoping for a reliable water supply with this new distribution system. ཆུ་འདི་ཏན་ཏན་རྩ་དང་ཕུ་ལས་ར་མེད་པར་སྐབས་སྐབས་འོང་དོ་བཟུམ་སྐབས་སྐབས་མི་འོང་དོ་བཟུམ། Currently, the water from the new distribution system is reliable. If the supply continues at this level, it will resolve the water problem. ཧེ་མ་དང་ཕྱདཔ་ད་ཅིག་ལོག་ཐབས་འབད་དེ་ར་ང་བཅས་དཀའ་ངལ་འདི་སེལ་ཚུགས་ནི་མས་ཟེར་ཞུ་དོ་ལགས། We expect a reliable water supply from the new distribution network. With 10 tenants, the water supply was previously insufficient. I am hopeful that the new network will resolve this issue. 24 hours. We currently have enough drinking water, but it is insufficient for washing and other needs. I hope the new facility will provide enough water. The water distribution system is constructed at a cost of 69 million ngultrum with financial assistance from the Asian Development Bank. It will benefit more than 10,000 people residing in Samdrup Jongkhar town. For Kinley Wangchuk in Samdrup Jongkhar, this is Samten Dolkar, BBS News. In most households, women play a key role in household consumption and recycling decisions, influencing the choice of plastic products and waste disposal methods. By shaping behavior change and consumer attitudes, women can drive change across sectors. In Wangdue Phodrang, more than 40 participants, mostly women, are attending a week-long training on plastic waste management. The training focuses on waste segregation at the source and upcycling plastic into income-generating products. 35-year-old Pema Lhaden is attending such training for the first time, where she is learning to transform plastic waste into useful items such as handbags and lunchbox baskets. As a stay-at-home mother of two, Pema sees this as a productive way to stay busy while generating income. She plans to sell plastic waste products like bags and baskets to support her family. ད་ལས་ཕར་འབད་བ་ཅིན་འདི་ཆ་ནི་འདི་ཨ་ནི་སྦེ་བཀོ་ནི་མེན་པས་ལགས། ཏེ་རིལ་བཏུབ་མི་འདི་ཚུ་སོ་སོ། I realized that plastic waste should not be discarded carelessly from now on. Once we separate the biodegradable waste, there's nothing we cannot do with plastic waste. Even a small piece of plastic can be reused. Similarly, even the packaging from junk food can be repurposed. Therefore, we will segregate plastic waste, and I will also encourage others to manage their plastic waste responsibly. Doing this can not only help us generate income, but also contribute to keeping our environment clean if used properly. ང་བཅས་ཀྱི་ད་ང་བཅས་ལུ་འོང་འབབ་ཡང་བཟོ་ཚུགསཔ་མ་ཚད་ཏེ་ཆ་ནི་གི་ཨ་ནི་ཡང་ཉུངམ་སྦེ་ཐོན་ནི་མས་པ་ལགས། Likewise, other participants are equally excited and planning to manage plastic waste in their communities while generating income by turning it into useful products. ང་བཅས་ར་མི་སེར་གྱིས་འབད་རུང་འདྲ་ང་བཅས་ར་སློབ་གྲྭ་ཁག་གིས་འབད་རུང་འདྲ་ཏེ་ཆ་ནི་འདི། Wherever we are, we have only focused on collecting waste without understanding how to generate income from it. Until now, we have simply burned the waste and never realized its potential value. However, through this training, I have learned that segregating degradable and non-degradable waste can bring significant benefits. ཏེ་ང་བཅས་ར་ལུ་གནམ་མེད་ས་མེད་ཕན་ཐོགས་སྦོམ་འདུག་ཟེར་ཞུ་དོ་ལགས། Every week ནང་ཝེནསི་ཌེ་ལྟ་བུ་ར་ང་བཅས་འབད་དོ་ལགས་ཀི་ལི་ནིང་ཀེམ་པེན་ལགས། ཏེ་ཚུ་གི་ཧེལཔ། We Desuups helps cleaning campaign every week on Wednesday. On average, we collect around 1 ton of plastic waste even if we conduct weekly. Since we did not know how to utilize it, we have been collecting and disposing in dustbins. However, during this training, we learned about the benefits of plastic waste. We now understand its importance and value, especially there are some serious issues related to plastic waste today. ཏེ་ད་རེས་ནངས་པ་ཏེ་པ་ལཱསི་ཊིག་གི་གནམ་མེད་ས་མེད་པོརོབ་ལེམ་ཐོན་མི་འོང་ཏེ་སྨོ་ལགས་སར། ཧེ་མ་འབད་བ་ཅིན་ང་བཅས་མི་འདི་ཚུ་གིས་མ་ཤེས་པར་ཆ་ནི་འདི་ཚུ་ག་ཧེ་བཀོ་སྟེ་སྡོད་མས་ཞུ་ནི་ལགས། Since many people are unaware of the benefits of recycling, they often litter plastic waste everywhere. Through this training, we learned that every piece of plastic can be used to create at least one product. Similarly, I plan to share this knowledge with my friends and parents in the future. According to Eco Waste Solution in Wangdue Phodrang, over 7 tons of wastes are collected every day, nearly 50% of which is plastic. The private company manages waste segregation at landfills in Wangdue Phodrang and Punakha. All the waste collected from Wangdue Phodrang is taken to the landfill. However, managing plastic waste at the landfill site is challenging because the wind scatters it everywhere, impacting the natural environment. This training would provide them an opportunity for their income generation and would encourage them to segregate their waste at the household level itself. Eco Waste Solution, in collaboration with a private company called She Cycle Solutions and with the financial support from the World Bank and United Nations Office for Project Services, is organizing the week-long training that ends tomorrow. Meanwhile, according to the Organization for Economic Cooperation and Development, OECD, global plastic production is projected to increase 70% by 2040, reaching 736 million tons. Small initiatives like this training will play a vital role in managing plastic waste. For Changa Dorji in Wangdue Phodrang, this is Sonam Yuden for BBS News. Now in sports, it was double delight for Bhutan in the ongoing Kho Kho World Cup 2025 in India, with both men's and women's teams securing convincing victories today. In the morning, the women's team dominated Germany with a resounding 66-22 win. Tomorrow, they will face Sri Lanka and Bangladesh, aiming for back-to-back victories to secure a spot in the quarterfinals. Similarly, the men's team defeated Brazil 64-14. They are set to take on Nepal and India tomorrow. A win against either team will guarantee their place in the quarterfinals. A reminder of the headlines. His Holiness the Je Khenpo administers a week-long Sangye Menla Drupchen at Lhuentse. Stock transactions grow almost tenfold since 2018, driven by mCAMS app and financial literacy efforts. And double victory for Bhutan at Kho Kho World Cup 2025. Men's team defeat Brazil while women's team win against Germany. In the weather forecast from the NCHM, expect a mix of sunshine and clouds across the country over the next 3 days. However, brace yourself for gusty winds sweeping through the northern and western regions during the same period. And that's it from the newsroom today. You can get all our stories on our website, bvs.bt, and all social media accounts. Take care and see you soon. The Bhutan Telecom Limited invites e-tender from the small class contractors for the resurfacing of parking road and construction of septic tank at Taju Colony under Paro PC. Tender documents must be submitted online on 5th February 2025 before 12 noon, and it will be opened on the same day at 2:30 p.m. in Western Regional Office, Thimphu. For details, please log on to www.tender.bt. Miss Kinzang Lhaden, blood group B positive, 51 years, from Paro Dzongkhag, is suffering from end-stage renal disease and currently undergoing treatment at the Jigme Dorji Wangchuck National Referral Hospital. Her immediate relatives and family members are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive and B positive are requested to call 17661102 or 17450483 for kidney donation. The Bhutan Telecom Limited announces the vacancies for the various posts. Interested applicants may submit your application online via https://erecruit.bt.bt within January 24, 2025 before 4 p.m. For details, please visit www.bt.bt or contact Human Resource and ADM section at 02343434 or extension number 4033 during office hours. The Yangchenphug Higher Secondary School invites sealed quotations from valid license holders to operate school cafeteria for the academic year 2025. For details, please call 77141433 during office hours. The Royal Civil Service Commission announces availability of undergraduate scholarship slots both within and outside the country for the academic year 2024-2025. As such, all class 12 graduates of 2024, not repeaters, from both within and outside the country meeting the eligibility criteria are encouraged to apply online with the RCSC at www.citizenservices.gov.bt and follow KS and UG scholarship under Education and Learning and choose appropriate application form. There are 144 undergraduate scholarship slots available for various professional courses under different fundings. Online application will be open from 3rd till 17th of February 2025. The list of the shortlisted candidates will be uploaded in their website www.rcsc.gov.bt. For details, please log on to their website or call 02336270 or 330165 or email at hrdd@rcsc.gov.bt. The Druk Air Corporation Limited informs all passengers and travel agents that individuals with a single name, that is, no distinction between first and last names, will not be permitted to travel to Dubai. Such passengers may face difficulties during check-ins or could be subject to deportation upon arrival. Therefore, the Druk Air requests all agents to thoroughly verify passenger details and inform passengers of this requirement before confirming flight bookings. Additionally, passengers with the same first and last name in their official travel documents are eligible to travel. They sincerely appreciate your understanding and cooperation. As the new year begins, we are excited to share new programs for this January 2025. Delve into a series produced by Happen Films, focusing on agriculture, sustainable farming, and more. This series aims to inspire change and promote a better world. Airing from 6th January, every Monday at 8:30 p.m. Join us for Children in Conflict with the Law by Save the Children Bhutan, a talk show that explores the challenges faced by young individuals in conflict with the law. Learn about the importance of rehabilitation, reintegration, and fostering empathy to inspire positive social change. On 10th January at 7:30 p.m. Experience Bhutan's tiger conservation efforts in Tigers of the Dragon Kingdom, a documentary supported by UNDP that follows rangers tracking big cats and explores the balance between wildlife preservation and farming communities. On air on 14th of January at 6:30 p.m. Lastly, step into the fascinating world of ants with Inside the Ant Empire, Architects of the Miniature World by Unearthium. Learn how ants communicate, cooperate, and shape ecosystems, highlighting their vital role in nature. Airing on 21st January at 6:30 p.m. For more information and an archive of our home production, do visit our social media pages and YouTube channel. We wish all our viewers a very happy new year and Nyilu Tashi Delek. BBS Channel 3. Learn something. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and welcome. I'm Devika Pradhan, and with me today I have an enthusiast and traditional dyeing expert who has experimented with plants, fruits and whatnot for almost three decades. Kincho Dekar is a researcher who has experimented with over 300 plants. Moreover, Kincho has also published a book titled Traditional Dyeing in Bhutan, The Natural Way in 2020. Kincho has also been teaching in one of the universities in Australia, that is Melbourne University. So today it is a pleasure to introduce Kincho Dekar and engage in a conversation with him and of course put up a few questions that we are curious about. Welcome, sir. Thank you very much. First of all, I would like to thank Bhutan Broadcasting Service for giving me this opportunity to share what I am doing and what I'll be doing in future, so that our future generation can see with their eye, feel with their hand the art of dyeing. Secondly, I would like to thank Professor Robin Sloan-Gates, Director to the Grimwald Centre for Material and Culture Conservation, the entire team of the Melbourne University, for giving me this opportunity to share what I had been doing back in the country, to share with the students of the university as well as with the faculties. Thirdly, I would like to thank family, relative, friends and well-wisher for supporting me. ལགས། Welcome, sir, and I hope to engage in a very meaningful conversation with you today, la. So to begin with, can you tell us what traditional dyeing means to you and the difference it has from synthetic dye to our audience, especially to those younger generation who might not have much idea on traditional dyeing, la? Thank you. Traditional dyeing means, from my point of view, the collecting of raw materials from the forest, getting down to the workplace, boil it without using any chemical substance or a chemical particles in it, just purely using the solution residue of the plants. Whereas for synthetic, they tend to use the chemical, which seems to be a bit dangerous for the environment as well as for the aquatic life in the water. So with that, with the organic materials which we collect from the forest, that even if we drink it, nothing happens to me. Nothing happens. So example, I have drank many times the solution of plants. Yes, of course, it's bitter in taste, but doesn't harm the human body. But example, if someone asks me to drink that synthetic or the chemical, so I'm sorry that I cannot drink that thing directly. That's the difference between the organic and the synthetic. Yes, thank you for breaking it down and making it simpler for us la. From what I've learned so far, you were born and brought up in a professional dyer's family, and it is very interesting that later you decided to take this path in life. So can you share us how the background also shaped what you decided to do today la, and have been doing so far? Thank you. Initially, I started this from year 1995 or 96, and till today, I had been doing the same work which I started from 1995. So during those days, my father was working in National Handloom Development Project in Khaling. It's under Trashigang Dzongkhag. So there they used to do a dyeing and all with the plants and all. And my father, he studied in India at Indian Institute of Handloom Technology, which was fully dealing with the textile dyeing and weaving and all. So my father with other teams, they used to work in the office. So where I was a young boy, as a schoolgoer, and then whenever I get time, so I used to go with them to the forest, collect the materials, get the leaves, boil it, make the solution, and get a white yarn, dip in, and when they just take it out from the solution, the color seems to be with different varieties of color. And then, as a young boy, I thought that it's like a magical thing happening that I can see with my eye. So from there I started to develop my interest, and then I continued till date I had been continuing. And in between 1995 and 2024, so in between I was writing down everything. So whatever the result, whatever the colors provided, given by the different varieties of plants. So till today I have dyed 300 different types of plants with 300 colors, but out of which 60, 70 plants seems to be lasting the color for 20 to 30 years, while some plants, they just last the color for 1, 2 years, and after 1, 2 years, they tend to shed the color. So somewhere in 2020, I have just published a book known as Traditional Dyeing in Bhutan, The Natural Way. If you go through that book, so in that book particularly, I have given those plants which I started to dye from 1995 till date. Those are the plants which they doesn't shed their color within a short span of time. They tend to last for a longer duration. So still I have some samples of dyed yarn as well as the textile product, which are of 30 to 35, 36 to 40 years old. Still the color are very bright. We can just see it that yesterday the yarn has been dyed and today the textile has been produced from that yarn. That's how I have given that thing in the book, as well as the complete true procedure of the dyeing process with indigo and lac. Thank you so much for sharing the details. So from what you have mentioned, you have been doing this since the 90s, starting from 1995. But back then, you were also going to the school and doing it in your free time. So when was that moment or juncture in your life when you decided to fully immerse yourself in traditional dyeing? Thank you very much. From 1995 till 99, I was studying here in Bhutan only. So till that, 1995 till 1999, I took it as an interest. And then from 1999 till 2005, I was in India studying my graduation. I was doing my degree. So from there, during 1999 and 2005, from there I started to make it as a professional, so that thinking that our future generation can have a look that our elderly people have preserved our culture, dyeing culture. Thank you so much for sharing the details. So we know that you have been doing this work for all these years with full dedication and interest. So how do you think you can contribute to the preservation of dyeing culture in Bhutan, which is fast fading? Thank you very much. Firstly, to keep this dyeing art alive, Firstly, I have been doing research from the 90s and till date I have been continuously doing this research. With the support from the University of Melbourne, soon, by end of this year or maybe by the beginning of the next year, my research papers and the articles will be published by the university. Those people who are interested to learn about this dying art, they can go through the university website and they can get the information from the internet. As well as I have published a book which I have already mentioned. In it, if someone has an interest, they can go through that book and they will know the procedure, how it has been done and how it's going to be happening, the entire process with the book. So because I have given there the detailed procedure how to get the color from one plant. So in that way, I think that we can preserve the culture of our country. Okay, thank you, sir. So, personally, I also went through the book, and it is interesting and fascinating at the same time to see all the details provided there, step by step. And I was just wondering, sir, were there any specific reasons that you decided to publish this book back in 2022 after two decades of working on it? Honestly, I started to think of publishing book after 2017 only, because in the year 2017 my mom, she got expired. So before 2017 she used to say that to publish a book or not to publish a book, to write down whatsoever she knows about the dyeing and whatsoever I know about the dyeing. But at that time I didn't listen to her. So after 2017, when she expired, after that only I came to realize that the knowledge which she was having has all been gone away with her. So there's no other way to get back the knowledge as like she had. So in case if something happens to me, again, the knowledge which I'm having will go along with me. So because of that fear, then I published that book and the research paper I submitted to the University of Melbourne. That's really interesting to hear. I mean, to have a personal reason and also bring out knowledge out to the world. That's really interesting, sir. So to move on, we're already aware about the importance of traditional dyeing and the art of traditional dyeing and the role that it plays in our traditional culture, sir. So what do you have to say about the sustainability of traditional dyeing and some of the measures that you have adopted to make it sustainable? As I have mentioned earlier, that sustainability means, so I just wanted to keep this art alive for the longer duration so that our future generation can have a look on the art of dyeing, as well as they can feel proud that the elderly people, they have preserved our culture, and then till date it had been preserving. So from there they can still continue the preservation of the dyeing art culture. So example, today when I go to the Melbourne University, I feel pretty much proud because the forefather, my father, have preserved this dyeing culture till date, and I'm continuously doing it. So I feel proud to represent my country in Australia by giving classes on this topic. So likewise, I want our next generation to feel proud that our parents have preserved this dyeing art culture so that they can continue the preservation process. Yes, sir. So apart from the research paper and the books that, the record that you keep, I'm curious about the raw materials that you use, because you worked with over 300 plants, and are there any specific plants that you have also adopted to planting around the house so that you could use it in the future? Those plants, we have equally growth of plants. I cannot say that the plant which grows in Trashigang doesn't grow in Thimphu. It's not like that. It grows, but with different, bit slightly different in their leaves, colors and all. But among all, the indigo plant, which is grown only in Mongar, Chaskar Pam. So now I'm trying to grow it over here in Thimphu. So I had been trying this for back for 10 years. So still, there is an improvement. There is a growth of the indigo plant here in Thimphu, but has to follow lots, many of procedure. The procedure itself takes lots of time to make that indigo plant to grow here in Thimphu. That's the plant I'm trying to grow here in Thimphu, and that's only the plant which doesn't grow everywhere in the country. It just grows in one particular area. So it sounds like it's going to be a lengthy process. Yes, yes, it is. So to carry on, can you tell us how we as an individual can play a part in traditional dyeing and support it? So from my point of view, I think that it's not that being a Bhutanese, we have to know that our culture, our traditional. It's not that the government is going to do, other people are they going to do. So if example, since I know and I had been doing this dyeing, so if I try to preserve this art, dyeing art, for a longer duration, indirectly I'm trying to preserve a culture. So it depends upon the individual. So if the other people knows are a bit expert in other field, they can try to preserve that art so that our country's culture has been preserved by someone else. It's not necessary that particular department or a government has to do it. It depends upon the individual. So in line with that, traditional dyeing art, the art of traditional dyeing has given you opportunity, and indeed it is also a reward for taking interest and hard work all these years. So you have been already teaching to international students in one of the universities in Australia, and now we have also heard that you received an invitation from one of the universities in the UK. So can you tell us more about it? Yes, so that also I have to thank University of Melbourne for giving me this platform to share the ideas with the students, faculties and all. So after coming back from Australia, I received an invitation from UK. It's a social organization for summer school camp where they have invited me for 14 days dyeing course on it. So maybe they have seen it through the university website or a Facebook page, and maybe they liked the procedure, how I'm trying to preserve the culture as well as in terms of business and all. So maybe I don't think about in terms of business, but maybe they thought about if they do it for a business perspective, then it might have a good income, because organic these days, people tend to go for organic instead of synthetic and all. So maybe based on that thing, so they have invited me. Yes, so here, maybe here after 2-3 months, I might go to United Kingdom for the teaching. Yes, sir. So at this juncture, where most of the Bhutanese are opting to go out abroad for studies, and on the other hand, you have been invited from the universities abroad to teach to international students. So it must be a different experience going out there and talking about traditional dyeing and teaching them the art of traditional dyeing to international students. So can you share about your experience and any particular observations that you have made about international students or the interest in traditional dyeing? So out here in our country, maybe most of people, they doesn't know about the dyeing, but the students over there in Australia, they are pretty much interested in the dyeing, because maybe it's first time for some, and maybe it's some had been doing already from the beginning itself. So I don't know about it, but because of their interest and all, they just collect their leaves by their own, from their own garden, and get it to the university lab. So where we tested with different plants, with the different mordants and all. Yes, they have the interest and potential to keep this dyeing art as their hobby, as their interest and all. So we are aware that you have experimented with over 300 plants, and I believe that experiment with every different plant must have been different, the color you derive from each plant. But I'm just curious, was there any specific experiment that is really close to your heart, or the result of that experiment came out something out of your expectation? Is there something in particular that you would like to share, a specific experiment that is really close to your heart? The different plants have a different procedure of dyeing. Since 1995 till today, I had dealt with 300 plants, but amongst 300 plants, I found that indigo plant very interesting, because it just grows in eastern Bhutan. It doesn't grow out here in the western or in southern. Previously, I heard about that indigo gives blue and green color, but I didn't knew about it. For that, we have to take a fermentation process, so which I have given everything in the book. If you go through the book, you will find out the details over there. So indigo was the only the plant which I found it very interesting, and it consumed lots of time to get blue and green color. So likewise, it's preserved in Mongar Chaskar Pam, why the people they preserve that plant is that, so once in a year when they perform a ritual, they have to take a bunch of indigo leaves as a main ingredient in the altar room. And for that, few people have preserved that thing, and I heard about it that it gives blue and green. So later we have to take the fermentation process and all. So I took the fermentation process maybe 100, 200 times. Maybe I made a mistake in such a way that slight mistakes, if we make slight mistake during the fermentation process, the entire color we get will be different thing. Instead of blue, we'll get brown, pink, purple and all. So that's the plant which I'm much interested on it, and then at present I'm concentrating much on this indigo and lac plant. That's very interesting, sir. Not just the traditional dyeing aspect, but it is interesting to hear how it also has religious significance. So to move on, you have been working hard for all these years with full dedication and interest, and also keeping record of it so that your legacy can be passed on to the future. So how do you plan on following your passion and continue contributing to the arena of traditional dyeing in the history of Bhutan? So as mentioned earlier, I'm not doing it for a business purpose or to make income out of what I am doing. I'm just trying to preserve our country's culture, which had been preserving, doing by our forefathers. So I want to pass down to my legacy as well as to those who wants to learn about it, because we have lots of plants, fruits, nuts, shell, and here in our country only. It's not that we have to get it from other places. We pay buy. We just need to go to forest, collect it, do it by ourselves. So that's how what I'm trying to keep this thing alive. Thank you so much, sir. It also gives us a hope that in the future, more people might take up this interest and want to contribute to the preservation of traditional dyeing. I also understand that there might be some people, our audience, who might be interested in this, or some of the youths in the future might want to take up this field, or they might take it as a hobby. So, do you have any message for aspiring youths willing to take up traditional dyeing and to our audience as a whole? Thank you very much. So I would like to suggest that if particular people, a person or a guy have an interest on this art of dyeing, so I would like to suggest keep continue doing the working on the hobby, and in case if you face any problem with the segregation of the yarns, the finding of plants and all, so do contact me. I'll be happily helping whatsoever I know it. Last, thank you so much, sir. It has been a pleasure to engage in this conversation, not only hear about traditional dyeing, but also the background story that, you know, ultimately shaped the person you are today and the reason why you wanted to continue with this and take up this interest as a lifelong hobby. So I wish you all the best, and we hope to see more research papers in the future. We wrap ourselves in clothes woven with intricate patterns, but we often forget from where the dye comes. So today, it has been a pleasure to engage in this meaningful conversation and know more about traditional dyeing. Thank you and Tashi Delek. Have a look that our elderly people have preserved our cultural dyeing culture. The Bhutan Telecom Limited invites e-tender from the small class contractors for the resurfacing of parking road and construction of septic tank at Taju Colony under Paro PC. Tender documents must be submitted online on 5th February 2025 before 12 noon, and it will be opened on the same day at 2:30 PM in Western Regional Office, Thimphu. For details, please log on to www.tender.bt. Miss Kinzang Lhaden, blood group B positive, 51 years, from Paro Dzongkhag, is suffering from end-stage renal disease and currently undergoing treatment at the Jigme Dorji Wangchuck National Referral Hospital. her immediate relatives and family members are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive and B positive are requested to call 17661102 or 17450483 for kidney donation. The Bhutan Telecom Limited announces the vacancies for the various posts. Interested applicants may submit your application online via https://erecruit.bt.bt within January 24, 2025 before 4 p.m. For details, please visit www.bt.bt or contact Human Resource and ADM section at 02343434 or extension number 4033 during office hours. The Yangchenphug Higher Secondary School invites sealed quotations from valid license holders to operate school cafeteria for the academic year 2025. For details, please call 77141433 during office hours. The Royal Civil Service Commission announces availability of undergraduate scholarship slots both within and outside the country for the academic year 2024-2025. As such, all class 12 graduates of 2024, not repeaters, from both within and outside the country meeting the eligibility criteria are encouraged to apply online with the RCSC at www.citizenservices.gov.bt and follow KS and UG scholarship under Education and Learning and choose appropriate application form. There are 144 undergraduate scholarship slots available for various professional courses under different fundings. Online application will be open from 3rd till 17th of February 2025. The list of the shortlisted candidates will be uploaded in their website www.rcsc.gov.bt. For details, please log on to their website or call 02336270 or 330165 or email at hrdd@rcsc.gov.bt. The Druk Air Corporation Limited informs all passengers and travel agents that individuals with a single name, that is, no distinction between first and last names, will not be permitted to travel to Dubai. Such passengers may face difficulties during check-ins or could be subject to deportation upon arrival. Therefore, the Druk Air requests all agents to thoroughly verify passenger details and inform passengers of this requirement before confirming flight bookings. Additionally, passengers with the same first and last name in their official travel documents are eligible to travel. They sincerely appreciate your understanding and cooperation. As the new year begins, we are excited to share new programs for this January 2025. Delve into a series produced by Happen Films, focusing on agriculture, sustainable farming, and more. This series aims to inspire change and promote a better world. Airing from 6th January, every Monday at 8:30 p.m. Join us for Children in Conflict with the Law by Save the Children Bhutan, a talk show that explores the challenges faced by young individuals in conflict with the law. Learn about the importance of rehabilitation, reintegration, and fostering empathy to inspire positive social change. On 10th January at 7:30 p.m. Experience Bhutan's tiger conservation efforts in Tigers of the Dragon Kingdom, a documentary supported by UNDP that follows rangers tracking big cats and explores the balance between wildlife preservation and farming communities. On air on 14th of January at 6:30 p.m. Lastly, step into the fascinating world of ants with Inside the Ant Empire, Architects of the Miniature World by Unearthium. Learn how ants communicate, cooperate, and shape ecosystems, highlighting their vital role in nature. Airing on 21st January at 6:30 p.m. For more information and an archive of our home production, do visit our social media pages and YouTube channel. We wish all our viewers a very happy new year and Nyilu Wunpawng Wukesong Jirsong. BBS Channel 3. Learn something. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Affordable packages and professional service bring your events to life. Contact our marketing officer for more information at Kuzuzangpo and a very warm welcome to the English News Bulletin with me, Kipchu. First, the headlines. His Holiness the Je Khenpo administers a week-long Sangye Menla Drupchen at Lhuentse. Stock transactions grow almost tenfold since 2018, driven by mCAMS app and financial literacy efforts. And double victory for Bhutan at Kho Kho World Cup 2025. Men's team defeat Brazil, while women's team win against Germany. His Holiness the Je Khenpo is presiding over the sixth Medicine Buddha or Sangye Menla Drupchen along with 200 monks at the Namdroling Gyonzin Dratshang in Lhuentse starting today. The week-long spiritual practice is conducted every year for the well-being of His Majesty the King and the nation. A Medicine Buddha Thonte will also be unfurled at the closing event on Tuesday. Additional token counters and expanded token areas in key departments equipped with token dispenser machines have brought much relief to patients visiting the Jigme Dorji Wangchuck National Referral Hospital in Thimphu. They no longer have to wait in long queues for hours to get tokens. However, some patients said while the token issuing system has improved, the lack of adequate doctor chambers remains a concern. At 7:30 a.m., patients are now relaxing, a stark contrast to the past when crowds used to fill the area lining up for tokens. The phlebotomy department has seen the most significant improvement, doubling its patient intake from around 200 to over 400 daily with five new token counters. The department now operates 10 counters for blood, excreta and sputum sample extraction. Token distribution starts at 7:30 a.m. and continues until 1:30 p.m., ensuring no patients are sent home if they arrive within that period. The hospital has also enhanced the laboratory infrastructure and increased staff in the phlebotomy department. The medical department and general outpatient department, OPD, also have an additional token counter each. The previous space was very small and the large crowds made it feel cramped and uncomfortable. We had to lay down our health books just to mark our position, as standing for longer periods was tiring. Now, there are more counters, more space and chairs to rest in. It is much more comfortable. It used to be such a challenge to come early in the morning and stand in line for a token. Now it's much easier. We can simply collect our tokens from the dispenser and then relax outside in the sun while waiting for our turn. However, some patients raised concerns that while the number of token counters has increased, the number of doctors remains unchanged. The facility has improved a lot and has become much more convenient, especially for older people like us. However, with the ongoing improvements to the infrastructure, we would be grateful if more doctors could be available to meet the growing demand. སོ་སོ་ལེགས་ཤོམ་སྦེ་བཙུགས་ཚུགསཔ་ཅིག་ཡོད་པ་ཅིན་ང་བཅས་མི་སེར་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ཨིན་ལགས། Hospital officials acknowledged these concerns, noting that efforts are underway to address them by adding doctor chambers in the general OPD, which sees the most number of patients. ཌོག་ཊར་གྱི་གྱངས་ཁ་འདི་ལངམ་སྦེ་ཡོད་ཟེར་ཞུ་ནི་སྦེ་ཨིན། We have enough doctors at the hospital. What we need now are additional chambers for them. We have already identified the areas for expansion and plan to install three new chambers. We are working on it and expect to have everything completed within a month. ཟླ་གཅིག་གི་ནང་འཁོད་ལུ་ཨ་ནི་ཨེ་ཌི་ཤ་ནཱལ་ཅེམ་བར་འདི་བཟོ་ཚུགས་ནི་གི་རེ་བ་ཡོད། Once the new chambers are ready, the hospital aims to ensure that all patients receive treatment. In the dental department, however, the situation is different. The medical superintendent said that each dental patient typically requires about an hour with the doctor due to the serious nature of cases in Bhutan, making it challenging to reduce waiting times. At present, there are no plans to add new token counters or doctor chambers in other departments. Namgay Dem, BBS News. A 66-year-old woman died in a house fire at Bachu village of Chhukha's Ketana Gewog yesterday. The incident occurred around 11 p.m. Neighbors rushed and pulled her from the flames, but she later succumbed to her injuries on the way to the hospital. According to sources, the woman was alone in the house and was asleep when the fire broke out. The fire engulfed a two-story house, destroying all belongings. It is suspected to have started from the kitchen. His Majesty's Semso Fund and the district's disaster relief package were handed over to the victim's family. Now, Sonam Norbu, who was convicted of voluntary manslaughter concerning the death of 24-year-old Namgay Dolkar, has appealed against the Thimphu District Court's judgment passed last month. The appeal was made to the district court last week. The court found Sonam Norbu guilty of voluntary manslaughter and sentenced him to nearly 15 years in prison. Tashi Dekar reports from the incident site. The appeal was made on the grounds that the judgment passed by the district court last month was unreasonable and the Office of the Attorney General, OAG, could not prove the charges beyond reasonable doubt. The appellant party argues that the OAG could not prove to the court the charges of either murder or voluntary manslaughter against Sonam Norbu. 2 days ago, the OAG appealed to the High Court, charging 39-year-old Sonam Norbu with murder. The OAG stated that the facts of the case, the convict's conduct, and circumstantial evidence point to the presence of premeditated malice. During the trial at the Thimphu District Court, OAG also charged Sonam Norbu with murder. However, the court convicted him of voluntary manslaughter, a second-degree felony, due to a lack of sufficient evidence to prove the murder charge. The incident took place in August 2023, when the body of 24-year-old Namgay Dolkar was found almost half a kilometer downstream of Khariphu Bridge in Thimphu, a day after she went missing. Police suspected foul play due to the presence of strangulation marks on the deceased neck and hands. Police arrested Sonam Norbu after he was found as the last person the deceased talked to over the phone leading up to the district court's trial. This is the bridge here in Khariphu in South Thimphu, the site where, according to Sonam Norbu's confession, the late Namgay Dolkar allegedly died after jumping off it. According to district court's judgment, Sonam Norbu and the deceased had driven to this area, a location they frequently visited. During the trial, Sonam Norbu described an argument that escalated into physical altercation, during which the late Namgay Dolkar allegedly struck him. He claimed to have restrained her by placing his hands around her neck, but released her after she supposedly calmed down. Sonam Norbu further stated that the deceased then exited the car, threatened to jump, and ultimately jumped off the bridge. In a state of panic, Sonam Norbu had allegedly fled the scene without alerting authorities and returned home to his wife. Tashi Dekar, BBS News. Now, the Royal Securities Exchange of Bhutan, RSEBL, is seeing an increase in stock market participation. The stock market recorded more than 25,000 transactions last year. This means investors have bought and sold stocks over 25,000 times. It is a 30% increase compared to 2023. The surge is attributed to improved accessibility to the stock exchange market through the mCAMS app and ongoing efforts to promote financial literacy. Since the introduction of mCAMS app in 2018, stock trading activities have steadily increased. The stock market recorded just over 2,600 transactions in 2018, and by 2024, the number has surged to more than 25,000 transactions. The reason which we can attribute to this could be because if you look at the access to mobile application, over 5,000 mobile, our mCAM subscribers are there who are transacting actively in the market to the extent of about 400 million ngultrum in terms of volume. This has also led to increase in number of transactions because it has made trading very easy through mobile. Traditionally, investors had to contact brokers directly to make trades. Currently, there are nine brokers and 18 companies listed under RSEBL. Today, online traders, including Bhutanese living abroad, are using the app to buy and sell shares. Most of them engage in frequent but small transactions. The RSEBL reported that about 16 million shares were traded last year, a slight decrease from 2023. Well, it's a good sign because the number in terms of volume, a single investor would also make a difference if the transaction is at a very large volume. So, as compared to previous years, we have seen an increasing trend, particularly in number of transactions. Like you said, I think from 19,000 trades, it has increased to 25,000, which is about 30%. So that means more number of people are transacting in the market. To further enhance flexibility and modernize the country's capital market, RSEBL plans to launch two key initiatives this year: margin trading and continuous trading. Margin trading will allow investors to borrow funds from brokers to purchase additional shares. Continuous trading will enable uninterrupted transactions throughout the trading day. Currently, the stock market operates under a fixed trading system where transactions occur during specific time and prices are fixed at the start of trading sessions. RSEBL is waiting for approval from the central bank to implement the initiatives. For Kinley Bidha, this is Sonam Yuden for BBS News. To empower individuals and communities to create impactful solutions for a better future, Bhutan Youth Development Fund's Innovate Bhutan Center has launched the globally recognized Kids MBA Entrepreneurship Program. The initiative has a special reward. Two winning teams will receive business incubation support from Innovate Bhutan. His Royal Highness Prince Ugyen Jigme Wangchuck officially launched the program today. The Kids MBA program is set to give students aged 11 to 15 years a head start in the world of business. Over 8 days, students will gain hands-on experience and life skills essential for entrepreneurship. The inaugural training will commence tomorrow. 25 students will dive into 16 core modules ranging from developing innovative business ideas and financial planning to mastering marketing strategies and sales techniques. Students will work in groups to develop and present their business ideas during a special pitch event next Saturday. During the pitch event, two winning ideas will be selected lah. And these two winning ideas, you know, to take them forward, Innovate Bhutan would provide them incubation support, including mentorship, including co-working space. He added that after that, the winning teams will continue the group work at Innovate Bhutan. The two teams will have a physical space, internet access, and mentors to guide them for around 3 months. Furthermore, one of the two teams will also get an opportunity to participate in the International Creativity and Innovation Award 2025. However, they will be attending it virtually due to resource constraints. Although the current batch needs to pay fees right now, the director of the Bhutan Youth Development Fund said that they will explore ways to make it affordable for interested individuals. The future plan is to make this Kids MBA available, affordable. And for this, we are working on how to make it affordable. And very soon we'll be, you know, taking it beyond Thimphu la. The initiative is launched in collaboration with UK-based ABE Global Limited. Recognized globally, Kids MBA has been featured by platforms such as Forbes as one of the leading initiatives for young entrepreneurs. Through programs like Kids MBA, Innovate Bhutan aims to empower 1,000 young special entrepreneurs by 2030. Devika Pradhan for BBS News. In Samdrup Jongkhar, the long-standing water shortage in the town is finally expected to be resolved. Residents can now look forward to clean and reliable drinking water as the construction of a new water distribution network was completed recently. Until now, they have been relying on the old distribution network, which had leakages. To address the water shortage in the town, efforts were made by the Samdrup Jongkhar Thromde before the new water distribution network was constructed. The Thromde office supplied water by constructing a water treatment plant, but many areas in the Thromde faced water shortage. Most of the old pipelines are more than four decades old, making them inefficient and prone to frequent disruptions. New pipelines covering more than 18 kilometers were laid with the construction of a reservoir with a capacity of over 400,000 liters. The Samdrup Jongkhar Thromde administration hopes that the new network will finally resolve the water shortage. The new water distribution network is connected to the existing water treatment plant at Pinchina. Water has already been released through the new distribution network. Samdrup Jongkhar Thromde said that, for now, there are chances of water leakages and pipe blast, but it will be immediately rectified with the help of the contractor. Distribution network གསརཔ་ལས་ད་ཅི་འདི་ད་ལྟོ་ད། The new pipelines extend up to the water meter chamber. Beyond that point, building owners are responsible for connecting water pipes to their respective buildings. However, some owners have not completed the connections. Therefore, the Thromde administration has urged them to do as soon as possible. ཡ་ང་བཅས་ཀྱིས་ད་ཁྱབ་བསྒྲགས་ཡང་ད་འབད་དེ་གི་ལགས། Samdrup Jongkhar Thromde says the Thromde administration is exploring additional water sources since the current water source at Pinchina dries up during the dry season. ངོས་འཛིན་འབད་དེ་གི་ཡོདཔ་ལགས། དེ་ཀ་འདི་ད་ལྟོ། The newly identified water source falls under the Gewog administration's jurisdiction, located above Martang, about 3 hours walk away. The feasibility studies and surveys have been completed. However, due to budget constraints, construction's work could not proceed. A proposal for 50 million ngultrum under the Small Development Project's first phase has been submitted, and we hope to begin construction soon. Start འབད་ནི་གི་འགོ་བཙུགས་དོ་ལགས། Residents are equally hoping for a reliable water supply with this new distribution system. ཆུ་འདི་ཏན་ཏན་རྩ་དང་པོ་ལས་ར་མེད་པར་སྐབས་སྐབས་འོང་དོ་བཟུམ་སྐབས་སྐབས་མི་འོང་དོ་བཟུམ། Currently, the water from the new distribution system is reliable. If the supply continues at this level, it will resolve the water problem. ཧེ་མ་དང་ཕྱད་པ་ཅིན་ལོག་ལྟབ་འབད་དེ་ར་ང་བཅས་དཀའ་ངལ་འདི་སེལ་ཚུགས་ནི་མས་ཟེར་ཞུ་དོ་ལགས། We expect a reliable water supply from the new distribution network. With 10 tenants, the water supply was previously insufficient. I am hopeful that the new network will resolve this issue. 24 hours. We currently have enough drinking water, but it is insufficient for washing and other needs. I hope the new facility will provide enough water. The water distribution system is constructed at a cost of 69 million ngultrum with financial assistance from the Asian Development Bank. It will benefit more than 10,000 people residing in Samdrup Jongkhar town. For Kinley Wangchuk in Samdrup Jongkhar, this is Samten Dolkar, BBS News. In most households, women play a key role in household consumption and recycling decisions, influencing the choice of plastic products and waste disposal methods. By shaping behavior change and consumer attitudes, women can drive change across sectors. In Wangdue Phodrang, more than 40 participants, mostly women, are attending a week-long training on plastic waste management. The training focuses on waste segregation at the source and upcycling plastic into income-generating products. 35-year-old Pema Lhaden is attending such training for the first time, where she is learning to transform plastic waste into useful items such as handbags and lunchbox baskets. As a stay-at-home mother of two, Pema sees this as a productive way to stay busy while generating income. She plans to sell plastic waste products like bags and baskets to support her family. ད་ལས་ཕར་འབད་བ་ཅིན་འདི་ཆ་ནི་འདི་ཨ་ནི་སྦེ་བཀོ་ནི་མེན་པས་ལགས། ཏེ་རིལ་བཏུབ་མི་འདི་ཚུ་ I realized that plastic waste should not be discarded carelessly from now on. Once we separate the biodegradable waste, there's nothing we cannot do with plastic waste. Even a small piece of plastic can be reused. Similarly, even the packaging from junk food can be repurposed. Therefore, we will segregate plastic waste, and I will also encourage others to manage their plastic waste responsibly. Doing this can not only help us generate income, but also contribute to keeping our environment clean if used properly. ང་བཅས་ཀྱིས་ད་ང་བཅས་ལུ་འོང་འབབ་སྦེ་བཟོ་ཚུགསཔ་མ་ཚད་ཏེ་ཆ་ནི་གི་ཨ་ནི་ཡང་ཉུངམ་སྦེ་ཐོན་ནི་མས་པ་ལགས། Likewise, other participants are equally excited and planning to manage plastic waste in their communities while generating income by turning it into useful products. ང་བཅས་ར་མི་སེར་གྱིས་འབད་རུང་འདྲ་ང་བཅས་ར་སློབ་གྲྭ་ཁག་གིས་འབད་རུང་འདྲ་ཏེ་ཆ་ནི་འདི་ Wherever we are, we have only focused on collecting waste without understanding how to generate income from it. Until now, we have simply burned the waste and never realized its potential value. However, through this training, I have learned that segregating degradable and non-degradable waste can bring significant benefits. ཏེ་ང་བཅས་ར་ལུ་གནམ་མེད་ས་མེད་ཕན་ཐོགས་སྦོམ་འདུག་ཟེར་ཞུ་དོ་ལགས། Every week ནང་ཝེ་ནེསི་ཌེ་ལྟ་བུ་ར་ང་བཅས་འབད་དོ་ལགས་ཀི་ལི་ནིང་ཀེམ་པེན་ལགས། ཏེ་ཚུ་གི་ཧེལཔ་འབད། We Desuups helps cleaning campaign every week on Wednesday. On average, we collect around 1 ton of plastic waste even if we conduct weekly. Since we did not know how to utilize it, we have been collecting and disposing in dustbins. However, during this training, we learned about the benefits of plastic waste. We now understand its importance and value, especially there are some serious issues related to plastic waste today. ཏེ་ད་རེས་ནངས་པ་ཏེ་པ་ལཱསི་ཊིག་གིས་གནམ་མེད་ས་མེད་པོརོབ་ལེམ་ཐོནམ་མས་ཏེ་སྨོ་ལགས་སར། ཧེ་མ་འབད་བ་ཅིན་ང་བཅས་མི་འདི་ཚུ་གིས་མ་ཤེས་པར་ཆ་ནི་འདི་ཚུ་ག་ཧེ་བཀོ་སྟེ་སྡོདཔ་མས་ཞུ་ནི་ལགས། ཏེ་ད་རེས་ང་བཅས་ནཱ་ Since many people are unaware of the benefits of recycling, they often litter plastic waste everywhere. Through this training, we learned that every piece of plastic can be used to create at least one product. Similarly, I plan to share this knowledge with my friends and parents in the future. དེ་དང་འདྲཝ་སྦེ་མི་གཞན་མི་ཚུ་ལུ་ཨ་ནི་སྦྱོང་བརྡར་ཨ་ནི་གི་སྦྱོང་བརྡར་བྱིན་ཚུགས་པའི་རེ་བ་ཡོད་ཟེར་ཞུ་ནི་ལགས། According to Eco Waste Solution in Wangdue Phodrang, over 7 tons of wastes are collected every day, nearly 50% of which is plastic. The private company manages waste segregation at landfills in Wangdue Phodrang and Punakha. ད་ལྟོ་ཚུན་ཚོད་ག་ར་ All the waste collected from Wangdue Phodrang is taken to the landfill. However, managing plastic waste at the landfill site is challenging because the wind scatters it everywhere, impacting the natural environment. This training would provide them an opportunity for their income generation and would encourage them to segregate their waste at the household level itself. ཕྱི་སེལ་ཡར་ལས་ར་ཁྱིམ་ནང་ལས་ར་འབད་ཚུགས་ནི་གི་རེ་བ་ཅིག་ཨིན་པས། Eco Waste Solution, in collaboration with a private company called She Cycle Solutions and with the financial support from the World Bank and United Nations Office for Project Services, is organizing the week-long training that ends tomorrow. Meanwhile, according to the Organization for Economic Cooperation and Development, OECD, global plastic production is projected to increase 70% by 2040, reaching 736 million tons. Small initiatives like this training will play a vital role in managing plastic waste. For Changa Dorji in Wangdue Phodrang, this is Sonam Yuden for BBS News. Now in sports, it was double delight for Bhutan in the ongoing Kho Kho World Cup 2025 in India, with both men's and women's teams securing convincing victories today. In the morning, the women's team dominated Germany with a resounding 66-22 win. Tomorrow, they will face Sri Lanka and Bangladesh, aiming for back-to-back victories to secure a spot in the quarterfinals. Similarly, the men's team defeated Brazil 64-14. They are set to take on Nepal and India tomorrow. A win against either team will guarantee their place in the quarterfinals. A reminder of the headlines. His Holiness the Je Khenpo administers a week-long Sangye Menla Drupchen at Lhuentse. Stock transactions grow almost tenfold since 2018, driven by mCAMS app and financial literacy efforts. And double victory for Bhutan at Kho Kho World Cup 2025. Men's team defeat Brazil while women's team win against Germany. In the weather forecast from the NCHM, expect a mix of sunshine and clouds across the country over the next three days. However, brace yourself for gusty winds sweeping through the northern and western regions during the same period. And that's it from the newsroom today. You can get all our stories on our website, bbs.bt, and all social media accounts. Take care and see you soon. The Bhutan Telecom Limited invites e-tender from the small class contractors for the resurfacing of parking road and construction of septic tank at Taju Colony under Paro PC. Tender documents must be submitted online on 5th February 2025 before 12 noon, and it will be opened on the same day at 2:30 PM in Western Regional Office, Thimphu. For details, please log on to www.tender.bt. Miss Kinzang Lhaden, blood group B positive, 51 years, from Paro Dzongkhag, is suffering from end-stage renal disease and currently undergoing treatment at the Jigme Dorji Wangchuck National Referral Hospital. Her immediate relatives and family members are declared ineligible kidney donors due to incompatible blood group, a medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive and B positive are requested to call 17661102 or 17450483 for kidney donation. The Bhutan Telecom Limited announces the vacancies for the various posts. Interested applicants may submit your application online via https://erecruit.bt.bt within January 24, 2025 before 4 PM. For details, please visit www.bt.bt or contact Human Resource and ADM section at 02343434 or extension number 4033 during office hours. The Yangchenphug Higher Secondary School invites sealed quotations from valid license holders to operate school cafeteria for the academic year 2025. For details, please call 77141433 during office hours. The Royal Civil Service Commission announces availability of undergraduate scholarship slots both within and outside the country for the academic year 2024-2025. As such, all class 12 graduates of 2024, not repeaters, from both within and outside the country meeting the eligibility criteria are encouraged to apply online with the RCSC at www.citizenservices.gov.bt and follow KS and UG scholarship under Education and Learning and choose appropriate application form. There are 144 undergraduate scholarship slots available for various professional courses under different fundings. Online application will be open from 3rd till 17th of February 2025. The list of the shortlisted candidates will be uploaded in their website www.rcsc.gov.bt. For details, please log on to their website or call 02336270 or 330165 or email at hrdd@rcsc.gov.bt. The Druk Air Corporation Limited informs all passengers and travel agents that individuals with a single name, that is, no distinction between first and last names, will not be permitted to travel to Dubai. Such passengers may face difficulties during check-ins or could be subject to deportation upon arrival. Therefore, the Druk Air requests all agents to thoroughly verify passenger details and inform passengers of this requirement before confirming flight bookings. Additionally, passengers with the same first and last name in their official travel documents are eligible to travel. They sincerely appreciate your understanding and cooperation. As the new year begins, we are excited to share new programs for this January 2025. Delve into a series produced by Happen Films, focusing on agriculture, sustainable farming, and more. This series aims to inspire change and promote a better world. Airing from 6th January, every Monday at 8:30 p.m. Join us for Children in Conflict with the Law by Save the Children Bhutan, a talk show that explores the challenges faced by young individuals in conflict with the law. Learn about the importance of rehabilitation, reintegration, and fostering empathy to inspire positive social change. On 10th January at 7:30 p.m. Experience Bhutan's tiger conservation efforts in Tigers of the Dragon Kingdom, a documentary supported by UNDP that follows rangers tracking big cats and explores the balance between wildlife preservation and farming communities. On air on 14th of January at 6:30 p.m. Lastly, step into the fascinating world of ants with Inside the Ant Empire, Architects of the Miniature World by Unearthium. Learn how ants communicate, cooperate, and shape ecosystems, highlighting their vital role in nature. Airing on 21st January at 6:30 p.m. For more information and an archive of our home production, do visit our social media pages and YouTube channel. We wish all our viewers a very happy new year and Nyi Lo Wunpawng Wukari Lho. BBS Channel 3. Learn something. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and welcome. I'm Devika Pradhan, and with me today I have an enthusiast and traditional dyeing expert who has experimented with plants, fruits and whatnot for almost three decades. Kincho Dekar is a researcher who has experimented with over 300 plants. Moreover, Kincho has also published a book titled Traditional Dyeing in Bhutan, The Natural Way in 2020. Kincho has also been teaching in one of the universities in Australia, that is Melbourne University. So today it is a pleasure to introduce Kincho Dekar and engage in a conversation with him and of course put up a few questions that we are curious about. Welcome, sir. Thank you very much. First of all, I would like to thank Bhutan Broadcasting Service for giving me this opportunity to share what I am doing and what I'll be doing in future, so that our future generation can see with their eye, feel with their hand the art of dyeing. Secondly, I would like to thank Professor Robin Sloan-Gates, Director to the Grimwade Centre for Material and Culture Conservation, the entire team of the Melbourne University, for giving me this opportunity to share what I had been doing back in the country, to share with the students of the university as well as with the faculties. Thirdly, I would like to thank family, relative, friends and well-wisher for supporting me. Welcome, sir, and I hope to engage in a very meaningful conversation with you today la. So to begin with, Can you tell us what traditional dyeing means to you and the difference it has from synthetic dye to our audience, especially to those younger generation who might not have much idea on traditional dyeing la? Thank you. Traditional dyeing means, from my point of view, the collecting of raw materials from the forest, getting down to the workplace, boil it without using any chemical substance or a chemical particles in it, just purely using the solution residue of the plants. Whereas for synthetic, they tend to use the chemical, which seems to be a bit dangerous for the environment as well as for the aquatic life in the water. So with that, with the organic materials which we collect from the forest, that even if we drink it, nothing happens to me. Nothing happens. So example, I have drank many times the solution of plants. Yes, of course, it's bitter in taste, but doesn't harm the human body. But example, if someone asks me to drink that synthetic or the chemical, so I'm sorry that I cannot drink that thing directly. That's the difference between the organic and the synthetic. Yes, thank you for breaking it down and making it simpler for us la. From what I've learned so far, you were born and brought up in a professional dyer's family, and it is very interesting that later you decided to take this part in life. So can you share us how the background also shaped what you decided to do today la, and have been doing so far? Thank you. Initially, I started this from year 1995 or 96, and till today, I had been doing the same work which I started from 1995. So during those days, my father was working in National Handloom Development Project in Khaling, it's under Trashigang Dzongkhag. So there they used to do a dyeing and all with the plants and all. And my father, he studied in India at Indian Institute of Handloom Technology, which was fully dealing with the textile dyeing and weaving and all. So my father with other teams, they used to work in the office. So where I was a young boy, as a school goer, and then whenever I get time, so I used to go with them to the forest, collect the materials, get the leaves, boil it, make the solution, and get a white yarn, dip in, and when they just take it out from the solution, the color seems to be with different varieties of color. And then, as a young boy, I thought that it's like a magical thing happening that I can see with my eye. So from there I started to develop my interest, and then I continued till date I had been continuing. And in between 1995 and 2024, so in between I was writing down everything. So whatever the result, whatever the colors provided, given by the different varieties of plants. So till today I have dyed 300 different types of plants with 300 colors, but out of which 60, 70 plants seems to be lasting the color for 20 to 30 years, while some plants, they just last the color for 1, 2 years, and after 1, 2 years, they tend to shed the color. So somewhere in 2020, I have just published a book known as Traditional Dyeing in Bhutan, The Natural Way. If you go through that book, so in that book particularly, I have given those plants which I started to dye from 1995 till date. Those are the plants which they doesn't shed their color within a short span of time. They tend to last for a longer duration. So still I have some samples of dyed yarn as well as the textile product, which are of 30 to 35, 36 to 40 years old. Still the color are very bright. We can just see it that yesterday the yarn has been dyed and today the textile has been produced from that yarn. That's how I have given that thing in the book, as well as the complete two procedure of the dyeing process with indigo and lac. Thank you so much for sharing the details. So from what you have mentioned, you have been doing this since the 90s, starting from 1995. But back then, you were also going to the school and doing it in your free time. So when was that moment or juncture in your life when you decided to fully immerse yourself in traditional dyeing? Thank you very much. From 1995 till 99, I was studying here in Bhutan only. So till that, 1995 till 1999, I took it as an interest. And then from 1999 till 2005, I was in India studying my graduation. I was doing my degree. So from there, during 1999 and 2005. From there, I started to make it as a professional, so that thinking that our future generation can have a look that our elderly people have preserved our culture, dyeing culture. Thank you so much for sharing the details. So we know that you have been doing this work for all these years with full dedication and interest. So how do you think you can contribute to the preservation of dyeing culture in Bhutan, which is fast fading? Thank you very much. Firstly, to keep this dyeing art alive, firstly, I have been doing research from the 90s and till date, I have been continuously doing this research. With the support from the University of Melbourne, soon, by end of this year or maybe by the beginning of the next year, my research papers and the articles will be published by the university. Those people who are interested to learn about this dyeing art, they can go through the university website and they can get the information from the internet. As well as I have published a book which I have already mentioned. In it, if someone has an interest, they can go through that book and they will know the procedure, how it has been done and how it's going to be happening, the entire process with the book. So, because I have given there the detailed procedure, how to get the color from one plant. So in that way, I think that we can preserve the culture of our country. Okay, thank you, sir. So personally, I also went through the book, and it is interesting and fascinating at the same time to see all the details provided there, step by step. And I was just wondering, sir, were there any specific reasons that you decided to publish this book back in 2022 after two decades of working on it? Honestly, I started to think of publishing book after 2017 only, because in the year 2017, my mom, she got expired. So before 2017, she used to say that to publish a book or not to publish a book, to write down whatsoever she knows about the dyeing and whatsoever I know about the dyeing. But at that time, I didn't listen to her. So after 2017, when she expired, after that only I came to realize that the knowledge which she was having has all been gone away with her. So there's no other way to get back the knowledge as like she had. So in case if something happens to me, again, the knowledge which I'm having will go along with me. So because of that fear, then I published that book and the research paper I submitted to the University of Melbourne. That's really interesting to hear. I mean, to have a personal reason and also bring out knowledge out to the world. That's really interesting, sir. So to move on, we're already aware about the importance of traditional dyeing and the art of traditional dyeing and the role that it plays in our traditional culture, sir. So what do you have to say about the sustainability of traditional dyeing and some of the measures that you have adopted to make it sustainable? As I have mentioned earlier, that sustainability means, so I just wanted to keep this art alive for the longer duration so that our future generation can have a look on the art of dyeing, as well as they can feel proud that the elderly people, they have preserved our culture, and then till date it had been preserving. So from there they can still continue the preservation of the dyeing art culture. So example, today when I go to the Melbourne University, I feel pretty much proud because the forefather, my father, have preserved this dyeing culture till date, and I'm continuously doing it. So I feel proud to represent my country in Australia by giving classes on this topic. So likewise, I want our next generation to feel proud that our parents have preserved this dyeing art culture so that they can continue the preservation process. Yes, sir. So apart from the research paper and the books that, the record that you keep, I'm curious about the raw materials that you use, because you worked with over 300 plants. And are there any specific plants that you have also adopted to planting around the house so that you could use it in the future? Those plants, we have equally growth of plants. I cannot say that the plant which grows in Trashigang doesn't grow in Thimphu. It's not like that. It grows, but with different, bit slightly different in their leaves, colors and all. But among all, the indigo plant, which is grown only in Mongar, Chaskar Pam. So now I'm trying to grow it over here in Thimphu. So I had been trying this for back for 10 years. So still, there is an improvement. There is a growth of the indigo plant here in Thimphu, but has to follow lots, many of procedure. The procedure itself takes lots of time to make that indigo plant to grow here in Thimphu. That's the plant I'm trying to grow here in Thimphu, and that's only the plant which doesn't grow everywhere in the country. It just grows in one particular area. So it sounds like it's going to be a lengthy process. Yes, yes, it is. So to carry on, can you tell us how we as an individual can play a part in traditional dyeing and support it? So from my point of view, I think that it's not that being a Bhutanese, we have to know that our culture, our traditional. It's not that the government is going to do, other people are they going to do. So if, example, since I know and I had been doing this dyeing, so if I try to preserve this art, dyeing art, for a longer duration, indirectly I'm trying to preserve our culture. So it depends upon the individual. So if the other people knows, are a bit expert in other field, they can try to preserve that art so that our country's culture has been preserved by someone else. It's not necessary that particular department or a government has to do it. It depends upon the individual. So in line with that, traditional dyeing art, the art of traditional dyeing has given you opportunity, and indeed it is also a reward for taking interest and hard work all these years. So you have been already teaching to international students in one of the universities in Australia, and now we have also heard that you received an invitation from one of the universities in the UK. So can you tell us more about it? Yes, so that also I have to thank University of Melbourne for giving me this platform to share the ideas with the students, faculties and all. So after coming back from Australia, I received an invitation from UK. It's a social organization for summer school camp where they have invited me for 14 days dyeing course on it. So maybe they have seen it through the university website or a Facebook page, and maybe they liked the procedure, how I'm trying to preserve the culture as well as in terms of business and all. So maybe I don't think about in terms of business, but maybe they thought about if they do it as for a business perspective, then it might have a good income, because organic these days, people tend to go for organic instead of synthetic and all. So maybe based on that thing, so they have invited me. Yes, so here, maybe here after 2, 3 months, I might go to United Kingdom for the teaching. Yes, sir. So at this juncture, where most of the Bhutanese are opting to go out abroad for studies, and on the other hand, you have been invited from the universities abroad to teach to international students. So it must be a different experience going out there and talking about traditional dyeing and teaching them the art of traditional dyeing to international students. So can you share about your experience and any particular observations that you have made about international students or the interest in traditional dyeing? So out here in our country, maybe most of people, they doesn't know about the dyeing, but the students over there in Australia, they are pretty much interested in the dyeing, because maybe it's first time for some, and maybe it's some had been doing already from the beginning itself. So I don't know about it, but because of their interest and all, they just collect their leaves by their own, from their own garden, and get it to the university lab. So where we test it with different plants, with the different models and all. Yes, they have the interest and potential to keep this dyeing art as their hobby, as their interest and all. So we are aware that you have experimented with over 300 plants, and I believe that experiment with every different plant must have been different, the color you derive from each plant. But I'm just curious, was there any specific experiment that is really close to your heart, or the result of that experiment came out something out of your expectation? Is there something in particular that you would like to share, a specific experiment that is really close to your heart? The different plants have a different procedure of dyeing. Since 1995 till today, I had dealt with 300 plants, but amongst 300 plants, I found that indigo plant very interesting, because it just grows in eastern Bhutan. It doesn't grow out here in the western or in southern. Previously, I heard about that indigo gives blue and green color, but I didn't knew about it. For that, we have to take a fermentation process, so which I have given everything in the book. If you go through the book, you will find out the details over there. So indigo was the only the plant which I found it very interesting, and it consumed lots of time to get blue and green color. So likewise, it's preserved in Mongar, Chaskar Pam, why the people they preserve that plant is that, so once in a year when they perform a ritual, they have to take a bunch of indigo leaves as a main ingredient in the altar room. And for that, few people have preserved that thing, and I heard about it that it gives blue and green. So later we have to take the fermentation process and all. So I took the fermentation process maybe 100, 200 times. Maybe I made a mistake in such a way that slight mistakes, if we make slight mistake during the fermentation process, the entire color we get will be different thing. Instead of blue, we'll get brown, pink, purple and all. So that's the plant which I'm much interested on it, and then at present I'm concentrating much on this indigo and lac plant. That's very interesting, sir. Not just the traditional dyeing aspect, but it is interesting to hear how it also has religious significance. So to move on, you have been working hard for all these years with full dedication and interest, and also keeping record of it so that your legacy can be passed on to the future. So how do you plan on following your passion and continue contributing to the arena of traditional dyeing in the history of Bhutan? So as mentioned earlier, I'm not doing it for a business purpose or to make income out of what I am doing. I'm just trying to preserve our country's culture, which had been preserving, doing by our forefathers. So I want to pass down to my legacy as well as to those who wants to learn about it, because we have lots of plants, fruits, nuts, shell, and here in our country only. It's not that we have to get it from other places. We pay buy. We just need to go to forest, collect it, do it by ourselves. So that's how what I'm trying to keep this thing alive. Thank you so much, sir. It also gives us a hope that in the future, more people might take up this interest and want to contribute to the preservation of traditional dyeing. I also understand that there might be some people, our audience, who might be interested in this, or some of the youths in the future might want to take up this field, or they might take it as a hobby. So, do you have any message for aspiring youths willing to take up traditional dyeing and to our audience as a whole? Thank you very much. So I would like to suggest that if particular people, a person or a guy have an interest on this art of dyeing, so I would like to suggest keep continue doing the working on the hobby, and in case if you face any problem with the segregation of the yarns, the finding of plants and all, so do contact me. I'll be happily helping whatsoever I know it. Last, thank you so much, sir. It has been a pleasure to engage in this conversation, not only hear about traditional dyeing, but also the background story that, you know, ultimately shaped the person you are today and the reason why you wanted to continue with this and take up this interest as a lifelong hobby. So I wish you all the best, and we hope to see more research papers in the future. We wrap ourselves in clothes woven with intricate patterns, but we often forget from where the dye comes. So today, it has been a pleasure to engage in this meaningful conversation and know more about traditional dyeing. Thank you and Tashi Delek. Have a look that our elderly people have preserved our cultural dyeing culture. The Bhutan Telecom Limited invites e-tender from the small class contractors for the resurfacing of parking road and construction of septic tank at Taju Colony under Paro PC. Tender documents must be submitted online on 5th February 2025 before 12 noon, and it will be opened on the same day at 2:30 p.m. in Western Regional Office, Thimphu. For details, please log on to www.tender.bt. Miss Kinzang Lhaden, blood group B positive, 51 years from Paro Dzongkhag, is suffering from end-stage renal disease and currently undergoing treatment at the Jigme Dorji Wangchuck National Referral Hospital. Her immediate relatives and family members are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive and B positive are requested to call 17661102 or 17450483 for kidney donation. The Bhutan Telecom Limited announces the vacancies for the various posts. Interested applicants may submit your application online via https://erecruit.bt.bt within January 24, 2025 before 4 p.m. For details, please visit www.bt.bt or contact Human Resource and ADM section at 02343434 or extension number 4033 during office hours. The Yangchenphug Higher Secondary School invites sealed quotations from valid license holders to operate school cafeteria for the academic year 2025. For details, please call 77141433 during office hours. The Royal Civil Service Commission announces availability of undergraduate scholarship slots both within and outside the country for the academic year 2024-2025. As such, all class 12 graduates of 2024, not repeaters, from both within and outside the country meeting the eligibility criteria are encouraged to apply online with the RCSC at www.citizenservices.gov.bt and follow KS and UG scholarship under Education and Learning and choose appropriate application form. There are 144 undergraduate scholarship slots available for various professional courses under different fundings. Online application will be open from 3rd till 17th of February 2025. The list of the shortlisted candidates will be uploaded in their website www.rcsc.gov.bt. For details, please log on to their website or call 02336270 or 330165 or email at hrdd@rcsc.gov.bt. The Druk Air Corporation Limited informs all passengers and travel agents that individuals with a single name, that is, no distinction between first and last names, will not be permitted to travel to Dubai. Such passengers may face difficulties during check-ins or could be subject to deportation upon arrival. Therefore, the Druk Air requests all agents to thoroughly verify passenger details and inform passengers of this requirement before confirming flight bookings. Additionally, passengers with the same first and last name in their official travel documents are eligible to travel. They sincerely appreciate your understanding and cooperation. As the new year begins, we are excited to share new programs for this January 2025. Delve into a series produced by Happen Films, focusing on agriculture, sustainable farming, and more. This series aims to inspire change and promote a better world. Airing from 6th January, every Monday at 8:30 p.m. Join us for Children in Conflict with the Law by Save the Children Bhutan, a talk show that explores the challenges faced by young individuals in conflict with the law. Learn about the importance of rehabilitation, reintegration, and fostering empathy to inspire positive social change. On 10th January at 7:30 p.m. Experience Bhutan's tiger conservation efforts in Tigers of the Dragon Kingdom, a documentary supported by UNDP that follows rangers tracking big cats and explores the balance between wildlife preservation and farming communities. On air on 14th of January at 6:30 p.m. Lastly, step into the fascinating world of ants with Inside the Ant Empire, Architects of the Miniature World by Unearthium. Learn how ants communicate, cooperate, and shape ecosystems, highlighting their vital role in nature. Airing on 21st January at 6:30 p.m. For more information and an archive of our home production, do visit our social media pages and YouTube channel. We wish all our viewers a very happy new year and Nyilu Tashi Delek. BBS Channel 3. Learn something. Experience every moment with BBS services. Whether it's the cultural vibrancy of a district tshechu, the thrill of archery, The passion of a football game. The wisdom of seminars. Or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at